རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་ཁ་ཙ་ན་གཞོན་གོང་འཕེལ་མ་དངུལ་གཞི་བཙུགས་འབད་དེ་ལོ་25འཁོར་བའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། ཏེ་དུས་སྟོན་འདི་ཡང་ཐིམ་ཕུག་ལུ་ཡོད་པའི་ན་གཞོན་གོང་འཕེལ་མ་དངུལ་གྱི་ན་གཞོན་དཔལ་རི་ལུ་སྦེ་འགོ་འདྲེན་འཐབ་ནུག། དུས་སྟོན་འདི་གི་སྐབས་ལུ་མི་དབང་རྒྱལ་ཡུམ་མཆོག་གིས་གྲོགས་རམ་འབད་མི་ལས་སྡེ་ཚུ་ལུ་གསོལ་རས་དང་ན་གཞོན་གྱི་རྟགས་མ་ཐོབ་མི་ཚུ་ལུ་སློབ་གཉེར་གྲོགས་རམ་ཚུ་གནང་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་གསུང་བཤད་ཅིག་གནང་པའི་སྐབས་ན་གཞོན་གོང་འཕེལ་མ་དངུལ་ལུ་མི་ལོ་25འཁོར་བའི་དུས་སྟོན་ལུ་བཀྲ་ཤིས་བདེ་ལེགས་ཡོད་ཟེར་གསུངས་གནང་ནུག། Let us continue to pioneer change, inspire vision, and champion hope. My dear YDF family, congratulations on reaching 25 years. We have come this far together. It has been a collective effort. And I'll always be there for all of you through all times. ན་གཞོན་གོང་འཕེལ་མ་དངུལ་གྱིས་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལས་འབྲུག་པའི་ན་གཞོན་ཚུ་སྒྲིང་སྒྲིང་བཟོ་ནི་ཟེར་བའི་ཁས་ལེན་འབད་ཡོདཔ་ཨིན་པས། དེ་བཟུམ་སྦེ་འགོ་དཔོན་ཚུ་གིས་སླབ་མི་ནང་ན་གཞོན་ཚུ་གིས་ར་འབད་རུང་རྒྱལ་ཁབ་གོང་འཕེལ་གྱི་ལས་རིམ་ནང་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་དགོཔ་ཁག་ཆེ་ཟེར་ཨིན་པས། ད་རུང་མི་དབང་རྒྱལ་ཡུམ་མཆོག་གིས་ན་གཞོན་གོང་འཕེལ་མ་དངུལ་ལུ་གྲོགས་རམ་འབད་དེ་ར་ཡོད་མི་ནང་འཁོད་དང་རྒྱལ་སྤྱིའི་ལས་སྡེ་ཚུ་ལུ་མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་གསོལ་རས་ཚུ་གནང་ནུག། དེ་བཟུམ་སྦེ་ན་གཞོན་གསེར་གྱི་རྟགས་མ་ཐེངས་16པའི་སྐབས་ན་གཞོན་གསེར་གྱི་རྟགས་མ་ཐོབ་མི་ཚུ་ལུ་UWC མ་ཧིན་དྷ་ར་མཐོ་རིམ་སློབ་གྲྭ་ནང་སློབ་གཉེར་གྲོགས་རམ་ཚུ་ཡང་གནང་ཡོདཔ་ཨིན། བཅའ་མར་གཏོགསཔ་ད་ལུ་ཏེ་ད་ནང་རང་གི་ནང་ན་གི་སྤོབས་སླབ་མས་སྨོ་ལགས། ཨ་ནི་འདི་ཨ་ཙི་ཨ་ནི་ཡར་སེང་བྱུང་ཡོདཔ་ལགས། ཨ་ནི་བཟུམ་འགྱོཝ་ད་ར་ཏེ་ད་ང་བཅས་རའི་ན་གཞོན་འདི་ཚུ་ཤུལ་ལས་དྲག་ཤོས་དང་ཨ་ནི་ཚུ་འབད་བའི་སྐབས་སུ་ལུ་རང་གི་མི་སེར་འདི་ཚུ་ལུ་ཨ་ནི་རྒྱལ་ཁབ་དང་མི་སེར་འདི་ཚུ་ལུ་ཕྱག་ཕྱིད་ཞབས་ཏོག་ག་དེ་དྲག་དྲག་ལེགས་ཤོམ་སྦེ་ཞུ་ཚུགས་པས་ཟེར་མནོཝ་མས་ལགས། ཏེ་ད་ང་རའི་བསམ་འཆར་ལས་འབད་བ་ཅིན་བུམོ་ང་ར་ཡང་དང་ཤ་དང་ཤ་ཏེ་ད་ན་གཞོན་གསེར་གྱི་རྟགས་མ་ནང་ལུ་བཅའ་མར་གཏོགས་ཏེ་གིས་སྦེ་དེ་གི་ནང་ལས་རྒྱལ་ཁ་ཐོབ་སྟེ་གིས་སྦེ་འབདཝ་ད་ལུ་ཏེ་ད་ང་ར་ལུ་འགྱུར་བ་གནམ་མེད་ས་མེད་འོང་ཡི་ཟེར་ཞུ་ནི་སྦེ། ན་གཞོན་མ་དངུལ་གོང་འཕེལ་ལུ་བཀའ་དྲིན་བཀའ་དྲིན་ཆེ་ཞུ་ནི་ལགས། དེ་ཡང་YDF གིས་ན་གཞོན་གསེར་གྱི་རྟགས་མ་བཟུམ་མའི་ལས་རིམ་ཅིག་འགོ་འདྲེན་འཐབ་གནང་མི་འདི་ལུ་སེམས་ཀྱི་གཏིང་ལས་བཀའ་དྲིན་དགའ་ཚོར་སྦོམ་སྦེ་ཞུ་ནི་ལགས། དེ་ཡང་ན་གཞོན་གསེར་གྱི་རྟགས་མ་གི་དང་པ་ལུ་སྨོ་ལགས། རང་ལུ་ཡོན་ཏན་གསརཔ་དང་གཉིས་པ་རང་ལུ་ཡོན་ཏན་གསརཔ་དང་རང་ལུ་མི་སེར་ལུ་ཁག་ཆེ་བའི་ལས་རིམ་སྣ་ཚོགས་ཅིག་འབདཝ་ལས་བརྟེན་འདི་གིས་ང་ལུ་ཕན་ཐོགས་ལེ་ཤ་ཅིག་ར་བྱུང་ཡི་ཞུ་ནི་ལགས། ན་གཞོན་གོང་འཕེལ་མ་དངུལ་འདི་ཡང་སྤྱི་ལོ་1999ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་གཞི་བཙུགས་མཛད་གནང་ཡོདཔ་ཨིན་པས། ཞི་བའི་མི་སྡེ་ལས་ཚོགས་འདི་གིས་འབྲུག་པའི་ན་གཞོན་ག་ར་ལུ་ཤེས་ཡོན་དང་ལཱ་གཡོག་དེ་ལས་གོ་སྐབས་ཚུ་འདྲ་མཉམ་སྦེ་བྱིན་ཏེ་ཁོང་རའི་རིག་རྩལ་ཚུ་གོང་འཕེལ་བཏང་ནི་ནང་རྒྱབ་སྐྱོར་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། སོ་ནམ་གྱི་ལཱ་འབད་དགོ་པ་ཅིན་ལས་མི་ལངམ་སྦེ་དགོཔ་ཨིན་རུང་རྒྱལ་ཁབ་ནང་ལུ་ལཱ་འབད་མི་ལེ་ཤ་མེདཔ་ལས་ལས་མི་ཐོབ་ནི་འདི་དཀའ་ངལ་ཡོདཔ་ཨིན། དེ་གིས་སྦེ་མི་མང་ཤོས་ཅིག་གིས་ར་སོ་ནམ་གྱི་ལཱ་འབད་ནི་ལུ་དང་འདོད་བསྐྱེད་མི་བཏུབ་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་གནས་སྟངས་འདི་ཆུ་ཁ་རྫོང་ཁག་བསམ་འཕེལ་རྒེད་འོག་གི་གཡུས་ཚན་ལེ་ཤ་ཅིག་ནང་ལུ་ཐོན་ཏེ་འདུག། དེ་ཡང་ནད་ཡམས་ཀྱིས་བྱེལཝ་མཇུག་བསྡུ་བའི་གི་ཤུལ་གཡུས་ཚན་འདི་ཚུ་ནང་ལུ་ལས་མི་ལངམ་སྦེ་མེདཔ་ལས་ས་གཞི་ས་སྤྱོད་མ་འབད་བར་བཞག་མི་འདི་ཡར་སེང་འགྱོ་སྟེ་ཡོདཔ་སྦེ་བཤད་ཅི། ད་རེས་དུས་ཚོད་ཨ་ནེམ་ཅིག་ཁར་སྦྱང་གཞི་ཚུ་གླང་རྨོ་སྟེ་ལྕང་ལཱ་གི་དོན་ལུ་གྲ་སྒྲིག་འབད་བཞག་དགོཔ་ཨིན་མས། ཨིན་རུང་ལས་མི་གི་དཀའ་ངལ་ལུ་བརྟེན་སོ་ནམ་ཐང་དང་ཁེམ་པའི་ཐང་སྤ་ན་བར་གཡུས་ཚན་ཚུ་ནང་ཆུ་ཞིང་ཨེ་ཀར་ལེ་ཤ་ཅིག་ར་ས་སྤྱོད་མ་འབད་བར་བཞག་ནུག། དེ་ཡང་གཡུས་ཁ་ལུ་མི་མང་ཤོས་ཅིག་རྒན་ཤོས་ཚུ་སྡོད་དོ་ཡོདཔ་ལས་ཁོང་ཕམ་རྒན་ཤོས་ཚུ་གིས་ལས་མི་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ལས་སོ་ནམ་གྱི་ལཱ་འབད་ནི་འདི་བཞག་སྟེ་ལོ་དག་པ་ཅིག་སོང་ནུག། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་གཡུས་ཚན་གསུམ་ནང་ལུ་ས་སྤྱོད་འབད་བཏུབ་པའི་ས་གཞི་ཨེ་ཀར་100ལས་ལྷག་སྟེ་ས་སྤྱོད་མ་འབད་བར་བཞག་ནུག་ཟེར་ཨིན་མས། ཏེ་ནད་ཡམས་མ་ཐོན་པའི་ཧེ་མ་མི་ཚུ་གིས་ལས་མི་ཚུ་རྒྱ་གར་གྱི་ས་མཚམས་ཕྱེད་ཀ་ལས་གླ་ཁ་ལེན་དོ་ཡོད་རུང་ད་རེས་རྒྱ་གར་གྱི་ལས་མི་ཚུ་གྲོང་གསེབ་ནང་ལས་ཕར་ལཱ་འབད་མ་ཆོགཔ་སྦེ་ཡོདཔ་ཨིན་མས། अहिले चाहिँ गाउँमा त्यति नानीहरू छैन। གཡུས་ཁ་ལུ་མི་མང་ཤོས་ཅིག་ར་རྒས་ཤོས་ཚུ་ཡོད། ན་གཞོན་ཚུ་ལ་ལུ་སློབ་གྲྭ་ནང་ལས་ཕར་དང་ལ་ལུ་ཅིག་ཕྱི་ཁ་ལས་ཕར་ལཱ་གཡོག་གི་གོ་སྐབས་ལེགས་ཤོམ་འཚོལ་ཏེ་སྦེ་ཡར་སོང་ནུག། सकेको छैन, सबै त्यस्तै बसेको छ। ང་བཅས་ལས་མི་མི་ཐོབ་པས། ང་བཅས་ད་རེས་ནངས་པ་ཨིན་ཌོར་བན་འགྱོ་ཞིནམ་ལས་ང་བཅས་ནཱ་ལས་གཞོན་དེ་ར་ང་བཅས་མར་ཨིན་ཌོར་ལས་ལས་མི་ཨ་ཙི་རེ་ཐོབ་པས། ཏེ་མར་ལས་ནཱ་ཨ་ཙི་རེ་ལས་མི་ཨ་ཙི་རེ་བཙུགས་མི་འདི་ད་མར་ལས་ལོག་ཌའུན་རྐྱབ་སྦེ་ང་བཅས་ནཱ་ལས་མི་མི་ཐོབ་པས། ཀོ་བིཌ་19གི་ཤུལ་ལས་འདི་ད་ལྟོ་ང་བཅས་ཌེ་ཝར་ཀར་ཟེར་ང་བཅས་ནཱ་རུ་རལ་སའིཌ་ནང་ལུ་འདི་ཐོབ་ནི་མེད་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་ད་ལྟོ་ལེ་བར་མ་ཐོབ། ཏེ་ནཱ་གཡུས་སྒོ་ནང་ལས་ཕར་ནཱ་སྡོད་རུང་མ་སྡོད་རུང་ནཱ་ད་ཁོ་ར་ཨ་པ་ཅིག་དང་ཨའི་ཅིག་ཙམ་ཅིག་མས་ལགས། ཏེ་ཨ་ནི་འབད་ནི་དེ་གིས་ལ་ལུ་གིས་མ་པ་ལས་ར་ལཱ་འབད་མི་ཚུགས་པས་ཟེར་ཁོ་ར་གི་ད་ཞིང་ལཱ་འདི་ཚུ་ག་ར་ཞིང་འདི་ཚུ་སྟོངམ་སྦེ་ད་ལྟོ་ཡང་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་གཞུང་གི་འགོ་དཔོན་ཚུ་རྒེད་འོག་ནང་གཟིགས་སྐོར་བྱོན་པའི་སྐབས་རྒེད་འོག་གི་འགོ་དཔོན་དང་ས་གནས་ཀྱི་མི་སེར་ཚུ་གིས་ས་གནས་ནང་ལས་མི་གི་དཀའ་ངལ་ཡོད་པའི་སྐོར་ལས་ཞུ་བ་ཕུལ་ནུག། དེ་དང་གཅིག་ཁར་འདེམས་ཁོངས་དེ་ནང་གི་སྤྱི་ཚོགས་ཀྱི་འཐུས་མི་ཅིག་གིས་གནད་དོན་དེ་གི་སྐོར་ལས་ད་ལྟོ་གསུང་གྲོས་གནང་དོ་ཡོདཔ་བཤད་ཅི། ཏེ་བསམ་འཕེལ་གླིང་རྒེད་འོག་བདག་སྐྱོང་དང་འཁྲིལཝ་ད་རྒེད་འོག་དེ་གིས་སོ་ནམ་ཐང་དང་ཁེན་ཕི་ཐང་པ་ན་བར་གཡུས་ཚན་གསུམ་ནང་ཆུ་ཞིང་ཨེ་ཀར་125ལྷགཔ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒེད་འོག་དེ་ནང་ཆུ་ཞིང་བསྡོམས་ཨེ་ཀར་145ལྷགཔ་ཅིག་ཡོད་ས་ལས་ད་རེས་ཆུ་ཞིང་ཨེ་ཀར་55ལྷགཔ་ཅིག་བཟའ་སྤྱོད་མ་འབད་བར་སྟོངམ་སྦེ་བཞག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་ནང་ལུ་འཕྲལ་ཁམས་ཅིག་ཁར་ལུ་ཤིང་སྨན་པའི་ཐོན་སྐྱེད་ཚུ་རིན་བསྡུར་འབད་བའི་སྐབས་ལུ་ནོར་བུ་སྒང་ཤིང་སྨན་ཐོན་སྐྱེད་སྡེ་ཚན་ཟེར་མི་སོ་ནམ་པའི་སྡེ་ཚན་གྱིས་གོང་ལེགས་ཤོམ་ཐོབ་ནུག། མ་གཞི་མི་སེར་ཚུ་གི་འོང་འབབ་བཟོ་ནི་གི་དོན་ལས་ཤིང་སྨན་གྱི་ཐོན་སྐྱེད་ཚུ་བསྡུ་སྟེ་ར་ཡོད་རུང་ད་ལྟོ་ཚུན་ཚོད་གོང་ཚད་ལེགས་ཤོམ་སྦེ་ཐོབ་མ་ཚུགས་པར་ཡོདཔ་ཨིན་མས། ཏེ་རིན་བསྡུར་དེ་ཡང་རྫོང་ཁག་ནང་ལུ་ཡོད་པའི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་གླིང་འཛིན་ཡིག་ཚང་གིས་འགོ་འདྲེན་འཐབ་ཡོདཔ་ད་མི་སྡེ་ནང་ལུ་དེ་སྦེ་རིན་བསྡུར་འགོ་འདྲེན་འཐབ་མི་དེ་ད་རེས་འགོ་དང་པ་ཨིན་མས། ནོར་བུ་སྒང་ཤིང་སྨན་ཐོན་སྐྱེད་སྡེ་ཚན་འདི་ནགས་ཚལ་ཚུ་ནང་ལས་ཤིང་སྨན་གྱི་ཐོན་སྐྱེད་བསྡུ་མི་སོ་ནམ་པའི་སྡེ་ཚན་ཅིག་ཨིན་མས། ཏེ་སྡེ་ཚན་འདི་ཡང་ལོ་10དེ་ཅིག་གི་ཧེ་མ་པིབ་ལ་མུལ་ཟེར་མི་སྔོ་སྨན་ཚུ་བསྡུ་ནི་འགོ་བཙུགས་ཏེ་གཞི་བཙུགས་འབད་ཡོདཔ་ཨིན་མས། དེ་ལས་ལོ་དག་པ་ཅིག་གི་རྒྱབ་ལས་སྡེ་ཚན་འདི་གིས་སྲོག་ཆགས་ཀྱི་རིགས་ཅིག་ཨིན་མི་པོ་ཟོ་ཟི་ཡ་ཟེར་མི་དང་རྩྭ་ཀུ་ཤ་དེ་ལས་གཙོད་དང་ས་གནས་དེ་ནང་ལུ་དུར་ཁ་ཟེར་སླབ་མི་སྔོ་སྨན་གྱི་རིགས་ཚུ་བསྡུ་ནི་འགོ་བཙུགས་ནུག། ཏེ་ད་ལྟོ་ཚུན་ཚོད་མི་ཚུ་གིས་ཐོན་སྐྱེད་ཚུ་ཡང་ཁྱིམ་ཚང་རྒྱལ་ཁབ་ཚུ་ལུ་བཙོང་དོ་ཡོད་རུང་གོང་ཚད་ཚུ་རེ་བ་བསྐྱེད་དོ་བཟུམ་ཅིག་ཐོབ་མ་ཚུགས་པར་འདུག། ང་བཅས་ཀྱི་སྡེ་ཚན་གྱིས་པདྨ་དགའ་ཚལ་གྱི་རིན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་ཡི། ཏེ་རིན་བསྡུར་འདི་ནང་ཚོང་ལཱ་འབད་མི་མི་ལེ་ཤ་སྦེ་ཡོད་པ་ཅིན་གོང་ཚད་འདི་བ་ཡང་ལྷགཔ་སྦེ་ཐོབ་ཐོབ་འོང་། ཨིན་རུང་ད་རེས་གོང་ལེགས་ཤོམ་ཐོབ་ཡོདཔ་ལས་སེམས་དགའ་ཡི། ཏེ་འཐུས་མི་ཚུ་གི་འོང་འབབ་ལེགས་ཤོམ་བཟོ་ཚུགས་ཅི། རིན་བསྡུར་གྱི་སྐབས་ལུ་སྡེ་ཚན་འདི་གིས་པིབ་ལ་མུལ་ཀེ་ཇི་རེ་ལུ་དངུལ་ཀྲམ་235དང་པོ་ཟོ་ཟི་ཡ་ཀེ་ཇི་རེ་ལུ་དངུལ་ཀྲམ་65ལྷགཔ་ཅིག་དེ་ལས་དུར་ཁ་ཀེ་ཇི་གང་ལུ་དངུལ་ཀྲམ་135དེ་རེ་ཐོབ་ནུག། ད་རུང་སྡེ་ཚན་གྱི་ཁྲི་འཛིན་དང་འཁྲིལཝ་ད་ད་རེས་རྩྭ་ཀུ་ཤ་གི་ཆངམ་རེ་གིས་དངུལ་ཀྲམ་35ལྷགཔ་ཅིག་ཐོབ་མི་དེ་ཡང་གོང་ཚད་ལེགས་ཤོམ་ཐོབ་པའི་གྲངས་སུ་ར་ཨིན་ཟེར་བཤད་ཅི། ན་ཧིང་ང་བཅས་ཀྱིས་པག་ཤིང་170དེ་ཅིག་བཙུགས་ཡོདཔ་མ་ཚད་ད་རེས་ཨ་སྒོར་ཤིང་50དང་60དེ་ཅིག་ཡང་བཙུགས་ཡི། སྡེ་ཚན་འདི་གིས་ན་ཧིང་ལས་ཤིང་སྨན་གྱི་སྔོ་ཤིང་ཚུ་ཐོན་སྐྱེད་བསྡུ་སའི་ལྟེ་བ་གི་ཉེ་འདབས་ལས་ཕར་བཙུགས་ནི་འགོ་བཙུགས་ནུག། ད་རུང་སྡེ་ཚན་འདི་གིས་ཤིང་སྨན་གྱི་ཐོན་སྐྱེད་ཚུ་ཡུན་བརྟན་སྦེ་བསྡུ་ནི་གི་དོན་ལས་གཞུང་ས་ཚུ་གླ་ཁར་ལེན་ཏེ་སྔོ་ཤིང་གི་རིགས་མ་འདྲཝ་ཚུ་བཙུགས་ནི་གི་འཆར་གཞི་ཡོདཔ་ཨིན་མས། སྡེ་ཚན་འདི་གིས་འོང་འབབ་ཡར་སེང་འབད་དེ་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་ཚྭ་གི་ཐོན་སྐྱེད་བཟོ་ཐངས་ཚུ་ཡང་ལྷབ་དོ་ཡོདཔ་ཨིན་མས། ད་རེས་ཐོན་སྐྱེད་ཚུ་ལེགས་ཤོམ་སྦེ་བཙོང་ཚུགས་ཏེ་ཡོདཔ་ལས་མི་ཚུ་ལཱ་མང་སུ་སྦེ་འབད་ནི་ནང་སེམས་ཤུགས་ཐོབ་སྟེ་སྦེ་ཡོད། ཏེ་སྡེ་ཚན་འདི་གིས་པིབ་ལ་མུལ་ཀེ་ཇི་35དང་པོ་ཟོ་ཟི་ཡ་ཀེ་ཇི་620ལྷགཔ་ཅིག་དེ་ལས་དུར་ཁ་ཀེ་ཇི་55དང་རྩྭ་ཀུ་ཤ་གི་ཆངམ་900མ་ལངམ་ཅིག་བཙོང་ནུག། ད་རེས་ནོར་བུ་སྒང་ཤིང་སྨན་ཐོན་སྐྱེད་སྡེ་ཚན་ནང་ལུ་འཐུས་མི་20ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བསམ་རྩེ་དང་བཀྲ་ཤིས་གླིང་གི་གཞུང་ལམ་བདའ་སྟེ་དང་དེ་གི་ནང་ལས་ཡང་དམ་དུམ་ལུ་ཡོད་མི་འབྲུག་ཚོང་འབྲེལ་ལས་འཛིན་གྱི་སོ་ནམ་བླུག་ས་གི་ས་གོ་ནང་ལུ་རྡོ་འབག་མི་སྣུམ་འཁོར་སྦོམ་ཚུ་གིས་སྣུམ་འཁོར་གཞན་མི་ཚུ་རྒྱུན་འགྲུལ་འཐབ་མ་ཚུགས་པར་བཀག་སྟེ་ལུས་དོ་ཡོདཔ་ལས་མི་ཚུ་ལུ་ཡང་ཉེན་ཁ་བྱུང་དོ་ཡོདཔ་ཨིན་མས། དེ་འབདཝ་ལས་ས་གནས་ནང་ལུ་སྡོད་མི་ཚུ་གིས་སྣུམ་འཁོར་དང་འབྲེལ་བའི་གི་ཐུགས་འགན་ཚུ་བཀག་ནི་གི་དོན་ལས་དབང་འཛིན་ཚུ་ལུ་ལམ་འདི་རྒྱ་སྐྱེད་འབད་ནི་དང་སྣུམ་འཁོར་བརྡ་སྟོན་གྱི་འགོ་དཔོན་བཙུགས་ནི་དེ་ལས་སྣུམ་འཁོར་ཆེ་བ་ཚུ་གི་དོན་ལུ་དུས་ཚོད་ཅིག་ལོགས་སུ་སྦེ་བཟོ་དགོ་པའི་ཞུ་བ་འབདཝ་ཨིན་མས། ཕྱི་རུ་ཁམས་ཅིག་ལས་དམ་དུམ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་ས་གོ་ནང་ས་སྣུམ་བླུགས་ས་ཁ་ཐུག་འགྱོ་མི་ལམ་འདི་བདའ་སྟེ་སྣུམ་འཁོར་བཙག་འཐུ་མ་ཚུགས་པའི་ཐད་དུ་ཡོདཔ་ད་དེ་གི་ནང་ལས་ཡང་སྣུམ་འཁོར་སྦོམ་ཚུ་འོང་པའི་སྒང་ལས་སྣུམ་འཁོར་ཆུང་ཀུ་ཚུ་ཕར་ཚུར་འགྱོ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འཕྲལ་འཕྲལ་སྐབས་སྣུམ་འཁོར་བཙག་མ་ཚུགས་པར་དམ་དུམ་ཟམ་ཚུན་ཚོད་གནང་དོ་ཡོདཔ་ད་དེ་ཡང་སྣུམ་འཁོར་སྦོམ་དོ་དེ་མི་དང་ས་སྣུམ་བླུགས་མི་ཚུ་འོང་དོ་ཡོདཔ་ཨིན་མས། यो बाटोमा चाहिँ हाम्रो ठुलो गाडीहरूले गर्दाखेरि अलिकति སྣུམ་འཁོར་སྦོམ་ཚུ་འོང་པའི་སྒང་ལས་ལམ་ཧྲིལ་བུམ་སྦེ་བཅད་དོ་ཡོདཔ་ལས་དེ་གིས་སྣུམ་འཁོར་ཆུང་བ་ཚུ་མ་ཐལ་བར་ཐོག་ལུས་མས། དེ་གུ་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ལཱ་ཁག་འདུག། ཏེ་ལམ་འདི་རྒྱ་སྐྱེད་བཏང་ས་གནས་ནང་སྣུམ་འཁོར་བརྡ་སྟོན་གྱི་འགག་སྡེ་ཚུ་བཙུགས་པ་ཅིན་དྲག་ནི་བཟུམ་ཅིག་འདུག། अनि हाम्रो यहाँनिर चाहिँ एउटा ट्राफिक ड्युटी बस्यो भने पनि धेरै राम्रो हुन्छ। ཨ་ནི་བཟུམ་སྦེ་ར་ང་བཅས་ཀྱིས་ནཱ་ཀོན་ཊི་ནིའུ་སྦེ་འགྱོ་བ་ཅིན་ད་ཕིའུ་ཅར་ནང་ལུ་ནེར་བའི་ད་ནངས་པ་འབད་རུང་གནངས་ཚེ་འབད་རུང་ཨ་ནི་བཟུམ་སྦེ་འབད་རུང་ད་ང་བཅས་ཀྱིས་ནཱ་ད་ཐུགས་འགན་སྦེ་བཟོ་ཨ་ནི་བཟུམ་སྦེ་འགྱོ་ནི་གི་འདུག་ལགས་ཅིག། ཏེ་ཅིག་འབདཝ་ད་འདི་ད་ང་བཅས་ད་ཕྱི་རུ་འབདཝ་ད་ལུ་ག་རི་ཆུང་ཀུ་ང་བཅས་ཁོང་ར་གི་ད་ག་རི་གི་ལའིཊ་འདི་གིས་སྦེ་མ་པ་ལས་ལམ་མི་མཐོང་པས་ལགས། ཏེ་ཅིག་འབདཝ་ད་ད་རུང་ཁོང་གིས་ད་ལམ་ནང་ལུ་ད་བོཐ་སའིཌ་ཁོང་གིས་པཱརཀ་སྦེ་བཞག། ད་ཅིག་འབདཝ་ད་ལུ་ལམ་མི་བཏང་པས་ལགས། བསམ་རྩེ་ལུ་ཡོད་པའི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་གིས་བཀོད་མི་ནང་ཁོང་གི་ཁ་ཐུག་ལས་གནས་སྟངས་འདི་ལེགས་ཤོམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཏེ་དབང་འཛིན་གྱིས་སྣུམ་འཁོར་བརྡ་སྟོན་གྱི་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཡང་འགོ་བཙུགས་ནུག། ད་རུང་ཡིག་ཚང་དེ་གི་ཧོངས་ལས་དམ་དུམ་གྱི་ས་གོ་ནང་སྣུམ་འཁོར་གྱི་གྱངས་ཁ་མར་ཕབ་འབད་ནིའི་དོན་ལུ་སྣུམ་འཁོར་ཆེ་བ་དང་རྒྱ་གར་གྱི་སྣུམ་འཁོར་ཆུང་བ་ཚུ་ལུ་ས་སྣུམ་དེ་ཁྲོམ་ཁ་ལུ་ཡོད་པའི་ས་སྣུམ་བླུགས་ས་ལས་བླུགས་གནང་ཟེར་བཤད་དོ་ཡོདཔ་ཨིན་མས། དེ་བཟུམ་སྦེ་བསམ་རྩེ་གི་འགག་སྡེ་གིས་བཤད་མི་ནང་ས་གནས་དེ་ཁར་སི་སི་ཊི་བི་པར་ཆས་དང་སྣུམ་འཁོར་བརྡ་སྟོན་གྱི་འགག་སྡེ་ཚུ་བཙུགས་ཞིནམ་ལས་སྣུམ་འཁོར་བརྡ་སྟོན་དང་འབྲེལ་བའི་གནད་དོན་ཚུ་ལྟཝ་ལྟ་ས་ཡོད་ཟེར་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འབད་བ་ཅིན་ནོར་བུ་སྒང་བཟོ་གྲྭ་ས་གོ་གི་ལཱ་དང་འབྲེལ་བསམ་རྩེ་ལས་ནོར་བུ་སྒང་ལུ་ཌའི་ན་ཟམ་ཚུན་ཚོད་ལམ་བཅོ་ཁ་རྐྱབ་ནི་གི་ལཱ་དེ་ཁག་འབགཔ་ཚུ་ལུ་སྤྲོད་དེ་ཡོདཔ་ལས་ལཱ་ཚུ་ཡང་སྤྱི་ཟླ་8་པའི་ནང་ལས་འགོ་བཙུགས་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་དེ་ཆརཔ་ཚམ་ཚམ་རེ་དང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་5་པའི་ཚེས་12་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བཀོད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་13་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ནི་དང་ཉན་ནི་རིམ་གྲོ་འབད་ནི་ཕྱྭ་འགུགས་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གཉེན་རྐྱབ་ནི་དང་ལེགས་པའི་གི་རྟེན་འབྲེལ་འབད་ནི་གོང་མའི་གི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། ཁྱོད་ཀྱིས་ད་རེས་ནངས་པ་གཞུང་གི་ཞབས་ཏོག་ཐོབ་ནི་འདི་འཇམ་ཏོང་ཏོ་འགྱོ་ནུག་ཟེར་ཤེས་ག། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་བྷུ་ཊཱན་G2C ལྟེ་བ་འདི་གཞུང་གི་ཞབས་ཏོག་ལྟེ་བ་ཚུ་གི་དོན་ལུ་འཇམ་ཏོང་ཏོ་དང་གོ་སྐབས་ཐོབ་ཚུགས་པའི་ཡོངས་འབྲེལ་གྱི་ཞབས་ཏོག་བྱིན་ཐོག་ལས་མི་མང་ཞབས་ཏོག་སྤྲོད་ནི་ཡར་རྒྱས་གཏང་ནི་ལུ་བཟོ་ཡོད་པའི་ཨང་གྲངས་ཀྱི་ལྟེ་བ་ཅིག་ཨིན། ད་རེས་གཞུང་གི་ཞབས་ཏོག་170་དེ་ཅིག་ལས་རིམ་འདི་བརྒྱུད་དེ་ཐོབ་ཚུགས་པས། མི་སེར་གྱི་ཞབས་ཏོག་འགོ་ཁྲིད་འདི་གཅིག་ཚངམ་ལྟེ་བ་ཕྱེ་མི་གི་འགོ་ཁྲིད་ཅིག་ཨིནམ་ལས་ཁྱོད་ཀྱིས་གཞུང་གི་ཞབས་ཏོག་དང་བརྡ་དོན་ལེ་ཤ་ཅིག་ལྟེ་བ་གཅིག་ལས་ཐོབ་ཚུགས། ཟུར་ཁ་གི་ཐོ་ཡིག་འདི་ནང་ལས་ཞབས་ཏོག་སྤྱོད་མི་ཚུ་གི་ཞབས་ཏོག་ག་ར་ཁ་གསལ་སྦེ་ཐོབ་ཚུགས། ནཱ་བུ་གི་ཞབས་ཏོག་ཚུ་ག་ར་ཌེཤ་བོཌ་མེ་ནུ་གི་ཡིག་ཐོག་ཁ་གསལ་ནང་ལས་ཐོབ་ཚུགས། འདི་གིས་མི་སེར་ཚུ་གིས་གཞུང་གི་ཡོངས་འབྲེལ་འཆར་སྒོ་དང་ཡིག་ཚང་ལེ་ཤ་ནང་འགྱོ་མ་དགོ་པར་དུས་ཚོད་དང་ལཱ་ཁག་ག་ནི་ཡང་མེད་པར་འབད་ཚུགས། སྤྱིར་བཏང་གཞུང་གི་ཡིག་ཚང་ཚུ་བཟུམ་སྦེ་ར་དུས་ཡུན་ཆུ་ཚོད་24་གི་རིང་ལུ་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས། མི་སེར་གྱི་ཞབས་ཏོག་འགོ་ཁྲིད་འདི་ག་དེ་སྦེ་ཐོབ་ནི་ཨིན་ན་ཟེར་ཐེ་ཚོམ་ཟཝ་མས་ག། འདི་འཇམ་ཏོང་ཏོ་ཨིན། ང་བཅས་ཀྱི་ཡོངས་འབྲེལ་འཆར་སྒོ་www.citizenservices.gov.bt ནང་ལས་ཁྱོད་ཀྱིས་གདམ་ཁ་རྐྱབ་པའི་འཕྲུལ་ཆས་ག་ཅི་ར་ཨིན་རུང་ཞབས་ཏོག་ཚུ་ལག་ལེན་འཐབ་ཚུགས། ཁྱོད་ཀྱིས་ལག་ལེན་འཐབ་ནི་ཨིན་པའི་ཞབས་ཏོག་འདི་གུ་ཨེབ་ན། ཨེཔ་ལའི་བ་ཊོན་གུ་ཨེབ་ན། དེ་ལས་ཁྱོད་ཁྱོད་རའི་གི་ལོག་ཨིན་པེཇ་གུ་བསྐྱལ་འོང་། ནཱ་ལུ་ཁྱོད་ཀྱི་གསང་ཚིག་མེད་པའི་བྷུ་ཊཱན་ཨེན་ཌི་ཨའི་འཛུལ་སྒོ་དང་གཅིག་ཁར་འཛུལ་ཚུགས། ནཱ་གི་བྷུ་ཊཱན་ཨེན་ཌི་ཨའི་ཌི་ཇི་ཊལ་ཝ་ལེཊ་དང་གཅིག་ཁར་ཐོ་བཀོད་མ་འབད་བ་ཅིན་ནཱ་གིས་ཐོ་བཀོད་འབད་དགོཔ་འདི་ཁག་ཆེ། ནཱ་བུ་ཆ་རོགས་དགོ་པ་ཅིན་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚོད་བཅོས་ཁྲལ་རིན་མེད་ཨང་1199་ནང་ལུ་འབྲེལ་བ་འཐབ་དགོ། གལ་སྲིད་ཁྱོད་ར་ལུ་རིག་རྩལ་གྱི་རིག་པ་མེད་པ་ཅིན་ཚ་གྱང་མ་ལང་། ཁྱོད་ཀྱིས་བརྒྱུད་ལམ་བརྒྱུད་དེ་ཞུ་ཡིག་གི་བྱ་རིམ་ཚུ་མཇུག་བསྡུ་ནི་གི་དོན་ལུ་ཁྱོད་ར་གི་ཆ་རོགས་བཟའ་ཚང་མི་སྡེའི་འཐུས་མི་ཚུ་ལས་ཆ་རོགས་འཚོལ་ཚུགས། ཁྱོད་ཀྱི་རྒྱབ་སྐྱོར་དང་གོ་སྒྲིག་ལག་ལེན་འཐབ་ནི་གི་ལམ་སྟོན་གྱི་དོན་ལུ་ཉེ་འདབས་ཀྱི་མི་སྡེ་ཞབས་ཏོག་ལྟེ་བ་ཚུ་ནང་འགྱོ་ཚུགས་ཟེར་ཞུ་ནི། ཁྱོད་ཀྱིས་ཁྱོད་ར་གི་རྒེད་འོག་ཡིག་ཚང་ནང་ལས་དབང་ཚད་ཕྱིར་སྤེལ་གྱི་ཞབས་ཏོག་ཚུ་ཡང་ལེན་ནི་གི་གོ་སྐབས་ཐོབ། ད་ང་བཅས་ཀྱིས་མི་སེར་ཞབས་ཏོག་གི་གོ་སྒྲིག་གི་ཁྱད་ཆོས་ཚུ་འཚོལ་བལྟ་གེ། སྟོན་ཏེ་ནང་ལུ་ཁྱོད་ར་གི་མི་ཚེ་འཁོར་ལོ་ནང་ལུ་སྤྱིར་བཏང་ཐོབ་མི་ཞབས་ཏོག་ཚུ་ཡོད་པའི་གི་ལའིཕ་ཨི་ཝེནཊ་གི་ལས་རིམ་ཟེར་བའི་གི་ཆ་ཤས་ཅིག་མཐོང་འོང་། ཞབས་ཏོག་ཚུ་ཁྱོད་ལུ་མགྱོགས་དྲགས་དང་ག་ཅི་དགོ་མི་འདི་འཚོལ་ནི་ལུ་ཆ་རོགས་འབད་ནི་གི་དོན་ལུ་དབྱེ་ཁག་ལེགས་ཤོམ་སྦེ་བཀོད་ནུག། ཞབས་ཏོག་རེ་རེ་ལུ་ཁ་གསལ་བློ་རིག་གི་ཞུ་ཡིག་ལམ་ལུགས་ཡིག་ཆ་དང་འོས་འབབ་ཀྱི་ཚད་གཞི་ཚུ་དགོ་པའི་གི་གདམ་ཁ་གི་དུས་ཚོད་དང་གདམ་ཁ་ཅན་གྱི་འཐུས་དང་འབྲེལ་བ་གི་གནས་ཚུལ་བཟུམ་གལ་ཆེན་གྱི་གནས་ཚུལ་ཚུ་ཡོད། འཚོལ་ཞིབ་ཀྱི་གདམ་ཁ་འདི་གིས་ཁྱོད་ཀྱི་མགྱོགས་དྲགས་དང་དམིགས་གཏད་ཅན་གྱི་འཚོལ་ཞིབ་ལུ་གོ་སྐབས་བྱིན་མི་དམིགས་བསལ་གྱི་ཀི་ཝོཌ་བཙུགས་ཏེ་གོ་སྒྲིག་ནང་ལུ་གནས་ཚུལ་དང་ཞབས་ཏོག་ཚུ་ལེགས་ཤོམ་སྦེ་འཚོལ་ནི་ལུ་ཆ་རོགས་འབདཝ་ཨིན། ཐབས་ལམ་ལག་ལེན་གྱི་གདམ་ཁ་འདི་གིས་ལག་ལེན་པ་ཚུ་ལུ་ཁོང་ར་གིས་ཕུལ་མི་གི་ལག་ལེན་མཐར་འཁྱོལ་དང་གནས་སྟངས་བལྟ་ནི་ལུ་གོ་སྐབས་བྱིན་ཏེ་བཀོད་སྒྲིག་གི་ལམ་འགྲུལ་ལུ་དུས་ཚོད་ངོ་མ་ནང་གསར་བཅོས་ཚུ་བྱིན་འོང་། ནཱ་བུ་གིས་ཁྱོད་ར་གི་ཞུ་ཡིག་གི་ཨང་འདི་མ་གོ་པོར་ཊལ་ཊེཀ་ཨེཔ་ལི་ཀེ་ཤཱན་ནང་བཙུགས་པའི་སྒང་ལས་ཁ་གསལ་ཚུ་ལེན་ཚུགས། ལའིབ་ཅེཊ་ལུ་འབྲེལ་བ་མཐུད་ཡོད་པའི་འཕྲུལ་ཆས་འདི་གིས་མི་སེར་ཚུ་ལུ་འདི་འཕྲུལ་ལས་ར་ཞབས་ཏོག་དང་གནས་སྐབས་ཀྱི་གསལ་བཤད་དང་རྒྱབ་སྐྱོར་ཚུ་དུས་ཚོད་ནང་ཐོབ་ནི་གི་གོ་སྐབས་བྱིན་ཚུགས། དུས་ནམ་ར་འབད་རུང་ཕྲ་སྡོམ་འདི་ལག་ལེན་འཐབ་སྟེ་ཞབས་ཏོག་ལྟེ་བ་དང་འབྲེལ་བ་འཐབ་སྟེ་རྒྱབ་སྐྱོར་དང་ཞབས་ཏོག་ཚུ་ལེན་དགོ། སྤྱིར་བཏང་གི་ལམ་ལུགས་ཡར་དྲག་གཏང་ནི་གི་དོན་ལུ་སྤྱིར་བཏང་བསྐྱར་ཞིབ་ལམ་ལུགས་ལག་ལེན་འཐབ་སྟེ་གོ་སྒྲིག་ཞབས་ཏོག་ཡར་དྲག་གཏང་ནི། ཁྱོད་ར་གི་བསམ་འཆར་ག་ཅི་ར་ཡོད་རུང་ང་བཅས་ལུ་བཀོད་དེ་ང་བཅས་ཞབས་ཏོག་གི་ལམ་ལུགས་ཡར་དྲག་གཏང་ནི་ནང་ལུ་ཆ་རོགས་འབད་གནང་། མི་སེར་ཚུ་གིས་གཞུང་གི་འཆར་གཞི་ཁྱབ་བསྒྲགས་ལེགས་བཅོས་གོ་བ་ཁག་ཆེ་ཏོག་ཏོ་ཚུ་ཧ་གོ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་ཕེསི་བུཀ་ཨིན་སི་ཊ་གརམ་ཡུ་ཊུབ་ནང་ལས་ཁ་གསལ་སྦེ་མཁྱེན་ཚུགས། དེ་མ་ཚད་ཁྱོད་ར་གི་བསམ་འཆར་ག་ཅི་ར་བཀོད་ནི་ཡོད་རུང་དེ་ནང་ལུ་བཀོད་གནང་། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀླིན་ཏེ་སྦེ་བཞགཔ་ཨིན། Parachute Naturally Shampoo ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཐིམ་ཕུག་དགོངས་རྫོགས་མཆོད་རྟེན་ཆེན་མོའི་ནང་ལུ་སྦེ་གུ་རུའི་དུས་ཆེན་རང་ཟླ་5་པའི་ཚེས་14་ལས་23་ཚུན་ཉིན་གྲངས་དགུ་གི་རིང་ལུ་སྟག་རིན་པོ་ཆེ་དབུ་བཞུགས་ཐོག་མཆོད་རྟེན་སྤུངས་གྲྭ་ཚང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་ཁབ་ཀྱི་འབྱུང་བཞིའི་གནོད་པ་ཞི་ནི་དེ་ལས་རྒྱལ་ཁབ་ནང་གཡང་ཆགས་ཏེ་དཔལ་འབྱོར་གོང་དུ་འཕེལ་ཐབས་དང་དེ་བཟུམ་སྦེ་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་དང་སྐུ་འཁོར་ལྷན་རྒྱས་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེའི་བར་ཆད་ཞི་ཞིང་ཐུགས་བཞེད་ལྷུན་གྱིས་གྲུབ། རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་དང་དད་ལྡན་སྦྱིན་བདག་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་ཚེ་བསོད་དབང་ཐང་རླུང་རྟ་དར་བསམ་དོན་འགྲུབ་པའི་ཐབས་ལུ་དམིགས་ཏེ་འཛམ་གླིང་སྤྱི་བསང་དང་གེ་སར་རླུང་རྟ་ཨུ་རྒྱན་ནོར་ལྷའི་གཡང་སྒྲུབ་ས་ཡི་སྙིང་པོའི་ཕྱྭ་གཡང་འགུགས་པ་ཞི་བའི་སྦྱིན་སྲེག་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་བརྟན་དབང་བསྐུར་དང་མིང་བྱང་བསྲེག་གནང་ནི་ཕྱི་དྲོ་ཆུ་ཚོད་3་དང་སྐར་མ་20་ལས་ཉིན་ལྟར་བཞིན་དུ་དད་ལྡན་ཕོ་མོ་ཚུ་ལུ་བྱིན་རྟེན་མཇལ་ཁ་དང་དབང་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་4TB SSD hard drive བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་2་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ཏེ་ཕུལ་གེ་ཟེར་ཞུ་ནི་ལགས། ད་ཁྲིམས་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཅིག་ཡོད་ཟེར་ཞུ་ནི། དྲང་ཁྲིམས་ཀྱི་ཞབས་ཏོག་གནང་མི་གི་གཙུག་སྡེ་ཚུ་གི་གྲས་ཁ་ལས་གཙུག་སྡེ་གཉིས་དེ་ཅིག་ད་རེས་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཕུལ་དགོ་མི་འདི་ང་བཅས་ར་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་གཙུག་སྡེ་ག་ཅི་གིས་ག་ཅི་ག་བཟུམ་ར་གནང་མི་ཨིན་ན་མི་མང་གིས་མཁྱེན་ནི་གི་དོན་ལུ་ཏེ་ནང་དོན་ནི་ལས་ཞབས་ཏོག་ལེན་མི་ཚུ་གིས་མཁྱེན་ཚུགསཔ་ཅིག་ཤེས་ཚུགསཔ་ཅིག་ཡོད་པ་ཅིན་འདི་གིས་ཕན་རླབས་ཐེབས་ཅིག་འབྱུང་ནི་མས་མནོ་བའི་གི་དམིགས་པ་བསྐྱེད་དེ་གི་སྦེ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཡོད་པའི་གི་གྲས་ལས་ད་རེས་བཟུམ་ཅིག་འབད་བ་ཅིན་གཙུག་སྡེ་གཉིས་དེ་ཅིག་གིས་ང་བཅས་ལས་རིམ་ནང་ལུ་གྲལ་གཏོགས་གནང་སྟེ་གི་སྦེ་ཡོད་ཟེར་ཞུ་ནི། ད་ང་ལས་རིམ་འདི་གི་དོན་ལུ་གྲལ་གཏོགས་གནང་མི་སྐུ་མགྲོན་གསུམ་གྱི་གྲས་ཁ་ལས་དང་པ་ར་ནཱ་སྐུ་མགྲོན་དང་པ་འདི་ཨིན་པ་ཅིན་འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་འོགམ་ཨིན་ལགས། དེ་བཟུམ་སྦེ་སྐུ་མགྲོན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ང་བཅས་ར་ཡོངས་ཁྱབ་མདོ་ཆེན་ཨིན། དེ་བཟུམ་སྦེ་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལས་ར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ཚེ་རིང་དཔལམོ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། བྱོན་པ་ལེགས་སོ་ཟེར། ད་དང་པ་ར་ནཱ་རྒྱབ་མི་ཚོགས་སྡེ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་རེས་འཕྲལ་ཁམས་ཅིག་ཁར་ལུ་རྒྱབ་མི་ཚོགས་སྡེ་གི་ཡོངས་ཁྱབ་ཞལ་འཛོམས་ཅིག་སྤ་རོ་ལུ་འགོ་འདྲེན་འཐབ་འབདཝ་ད་ལུ་ལས་རིམ་འདི་ནང་ལུ་སྟབས་བདེ་བ་དང་མ་བདེ་བའི་གི་གནད་དོན་ལེ་ཤ་ཅིག་གྲོས་བསྡུར་འབད་ཡི་ཟེར། དེ་ནང་ལུ་ལས་རིམ་གྱི་གྲུབ་འབྲས་ཅིག་ལས་རིམ་གྱི་བཅུད་དོན་ཅིག་ག་ཅི་ར་ཐོན་ཡི་ག་དང་པ་ར་ཨ་ནི་ཅིག་གསལ་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ངེའི་ཁ་ཐུག་ལས་ཏེ་ནཱ་འབྲུག་རྒྱང་བསྒྲགས་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་དྲི་བ་དྲིས་ལན་གྱི་དེ་ནང་ལུ་ཏེ་བཅའ་མར་ཅིག་གཏོགས་པར་འོང་ལགས་ཟེར་ཏེ་གི་སྦེ་ཏེ་ང་བཅས་འབོ་གནང་སྟེ་གི་སྦེ་ཏེ་དེ་ནང་ལུ་ང་རའི་ཁ་ཐུག་ལས་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཏེ་ཞུ་ནི་དང་འབྲེལ་ད་ནཱ་ད་རེས་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཏེ་ག་ར་གཟིགས་པར་བྱོན་གནང་མི་འདི་ཚུ་ལུ་ང་བཅས་ཁ་ཐུག་ལས་ཏེ་གཟིགས་པ་བདེ་ལེགས་བདེ་ལེགས་དང་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ངོ་སྤྲོད་དུམ་གྲ་ཅིག་ཏེ་དོ་རུང་ལོག་ཁ་སྐོང་སྦེ་ཞུ་དགོ་ནི་ཨིན་པས། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་འདི་ཏེ་ང་བཅས་ར་གི་གཙོ་འཛིན་འདི་འབད་བ་ཅིན་ཏེ་ང་བཅས་ར་ཡེ་ཤེས་ཀྱི་མཁའ་འགྲོ་མ་ད་ལྟོ་མི་གི་ལུས་རྟེན་དུ་བྱོན་གནང་མི་ཏེ་འབྲུག་གི་ཏེ་རྒྱལ་པོའི་གི་སྲསམོ་མི་དབང་བསོད་ནམས་བདེ་ཆེན་དབང་ཕྱུག་མཆོག་ཨིན་ཟེར་ཞུ་ནི་ལགས། ཏེ་དེ་གི་འོག་ལུ་ང་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་གཙོ་འཛིན་འོགམ་འབད་དེ་གི་སྦེ་ཏེ་ཕྱག་ཕྱི་ཞུ་དོ་ཟེར་ཞུ་ནི། ད་ཐད་ཀར་དུ་ནཱ་གི་ཏེ་དྲི་བ་གི་ལན་འདི་ཞུ་བ་ཅིན་ཏེ་ཁ་ཙ་ཁ་ཉིནམ་ང་བཅས་ཏེ་ཕར་སྤ་རོ་འབད་དེ་གི་སྦེ་ང་བཅས་ཏེ་རྒྱབ་མི་ཚུ་གི་བར་ན་ཏེ་ང་བཅས་རྩོད་བསྡུར་བཟུམ་སྦེ་ཏེ་མ་པ་ཞལ་འཛོམས་དང་རྩོད་བསྡུར་གཉིས་ཆ་ར་འདྲེས་ཏེ་གི་སྦེ་ཏེ་ང་བཅས་ཕར་ལུ་ཉིནམ་གསུམ་འབད་མི་ཅིག་ང་བཅས་ཀྱིས་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་འབད་ཡི་ཟེར་ཞུ་ནི། ཏེ་དེ་ནང་མ་དངུལ་གྱི་རྒྱབ་སྐྱོར་འདི་འབད་བ་ཅིན་ཏེ་འཛམ་གླིང་སྤྱི་ཚོགས་UNDPཁ་ཐུག་ལས་སྦེ་ཏེ་གནང་ཡི་ཟེར་ཞུ་ནི་ལགས། ཏེ་དེ་ནང་འདི་གནང་དགོ་མི་དམིགས་ཡུལ་ངོ་མ་འདི་ར་ཏེ་ང་བཅས་ད་ལོ་རྒྱབ་མི་གི་ཚོགས་སྡེ་འདི་ཏེ་གཞི་བཙུགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཏེ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ཁྲིམས་ཀྱི་ཁ་ཐུག་ལུ་ཏེ་ཞབས་ཏོག་ཞུཝ་ད་ལུ་ང་བཅས་ཁ་ཐུག་ལས་ཏེ་ག་ཅི་ར་ཏེ་ཕྱག་ཕྱི་ཞུ་ཚུགས་ག་ཏེ་དེ་ཚུ་ག་དེ་སྦེ་འབད་ཚུགས་ག་ཟེར་ཏེ་ལོ་གཅིག་ལོ་གཅིག་ར་ང་བཅས་ལུ་དེ་སྦེ་བཀའ་རྒྱ་གནང་བའི་ཁར་ལུ་ཡང་ཏེ་འཕྲལ་ཁམས་དེ་ཅིག་ཁ་ལས་ཏེ་ད་གཙུག་སྡེ་ང་བཅས་ཀྱི་རྩ་ཁྲིམས་ཀྱི་གཙུག་སྡེ་ཚུ་གི་བར་ན་ལུ་ཏེ་སྟབས་མ་བདེཝ་ལེ་ཤ་ཅིག་ར་ཐོན་པའི་ལོ་རྒྱུས་འདུག། ཏེ་ཨ་ནི་ཚུ་བར་ན་ཀུན་ལས་སྟབས་མ་བདེཝ་འདི་ཚུ་ངོས་འཛིན་ག་དེ་སྦེ་འབད་ནི་ཨིན་ན། ཏེ་འདི་ཚུ་བར་ན་ཀུན་ལས་ཐབས་ཤེས་བཏོན་ཏེ་གི་སྦེ་ག་དེ་སྦེ་སེལ་ནི་ཨིན་ན། ཏེ་བར་ན་ཀུན་ལུ་ཏེ་འདི་ཞལ་འཛོམས་ཅིག་གནང་ཞིནམ་ད་གྲོས་བསྡུར་ཅིག་གནང་སྦེ་སྦེ་ཏེ་བསྟུན་གྲོས་ཅིག་སྦུག་ལུ་རྐྱབ་སྦེ་སྦེ་སེལ་བ་ཅིན་མི་དྲག་པ་ག་ཟེར་ཏེ་ཡུདཔ་ཅིག་ང་བཅས་ལུ་དེ་སྦེ་བཀའ་རྒྱ་ཏེ་གནང་བཞིན་དུ་གི་སྦེ་དེ་སྦེ་དེ་ལས་ང་བཅས་རྒྱབ་མི་ཚོགས་སྡེ་ཁ་ཐུག་ལས་སྦེ་ཏེ་ཕར་སྤ་རོ་ལུ་འདི་ང་བཅས་འགོ་འདྲེན་འཐབ་སྟེ་གི་སྦེ་ཏེ་ཉིནམ་གསུམ་གྱི་ནང་ལུ་ང་བཅས་ཏེ་རྒྱབ་མི་ཧ་ལམ་གྱངས་ཁ་འབད་བ་ཅིན་ཏེ་100ཅིག་ལང་མ་ལང་ཅིག་དང་ཏེ་ཉིནམ་དང་པ་ཏེ་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་གི་གསུང་གྲོས་ཚུ་གནང་། ཉིནམ་གཉིས་པ་ནང་སོངམ་ད་ལུ་ཏེ་ང་བཅས་ཀྱི་རྩ་ཁྲིམས་ཅན་གྱི་གཙུག་སྡེ་ཅན་གྱི་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གིས་ཏེ་བར་ན་ཀུན་ལུ་ང་བཅས་ཀྱིས་ལས་རིམ་ཅིག་བཟོ་སྦེ་ཏེ་གྲོས་བསྡུར་ཅིག་གནང་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་བཅའ་མར་གཏོགས་མི་ཚུ་ང་བཅས་ཀྱིས་ད་རུང་མགྲོན་བརྡ་ཕུལ་བཞིན་དུ་གི་སྦེ་ཏེ་ང་བཅས་ཁྲིམས་བཟོ་འགག་སྡེ་གི་ཁ་ཐུག་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཏེ་དེ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ལས་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་སྦེ་ཏེ་ག་ར་ཁོང་ར་ཏེ་ངོ་ཚབ་ཏེ་ཕར་བྱོན་གནང་སྦེ་སྦེ་ཏེ་ང་བཅས་ཨ་ནི་ནང་ལུ་གྲོས་བསྟུན་འདི་ཚུ་འབད་བའི་གི་སྐབས་སུ་ལུ་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ཏེ་དུམ་གྲ་རེ་བྱ་བའི་གནས་ཚུལ་ནང་ལུ་བྱ་བའི་གནས་ཚུལ་ནང་ལུ་ཏེ་ཁོང་ཡང་དྲང་ཁྲིམས་ཀྱི་ལྷན་སྡེ་ནང་ལུ་ཏེ་རྩོད་གཞི་རེ་ཕུལ་བར་འགྱོཝ་ད་ལུ་ཏེ་ཡར་སྒོ་སྲུང་ནང་ལས་ཏེ་ཁོང་གི་ལེབ་ཊོབ་འདི་ཚུ་འབག་མི་བཏུབ་ཟེར། ཏེ་དེ་ལས་དེ་བཟུམ་སྦེ་ཏེ་ཨའི་ཕོན་འདི་ཚུ་ཡང་འབག་མི་བཏུབ་ཟེར། ཏེ་འདི་ཚུ་སྒྲུབ་བྱེད་འདི་ཚུ་ག་ར་ཨ་ནཱ་ཡོད་པའི་སྒོ་ལས་ཁོང་ཨ་ཙི་ཅིག་སྟབས་མ་བདེཝ་ཨ་ནི་སྦེ་ཆགསཔ་མས་ཟེར། ཏེ་འདི་ཚུ་ཡང་རུང་ཡང་ང་བཅས་ཀྱིས་ཏེ་རྩོད་དཔོན་ཡོངས་ཁྱབ་ རེ་ཇིས་ཊར་ཇེ་ནེ་རལ་ཁ་ཐུག་ལས་ཏེ་འདི་ཚུ་རུང་དཀའ་ངལ་འདི་ཚུ་ད་སེལ་གེ་ཟེར་ཏེ་གི་སྦེ་ཏེ་འདི་ཚུ་ངོས་ལེན་དེ་སྦེ་མཛད་གནང་ཡི། དེ་དང་རོགས་འབད་དེ་གི་སྦེ་ཏེ་མར་ཁྲིམས་སྲུང་ཁ་ཐུག་ལས་ཏེ་ང་བཅས་ཀྱི་ཉེས་འཛུགས་ཅན་གྱི་མི་འདི་ཏེ་དོ་དམ་ནང་ལུ་ཏེ་བཞག་པའི་སྐབས་སུ་ལུ་ཏེ་བཞག་མི་གི་ཐོབ་དབང་འདི་ཏེ་ལག་ལེན་འཐབ་མི་ཐེག་ཟེར་བའི་གི་ལོ་རྒྱུས་འདི་ཚུ་ཕར་ཐོནམ་ད་ལུ་ཏེ་འདི་ཚུ་རུང་ནཱ་ཁོང་ར་ཁྲིམས་སྲུང་གི་ཁ་ཐུག་ལས་བར་ན་སྐུ་སྲུང་འདི་མ་བཏུབ་བཏུབ་སྦེ་གནང་སྦེ་ཏེ་འདི་བཞག་མི་ཐོབ་དབང་གི་ཡོད་མི་གི་ཏེ་ཉེས་འཛུགས་ཅན་འདི་ནང་ལུ་ཐོབ་ལམ་ཡོདཔ་ཨིན་ན་མེདཔ་ཨིན་ན་ཁོང་གིས་དབྱེ་བ་དཔྱད་ཞིནམ་ད་ཏེ་ང་བཅས་མཇུག་བར་ང་བཅས་ལན་ཅིག་འབད་འོང་ཟེར་ཏེ་དེ་སྦེ་ང་བཅས་ཀྱིས་ཕར་ཏེ་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་དང་འདྲཝ་འབད་དེ་གི་སྦེ་ཡར་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ནང་ཨིན་པས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལུ་ཡང་ཏེ་དྲི་ཤོག་གསུམ་དེ་ཅིག་ཧེ་མ་ལས་བཞག་མི་ཚུ་གིས་བཀང་དགོ་པས་ཟེརཝ་ད་ལུ་དེ་རུང་ཁོང་གི་ཁ་ཐུག་ལས་ཏེ་ཡར་ཁོང་གིས་ཁྲིམས་དང་འཁྲིལ་ཏེ་གི་སྦེ་ཨིན་ཟེར་འདི་ཚུ་ཡང་ལེགས་ཤོམ་སྦེ་ར་གསལ་གནང་། ཏེ་དེ་བཟུམ་མའི་གི་གསུང་གྲོས་ཧ་ལམ་ཅིག་ལེ་ཤ་ཅིག་ར་བྱུང་ཡི། ཏེ་ཨིན་རུང་འདི་ཚུ་སྟབས་མ་བདེཝ་ཚུ་ག་ར་ངོས་འཛིན་འབད། ཏེ་དེ་ལས་བར་ན་ཁོང་གསུང་གྲོས་ང་བཅས་ལེགས་ཤོམ་སྦེ་ར་གནང་ག་ར་ཏེ་གྲོས་གཞི་འདི་བྱུང་མི་གི་མཐའ་མ་ལུ་ཏེ་འདི་ཚུ་ཕར་ཏེ་མཇུག་བསྡུ་སྟེ་གི་སྦེ་རྩ་ལས་མེན་ལགས། ཏེ་ང་འདི་ཚུ་ང་བཅས་ག་ར་ཟིན་བྲིས་འཐབ། ཏེ་ཟིན་བྲིས་དང་པ་འདི་ང་བཅས་ཀྱིས་ད་བཏུབ་ག་མི་བཏུབ་ག་ཟེར་མི་དབང་མངའ་བདག་རིན་པོ་ཆེ་ལུ་ང་བཅས་ཀྱིས་ཡར་ཕུལ་བཏང་ཡི། དེ་ལས་གཉིས་པ་འདི་ད་རུང་ང་བཅས་ཀྱིས་ད་ཟིན་བྲིས་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ཐག་བཅད་འདི་ག་ར་འབད་ཚར་ཞིནམ་ལས་ང་བཅས་ཀྱིས་སྟེགས་བུའི་ནང་དུ་ལུ་འབད་ཞིནམ་ད་ཏེ་འདི་ང་བཅས་ཡར་ལས་གནང་བ་ཅིག་ཐོབ་པ་ཅིན་ཏེ་ང་བཅས་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཏེ་ལས་རིམ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་ནི་མས་ཟེར་ལགས། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་བཟུམ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ཞབས་ཏོག་ལེ་ཤ་ཅིག་གནང་སྟེ་ཡོད་པའི་གི་ཁར་ལུ་ཞབས་ཏོག་ཚུ་གི་གྲས་ཁ་ལས་གཅིག་འདི་མི་སྡེ་ནང་འགྲིག་གི་ཞབས་ཏོག་ཟེར་མི་འདི་ཨིན་པས་ཟེར། ཨ་ནི་ཞབས་ཏོག་འདི་ལས་བརྟེན་ཏེ་གི་སྦེ་ཁེ་ཕན་དང་གྲུབ་འབྲས་ཅིག་ག་ཅི་ར་བྱུང་དོ་ག་ཟེར་མི་ཅིག་དང་པ་ར་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ། འགོ་བཙུགསཔ་ད་ར་ཨ་ནི་སྦེ་ཞུ་དགོ་ནི་མས་ལགས། ཏེ་ང་བཅས་མི་སྡེ་གི་ནང་འགྲིག་ཞབས་ཏོག་འདི་གིས་སྦེ་ཏེ་མི་སྡེ་གི་ནང་ལུ་མི་སེར་འདི་ཚུ་ལུ་ཏེ་རྩ་ཕན་འདི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་ཏེ་གི་ཡོད་ཟེར། ཏེ་འདི་གིས་མ་ཚད་ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་སྡེ་གི་ཏེ་ནང་འགྲིག་གི་ནང་ལས་ནང་འགྲིག་གི་ཞབས་ཏོག་ནང་ལུ་དབྱེ་བ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ། ཏེ་དང་པ་ར་མི་སྡེ་ནང་འགྲིག་གི་ཞབས་ཏོག་ཟེར། ཏེ་གཉིས་པ་འདི་ཁྲིམས་དོན་ནང་འགྲིག་ལེ་ཚན་ཟེར། ཏེ་ཨ་ནི་གི་གཉིས་ལས་འབདཝ་ད་དང་པ་ར་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་སྐོར་ལས་ད་ཁེ་ཕན་དང་གྲུབ་འབྲས་ཀྱི་སྐོར་ལས་ཞུ་དགོ་པ་ཅིན་ཏེ་དང་པ་ར་མི་དབང་ཡབ་སྲས་གཉིས་ཀྱི་དགོངས་གཞི་དང་འཁྲིལ་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་ཏེ་གནམ་ལོ་2012ལུ་ཏེ་ང་བཅས་མི་སྡེ་གི་ནང་ཁ་ནང་འགྲིག་གི་ཞབས་ཏོག་ཅིག་ཏེ་གཞི་བཙུགས་འབད་ཡི་ཟེར་ཞུ་ནི་སྦེ། ཏེ་གཞི་བཙུགས་འབད་དགོ་མི་འདི་ཡང་ང་བཅས་དང་པ་སྔར་སྲོལ་གྱི་ལམ་ལུགས་ཁྲིམས་ལུགས་ནང་ཁ་ནང་འགྲིག་གི་ལམ་ལུགས་འདི་མར་ཉམས་འགྱོ་སྟེ་གི་ཉམས་འགྱོཝ་མས་ཟེར། ཏེ་རྩོད་གཞི་ཆམ་ཆིམ་ཨིན་ཏེ་ར་འབད་རུང་ཏེ་ག་ར་གིས་ཁྲིམས་ཀྱི་འདུན་ས་ནང་ལུ་ཕུལ་ཏེ་གི་སྦེ་ཏེ་རྩོད་གཞི་ཆད་དེ་གི་འབདཝ་ད་ལུ་ཏེ་སྟབས་མ་བདེཝ་ཐོནམ་མས་ཟེར། ཏེ་ཨ་ནི་འབདཝ་ད་ལུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པར་ཏེ་ལྟོ་ལམ་བཟའ་བ་ཟེར་ཏེ་གི་སྦེ་བཅར་མ་དགོ་པར་ཏེ་ག་ར་ནང་འགྲིག་གི་ཐོག་ལས་སྦེ་སེལ་ཚུགས་པ་ཅིན་ཟེར། ཏེ་སྔར་གྱི་ཏེ་ཧེ་མ་ལེགས་ཤོམ་ནང་ཁ་ནང་འགྲིག་ལམ་ལུགས་ལེགས་ཤོམ་ཡོད་མི་འདི་ཏེ་ལོག་སྟེ་ར་ཏེ་སྒྲིང་སྒྲི་སྦེ་བཟོ་སྟེ་གི་སྦེ་ཏེ་གོང་འཕེལ་གཏང་ཐབས་ལུ་དམིགས་ཏེ་གི་སྦེ་དེ་སྦེ་གཞི་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་གྲུབ་འབྲས་འདི་འབད་བ་ཅིན་ང་བཅས་ཀྱི་ཞི་བདེ་དང་དགའ་སྐྱིད་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁྱིམ་ཚང་དང་རེ་བར་ན་གི་མཐུན་ལམ་འདི་ཨ་རྟག་ག་ཡོདཔ་བཟུམ་སྦེ་ར་བཞག་ཚུགས་པས་ཟེར། ཏེ་ཚུགས་ཡང་ཚུགས་པས། ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་མི་སྡེ་གི་ནང་ལུ་ཞི་བདེ་དང་དགའ་སྐྱིད་མཐུན་ལམ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཏེ་རང་བཞིན་གྱིས་འགྲུབ་ཚུགས་པས་ཟེར་ཞུ་ནི་སྦེ། ཏེ་ཨ་ནི་འབད་ནི་འདི་གིས་གཅིག་ང་བཅས་ཀྱི་མཐུན་ལམ་འདི་ལེགས་ཤོམ་སྦེ་ར་ཏེ་ཞི་བདེ་དང་དགའ་སྐྱིད་འདི་ལེགས་ཤོམ་སྦེ་ར་བཞག་ཚུགས་ཅི་ཟེར་ཞུ་ནི་སྦེ་ལགས། ནང་འགྲིག་ལས་བརྟེན་ཏེ་གི་སྦེ། ད་གཉིས་པ་ཟེརཝ་ད་ལུ་དྲང་ཁྲིམས་ཟེརཝ་ད་ལུ་ཏེ་མི་གིས་མནོ་བསམ་བཏངམ་མས་ལགས། དྲང་ཁྲིམས་འདི་ཡར་ཁྲིམས་ཀྱི་འདུན་ས་ནང་ལུ་འགྱོ་སྟེ་གི་སྦེ་ཏེ་ཐོབ་ཨིན་ན་ཟེར་བ་ཅིན་འདི་ཡན་ལག་ཅིག་ཨིན་ཟེར་ཞུ་ནི་སྦེ། དྲང་ཁྲིམས་འདི་ནང་ཁ་ནང་འགྲིག་གི་ཐོག་ལས་སྦེ་ཁྲིམས་ཀྱི་འདུན་ས་མ་བཅར་བར་སྦེ་ཁོང་ར་རྩ་བ་གཉིས་ཀྱི་བར་ན་ཁ་སླབ་སྟེ་གི་སྦེ་ནང་འགྲིག་འཆམ་ཁ་གི་ཐོག་ལས་འབད་རུང་འདྲ། ཏེ་ཁེངས་པ་འདུམ་འགྲིག་གི་ཐོག་ལས་འབད་རུང་འདྲ། སྡེ་སྒྲིག་གི་ཐོག་ལས་འབད་རུང་འདྲ། ཏེ་ཨ་ནི་གི་སྒོ་ལས་སྦེ་ཏེ་རྩོད་རྙོག་འདི་སེལ་ད་པ་ཅིན་འདི་ཡང་ང་བཅས་ཏེ་དྲང་ཁྲིམས་འདི་ཐོབ་པའི་གི་གྲངས་སུ་ཨིན་ཟེར། ཏེ་ཨ་ནི་ལུ་ཡང་ཁེ་ཕན་སྦོམ་སྦེ་ར་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཟེརཝ་ད་ལུ་འདྲི་རྩད་དང་ཟད་འགྲོ་མར་ཕབ་འབད་ནི་ལུ་གནམ་མེད་ས་མེད་ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར། ཏེ་ད་རིས་མར་མི་སྡེ་ནང་ལས་ཕར་འགྱོ་སྟེ་གི་སྦེ་ཏེ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ཁོང་གིས་སླབ་ཨིན་མས། ནང་ཁ་ནང་འགྲིག་འདི་གིས་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པས། ཏེ་དུས་ཡུན་ཐུང་ཀུ་ཅིག་ནང་ལུ་རྩོད་གཞི་འདི་མཇུག་བསྡུ་ཚུགས་པས་ཟེར་ཟད་འགྲོ་ཡང་བཏང་མི་དགོ་པས། ཏེ་གནམ་མེད་ས་མེད་དེ་གི་ཁེ་ཕན་སྦོམ་སྦེ་འདུག་ཟེར་འབདཝ་ད་ལུ་འདི་གྲུབ་འབྲས་སྦོམ་སྦེ་ཨིན་མས་ཟེར་ཅིག་ཨ་ནི་ཨིན་ལགས། ཏེ་གཅིག་གནམ་ལོ་2012ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ན་ཧིང་གནམ་ལོ་2023འབདཝ་ད་ལུ་ཏེ་ནང་ཁ་ནང་འགྲིག་ཐོག་ལས་སྦེ་རྩོད་རྙོག་ག་དེམ་ཅིག་ཡོངས་བསྡོམས་ག་དེམ་ཅིག་སེལ་ནུག་ག་ཟེར་བ་ཅིན་གྱངས་ཁ་ལས་བཅད་པ་ཅིན་ཡོངས་བསྡོམས་48000ལྷག་ཙམ་ཅིག། ཏེ་ཨ་ནེམ་ཅིག་མི་སྡེ་འགོ་ཁྲིདཔ་རྒེད་འོག་205གིས་དེ་ལས་འདི་དང་འཁྲིལ་འཁྲིལ་བའི་གི་འབྲེལ་བ་ཡོད་པའི་གི་ཏེ་ང་བཅས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་ཏེ་ཁོང་གིས་དེམ་ཅིག་འབད་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་མི་འདི་གིས་ཏེ་རྩོད་རྙོག་འདི་ཨ་ནེམ་ཅིག་ཁྲིམས་ཀྱི་འདུན་ས་ནང་ལུ་ལྷོད་ནི་གི་དོན་ལུ་ཨ་ནེམ་ཅིག་མར་ཕབ་འབད་ཚུགས་ནུག་ཟེར་ཏེ་གྲུབ་འབྲས་སྦོམ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ལྔ་པ་ཟེརཝ་ད་ལུ་ཏེ་ཞབས་ཏོག་འདི་རིན་མེད་སྟོང་པ་ཨིན་ལགས། གཞན་རྒྱལ་ཁབ་ནང་ལུ་འབད་བ་ཅིན་ཐིག་སྤྲོད་དེ་གི་སྦེ་ཞབས་ཏོག་ལེན་དགོ་ལགས། ཏེ་ང་བཅས་ནང་ལུ་ཏེ་ཞབས་ཏོག་རིན་མེད་འབདཝ་ད་ཏེ་རིན་མེད་སྟོང་པ་འབདཝ་ད་ཏེ་ཨ་ནི་གནམ་མེད་ས་མེད་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ཏེ་ང་བཅས་ཀྱི་མི་སྡེ་འགོ་ཁྲིདཔ་ཅིག་དེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་བར་མི་ཟེར་སླབ་རུང་འདྲ་ནང་འགྲིག་པ་ཟེར་སླབ་རུང་འདྲ་ཏེ་གྱངས་ཁ་ག་དེམ་ཅིག་དེ་ཅིག་ང་བཅས་ཀྱིས་སྦྱོང་བརྡར་འབད་ག་ཟེར་བ་ཅིན་ཧ་ལམ་3000ལང་མ་ལངམ་ཅིག་ཏེ་ང་བཅས་ཀྱི་བར་མི་འདི་ཚུ་ད་ལྟོ་ཚུན་ཚོད་གནམ་ལོ་2012ལས་འགོ་བཙུགས་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨ་ནེམ་ཅིག་ཏེ་ནང་འགྲིག་གི་སྦྱོང་བརྡར་འདི་ཚུ་བྱིན་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལུ་ཡང་ཅོག་ར་འཐདཔ་སྦེ་ར་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་འོག་ལུ་སྦེ་གཞི་བཙུགས་འབད་བའི་ཞོར་ད་རེས་ཞབས་ཏོག་ཚུ་ཕུལ་ཏེ་གི་སྦེ་ལོ་ངོ་ཕྱེད་དང་གཉིས་དེ་ཅིག་གི་རྩིས་འགྱོཝ་ཨིན་པས་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་ཁྲིམས་ཀྱི་སྟེགས་སུ་དང་འབྲེལ་བའི་གི་གྲུབ་འབྲས་སྙན་ཞུ་ཅིག་མི་མང་གིས་མཁྱེན་དགོ་ནི་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་སྟེགས་སུ་འདི་གི་ལྟེ་བ་འདི་འགོ་བཙུགས་ཞིནམ་ད་འདི་གི་གྲུབ་འབྲས་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་མ་གཞི་རྒྱལ་སྤྱི་གི་གནས་ཚད་ནང་བཟུམ་ཅིག་ར་འདི་ཏེ་ང་བཅས་ཀྱི་གྲུབ་འབྲས་ཏེ་རྒྱལ་སྤྱི་གི་གནས་ཚད་ནང་གཞན་རྒྱལ་ཁབ་ནང་ཡོད་དོ་བཟུམ་ཅིག་ར་མ་ཐོན་ཏེ་ར་འབད་ཟེར་ཞུ་རུང་ད་ལྟོ་ང་བཅས་རྒྱལ་ཁབ་ནང་ལུ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་གཞི་བཙུགས་འབད་དེ་ལོ་ངོ་གཅིག་ལྷགཔ་ཅིག་འགྱོཝ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་གྲུབ་འབྲས་ཟེར་རུང་ད་ང་བཅས་ཀྱི་ཁྲིམས་ཀྱི་ཞབས་ཏོག་ཕུལ་མི་གི་ཁ་ཐུག་ལས་དང་གཉིས་པ་ཞབས་ཏོག་ཞུ་མི་གི་ཁ་ཐུག་ལས་གཉིས་ཆ་ར་ལུ་ཏེ་ཕན་ཐོགས་འདི་སྦོམ་སྦེ་ར་བྱུང་ཡི་ཟེར་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ལགས། ད་ཁྲིམས་ཀྱི་ཞབས་ཏོག་ཕུལ་མི་གི་དབང་དུ་བཏང་པ་ཅིན་ད་དྲང་ཁྲིམས་ཀྱི་ཁྲིམས་ཀྱི་འདུན་ས་ལུ་ལགས། ད་རྩོད་གཞི་ཕྱེ་བར་འོངམ་སྦེ་རྩོད་གཞི་གི་རྩ་ཕན་གཉིས་ཆ་ར་གི་རྩོད་གཞི་ཕྱེ་བར་འོངམ་ད་ལུ་གཉིས་ཆ་ར་གི་ཁ་ཐུག་ལས་ཏེ་ཁྲིམས་ཀྱི་ཁྱད་ཆོས་ཁྲིམས་ཀྱི་ནང་ལུ་ཁྱད་ཆོས་ཡོད་མི་གི་མི་ངོམ་གྱི་གཉིས་ཆ་ར་གི་ཁ་ཐུག་ལས་སྦེ་ངོ་ཚབ་བཙུགས་སྦེ་འབདཝ་ད་ལུ་གཉིས་ཆ་ར་ཁ་ཐུག་ལས་སྦེ་རྩོད་གཞི་ཕྱེ་སྦེ་འགྱོཝ་ད་ལུ་དེ་ནང་ལས་ཏེ་རྩོད་གཞི་ཕྱེ་ནི་གི་ནང་ལུ་ཡང་ཨ་ཙི་ཙི་ཕན་ཐོགས་སྦོམ་བྱུང་། དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཡང་ཕན་ཐོགས་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་དྲང་ཁྲིམས་ཞབས་ཏོག་ཞུ་མི་གི་ནང་ལུ་ཡང་ཁྲིམས་ཀྱི་ཞབས་ཏོག་ཞུ་མི་གི་ཁ་ཐུག་ལས་སྦེ་འབད་དེ་འབད་ཟེར་ཞུ་རུང་ཏེ་ཁོང་ལུ་དང་པ་རང་གི་ལྕོགས་གྲུབ་དངུལ་གྱི་ལྕོགས་གྲུབ་མེདཔ་ལས་བརྟེན་ཏེ་རང་གི་རྒྱབ་མི་གི་ཐོབ་དབང་ཡོད་དེ་ར་འབད་ཟེར་ཞུ་རུང་རྒྱབ་མི་གི་འཐུས་སྤྲོད་མ་ཚུགས་པས། ཏེ་དེ་ཚུ་ལུ་ང་བཅས་ཀྱི་ལྟེ་བ་གི་ཁ་ཐུག་ལས་སྦེ་རྒྱབ་མི་ཅིག་བསྐོ་བཞག་འབད་སྦེ་ཁོང་གི་རྩོད་གཞི་འདི་ཕྱེ་སྦེ་འགྱོ་བའི་གི་སྒང་ལས་ཏེ་ལ་ལུ་གི་ད་རྩོད་གཞི་ཐོ་བཀོད་འབད་བའི་གི་ལྟེ་བ་ནང་ལུ་ཐོ་བཀོད་འབད་མི་གི་གྲངས་སུ་ལས་ལ་ལུ་ཏེ་ཁྲིམས་མ་ཕོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ལ་ལུ་གི་ནང་ལུ་ད་རྩོད་གཞི་དག་པ་ཅིག་ནང་འབད་བ་ཅིན་ཏེ་ཁྲིམས་ཕོག་སྟེ་ར་འབད་ཟེར་ཞུ་རུང་ཨ་ཙི་མར་ཕབ་འགྱོ་སྟེ་སྦེ་ཡོད། དེ་དང་ཅོག་ར་འཐདཔ་སྦེ་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་རྨགཔ་དང་ཡ་བྲལ་འགྱོ་བའི་གི་གནས་སྟངས་ནང་འབད་དེ་ར་འབད་ཟེར་ཞུ་རུང་ཨ་ལུ་གི་སྲོག་ཐོག་གི་སྐོར་ལས་རྩོད་གཞི་ཁྲིམས་ཀྱི་འདུན་སར་བཙུགས་དགོ་པས། ག་ཏེ་འགྱོ་ནི་ཨིན་ན་མ་ཤེས། ཨ་ལུ་མི་ཚེ་རྫ་ལུ་ཤོར་ནི་བཟུམ་སྦེ་འབད། ཨ་ནི་བཟུམ་མའི་གི་གནས་སྟངས་འདྲཝ་མ་འདྲཝ་ལེ་ཤ་ར་འདུག་ལགས། ཨ་ནི་ཚུ་ག་ར་ང་བཅས་ཁྲིམས་ཀྱི་ལྟེ་སོ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ད་ཏེ་དེ་ཚུ་དཀའ་ངལ་སེལ་ཚུགསཔ་ཅིག་ཏེ་འབདཝ་ལས་བརྟེན་ཏེ་གིས་དེ་ཚུ་ལས་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་དེ་ལས་དབང་པོ་སྐྱོན་ཅན་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་དབང་པོ་སྐྱོན་ཅན་གྱི་དེ་ཚུ་ལུ་ཡང་ད་ཁྲིམས་དང་འབྲེལ་བའི་གི་དཀའ་ངལ་འབྱུང་སྲིད་པས་ལགས། ཏེ་བྱུང་ཡང་བྱུང་ཡི། ཏེ་དེ་ཚུ་དེ་བཟུམ་གྱི་རྩོད་གཞི་བཞི་དེ་ཅིག་ར་འོང་ཡི་ཟེར་ཞུ་ནི་ལགས། དེ་ཚུ་ལུ་ཡང་ཏེ་ང་བཅས་ཀྱིས་ཁོང་ར་དོན་རྐང་བཙུགས་སྦེ་ཕར་ཁྲིམས་ཀྱི་འདུན་སར་བཅར་མ་དགོ་པར་ཏེ་ ཁྲིམས་ཀྱི་གཏད་སོ་གི་ཞབས་ཏོག་གི་ཐོག་ལས་སྦེ་འབད་ཞིན་ན་ངོ་ཚབ་ཁོང་གིས་རྒྱབ་མི་བཙུགས་ཞིན་ན་སྦེ་ཁོང་གི་རྩོད་གཞི་འདི་ཕྱེ་སྦེ་འགྱོ་བའི་སྐབས་ལུ་ཁོང་གིས་དང་པ་ཁོང་ར་གི་ལུ་དབང་པོ་ལུ་ཐོ་ཕོག་མི་གི་དཀའ་ངལ་འདི་སེལ་ཚུགསཔ་མ་ཚད་གཉིས་པ་ཁྲིམས་དང་དཀའ་ངལ་ཡོད་པའི་ཁྲིམས་དང་འབྲེལ་བའི་གི་དཀའ་ངལ་ཡོད་པའི་གི་རྩོད་གཞི་འདི་ཚུ་ཏེ་ངོ་ཚབ་འདི་གིས་སྦེ་རྒྱབ་མི་འདི་གིས་སྦེ་ཕྱེ་སྦེ་འགྱོ་བའི་སྒང་ལས་དེ་ཚུ་ནང་ལུ་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི། དེ་ནང་དེ་ནི་ལས་ངོ་ཚབ་བསྐོ་བཞག་འབད་འབད་རྩོད་གཞི་ཕྱེ་མི་གི་རྐྱངམ་ཅིག་མེན། མ་གཞི་ནཱ་དེ་གི་གྲུབ་འབྲས་ད་ཅི་ང་ཞུ་དོ་བཟུམ་སྦེ་ཏེ་ཁྲིམས་ཕོག་སྟེ་འབད་ཟེར་ཅི་རུང་ཏེ་ད་ལ་ལུ་ཁྲིམས་ཉུང་སུ་སྦེ་འགྱོ། ཏེ་ལ་ལུ་ཚེ་བཙོན་སྦེ་འགྱོ་མི་གི་གནས་སྟངས་ཡང་ཅིག་ཡོད་ལགས། རྩོད་གཞི་ཅིག་ཨ་ནི་ཚུ་ཡང་ཚེ་བཙོན་ནང་ལས་ཏེ་ལོ་ངོ་15་ཨ་ནི་བཟུམ་སྦེ་ཕོག་སྦེ་སྦེ་འགྱོ་མི་གི་ཨ་ནི་གྲུབ་འབྲས་འདི་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། རྒྱབ་མི་ཚོགས་སྡེ་ལས་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་ཚོགས་སྡེ་འདི་ཁྲིམས་དོན་དང་འབྲེལ་བའི་ཞབས་ཏོག་ཕུལ་མི་གཙུག་སྡེ་ཅིག་ཨིན་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ཕུལ་ནི་གི་ནང་ལུ་འགན་ཁུར་ག་བཟུམ་ཅིག་ཡོད་ག་ཟེར་མི་ཅིག་མི་མང་གིས་མཁྱེན་དགོ་ནི་ཨིན་པས་ཟེར་དེ་ཅིག། ད་ང་བཅས་རྒྱབ་མི་གི་ཚོགས་སྡེ་གི་དེ་གི་ནང་ལུ་ད་ཕྱག་ལཱ་ཏེ་ཁག་འགན་ཁུར་དང་འགན་འཁྲི་འདི་ཏེ་ཧ་ལམ་ཅིག་ཁག་ལྔ་དྲུག་དེ་ཅིག་ཏེ་ང་བཅས་འབདཝ་འབད་ས་ར་ཡོད། དེ་ནང་ཚུ་ནི་ལས་ད་ལྟོ་ཐད་ཀར་དུ་ནཱ་གིས་ཏེ་ལན་འདི་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ད་ལྟོ་ཏེ་རྒྱབ་མི་གི་ཐོ་བཀོད་གནང་མི་འདི་ཚུ་གིས་ཏེ་ད་རྩོད་གཞི་འདི་ཏེ་ང་བཅས་ར་གི་རྩོད་གཞི་གཙོ་བོ་འདི་ཚུ་གིས་ཏེ་ཁོང་རྒྱབ་མི་འཚོལ་ཏེ་གིས་སྦེ་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་ལུ་ཕར་ཏེ་ཞབས་ཏོག་འདི་ཁོང་ལུ་ཕུལ་བར་འགྱོཝ་ད་ལུ་ཏེ་སྟབས་བདེ་མ་བདེཝ་ཅིག་ག་ཅི་ཐོན་དོ་སྨོ་ཟེར་བ་ཅིན་དང་པ་རྒྱབ་མི་སྦེ་ཏེ་ལས་མི་སྦེ་འཚོལ་བའི་སྐབས་སུ་ལུ་ཏེ་ཁོང་གིས་ཏེ་ཁོང་ར་རྩ་ཕན་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ར་གི་ཏེ་ཁྲིམས་ཀྱི་ཏེ་གླ་ཉི་བཟུམ་ཅིག་སྦེ་ལེན་སྦེ་སྦེ་ཏེ་ཨ་ནི་འདི་ཏེ་ཚད་གཞི་ཅིག་བཟོཝ་ད་ལུ་ཏེ་ད་གཙོ་བོ་འདི་གིས་ཏེ་རྒྱབ་མི་འཚོལ་མི་གི་གཙོ་བོ་འདི་གིས་འབད་བ་ཅིན་ཏེ་ད་ངེ་གི་རྩོད་གཞི་འདི་རྒྱལ་ཕམ་ཏེ་ཨ་ནི་ཅིག་འབད་དེ་གིས་སྦེ་ཏེ་རིམ་པ་གསུམ་དེ་ཅིག་འབད་ཞིནམ་ད་སླབ་ཞིནམ་ད་ཏེ་རིམ་པ་གསུམ་ཅིག་ནང་ལུ་ཏེ་ད་གློ་བུར་གྱི་ཨ་ནི་སྦེ་ཏེ་མཐུན་རྐྱེན་ཅིག་བཙུགས་སྦེ་སྦེ་ཏེ་རྩོད་གཞི་འདི་ང་རྒྱལ་སོང་པ་ཅིན་ཏེ་ང་གིས་ཁྱོད་ལུ་བརྒྱ་ཆ་ཨ་ནི་ཅིག་ཕུལ་གེ་ཟེར། ང་ཕམ་སོང་པ་ཅིན་བརྒྱ་ཆ་འདི་ཨ་ནེམ་ཅིག་ཕུལ་མི་ཚུགས་པས་ཟེར། ཏེ་ཨ་ནི་གློ་བུར་གྱི་གན་རྒྱ་འདི་གསལ་ཏོག་ཏོ་སྦེ་ཏེ་ཨ་ནི་མ་བཟོ་བར་ཁོང་ཨ་ནི་སྦེ་ཏེ་བར་ན་ཁོ་ལས་ཨ་ནི་ཏེ་སྐབས་ཅིག་ལས་འདི་གི་རྩོད་གཞི་གི་རྩོད་རྙོག་འདི་ཏེ་ལེ་ཤ་ར་ང་བཅས་ཡར་ཏེ་རྒྱབ་མི་ཚོགས་སྡེ་གི་ནང་ལུ་ཏེ་སྒྲིག་གཞི་ཚོགས་པ་ཅིག་ཡོད། ཏེ་སྒྲིག་གཞི་ཚོགས་པ་ནང་ལུ་རྩོད་རྙོག་ཚུ་ལེ་ཤ་ཅིག་ར་ཏེ་ཐོན་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབདཝ་ད་ལུ་ང་བཅས་ཀྱི་ཨ་ནི་གི་རྩོད་རྙོག་སེལ་སོང་བ་གི་ཏེ་ཧ་ལམ་70་དེ་ཅིག་ཏེ་གྱངས་ཁ་འབད་བ་ཅིན་70་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་འདི་ཚུ་ང་བཅས་ཀྱིས་ད་ཁྲིམས་ཀྱི་ཞབས་ཏོག་ཕུལ་ནི་ལུ་གནམ་མེད་ས་མེད་གནོད་ནི་ཨིན་པས། ཏེ་ད་མི་དབང་ཏེ་ང་བཅས་ར་གི་ཨ་ཞེ་རིན་པོ་ཆེ་མཆོག་ལས་འབད་དེ་འབད་ས་ཅིག་རུང་ཏེ་ཨ་ནི་ཚུ་རྩོད་རྙོག་ཚུ་ག་དེ་དྲག་དྲག་མར་ཕབ་དགོ། ཏེ་རྒྱབ་མི་ཚུ་གིས་ད་ཀུན་སྤྱོད་རྣམ་དག་ལས་འགལ་ཏེ་གིས་སྦེ་འབད་བ་ཅིན་ཏེ་ཉེས་བྱ་འདི་ང་བཅས་ཏེ་ད་ཏེ་བཀལ་ཏེ་ར་འབད་དགོ་འོང་ཟེར་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རྒྱབ་མི་གི་བཅའ་ཁྲིམས་འདི་ནང་དེ་སྦེ་ར་ཚུད་དེ་ར་ཡོད་ལགས། ཏེ་ད་ཁོང་ར་ཨ་ནི་རྩོད་གཞི་གཙོ་བོ་འདི་དང་ཏེ་དེ་ལས་རྒྱབ་མི་གཉིས་ཀྱི་བར་ན་ལུ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ཏེ་ང་བཅས་ཀོན་ཊིན་ཇེན་སི་ཕི་ཟེར་སླབ་མི་ཅིག་ཨིན་ན་ལགས། ཏེ་གློ་བུར་གྱི་ཨ་ནི་འདི་ཏེ་མ་པ་ལས་ཁྲིམས་དང་འཁྲིལ་ཏེ་གིས་སྦེ་རྩ་ལས་ཏེ་འབད་ཐབས་མ་བྱུང་ཅི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་གྲུབ་འབྲས་དང་འཁྲིལ་ཏེ་ཨིན་པས་ལགས་རྩོད་གཞི་གི་ལགས། ད་ང་རྒྱལ་སོང་པ་ཅིན་ཏེ་བརྒྱ་ཆ་ཨ་ནེམ་ཅིག་ཏེ་ལོག་ང་ལུ་རྩོད་གཞི་འདི་རྒྱལ་སོང་པ་ཅིན་བརྒྱ་ཆ་50་འབག་ཤོག་ཟེར་བརྒྱ་ཆ་60་འབག་ཤོག་ཟེར། ཨ་ནི་ཏེ་ད་ང་བཅས་ཀྱིས་ཏེ་ཁྲིམས་ཀྱི་ཞབས་ཏོག་མི་སེར་ལུ་ཁྲིམས་ཀྱི་ཞབས་ཏོག་ཞུ་ནི་གི་ཏེ་གོ་སྐབས་དང་འཁྲིལ་ཏེ་གིས་སྦེ་ཏེ་ཨ་ནི་ང་བཅས་ཀྱིས་ཁོང་ལུ་གོ་བརྡ་མ་ཐོབ་ཐོབ་སྦེ་ར་ང་བཅས་ཀྱིས་ད་ཕར་ཚུར་ཚུར་ཐབས་ཤེས་འབད་དེ་ར་སྤྲོད་དོ། ཏེ་ཨ་ནི་འདི་ཕར་ད་ཏེ་ཁོང་གིས་སྟབས་མ་བདེཝ་ཨ་ནི་སྦེ་ཐོན་ཡར་སོང་པ་ཅིན་ཏེ་དེ་ཚུ་ང་བཅས་ཕར་ཚུར་རྩོད་རྙོག་ཚུ་ང་བཅས་ཡར་ཏེ་སྒྲིག་གཞི་ཏེ་ཚོགས་པ་ལུ་ཏེ་ཁོང་གིས་འདི་ཤོང་བཙུགས་ཏེ་གིས་སྦེ་ཏེ་ང་བཅས་ཡར་ལས་སྙན་སེང་ཅིག་མཛད། ཏེ་དེ་ལས་ཉེས་འཛུགས་ཅན་འདི་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཡར་ལུ་དབྱེ་བ་དཔྱད་ཞིནམ་ད་ཏེ་ཉེས་འཛུགས་ཅན་གྱི་འདི་ལུ་འཁྲུན་ཆོད་གནངམ་ད་ལུ་ལ་ལུ་ཅིག་འདི་ཏེ་ལག་ཁྱེར་འདི་ཏེ་རྒྱབ་མི་གི་ལག་ཁྱེར་འདི་མ་པ་ལས་ར་ཏེ་ཆགས་ནི་མེདཔ་སྦེ་ཏེ་གིས་ང་ཆད་མེད་བཏང་སྟེ་ཡོད་ཟེར་ཞུ་ནི་ལགས་གཅིག་ལགས། ཏེ་ཨ་ནི་ང་བཅས་ད་མི་སེར་གྱི་ཏེ་ཞབས་ཏོག་བཟུམ་ཅིག་སྦེ་ང་བཅས་ཡར་ལས་དེ་སྦེ་ར་ཏེ་མི་སེར་གྱི་མཐའ་དོན་དང་ང་བཅས་དེ་སྦེ་འབད་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ཡར་ཁྲིམས་དྲུང་ཟེར་ཏེ་དོ་རུང་ཨ་ནི་གི་ཞབས་ཏོག་ཕུལ་མི་ཅིག་འདུག་ལགས། མར་ལུ་ལགས། ཨ་ནི་ཏེ་ད་ཤོག་གུ་རེ་བྲིས་ཏེ་ཁྲིམས་ཀྱི་ཞུ་ཚིག་རེ་བྲིས་སྦེ་ཨ་ནི་སྦེ་འབད་མི་ཅིག་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་འདི་ནང་ལུ་ཏེ་ཁོང་གིས་ཚད་མེད་སྦེ་ཨ་ཙི་རེ་ཏེ་ད་ཏི་རུ་རྩོད་གཞི་འདི་ཡོདཔ་འབད་བ་ཅིན་རྒྱལ་སོང་པ་ཅིན་ང་གིས་ཤོག་གུ་འདི་ལེགས་ཤོམ་སྦེ་བཟོ་གེ། ཏེ་འབུམ་ཨ་ནེམ་ཅིག་ཡར་བཙུགས་དོ་ཟེར། ཏེ་ཨ་ནི་བཟུམ་གྱི་རྩོད་རྙོག་འདི་ཚུ་དུམ་གྲ་རེ་ང་བཅས་ཡར་ལུ་ཏེ་ད་ཐོན་ཐོན་ས་ར་ཡོད། དེ་ཚུ་ང་བཅས་ཀྱིས་ད་ཉེས་བྱ་ཏེ་ཤ་ཤ་བ་ར་ཏེ་བཀལ་ཏེ་གིས་སྦེ་ཡོད། ཏེ་ཀུན་སྤྱོད་རྣམ་དག་ལས་འགལ་སོང་པ་ཅིན་འདི་ཏེ་ང་བཅས་ཀྱིས་ད་འདི་མི་སེར་གྱི་ཞབས་ཏོག་ཨིན་པས། འདི་མི་སེར་ལུ་བརྡབ་གསིག་འདི་རྐྱབ་ནི་ར་མེད་པས། ཏེ་འདི་ཚུ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་ར་ཡར་ལུ་ཏེ་ཕྱག་ལཱ་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ཡ་གཅིག་ལགས། རྐྱབ་མི་དང་ཁྲིམས་དྲུང་འདི་ཚུ་ལུ་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་གནང་བའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་པས་ལགས། ད་ཅི་ད་ཅི་ནང་འགྲིག་གི་ལོ་རྒྱུས་ཐོན་འབདཝ་ད་ལུ་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་ཅིག་ཡོད་པའི་ལོ་རྒྱུས་ཅིག་ཨིན་པས་ཟེར། ཨ་ནི་གི་དམིགས་དོན་དང་དེ་གི་ཁེ་ཕན་ཅིག་ག་ཅི་ར་བྱུང་སྟེ་ཡོད་ག་ཅིག་དང་དྲི་བ་གཉིས་སྟབས་གཅིག་ཁར་སྦེ་ཞུ་དགོ་ནི་མས་ལགས། ད་ནང་འགྲིག་རྣམ་པ་གཉིས་སྦེ་འདུག་པ་སྨོ་ལགས། མི་སྡེ་ནང་འགྲིག་ཞབས་ཏོག་ཟེར་མི་ཅིག་དང་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་གཉིས་ཀྱི་ཁྱད་པར་ཅིག་སྟབས་གཅིག་ཁར་སྦེ་གསུང་གནང་ཟེར། ལགས་སོ་ལགས། ད་དབྱེ་བ་གཉིས་པ་འདི་ལགས་ང་བཅས་ནང་འགྲིག་གི་དབྱེ་བ་གཉིས་པ་འདི་འབད་བ་ཅིན་ཏེ་ཁྲིམས་དོན་ནང་འགྲིག་ལས་ཚན་ཟེར་ཏེ་ང་བཅས་ཡང་ཁྲིམས་ཀྱི་འདུན་ས་ནང་ལུ་གཞི་བཙུགས་འབད་དེ་གི་ཡོད་ཟེར་ཞུ་ནི་སྦེ། དེ་ཡང་ནམ་འབད་ཡི་ག་ཟེར་བ་ཅིན་གནམ་ལོ་2012ལུ་ཏེ་ང་བཅས་དྲང་ཁྲིམས་ལྷན་སྡེ་དང་ཏེ་ང་བཅས་གཙུག་སྡེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གཞི་བཙུགས་གནང་གནང་མི་དེ་འབད་དགོ་མི་དེ་ཡང་གཙོ་བོ་ར་ཏེ་དྲང་ཁྲིམས་འཕེལ་རྒྱས་གཏང་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཏེ་མར་རྒེད་འོག་ནང་ལས་ཕར་ནང་འགྲིག་འབད་མ་ཚུགས་མི་འདི་ཚུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་འོང་པ་ཅིན་དོ་རུང་གོ་སྐབས་ཅིག་བྱིན་ཏེ་གི་སྦེ་ཏེ་ཁོང་ལུ་ནང་འགྲིག་གི་གོ་སྐབས་ཅིག་བྱིན་ནི་ཨིན་ཟེར་བྱིན་ཏེ་གི་སྦེ་ཏེ་དྲང་ཁྲིམས་ཀྱི་འཕེལ་རྒྱས་གཏང་ནི་གི་ཨིན་ཟེར་ཏེ་ད་ལྟོ་ཚུན་ཚོད་འཕེལ་རྒྱས་གཏང་ཡང་གཏང་ཚུགས་ཅི། ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་འདི་གི་གྲུབ་འབྲས་འདི་ག་དེ་སྦེ་ཐོན་ཡི་ག་ཟེར་བ་ཅིན་ད་དང་པ་ར་ང་བཅས་ཀྱི་རྩོད་རྙོག་གི་གྱངས་ཁ་ལས་འབད་བ་ཅིན་ཏེ་2019ལས་འགོ་བཙུགས་ཏེ་གི་སྦེ་2023ཚུན་ཚོད་འབདཝ་ད་ལུ་རྩོད་རྙོག་ཡོངས་བསྡོམས་ཧ་ལམ་3000ལྷགཔ་ཅིག་ཏེ་ནང་འགྲིག་འབད་ནུག་ཟེར་ཞུ་ནི་སྦེ་ཨིན། ནང་འགྲིག་ལས་ཚན་འདི་གིས་སྦེ་ལགས། ཏེ་ཅིག་ཁེ་ཕན་འདི་ག་ཅི་ཡོད་ག་ཟེར་བ་ཅིན་ད་རྫོང་ཁག་ནང་ལས་ཕར་འདི་སྟབས་མ་བདེཝ་མིན་འདུག་ལགས། ད་གཙོ་བོ་ར་ཁྲོམ་ཁར་སྡོད་མི་ཆ་ཁྱབ་ལུ་ཏེ་ནང་འགྲིག་ཅིག་འབད་དགོ་པ་ཅིན་ལགས། ཏེ་མར་རྒེད་འོག་ནང་ལུ་ཁོང་གིས་འགྱོ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་ནཱ་རོགས་རྒྱབ་མི་གི་ཡིག་ཚང་ནང་ལས་ཕར་འགྱོ་སྟེ་གི་སྦེ་ཐིག་སྤྲོད་དེ་གི་འབདཝ་ལུ་ཁོང་གིས་ཏེ་དེ་ཡང་གནམ་མེད་ས་མེད་ཅིག་སྟབས་མ་བདེ་ནི་དེ་གིས་ཏེ་ཨ་ནི་ཚུ་གི་དོན་ལས་ཏེ་ཁྲིམས་ཀྱི་འདུན་ས་ནང་ལུ་འོང་སྟེ་གི་སྦེ་ཏེ་ནང་འགྲིག་འདི་ཚུ་འབད་ཏེ་ཁོང་གིས་འབད་ཚུགས་པས། ཏེ་འདི་ལུ་ཡང་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་འབད་ནི་དེ་གིས་ཏེ་ད་ལྟོ་དྲང་ཁྲིམས་འཕེལ་རྒྱས་སྦོམ་སྦེ་ར་བཏང་ཚུགས་ཅི། གྲུབ་འབྲས་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་ཅིག་ཁེ་ཕན་འདི་ག་ཅི་ཡོད་ག་གྲུབ་འབྲས་འདི་ག་ཅི་ཡོད་ག་ཟེར་བ་ཅིན་ང་བཅས་ཁྲིམས་ཀྱི་འདུན་ས་ལུ་རྩོད་གཞི་འདི་མར་ཕབ་འབད་ནི་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ལགས། ལོ་ལྟར་བཞིན་དུ་ང་བཅས་ཀྱི་རྩོད་གཞི་འདི་གྱངས་ཁ་འདི་མར་ཕབ་འགྱོ་དོ་ཟེར་ཞུ་ནི་སྦེ་ལགས། ནང་འགྲིག་ལས་ཚན་གྱི་ཐོག་ལས་ཀྱི་འབདཝ་ལས་བརྟེན་ཏེ་གི་སྦེ་ལགས། དེ་ལས་ནི་ཁྱད་པར་ཅིག་སྟབས་ཅིག། ད་ཁྱད་པར་ཟེར་རུང་ཡང་འདི་མར་མི་སྡེ་གི་ནང་ལུ་འབད་བ་ཅིན་ཏེ་ནང་འགྲིག་འབད་མི་འདི་འགོ་འདྲེན་འཐབ་མི་འདི་ཏེ་མི་སྡེ་གི་འགོ་ཁྲིདཔ་རྒཔོ་དམངས་མི་ཚོགས་པ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་འབད་བ་ཅིན་ཏེ་ནང་འགྲིག་འདི་འགྱོ་བཏུབ་བཟུམ་ཅིག་འབད་བ་ཅིན་ནང་འགྲིག་འདི་མཐར་འཁྱོལ་ཅན་ཅིག་སྦེ་འགྱོ་བ་ཅིན་ཏེ་ནང་འགྲིག་གི་གན་རྒྱ་བཟོ་སྟེ་གི་སྦེ་བཅུག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་ཨིན་པ་ཅིན་ནང་འགྲིག་ལས་ཚན་འདི་གིས་སྦེ་ཏེ་རྩོད་རྙོག་འཆམ་འཆམ་ཏེ་དྲང་དཔོན་གྱི་ཐུགས་ཁ་ལུ་འདི་ནང་འགྲིག་འདི་འབད་ནི་གི་འོས་འབབ་འདུག་ཟེར། ཏེ་གཉིས་པ་འདི་རྩ་བོ་ཁོང་ར་གིས་ནང་འགྲིག་འབད་ནི་ཟེར་ཞུ་བ་ཕུལ་མི་དང་ལྟར་དུ་སྦེ་ནང་འགྲིག་ལས་ཚན་ནང་ལུ་འགྱོ་སྟེ་གི་སྦེ་ནང་འགྲིག་འདི་གྲུབ་བཟུམ་ཅིག་འབད་བ་ཅིན་ཏེ་གན་རྒྱ་འདི་བཟོ། ཏེ་གན་རྒྱ་འདི་ལོག་སྟེ་ར་ཕར་ཁྲིམས་ཁྲི་ནང་ལུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདུམ་གཅོད་འཕྲིན་ཆས་ཟེར་འཕྲིན་ཆས་ཅིག་ར་གནང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནང་འགྲིག་རྐྱབ་མི་འདི་འབད་བ་ཅིན་འགོ་འདྲེན་འཐབ་མི་འདི་འབད་བ་ཅིན་ཏེ་ཡར་གྱི་རྩོད་དྲུང་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་པར་འདི་ཨ་ནི་ར་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དེ་ལས་ཅིག་ང་བཅས་ཀྱི་ནང་འགྲིག་ཆ་ཤས་ཅིག་ཟེར་འབད་ནི་ཨིན་ལགས། ད་དཔེ་འབད་བ་ཅིན་ཉེ་འབྲེལ་གྱི་རྩོད་རྙོག་ཅིག་ནང་ལུ་ཨིན་པ་ཅིན་ཏེ་རོགས་གཉེན་གྱི་ཐོབ་རིམ་པ་འདི་ཚུ་ནང་ལུ་ལྷོདཔ་ད་ལུ་ག་ར་ནང་འགྲིག་འདི་གྲུབ། ཏེ་རོགས་སྐྱེ་བ་བགོ་བཤའ་ནང་ལུ་ལྷོདཔ་ད་ལུ་ནང་འགྲིག་རྐྱབ་མ་ཚུགས་མི་ཨིན་ལགས། ཏེ་ཨ་ནི་གཉེན་གྱི་ཐོབ་ཤོར་རིམ་པ་ནང་ལུ་འབད་བ་ཅིན་ནང་འགྲིག་འདི་རྐྱབ་སྦེ་ཏེ་ཨ་ནི་ཆ་ཤས་ཅིག་ནང་འགྲིག་གྲུབ་སྟེ་གི་སྦེ་ཕར་འབདཝ་ད་ལུ་ཏེ་དོ་རུང་ཡང་རོགས་ཕར་དྲང་དཔོན་གྱི་ཕྱག་ལཱ་འདི་འཇམ་ཏོང་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་གཉེན་ཚན་གནམ་མེད་ས་མེད་རྒས་ཤིང་རྒས་པའི་ནང་མ་དགོཔ་སྦེ་འབད་ཞིནམ་ད་ཏེ་འཇམ་ཏོང་ཏོ་སྦེ་ཏེ་ཨ་ནི་ནང་འགྲིག་འགྱོ་མ་བཏུབ་མི་གི་གནད་དོན་གུ་ལུ་རྐྱངམ་ཅིག་གཉེན་ཚན་འབད་དེ་གི་སྦེ་མཇུག་བསྡུ་ཚུགས་ནི་གི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ནཱ་ཁྲིམས་དོན་འགོ་དཔོན་ལུ་ཞུ་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སོ་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ག་ཅི་བཟུམ་ཅིག་ར་ཐོབ་ག། ཨ་ནི་ཞབས་ཏོག་ག་ཅི་བཟུམ་ཞབས་ཏོག་གི་རྣམ་པ་འདི་ཚུ་ག་དང་ག་ལུ་ར་ཐོབ་ག་ཅིག། ཨ་ནི་གཉིས་གསུང་གནང་ཟེར། ལགས་སོ། ད་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཟེརཝ་ད་ལུ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཁྲིམས་ཀྱི་བསླབ་བྱ། ཏེ་དེ་ནང་ལུ་ད་རུང་རྩོད་གཞི་ཆེ་བའི་གི་ནམ་དུས་ལུ་དེ་ནང་ལུ་ཁྲིམས་ཀྱི་བཀའ་རྟགས་དང་འཁྲིལ་ཏེ་རྩོད་གཞི་གི་རྒྱལ་ཕམ་ཆེ་རྩོད་གཞི་ཆེ་བའི་གི་ནམ་དུས་ལུ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་བསླབ་བྱ་བྱིན་མི་འདི་ལུ་ཨིན་ལགས། དེ་ལས་ཁྲིམས་ཀྱི་གྲོགས་རམ་འདི་ཏེ་ང་བཅས་ཀྱི་ཁྲིམས་འབྲེལ་གྱི་གྲོགས་རམ་འདི་འབད་བ་ཅིན་ཏེ་རུང་ཡི་གུ་ཞུ་ཚིག་བྲིས་བྱིན་ནི། ཏེ་དེ་ལས་འདྲི་ཤོག་ཕོརམ་འདི་ཚུ་བཀང་བྱིན་ནི། ཏེ་དེ་ལས་ངག་བརྗོད་རེ་ལེན་པའི་གི་སྐབས་ལུ་དེ་ཚུ་འབྲི་ནི་གི་ནང་ལུ་ཆ་རོགས་འབད་མི་འདི་ལུ་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ཁྲིམས་འགལ་གྱི་ངོ་ཚབ་ལགས། ད་ཨ་ནི་འདི་རྒྱབ་མི་བཙུགས་ཞིནམ་ལས་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་འཚོལ་བར་འགྱོཝ་ད་ལུ་རྩོད་གཞི་གཙོ་བོ་ཁོང་ར་འགྱོ་མ་དགོ་པར་རྒྱབ་མི་ཅིག་བཀོ་བཞག་འབད་ཞིནམ་ལས་དེ་སྦེ་འགྱོ་མི་འདི་ལུ་ཨིན་ཟེར་ཞུ་ནི་ལགས། ཏེ་ད་ཅི་ཞབས་ཏོག་གཉིས་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འབད་བའི་གི་སྐབས་ལུ་ཏེ་ཨ་ནི་གཉིས་ཀྱི་ནང་འདི་ཏེ་ཨིན་ཅི་མིན་ཅི་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་མི་ཐོབ་ཟེར་ཞུ་ནི་ལགས། ཏེ་རྒྱབ་མི་འདི་གིས་ཨ་ནི་བཟུམ་གྱི་ཞབས་ཏོག་ནང་ལུ་ཆ་རོགས་འབད་བྱིནམ་མ་གཏོགས་ཅིག་ཏེ་ཁྲིམས་ཀྱི་འདུན་ས་འདི་རྩོད་གཞི་གཙོ་བོ་ཁོང་ར་འགྱོ་དགོ་ཟེར་ཞུ་ནི་ལགས། ཏེ་དེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཞབས་ཏོག་འདི་གསུམ་སྦེ་ཡོད་དེ་འབདཝ་ད་ཉེས་རྩོད་དང་ཞི་རྩོད་སྦེ་ཁག་གཉིས་སྦེ་དབྱེ་སྟེ་ཡོད་ཟེར་ཞུ་ནི། ཏེ་ཞི་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་འགལ་གྱི་གྲོགས་རམ་འདི་རྐྱངམ་ཅིག་ཐོབ་ཟེར་ཞུ་ནི་ལགས། དེ་ལས་ཉེས་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་ངོ་ཚབ་དང་ཏེ་དེ་ལས་ཁྲིམས་འགལ་གྱི་བསླབ་བྱ་དེ་ལས་ཁྲིམས་འགལ་གྱི་གྲོགས་རམ་གསུམ་ཆ་ར་ཞབས་ཏོག་གསུམ་ཆ་ར་ཐོབ་ཟེར་ཞུ་ནི་ལགས། ཏེ་ཨ་ནི་འདི་ད་དེ་ཚུ་བྱིན་མི་ཞབས་ཏོག་དེ་ཚུ་ཕུལཝ་ད་ལུ་ད་རྒྱབ་མི་འདི་ང་བཅས་ད་ཅི་གོང་ལས་ཞུ་བ་སྨོ་ལགས། ཏེ་རྒྱབ་མི་ཅིག་བཀོ་བཞག་འབད་དགོ་ཟེར་ལགས། ད་ཨ་ནི་རྒྱབ་མི་འདི་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁྲིམས་ཀྱི་གཏད་སོ་གི་ལྟེ་བ་ནང་ལུ་མི་སྟོབས་ཀྱི་དཀའ་ངལ་ཡོད་པའི་འབད་ནི་འདི་གིས་ཏེ་ང་བཅས་ཡང་རྒྱབ་མི་ཚོགས་སྡེ་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཡར་ལུ་རྒྱབ་མི་ཐོབ་སྐལ་སྒྲུབ་མི་འདི་ཚུ་ཏེ་ཁོང་གི་ཞབས་ཏོག་འདི་ལེན་དོ་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་ཁག་གཉིས་སྦེ་ཡོད་ཟེར་ཞུ་ནི། ཞབས་ཏོག་འདི་མར་ལས་ད་ང་བཅས་ལུ་ཁྲིམས་ཀྱི་གཏད་སོ་གི་ཞབས་ཏོག་འདི་དགོ་པས་ཟེར་ཞུ་ཚིག་ཅིག་འོངམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཐོབ་ཐང་ག་དེ་སྦེ་འདུག་ག་མིན་འདུག་ག་དབྱེ་བ་དཔྱད་ཞིནམ་ལས་ཐོབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་རྒྱབ་མི་ཚོགས་སྡེ་ལུ་ཏེ་ཡི་གུ་ཅིག་ཞུ་ཚིག་ཅིག་ཕུལ་སྦེ་སྦེ་ཏེ་ཡར་ནང་ལུ་ཐོ་བཀོད་གྲུབ་མི་གི་རྒྱབ་མི་འདི་ཚུ་གིས་རིན་མེད་སྟོང་པ་སྦེ་འབད་ནི་ཨིན་ན་ཏེ་ཡང་ཅིན་འཐུས་དུམ་གྲ་རེ་འབད་རུང་གཞུང་གི་ཁ་ཐུག་ལས་སྦེ་འཐུས་གནང་ནི་ཡོད་ལགས། རྒྱབ་མི་གི་ཞབས་ཏོག་ཕུལ་མི་འདི་ལུ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཁག་གཉིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་མང་ཆེ་ཤོས་ཅིག་ཏེ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་འདི་ཚུ་གིས་ཏེ་མང་ཤོས་ར་ཏེ་རིན་མེད་སྟོང་པ་གི་ཁ་ཐུག་ལས་སྦེ་ཞབས་ཏོག་དེ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ལགས། ལགས། ད་ལྟོ་ང་བཅས་ཆུ་ཚོད་7གྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་ལོག་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཝེ་ཨ་ཅོ། གཞེས་ནི་ཅིག་ཁྱོད་རྡོག་མ་རྟ་ཆ་མོ་འདི་མུ་དེ་སྦེ་ཏེ། ད་རིས་འདི་ཁྱོད་མ་རོ་ཅིག་ཟ་ནི་འདུག་ས། ག་ཅི་ར་ཟ་འོང་སྨོ། ཡ་ཨ་ཏོ་ཤི། ཨ་ས་ཏ་ཤི་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་འདི་སིང་ག་པུར་ལས་གཞན་རྒྱལ་ཁབ་80དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་འདི་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022དང་24གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་20ནང་ཚོང་ཁང་ག་ཏེ་ལས་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཀེ་སྦེ་སྡོད་དགོ་པ་ཅིན་ཨོ་ཀེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཆུང་བའི་དུས་ཡོབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་པའི་ཁར་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་སྤྱི་ཟླ་6པའི་སྤྱི་ཚེས་27གྱི་ནང་འཁོད་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ཞུ་ཡིག་བཙུགས་ནི་གི་དོན་ལུ་ http://thegateway.bt/index ནང་ལུ་ཨེབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77319381དང་17488774། དེ་ལས་17479749གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025གི་ནང་རྒྱལ་སྲུང་སྦྱོང་བརྡར་འདི་སྤྱི་ཟླ་4པའི་སྤྱི་ཚེས་1ལས་འགོ་བཙུགས་ནི་ཟེར་ཨིན་མས། འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་13པ་ལྟར་དུ་འོས་འབབ་ལྡན་པའི་འབྲུག་མི་ཚུ་གིས་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། ཁྱབ་བསྒྲགས་འདི་གི་ཁྱབ་ཚད་ཡང་འབྲུག་མི་སྤྱི་ལོ་2006ལུ་སྐྱེས་མི་དང་སྤྱི་ལོ་2006གི་ཤུལ་ལས་སྐྱེས་མི་དེ་ཡང་སྤྱི་ལོ་2024ལོའི་ནང་སློབ་རིམ་12པ་ནང་ཨིན་མི་སློབ་ཕྲུག་ཚུ་གིས་མགྱོགས་སུ་སྦེ་ཐོ་བཀོད་འབད་ནི་དང་འདོད་ཡོད་མི་ཚུ་དེ་ལས་སྤྱི་ལོ་2005ལུ་སྐྱེས་མི་མི་ངོམ་ཨིན་རུང་སྤྱི་ལོ་2024ནང་རྒྱལ་སྲུང་སྦྱོང་བརྡར་ནང་ལས་ཕར་ཕུད་རྐྱབ་སྟེ་བཞག་མི་མི་ངོམ་ཚུ་ལུ་ཨིན་མས། གོང་འཁོད་གནད་དོན་ནང་ལུ་ཚུད་མི་ངོ་རྐྱང་ཚུ་གིས་སྤྱི་ཟླ་6པའི་སྤྱི་ཚེས་21ལས་ལམ་ལུགས་ལྟར་དུ་ཐོ་བཀོད་འབད་དགོ་ཟེར་ཨིནམ་ད་དེ་གི་དོན་ལུ་མི་ངོམ་ཚུ་གིས་ཧེ་མ་ལས་རྒྱལ་སྲུང་གི་ཐོ་བཙུགས་དང་ཐོ་བཀོད་འབད་དེ་མེད་པ་ཅིན་www.portal.galsung.bt གི་ཐོག་ལས་འབད་དགོ་ཟེར་ཨིན་མས། དགོས་མཁོའི་གནད་དོན་ཚུ་གཙུག་ཐོག་ལས་ཐོ་བཀོད་འབད་དགོ་ནི་དང་རྒྱལ་སྲུང་གི་སྐོར་ལས་ཧ་གོ་ཐབས་ལུ་www.galsung.bt དང་རྒྱལ་སྲུང་གི་ཕེསི་བུཀ་པེཇ་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཚུ་ནང་ལུ་གཟིགས་གནང་ཟེར་ཨིན་མས། ངོ་རྐྱང་ཚུ་གིས་སྤྱི་ཟླ་12པའི་སྤྱི་ཚེས་2ཀྱི་ནང་འཁོད་ངོས་འཛིན་འབད་དེ་ཡོད་པའི་སྨན་ཁང་ནང་ལས་གསོ་བའི་ལྟ་ཞིབ་འབད་དགོཔ་དང་རྒྱལ་སྲུང་ཡིག་ཚང་ནང་ལས་བཀའ་རྒྱ་གནང་བཞིན་དུ་མངའ་ཁོངས་ཀྱི་ཐོ་བཀོད་དང་ཡང་ན་གྲ་སྒྲིག་གི་ལས་དོན་གང་རུང་ནང་ལུ་བཅའ་མར་གཏོགས་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་སྡོད་གནས་དང་ཁ་བྱང་ཚུ་སོར་བ་ཅིན་དེ་ཚུ་ངེས་པར་དུ་བསྒྱུར་བཅོས་འབད་དེ་དུས་མཐུན་བཟོ་དགོཔ་དང་མི་ངོམ་ཚུ་གིས་སྦྱོང་བརྡར་འདི་ཕར་འགྱངས་དང་དེ་ནང་ལས་ཕྱིར་འཐེན་འབད་ནི་ཨིན་པ་ཅིན་འོས་འབབ་དང་འཁྲིལ་ཏེ་ཡིག་ཆ་དང་སྦྲགས་https://galsung.bt/གི་ཐོག་ལས་བཙུགས་དགོ་ཟེར་ཨིན་མས། ཐོ་བཀོད་ཚེས་གྲངས་དེ་ཡང་སྤྱི་ཟླ་6པའི་སྤྱི་ཚེས་21ལས་ཞག་གྲངས་90གི་ནང་འཁོད་སྤྱི་ཟླ་9པའི་སྤྱི་ཚེས་18ཀྱི་ནང་འཁོད་འབད་དགོ་ཟེར་ཨིན་མས། སྤྱི་ལོ་2025ལོའི་རྒྱལ་སྲུང་སྦྱོང་བརྡར་ཐེངས་རིམ་དང་པ་དེ་ཡང་སྤྱི་ཟླ་4པའི་སྤྱི་ཚེས་1ལས་སྤྱི་ཟླ་6པའི་སྤྱི་ཚེས་30ཚུན་དང་ཐེངས་རིམ་གཉིས་པ་དེ་སྤྱི་ཟླ་8པའི་སྤྱི་ཚེས་1ལས་སྤྱི་ཟླ་10པའི་སྤྱི་ཚེས་30ཚུན་ཟླ་ངོ་གསུམ་གྱི་རིང་འགོ་འདྲེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཆོས་ཡོན་ཏན་སྦྱང་མི་དང་ཡང་ན་ལཱ་གཡོག་འབད་མི་ཚུ་རྒྱལ་སྲུང་སྦྱོང་བརྡར་2025ལས་ཡངས་ཆག་འབད་ཆོག་ནི་ཨིནམ་ད་དེ་གི་དོན་ལུ་ཐོ་བཙུགས་དང་ཐོ་བཀོད་འབད་ཐོག་ལས་ཡངས་ཆག་གི་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། ཐོ་བཀོད་ཚུ་ཚུལ་མཐུན་སྦེ་འབད་ཞིནམ་ལས་ངོ་རྐྱང་ཚུ་གསོ་བའི་ལྟ་ཞིབ་འབད་དགོཔ་དང་དེ་གི་ཤུལ་ལས་རྐྱངམ་ཅིག་མིང་ཐོ་ཚུ་གསལ་བསྒྲགས་འབད་འོང་ཟེར་ཨིན་མས། ཐོ་བཀོད་ལྟ་ཞིབ་འབད་བའི་སྐབས་དེ་དང་དེ་ཚུ་ངོ་རྐྱང་དང་ཡང་ན་མི་མང་གསལ་བསྒྲགས་འབད་ནི་གོ་སྐབས་ཡོདཔ་ལས་ག་ར་གིས་བརྡ་དོན་དུས་མཐུན་སྦེ་བཞག་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་10ཚུན་དཔྱ་ཁྲལ་དགོངས་ཡངས་ཨང་24དང་གློག་འཕྲིན་ཁ་བྱང་info@ns.bt ཡང་ན་www.galsung.bt དེ་ལས་ཝཊསི་ཨེཔ་ནང་ལུ་ཨིན་པ་ཅིན་1711235ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་160,000སྦེ་ཉིན་གྲངས་82ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་6པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་མྱོང་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གསལ་སྟོན། མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་ཁ་ཙ་ན་གཞོན་གོང་འཕེལ་མ་དངུལ་གཞི་བཙུགས་འབད་དེ་ལོ་25་འཁོར་བའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། ཆུ་ཁ་རྫོང་ཁག་བསམ་འཕེལ་རྒེད་འོག་གི་གཡུས་ཚན་ལེ་ཤ་ཅིག་ནང་ལུ་ལས་མི་མེད་པའི་དཀའ་ངལ་ལུ་བརྟེན་ཏེ་ས་སྤྱོད་འབད་བཏུབ་པའི་གི་ས་གཞི་ཨེ་ཀར་100་ལས་ལྷག་སྟེ་ས་སྤྱོད་འབད་མ་ཚུགས་པར་བཞག་དགོཔ་ཐོན་ཏེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་ཁ་ཙ་ན་གཞོན་གོང་འཕེལ་མ་དངུལ་གཞི་བཙུགས་འབད་དེ་ལོ་25་འཁོར་བའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། ཏེ་དུས་སྟོན་དེ་ཡང་ཐིམ་ཕུག་ལུ་ཡོད་པའི་ན་གཞོན་གོང་འཕེལ་མ་དངུལ་གྱི་ན་གཞོན་དཔལ་རི་ལུ་སྦེ་འགོ་འདྲེན་འཐབ་ནུག། དུས་སྟོན་དེ་གི་སྐབས་ལུ་མི་དབང་རྒྱལ་ཡུམ་མཆོག་གིས་གྲོགས་རམ་འབད་མི་ལས་སྡེ་ཚུ་ལུ་གསོལ་རས་དང་ན་གཞོན་གྱི་རྟགས་མ་ཐོབ་མི་ཚུ་ལུ་སློབ་གཉེར་གྲོགས་རམ་ཚུ་གནང་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་གསུང་བཤད་ཅིག་གནང་པའི་སྐབས་ན་གཞོན་གོང་འཕེལ་མ་དངུལ་ལུ་མི་ལོ་25་འཁོར་བའི་དུས་སྟོན་ལུ་བཀྲ་ཤིས་བདེ་ལེགས་ཡོད་ཟེར་གསུངས་གནང་ནུག། Let us continue to pioneer change, inspire vision, and champion hope. My dear YDF family, congratulations on reaching 25 years. We have come this far together. It has been a collective effort. And I'll always be there for all of you through all times. ན་གཞོན་གོང་འཕེལ་མ་དངུལ་གྱིས་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལས་འབྲུག་པའི་ན་གཞོན་ཚུ་སྒྲིང་སྒྲིང་བཟོ་ནི་ཟེར་བའི་ཁས་ལེན་འབད་ཡོདཔ་ཨིན་པས། དེ་བཟུམ་སྦེ་འགོ་དཔོན་ཚུ་གིས་སླབ་མི་ནང་ན་གཞོན་ཚུ་གིས་ར་འབད་རུང་རྒྱལ་ཁབ་གོང་འཕེལ་གྱི་ལས་རིམ་ནང་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་དགོཔ་ཁག་ཆེ་ཟེར་ཨིན་པས། ད་རུང་མི་དབང་རྒྱལ་ཡུམ་མཆོག་གིས་ན་གཞོན་གོང་འཕེལ་མ་དངུལ་ལུ་གྲོགས་རམ་འབད་དེ་ར་ཡོད་མི་ནང་འཁོད་དང་རྒྱལ་སྤྱིའི་ལས་སྡེ་ཚུ་ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་གསོལ་ར་ཚུ་གནང་ནུག། དེ་བཟུམ་སྦེ་ན་གཞོན་གསེར་གྱི་རྟགས་མ་ཐེངས་16པའི་སྐབས་ན་གཞོན་གསེར་གྱི་རྟགས་མ་ཐོབ་མི་ཚུ་ལུ་UWC མ་ཧིན་དྷ་ར་མཐོ་རིམ་སློབ་གྲྭ་ནང་སློབ་གཉེར་གྲོགས་རམ་ཚུ་ཡང་གནང་ཡོདཔ་ཨིན། བཅའ་མར་གཏོགསཔ་ད་ལུ་ཏེ་ད་ནཱ་རང་གི་ནང་ན་གི་སྤོབས་སླབ་མས་སྨོ་ལགས། ཨ་ནི་འདི་ཨ་ཙི་ཨ་ནི་ཡར་སེང་བྱུང་ཡོད་པ་ལགས། ཨ་ནི་བཟུམ་འགྱོཝ་ད་ར་ཏེ་ད་ང་བཅས་རའི་ན་གཞོན་འདི་ཚུ་ཤུལ་ལས་དྲག་ཤོས་དང་ཨ་ནི་ཚུ་འབད་བའི་སྐབས་སུ་ལུ་རང་གི་མི་སེར་འདི་ཚུ་ལུ་ཨ་ནི་རྒྱལ་ཁབ་དང་མི་སེར་འདི་ཚུ་ལུ་ཕྱག་ཕྱིད་ཞབས་ཏོག་ག་དེ་དྲག་དྲག་ལེགས་ཤོམ་སྦེ་ཞུ་ཚུགས་པས་ཟེར་མནོཝ་མས་ལགས། ཏེ་ད་ང་རའི་བསམ་འཆར་ལས་འབད་བ་ཅིན་འབད་བ་ཅིན་བུམོ་ང་ར་ཡང་དང་ཤ་དང་ཤ་ཏེ་ད་ན་གཞོན་གསེར་གྱི་རྟགས་མ་ནང་ལུ་བཅའ་མར་གཏོགས་ཏེ་གིས་སྦེ་དེ་གི་ནང་ལས་རྒྱལ་ཁ་ཐོབ་སྟེ་གིས་སྦེ་འབདཝ་ད་ལུ་ཏེ་ད་ང་ར་ལུ་འགྱུར་བ་གནམ་མེད་ས་མེད་འོང་ཡི་ཟེར་ཞུ་ནི་སྦེ། ན་གཞོན་མ་དངུལ་གོང་འཕེལ་ལུ་བཀའ་དྲིན་ཆེ་ཞུ་ནི་ལགས། དེ་ཡང་YDF གིས་ན་གཞོན་གསེར་གྱི་རྟགས་མ་བཟུམ་མའི་ལས་རིམ་ཅིག་འགོ་འདྲེན་འཐབ་གནང་མི་འདི་ལུ་སེམས་ཀྱི་གཏིང་ལས་བཀའ་དྲིན་དགའ་ཚོར་སྦོམ་སྦེ་ཞུ་ནི་ལགས། དེ་ཡང་ན་གཞོན་གསེར་གྱི་རྟགས་མ་གི་དང་པ་ལུ་སྨོ་ལགས། རང་ལུ་ཡོན་ཏན་གསརཔ་དང་གཉིས་པ་རང་ལུ་ཡོན་ཏན་གསརཔ་དང་རང་ལུ་མི་སེར་ལུ་ཁག་ཆེ་བའི་ལས་རིམ་སྣ་ཚོགས་ཅིག་འབདཝ་ལས་བརྟེན་འདི་གིས་ང་ལུ་ཕན་ཐོགས་ལེ་ཤ་ཅིག་ར་བྱུང་ཡི་ཞུ་ནི་ལགས། ན་གཞོན་གོང་འཕེལ་མ་དངུལ་འདི་ཡང་སྤྱི་ལོ་1999ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་གཞི་བཙུགས་མཛད་གནང་ཡོདཔ་ཨིན་པས། ཞི་བའི་མི་སྡེ་ལས་ཚོགས་འདི་གིས་འབྲུག་པའི་ན་གཞོན་ག་ར་ལུ་ཤེས་ཡོན་དང་ལཱ་གཡོག་དེ་ལས་གོ་སྐབས་ཚུ་འདྲ་མཉམ་སྦེ་བྱིན་ཏེ་ཁོང་རའི་རིག་རྩལ་ཚུ་གོང་འཕེལ་བཏང་ནི་ནང་རྒྱབ་སྐྱོར་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། སོ་ནམ་གྱི་ལཱ་འབད་དགོ་པ་ཅིན་ལས་མི་ལངམ་སྦེ་དགོཔ་འབད་རུང་རྒྱལ་ཁབ་ནང་ལུ་ལཱ་འབད་མི་ལེ་ཤ་མེདཔ་ལས་ལས་མི་ཐོབ་ནི་འདི་དཀའ་ངལ་ཡོདཔ་ཨིན། དེ་གིས་སྦེ་མི་མང་ཤོས་ཅིག་གིས་ར་སོ་ནམ་གྱི་ལཱ་འབད་ནི་ལུ་དང་འདོད་མི་བསྐྱེད་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་གནས་སྟངས་འདི་ཆུ་ཁ་རྫོང་ཁག་བསམ་འཕེལ་རྒེད་འོག་གི་གཡུས་ཚན་ལེ་ཤ་ཅིག་ནང་ལུ་ཐོན་ཏེ་འདུག། དེ་ཡང་ནད་ཡམས་ཀྱི་བྱེལཝ་མཇུག་བསྡུ་བའི་གི་ཤུལ་གཡུས་ཚན་འདི་ཚུ་ནང་ལུ་ལས་མི་ལངམ་སྦེ་མེདཔ་ལས་ས་གཞི་ས་ཆུ་མ་འབད་བར་བཞག་མི་འདི་ཡར་སེང་འགྱོ་སྟེ་ཡོདཔ་སྦེ་བཤད་ཅི། ད་རེས་དུས་ཚོད་ཨ་ནེམ་ཅིག་ཁར་སྦྱང་གཞི་ཚུ་གླང་རྨོ་སྟེ་ལྕང་ལཱ་གི་དོན་ལུ་གྲ་སྒྲིག་འབད་བཞག་དགོཔ་ཨིན་མས། ཨིན་རུང་ལས་མི་གི་དཀའ་ངལ་ལུ་བརྟེན་སོ་ནམ་ཐང་དང་ཁེམ་པའི་ཐང་པ་ན་བར་གཡུས་ཚན་ཚུ་ནང་ཆུ་ཞིང་ཨེ་ཀར་ལེ་ཤ་ཅིག་ར་ས་ཆུ་མ་འབད་བར་བཞག་ནུག། དེ་ཡང་གཡུས་ཁ་ལུ་མི་མང་ཤོས་ཅིག་རྒན་ཤོས་ཚུ་སྡོད་དོ་ཡོདཔ་ལས་ཁོང་ཕམ་རྒན་ཤོས་ཚུ་གིས་ལས་མི་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ལས་སོ་ནམ་གྱི་ལཱ་འབད་ནི་འདི་བཞག་སྟེ་ལོ་དག་པ་ཅིག་སོང་ནུག། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་གཡུས་ཚན་གསུམ་ནང་ལུ་ས་ཆུ་འབད་བཏུབ་པའི་ས་གཞི་ཨེ་ཀར་100ལས་ལྷག་སྟེ་ས་ཆུ་མ་འབད་བར་བཞག་ནུག་ཟེར་ཨིན་མས། ཏེ་ནད་ཡམས་མ་ཐོན་པའི་ཧེ་མ་མི་ཚུ་གིས་ལས་མི་ཚུ་རྒྱ་གར་གྱི་ས་མཚམས་ཕྱི་ཁ་ལས་གླ་ཁར་ལེན་དོ་ཡོད་རུང་ད་རེས་རྒྱ་གར་གྱི་ལས་མི་ཚུ་གྲོང་གསེབ་ནང་ལས་ཕར་ལཱ་འབད་མ་ཆོགཔ་སྦེ་ཡོདཔ་ཨིན་མས། अहिले चाहिँ गाउँमा त्यति नानीहरू छैन। གཡུས་ཁ་ལུ་མི་མང་ཤོས་ཅིག་ར་རྒན་ཤོས་ཚུ་ཡོད། ན་གཞོན་ཚུ་ལ་ལུ་སློབ་གྲྭ་ནང་ལས་ཕར་དང་ལ་ལུ་ཅིག་ཕྱི་ཁ་ལས་ཕར་ལཱ་གཡོག་གི་གོ་སྐབས་ལེགས་ཤོམ་འཚོལ་ཏེ་སྦེ་ཡར་སོང་ནུག། सकेको छैन, सबै त्यस्तै बसेको छ। ང་བཅས་ལས་མི་མི་ཐོབ་པས། ང་བཅས་ད་རེས་ནངས་པ་ཨིན་ཌོར་བན་འགྱོ་ཞིནམ་ལས་ང་བཅས་ནཱ་ལས་གཞོན་དེ་ར་ང་བཅས་མར་ཨིན་ཌོར་ལས་ལས་མི་ཨ་ཙི་རེ་ཐོབ་པས། ཏེ་མར་ལས་ནཱ་ཨ་ཙི་རེ་ལས་མི་ཨ་ཙི་རེ་བཙུགས་མི་འདི་ད་མར་ལས་ལོག་ཌའུན་རྐྱབ་སྦེ་ང་བཅས་ནཱ་ལས་མི་མི་ཐོབ་པས། ཀོ་བིཌ་19གི་ཤུལ་ལས་འདི་ད་ལྟོ་ང་བཅས་ཌེ་ཝར་ཀར་ཟེར་ང་བཅས་ནཱ་རུ་རལ་སའིཌ་ནང་ལུ་འདི་ཐོབ་ནི་མེད་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་ད་ལྟོ་ལེ་བར་མ་ཐོབ། ཏེ་ནཱ་གཡུས་སྒོ་ནང་ལས་ཕར་ནཱ་སྡོད་རུང་མ་སྡོད་རུང་ནཱ་ད་ཁོ་ར་ཨ་པ་ཅིག་དང་ཨའི་ཅིག་ཙམ་ཅིག་མས་ལགས། ཏེ་ཨ་ནི་འབད་ནི་དེ་གིས་ལ་ལུ་གིས་མ་པ་ལས་ར་ལཱ་འབད་མི་ཚུགས་པས་ཟེར་ཁོ་ར་གི་ད་ཞིང་ལཱ་འདི་ཚུ་ག་ར་ཞིང་འདི་ཚུ་སྟོངམ་སྦེ་ད་ལྟོ་ཡང་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་གཞུང་གི་འགོ་དཔོན་ཚུ་རྒེད་འོག་ནང་གཟིགས་སྐོར་བྱོན་པའི་སྐབས་རྒེད་འོག་གི་འགོ་དཔོན་དང་ས་གནས་ཀྱི་མི་སེར་ཚུ་གིས་ས་གནས་ནང་ལས་མི་གི་དཀའ་ངལ་ཡོད་པའི་སྐོར་ལས་ཞུ་བ་ཕུལ་ནུག། དེ་དང་གཅིག་ཁར་འདེམས་ཁོངས་དེ་ནང་གི་སྤྱི་ཚོགས་ཀྱི་འཐུས་མི་ཅིག་གིས་གནད་དོན་དེ་གི་སྐོར་ལས་ད་ལྟོ་གསུང་གྲོས་གནང་དོ་ཡོདཔ་བཤད་ཅི། ཏེ་བསམ་འཕེལ་གླིང་རྒེད་འོག་བདག་སྐྱོང་དང་འཁྲིལཝ་ད་རྒེད་འོག་དེ་གི་སོ་ནམ་ཐང་དང་ཁེན་ཕི་ཐང་པ་ན་བར་གཡུས་ཚན་གསུམ་ནང་ཆུ་ཞིང་ཨེ་ཀར་125ལྷགཔ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒེད་འོག་དེ་ནང་ཆུ་ཞིང་བསྡོམས་ཨེ་ཀར་145ལྷགཔ་ཅིག་ཡོད་ས་ལས་ད་རེས་ཆུ་ཞིང་ཨེ་ཀར་55ལྷགཔ་ཅིག་ས་བཅུད་མ་འབད་བར་སྟོངམ་སྦེ་བཞག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་ནང་ལུ་འཕྲལ་ཁམས་ཅིག་ཁར་ལུ་ཤིང་སྨན་པའི་ཐོན་སྐྱེད་ཚུ་རིན་བསྡུར་འབད་བའི་སྐབས་ལུ་ནོར་བུ་སྒང་ཤིང་སྨན་ཐོན་སྐྱེད་སྡེ་ཚན་ཟེར་མི་སོ་ནམ་པའི་སྡེ་ཚན་གྱིས་གོང་ལེགས་ཤོམ་ཐོབ་ནུག། མ་གཞི་མི་སེར་ཚུ་གི་འོང་འབབ་བཟོ་ནི་གི་དོན་ལས་ཤིང་སྨན་གྱི་ཐོན་སྐྱེད་ཚུ་བསྡུ་སྟེ་ར་ཡོད་རུང་ད་ལྟོ་ཚུན་ཚོད་གོང་ཚད་ལེགས་ཤོམ་སྦེ་ཐོབ་མ་ཚུགས་པར་ཡོདཔ་ཨིན་མས། ཏེ་རིན་བསྡུར་འདི་ཡང་རྫོང་ཁག་ནང་ལུ་ཡོད་པའི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་གླིང་འཛིན་ཡིག་ཚང་གིས་འགོ་འདྲེན་འཐབ་ཡོདཔ་ད་མི་སྡེ་ནང་ལུ་དེ་སྦེ་རིན་བསྡུར་འགོ་འདྲེན་འཐབ་མི་འདི་ད་རེས་འགོ་དང་པ་ཨིན་མས། ནོར་བུ་སྒང་ཤིང་སྨན་ཐོན་སྐྱེད་སྡེ་ཚན་འདི་ནགས་ཚལ་ཚུ་ནང་ལས་ཤིང་སྨན་གྱི་ཐོན་སྐྱེད་བསྡུ་མི་སོ་ནམ་པའི་སྡེ་ཚན་ཅིག་ཨིན་མས། ཏེ་སྡེ་ཚན་འདི་ཡང་ལོ་10དེ་ཅིག་གི་ཧེ་མ་པིབ་ལ་མུལ་ཟེར་མི་སྔོ་སྨན་ཚུ་བསྡུ་ནི་འགོ་བཙུགས་ཏེ་གཞི་བཙུགས་འབད་ཡོདཔ་ཨིན་མས། དེ་ལས་ལོ་དག་པ་ཅིག་གི་རྒྱབ་ལས་སྡེ་ཚན་འདི་གིས་སྲོག་ཆགས་ཀྱི་རིགས་ཅིག་ཨིན་མི་པོ་ཟོ་ཟི་ཡ་ཟེར་མི་དང་རྩྭ་ཀུ་ཤ་དེ་ལས་གཙོད་དང་ས་གནས་དེ་ནང་ལུ་དུར་ཁ་ཟེར་སླབ་མི་སྔོ་སྨན་གྱི་རིགས་ཚུ་བསྡུ་ནི་འགོ་བཙུགས་ནུག། ཏེ་ད་ལྟོ་ཚུན་ཚོད་མི་ཚུ་གིས་ཐོན་སྐྱེད་ཚུ་ཡང་ཁྱིམ་ཚང་རྒྱལ་ཁབ་ཚུ་ལུ་བཙོང་དོ་ཡོད་རུང་གོང་ཚད་ཚུ་རེ་བ་བསྐྱེད་དོ་བཟུམ་ཅིག་ཐོབ་མ་ཚུགས་པར་འདུག། ད་གི་སྡེ་ཚན་ནང་གི་འགོ་དང་པ་ད་རེས་པདྨ་དགའ་ཚལ་ག་རིན་བསྡུར་ནང་། ང་བཅས་ཀྱི་སྡེ་ཚན་གྱི་པདྨ་དགའ་ཚལ་གྱི་རིན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་ཡི། ཏེ་རིན་བསྡུར་འདི་ནང་ཚོང་ལཱ་འབད་མི་མི་ལེ་ཤ་སྦེ་ཡོད་པ་ཅིན་གོང་ཚད་འདི་བ་ཡང་ལྷགཔ་སྦེ་ཐོབ་དོ་འོང་། ཨིན་རུང་ད་རེས་གོང་ལེགས་ཤོམ་ཐོབ་ཡོདཔ་ལས་སེམས་དགའ་ཡི། ཏེ་འཐུས་མི་ཚུ་གི་འོང་འབབ་ལེགས་ཤོམ་བཟོ་ཚུགས་ཅི། མ་དངུལ་འདི་དང་ཏི་རུ་འདི་དང་ཟེར་ཁོང་ལུ་བཅུ་སྤེལ་རེ་བ་ཞུ་ལེ། རིན་བསྡུར་གྱི་སྐབས་ལུ་སྡེ་ཚན་འདི་གིས་པིབ་ལ་མུལ་ཀེ་ཇི་རེ་ལུ་དངུལ་ཀྲམ་235དང་པོ་ཟོ་ཟི་ཡ་ཀེ་ཇི་རེ་ལུ་དངུལ་ཀྲམ་65ལྷགཔ་ཅིག་དེ་ལས་དུར་ཁ་ཀེ་ཇི་གང་ལུ་དངུལ་ཀྲམ་135དེ་རེ་ཐོབ་ནུག། ད་རུང་སྡེ་ཚན་གྱི་ཁྲི་འཛིན་དང་འཁྲིལཝ་ད་ད་རེས་རྩྭ་ཀུ་ཤ་གི་ཆངམ་རེ་གིས་དངུལ་ཀྲམ་35ལྷགཔ་ཅིག་ཐོབ་མི་དེ་ཡང་གོང་ཚད་ལེགས་ཤོམ་ཐོབ་པའི་གྲངས་སུ་ར་ཨིན་ཟེར་བཤད་ཅི། ཡང་ཐེ་ནང་ཤ་མ་ཨ་ཤི་ཨབ་ཏུ་ར་ནེ་བོ། ན་ཧིང་ང་བཅས་ཀྱིས་པག་ཤིང་170དེ་ཅིག་བཙུགས་ཡོདཔ་མ་ཚད་ད་རེས་ཨ་སྒོར་ཤིང་50དང་60དེ་ཅིག་ཡང་བཙུགས་ཡི། ནེ་བོ་སྟོང་ཕྲག་50་60བང་བཙུགས་པ་ཅིན། སྡེ་ཚན་འདི་གིས་ན་ཧིང་ལས་ཤིང་སྨན་གྱི་སྔོ་ཤིང་ཚུ་ཐོན་སྐྱེད་བསྡུ་སའི་ལྟེ་བ་གི་ཉེ་འདབས་ལས་ཕར་བཙུགས་ནི་འགོ་བཙུགས་ནུག། ད་རུང་སྡེ་ཚན་འདི་གིས་ཤིང་སྨན་གྱི་ཐོན་སྐྱེད་ཚུ་ཡུན་བརྟན་སྦེ་བསྡུ་ནི་གི་དོན་ལས་གཞུང་ས་ཚུ་གླ་ཁར་ལེན་ཏེ་སྔོ་ཤིང་གི་རིགས་མ་འདྲཝ་ཚུ་བཙུགས་ནི་གི་འཆར་གཞི་ཡོདཔ་ཨིན་མས། སྡེ་ཚན་འདི་གིས་འོང་འབབ་ཡར་སེང་འབད་དེ་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་ཚྭ་གི་ཐོན་སྐྱེད་བཟོ་ཐངས་ཚུ་ཡང་ལྷབ་དོ་ཡོདཔ་ཨིན་མས། ད་རེས་ཐོན་སྐྱེད་ཚུ་ལེགས་ཤོམ་སྦེ་བཙོང་ཚུགས་ཏེ་ཡོདཔ་ལས་མི་ཚུ་ལཱ་མང་སུ་སྦེ་འབད་ནི་ནང་སེམས་ཤུགས་ཐོབ་སྟེ་སྦེ་ཡོད། སྤྲོ་བ་ཐེབས་རང་བྱུང་མི་ལགས་ཨ་ནཱ་ནི། ཏེ་སྡེ་ཚན་འདི་གིས་པིབ་ལ་མུལ་ཀེ་ཇི་35དང་པོ་ཟོ་ཟི་ཡ་ཀེ་ཇི་620ལྷགཔ་ཅིག་དེ་ལས་དུར་ཁ་ཀེ་ཇི་55དང་རྩྭ་ཀུ་ཤ་གི་ཆངམ་900མ་ལངམ་ཅིག་བཙོང་ནུག། ད་རེས་ནོར་བུ་སྒང་ཤིང་སྨན་ཐོན་སྐྱེད་སྡེ་ཚན་ནང་ལུ་འཐུས་མི་20ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བསམ་རྩེ་དང་བཀྲ་ཤིས་ཆོས་གླིང་གི་གཞུང་ལམ་བདའ་སྟེ་དང་དེ་གི་ནང་ལས་ཡང་དམ་དུམ་ལུ་ཡོད་མི་འབྲུག་ཚོང་འབྲེལ་ལས་འཛིན་གྱི་སོ་སྣུམ་བླུག་ས་གི་ས་གོ་ནང་ལུ་རྡོ་འབག་མི་སྣུམ་འཁོར་སྦོམ་ཚུ་གིས་སྣུམ་འཁོར་གཞན་མི་ཚུ་རྒྱུན་འགྲུལ་འཐབ་མ་ཚུགས་པར་བཀག་ལུས་དོ་ཡོདཔ་ལས་མི་ཚུ་ལུ་ཡང་ཉེན་ཁ་བྱུང་དོ་ཡོདཔ་ཨིན་མས། དེ་འབདཝ་ལས་ས་གནས་ནང་ལུ་སྡོད་མི་ཚུ་གིས་སྣུམ་འཁོར་དང་འབྲེལ་བའི་ཐུགས་འགན་ཚུ་བཀག་ནི་གི་དོན་ལས་དབང་འཛིན་ཚུ་ལུ་ལམ་འདི་རྒྱ་སྐྱེད་འབད་ནི་དང་སྣུམ་འཁོར་བརྡ་སྟོན་གྱི་འགོ་དཔོན་ཚུ་བཙུགས་ནི་དེ་ལས་སྣུམ་འཁོར་ཆེ་བ་ཚུ་གི་དོན་ལུ་དུས་ཚོད་ཅིག་ལོགས་སུ་སྦེ་བཟོ་དགོ་པའི་ཞུ་བ་འབདཝ་ཨིན་མས། ཕྱི་རུ་ཁམས་ཅིག་ལས་དམ་དུམ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་ས་གོ་ནང་ས་སྣུམ་བླུག་ས་ཁ་ཐུག་འགྱོ་མི་ལམ་འདི་བདའ་སྟེ་སྣུམ་འཁོར་རྩ་ཚུད་མ་ཚུགས་པའི་ཐད་དུ་ཡོདཔ་ད་དེ་གི་ནང་ལས་ཡང་སྣུམ་འཁོར་སྦོམ་ཚུ་འོང་པའི་སྒང་ལས་སྣུམ་འཁོར་ཆུང་ཀུ་ཚུ་ཕར་ཚུར་འགྱོ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འཕྲལ་འཕྲལ་སྐབས་སྣུམ་འཁོར་རྩ་མ་ཚུགས་པར་དམ་དུམ་ཟམ་ཚུན་ཚོད་གནང་དོ་ཡོདཔ་ད་དེ་ཡང་སྣུམ་འཁོར་སྦོམ་རྡོ་དེད་མི་དང་ས་སྣུམ་བླུག་མི་ཚུ་འོང་དོ་ཡོདཔ་ཨིན་མས། यो बाटोमा चाहिँ हाम्रो ठुलो गाडीहरूले गर्दाखेरि अलिकति སྣུམ་འཁོར་སྦོམ་ཚུ་འོང་པའི་སྒང་ལས་ལམ་ཧྲིལ་བུམ་སྦེ་བཅད་དོ་ཡོདཔ་ལས་དེ་གིས་སྣུམ་འཁོར་ཆུང་བ་ཚུ་མ་ཐལ་བར་ཐོག་ལུས་མས། དེ་གུ་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ལཱ་ཁག་འདུག། ཏེ་ལམ་འདི་རྒྱ་སྐྱེད་བཏང་ས་གནས་ནང་སྣུམ་འཁོར་བརྡ་སྟོན་གྱི་འགག་སྡེ་ཚུ་བཙུགས་པ་ཅིན་དྲག་ནི་བཟུམ་ཅིག་འདུག། अनि हाम्रो यहाँनिर चाहिँ एउटा ट्राफिक ड्युटी बस्यो भने पनि धेरै राम्रो हुन्छ। ཨ་ནི་བཟུམ་སྦེ་ར་ང་བཅས་ནཱ་ཀོན་ཊི་ནིའུ་སྦེ་འགྱོ་བ་ཅིན་ད་ཕིའུ་ཅར་ནང་ལུ་ནེར་བའི་ད་ནངས་པ་འབད་རུང་གནངས་ཚེ་འབད་རུང་ཨ་ནི་བཟུམ་སྦེ་འབད་རུང་ད་ང་བཅས་ཀྱིས་ནཱ་ད་ཐུགས་འགན་སྦེ་བཟོ་ཨ་ནི་བཟུམ་སྦེ་འགྱོ་ནི་གི་འདུག་ལགས་ཅིག། ཏེ་ཅིག་འབདཝ་ད་འདི་ད་ང་བཅས་ད་ཕྱི་རུ་འབདཝ་ད་ལུ་ག་རི་ཆུང་ཀུ་ང་བཅས་ཁོང་ར་གི་ད་ག་རི་གི་ལའིཊ་འདི་གིས་སྦེ་མ་པ་ལས་ལམ་མི་མཐོང་པས་ལགས། ཏེ་ཅིག་འབདཝ་ད་ད་རུང་ཁོང་གིས་ད་ལམ་ནང་ལུ་ད་བོཐ་སའིཌ་ཁོང་གིས་པཱརཀ་འབད་བཞག། ད་ཅིག་འབདཝ་ད་ལུ་ལམ་མི་བཏང་པས་ལགས། བསམ་རྩེ་ལུ་ཡོད་པའི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་གིས་བཀོད་མི་ནང་ཁོང་གི་ཁ་ཐུག་ལས་གནས་སྟངས་དེ་ལེགས་ཤོམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཏེ་དབང་འཛིན་གྱིས་སྣུམ་འཁོར་བརྡ་སྟོན་གྱི་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཡང་འགོ་བཙུགས་ནུག། ད་རུང་ཡིག་ཚང་དེ་གི་ཧོངས་ལས་དམ་དུམ་གྱི་ས་གོ་ནང་སྣུམ་འཁོར་གྱི་གྱངས་ཁ་མར་ཕབ་འབད་ནིའི་དོན་ལུ་སྣུམ་འཁོར་ཆེ་བ་དང་རྒྱ་གར་གྱི་སྣུམ་འཁོར་ཆུང་བ་ཚུ་ལུ་ས་སྣུམ་དེ་ཁྲོམ་ཁ་ལུ་ཡོད་པའི་ས་སྣུམ་བླུག་ས་ལས་བླུག་གནང་ཟེར་བཤད་དོ་ཡོདཔ་ཨིན་མས། དེ་བཟུམ་སྦེ་བསམ་རྩེ་གི་འགག་སྡེ་གིས་བཤད་མི་ནང་ས་གནས་དེ་ཁར་སི་སི་ཊི་བི་པར་ཆས་དང་སྣུམ་འཁོར་བརྡ་སྟོན་གྱི་འགག་སྡེ་ཚུ་བཙུགས་ཞིནམ་ལས་སྣུམ་འཁོར་བརྡ་སྟོན་དང་འབྲེལ་བའི་གནད་དོན་ཚུ་ལྟཝ་ལྟ་ས་ཡོད་ཟེར་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འབད་བ་ཅིན་ནོར་བུ་སྒང་བཟོ་གྲྭ་ས་གོ་གི་ལཱ་དང་འབྲེལ་བསམ་རྩེ་ལས་ནོར་བུ་སྒང་ལུ་ཌའི་ན་ཟམ་ཚུན་ཚོད་ལམ་བཅོ་ཁ་རྐྱབ་ནི་གི་ལཱ་དེ་ཁག་འབགཔ་ཚུ་ལུ་སྤྲོད་དེ་ཡོདཔ་ལས་ལཱ་ཚུ་ཡང་སྤྱི་ཟླ་8པའི་ནང་ལས་འགོ་བཙུགས་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་ཁ་ཙ་ན་གཞོན་གོང་འཕེལ་མ་དངུལ་གཞི་བཙུགས་འབད་དེ་ལོ་25འཁོར་བའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། ཆུ་ཁ་རྫོང་ཁག་བསམ་འཕེལ་རྒེད་འོག་གི་གཡུས་ཚན་ལེ་ཤ་ཅིག་ནང་ལུ་ལས་མི་མེད་པའི་དཀའ་ངལ་ལུ་བརྟེན་ཏེ་ས་སྤྱོད་འབད་བཏུབ་པའི་གི་ས་གཞི་ཨེ་ཀར་100ལས་ལྷག་སྟེ་ས་སྤྱོད་འབད་མ་ཚུགས་པར་བཞག་དགོཔ་ཐོན་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་12གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལེན་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བཀོད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ནི་དང་ཉན་ནི་རིམ་གྲོ་འབད་ནི་ཕྱྭ་འགུགས་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་ལེགས་པའི་རྟེན་འབྲེལ་འབད་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་དེ་ཚུ་ཕུལ་འོང་། གཟིགས་གནང་། ཁྱོད་ཀྱིས་ད་རེས་ནངས་པ་གཞུང་གི་ཞབས་ཏོག་ཐོབ་ནི་འདི་འཇམ་ཏོང་ཏོ་འགྱོ་ནུག་ཟེར་ཤེས་ག། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་བྷུ་ཊཱན་G2Cལྟེ་བ་འདི་གཞུང་གི་ཞབས་ཏོག་ལྟེ་བ་ཚུ་གི་དོན་ལུ་འཇམ་ཏོང་ཏོ་དང་གོ་སྐབས་ཐོབ་ཚུགས་པའི་ཡོངས་འབྲེལ་གྱི་ཞབས་ཏོག་བྱིན་ཐོག་ལས་མི་མང་ཞབས་ཏོག་སྤྲོད་ནི་ཡར་རྒྱས་གཏང་ནི་ལུ་བཟོ་ཡོད་པའི་ཨང་གྲངས་ཀྱི་ལྟེ་བ་ཅིག་ཨིན། ད་རེས་གཞུང་གི་ཞབས་ཏོག་170དེ་ཅིག་ལས་རིམ་འདི་བརྒྱུད་དེ་ཐོབ་ཚུགས་པས། མི་སེར་གྱི་ཞབས་ཏོག་འགོ་ཁྲིད་འདི་གཅིག་མཚམས་ལྟེ་བ་ཕྱེ་མི་གི་འགོ་ཁྲིད་ཅིག་ཨིནམ་ལས་ཁྱོད་ཀྱིས་གཞུང་གི་ཞབས་ཏོག་དང་བརྡ་དོན་ལེ་ཤ་ཅིག་ལྟེ་བ་གཅིག་ལས་ཐོབ་ཚུགས། ཟུར་ཁ་གི་ཐོ་ཡིག་འདི་ནང་ལས་ཞབས་ཏོག་སྤྱོད་མི་ཚུ་གི་ཞབས་ཏོག་ག་ར་ཁ་གསལ་སྦེ་ཐོབ་ཚུགས། ནཱ་བུ་གི་ཞབས་ཏོག་ཚུ་ག་ར་ཌེཤ་བོཌ་མེ་ནུ་གི་ཡིག་ཐོག་ཁ་གསལ་ནང་ལས་ཐོབ་ཚུགས། འདི་གིས་མི་སེར་ཚུ་གིས་གཞུང་གི་ཡོངས་འབྲེལ་འཆར་སྒོ་དང་ཡིག་ཚང་ལེ་ཤ་ནང་འགྱོ་མ་དགོ་པར་དུས་ཚོད་དང་ལཱ་ཁག་ག་ནི་ཡང་མེད་པར་འབད་ཚུགས། སྤྱིར་བཏང་གཞུང་གི་ཡིག་ཚང་ཚུ་བཟུམ་སྦེ་ར་དུས་ཡུན་ཆུ་ཚོད་24གི་རིང་ལུ་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས། མི་སེར་གྱི་ཞབས་ཏོག་འགོ་ཁྲིད་འདི་ག་དེ་སྦེ་ཐོབ་ནི་ཨིན་ན་ཟེར་ཐེ་ཚོམ་ཟཝ་མས་ག། འདི་འཇམ་ཏོང་ཏོ་ཨིན། ང་བཅས་ཀྱི་ཡོངས་འབྲེལ་འཆར་སྒོ་www.citizenservices.gov.bt ནང་ལས་ཁྱོད་ཀྱིས་གདམ་ཁ་རྐྱབ་པའི་འཕྲུལ་ཆས་ག་ཅི་ར་ཨིན་རུང་ཞབས་ཏོག་ཚུ་ལག་ལེན་འཐབ་ཚུགས། ཁྱོད་ཀྱིས་ལག་ལེན་འཐབ་ནི་ཨིན་པའི་ཞབས་ཏོག་འདི་གུ་ཨེབ་གནང་། ཨེཔ་ལའི་བ་ཊོན་གུ་ཨེབ་གནང་། དེ་ལས་ཁྱོད་ཁྱོད་རའི་གི་ལོག་ཨིན་པེཇ་གུ་བསྐྱལ་འོང་། ནཱ་ལུ་ཁྱོད་ཀྱི་གསང་ཚིག་མེད་པའི་བྷུ་ཊཱན་NDI་འཛུལ་སྒོ་དང་གཅིག་ཁར་འཛུལ་ཚུགས། ནཱ་གི་བྷུ་ཊཱན་NDI་ཌི་ཇི་ཊལ་ཝ་ལེཊ་དང་གཅིག་ཁར་ཐོ་བཀོད་མ་འབད་བ་ཅིན་ནཱ་གིས་ཐོ་བཀོད་འབད་དགོཔ་འདི་ཁག་ཆེ། ནཱ་བུ་ཆ་རོགས་དགོ་པ་ཅིན་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚོད་བཅོས་ཁྲལ་རིན་མེད་ཨང་1199་ནང་ལུ་འབྲེལ་བ་འཐབ་དགོ། གལ་སྲིད་ཁྱོད་ར་ལུ་རིག་རྩལ་གྱི་རིག་པ་མེད་པ་ཅིན་ཚ་གྱང་མ་ལང་། ཁྱོད་ཀྱིས་བརྒྱུད་ལམ་བརྒྱུད་དེ་ཞུ་ཡིག་གི་བྱ་རིམ་ཚུ་མཇུག་བསྡུ་ནི་གི་དོན་ལུ་ཁྱོད་ར་གི་ཆ་རོགས་བཟའ་ཚང་མི་སྡེའི་འཐུས་མི་ཚུ་ལས་ཆ་རོགས་འཚོལ་ཚུགས། ཁྱོད་ཀྱི་རྒྱབ་སྐྱོར་དང་གོ་སྒྲིག་ལག་ལེན་འཐབ་ནི་གི་ལམ་སྟོན་གྱི་དོན་ལུ་ཉེ་འདབས་ཀྱི་མི་སྡེ་ཞབས་ཏོག་ལྟེ་བ་ཚུ་ནང་འགྱོ་ཚུགས་ཟེར་ཞུ་ནི། ཁྱོད་ཀྱིས་ཁྱོད་ར་གི་རྒེད་འོག་ཡིག་ཚང་ནང་ལས་དབང་ཚད་ཕྱིར་སྤེལ་གྱི་ཞབས་ཏོག་ཚུ་ཡང་ལེན་ནི་གི་གོ་སྐབས་ཐོབ། ད་ང་བཅས་ཀྱིས་མི་སེར་ཞབས་ཏོག་གི་གོ་སྒྲིག་གི་ཁྱད་ཆོས་ཚུ་འཚོལ་བལྟ་གེ། སྟོན་ཏེ་ནང་ལུ་ཁྱོད་ར་གི་མི་ཚེ་འཁོར་ལོ་ནང་ལུ་སྤྱིར་བཏང་ཐོབ་མི་ཞབས་ཏོག་ཚུ་ཡོད་པའི་གི་ལའིཕ་ཨི་ཝེནཊ་གི་ལས་རིམ་ཟེར་བའི་གི་ཆ་ཤས་ཅིག་མཐོང་འོང་། ཞབས་ཏོག་ཚུ་ཁྱོད་ལུ་མགྱོགས་དྲགས་དང་ག་ཅི་དགོ་མི་འདི་འཚོལ་ནི་ལུ་ཆ་རོགས་འབད་ནི་གི་དོན་ལུ་དབྱེ་ཁག་ལེགས་ཤོམ་སྦེ་བཀོད་ནུག། ཞབས་ཏོག་རེ་རེ་ལུ་ཁ་གསལ་བློ་རིག་གི་ཞུ་ཡིག་ལམ་ལུགས་ཡིག་ཆ་དང་འོས་འབབ་ཀྱི་ཚད་གཞི་ཚུ་དགོ་པའི་གི་གདམ་ཁ་གི་དུས་ཚོད་དང་གདམ་ཁ་ཅན་གྱི་འཐུས་དང་འབྲེལ་བ་གི་གནས་ཚུལ་བཟུམ་གལ་ཆེན་གྱི་གནས་ཚུལ་ཚུ་ཡོད། འཚོལ་ཞིབ་ཀྱི་གདམ་ཁ་འདི་གིས་ཁྱོད་ཀྱི་མགྱོགས་དྲགས་དང་དམིགས་གཏད་ཅན་གྱི་འཚོལ་ཞིབ་ལུ་གོ་སྐབས་བྱིན་མི་དམིགས་བསལ་གྱི་ཀི་ཝོརཌ་བཙུགས་ཏེ་གོ་སྒྲིག་ནང་ལུ་གནས་ཚུལ་དང་ཞབས་ཏོག་ཚུ་ལེགས་ཤོམ་སྦེ་འཚོལ་ནི་ལུ་ཆ་རོགས་འབདཝ་ཨིན། ཐབས་ལམ་ལག་ལེན་གྱི་གདམ་ཁ་འདི་གིས་ལག་ལེན་པ་ཚུ་ལུ་ཁོང་ར་གིས་ཕུལ་མི་གི་ལག་ལེན་མཐར་འཁྱོལ་དང་གནས་སྟངས་བལྟ་ནི་ལུ་གོ་སྐབས་བྱིན་ཏེ་བཀོད་སྒྲིག་གི་ལམ་འགྲུལ་ལུ་དུས་ཚོད་ངོ་མ་ནང་གསར་བཅོས་ཚུ་བྱིན་འོང་། ནཱ་བུ་གིས་ཁྱོད་ར་གི་ཞུ་ཡིག་གི་ཨང་འདི་མ་གོ་པོར་ཊལ་ཊེཀ་ཨེཔ་ལི་ཀེ་ཤཱན་ནང་བཙུགས་པའི་སྒང་ལས་ཁ་གསལ་ཚུ་ལེན་ཚུགས། ལའིབ་ཅེཊ་ལུ་འབྲེལ་བ་མཐུད་ཡོད་པའི་འཕྲུལ་ཆས་འདི་གིས་མི་སེར་ཚུ་ལུ་དེའི་འཕྲུལ་ལས་ར་ཞབས་ཏོག་དང་གནས་སྐབས་ཀྱི་གསལ་བཤད་དང་རྒྱབ་སྐྱོར་ཚུ་དུས་ཚོད་ནང་ཐོབ་ནི་གི་གོ་སྐབས་བྱིན་ཚུགས། དུས་ནམ་ར་འབད་རུང་ཕྲ་སྡོམ་འདི་ལག་ལེན་འཐབ་སྟེ་ཞབས་ཏོག་ལྟེ་བ་དང་འབྲེལ་བ་འཐབ་སྟེ་རྒྱབ་སྐྱོར་དང་ཞབས་ཏོག་ཚུ་ལེན་དགོ། སྤྱིར་བཏང་གི་ལམ་ལུགས་ཡར་དྲག་བཏང་ནི་གི་དོན་ལུ་སྤྱིར་བཏང་བསྐྱར་ཞིབ་ལམ་ལུགས་ལག་ལེན་འཐབ་སྟེ་གོ་སྒྲིག་ཞབས་ཏོག་ཡར་དྲག་བཏང་ནི། ཁྱོད་ར་གི་བསམ་འཆར་ག་ཅི་ར་ཡོད་རུང་ང་བཅས་ལུ་བཀོད་དེ་ང་བཅས་ཞབས་ཏོག་གི་ལམ་ལུགས་ཡར་དྲག་བཏང་ནི་ནང་ལུ་ཆ་རོགས་འབད་གནང་། མི་སེར་ཚུ་གིས་གཞུང་གི་འཆར་གཞི་ཁྱབ་བསྒྲགས་ལེགས་བཅོས་གོ་བ་ཁག་ཆེ་ཏོག་ཏོ་ཚུ་ཧ་གོ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་ཕེསི་བུཀ་ཨིན་སི་ཊ་གརམ་ཡུ་ཊུབ་ནང་ལས་ཁ་གསལ་སྦེ་མཁྱེན་ཚུགས། དེ་མ་ཚད་ཁྱོད་ར་གི་བསམ་འཆར་ག་ཅི་ར་བཀོད་ནི་ཡོད་རུང་དེ་ནང་ལུ་བཀོད་གནང་། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀླིན་ཏེ་སྦེ་བཞགཔ་ཨིན། Parachute Naturally Shampoo ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཐིམ་ཕུག་དགོངས་རྫོགས་མཆོད་རྟེན་ཆེན་མོའི་ནང་ལུ་སྦེ་གུ་རུའི་དུས་ཆེན་རང་ཟླ་5་པའི་ཚེས་14་ལས་23་ཚུན་ཉིན་གྲངས་དགུ་གི་རིང་ལུ་ཏཱ་རིན་པོ་ཆེ་དབུ་བཞུགས་ཐོག་མཆོད་རྟེན་སྤུངས་གྲྭ་ཚང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་ཁབ་ཀྱི་འབྱུང་བཞིའི་གནོད་པ་ཞི་ནི་དེ་ལས་རྒྱལ་ཁབ་ནང་གཡང་ཆགས་ཏེ་དཔལ་འབྱོར་གོང་དུ་འཕེལ་ཐབས་དང་དེ་བཟུམ་སྦེ་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་དང་སྐུ་འཁོར་ལྷན་རྒྱས་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེའི་བར་ཆད་ཞི་ཞིང་ཐུགས་བཞེད་ལྷུན་གྱིས་གྲུབ། རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་དང་དད་ལྡན་སྦྱིན་བདག་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་ཚེ་བསོད་དབང་ཐང་རླུང་རྟ་དར་བསམ་དོན་འགྲུབ་པའི་ཐབས་ལུ་དམིགས་ཏེ་འཛམ་གླིང་སྤྱི་བསང་དང་གེ་སར་རླུང་རྟ་ཨུ་རྒྱན་ནོར་ལྷའི་གཡང་སྒྲུབ་ས་ཡི་སྙིང་པོའི་ཕྱྭ་གཡང་འགུགས་པ་ཞི་བའི་སྦྱིན་སྲེག་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་བརྟན་དབང་བསྐུར་དང་མིང་བྱང་བསྲེག་གནང་ནི་ཕྱི་དྲོ་ཆུ་ཚོད་3་དང་སྐར་20་ལས་ཉིན་ལྟར་བཞིན་དུ་དད་ལྡན་ཕོ་མོ་ཚུ་ལུ་བྱིན་རྟེན་མཇལ་ཁ་དང་དབང་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་4TB SSD hard drive བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་2་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི། དེ་ནང་ལུ་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་གཙུག་སྡེ་ཚུ་གི་ཁ་ཐུག་ལས་ཞབས་ཏོག་གི་རིམ་པ་ཚུ་ག་དེ་སྦེ་ར་སྒྲིག་སྟེ་ཕུལ་དོ་ག། དེ་ཚུ་ཕུལ་བ་གིས་མི་བཏུབ་པས། དེ་དང་བསྟུན་ཏེ་སྦེ་གི་གྲུབ་འབྲས་དེ་ཚུ་ག་དེ་སྦེ་ར་ཐོན་དོ་ག། ཏེ་རང་གི་ཁ་ཐུག་ལས་ཞབས་ཏོག་ཚུ་ལེན་དགོ་པ་ཅིན་ཞབས་ཏོག་ལེན་ཐངས་དེ་ཚུ་ག་དེ་སྦེ་ཡོད་ག། ཐོབ་རིམ་པ་ཚུ་ག་དེ་སྦེ་ར་ཡོད་ག། གོ་གཞི་བཟུང་སྟེ་གི་སྦེ་ནཱ་ལས་ཕར་གྲོས་བསྡུར་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ནཱ་སྐུ་མགྲོན་གསུམ་གྱིས་དུས་ཚོད་ཐེབས་བཏོན་ཏེ་གི་སྦེ་ནཱ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ཟེར། ད་ད་ཅི་ཕར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལས་སྦེ་ལོག་སྟེ་ར་ཕར་ལས་འགོ་བཙུགས་དགོ་ནི་ཨིན་པས་ཟེར། ད་ནི་ཁྲིམས་ཀྱི་སྟེགས་སོ་ཟེརཝ་ད་ཞབས་ཏོག་འདི་ཐོབ་རིམ་པ་ཅིག་ག་དང་ག་ལུ་ར་ཡོད་ག་ཅིག་མཁྱེན་དགོ་ནི་མས་པ་ལགས། དེ་ཅིག་བཅུད་བསྡུ་སྟེ་གི་སྦེ་གསུང་གནང་ཟེར། ལགས་སོ། ད་ཨ་ནི་ཁྲིམས་ཀྱི་སྟེགས་སོ་གི་ཞབས་ཏོག་འདི་ལགས། ད་མ་པ་མི་ཉམ་ཆུང་ཏེ་རང་གི་འཚོ་བ་ར་སྐྱོང་མ་ཚུགས་མི་གི་གནས་སྟངས་ནང་ལུ་ཡོད་མི་གི་མི་ཉམ་ཆུང་ལས་ཉམ་ཆུང་ཏེ་དངུལ་གྱི་ཐད་ཁར་རྒྱུ་དངུལ་གྱི་ཐད་ཁར་ལས་ལྕོགས་གྲུབ་མེད་མི་གི་མི་ཚུ་ལུ་གོ་ནི་ཨིན་ཟེར་ཞུ་ནི་ལགས། དེ་ཚུ་ལུ་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཕུལ་མི་ཁྲིམས་ཀྱི་ད་ཁོང་ཁྲིམས་ཀྱི་འདུན་ས་ལུ་རྩིས་ཞུ་རེ་བྱེད་དགོ་པས་འབདཝ་ད་ལུ་དེ་ཚུ་ལུ་ཞབས་ཏོག་ཕུལ་མི་དེ་ལུ་གོ་ནི་ཨིན་ཟེར་ཞུ་ནི་ལགས། ད་དེ་སྦེ་ཨིནམ་ད་ལུ་ད་རུང་དེ་གི་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ལགས། དེ་ཚུ་ལུ་རྐྱངམ་ཅིག་སྦེ་མེན་པར་ཞིན་ན་ང་བཅས་ཀྱི་ད་དྲང་ཁྲིམས་སྨིན་ཐབས་ལུ་ཏེ་ག་ར་ལུ་ང་བཅས་ར་གི་མི་སྡེ་ནང་ལུ་མི་ངོམ་ག་ར་ལུ་ཁྱབ་དགོཔ་དེ་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་གི་ཅིག་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་དེ་ལས་ཅིག་དབང་པོ་སྐྱོན་ཅན་ཏེ་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་མི་ངོམ་ག་ར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དོ་ཟེར་ཞུ་ནི་ལགས། ད་སྤྱིར་བཏང་འབད་བ་ཅིན་ང་བཅས་ར་གི་སྤྱིར་བཏང་ལུ་འབད་བ་ཅིན་ཁྱད་ཡོན་ཚད་གཞི་གཉིས་ཡོད་པས་ལགས། མིནསི་ཊེསཊ་དང་མེ་རིཊ་ཊེསཊ་ཟེར་ལགས། ཏེ་མིནསི་ཊེསཊ་འདི་འབད་བ་ཅིན་ཏེ་ཨ་ནི་འདི་དངུལ་གྱི་ཚད་གཞི་འདི་ཨིན་ལགས། ད་འོང་འབབ་ཀྱི་ཚད་གཞི་འདི་ག་དེ་ཅིག་འདུག་ག་བལྟ་ཡི་ཟེར་ཞུ་ནི་ལགས། ཨ་ནི་ནང་ལུ་འབད་བ་ཅིན་ཏེ་ད་ཅི་གོང་ལུ་ཞུ་མི་གི་ཨམ་སྲུ་དང་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་དེ་ལས་དབང་པོ་སྐྱོན་ཅན་འདི་ཚུ་ལུ་ཏེ་འདི་གནམ་མེད་ས་མེད་ཅིག་བལྟ་ནི་མེད་ཟེར་ཞུ་ནི་ལགས། ཏེ་དེ་འབདཝ་ད་ཁོང་གི་རྩིས་ཞུ་གི་རྒྱབ་ཁུངས་དང་འཁྲིལ་ཏེ་སྦེ་འབད་ཞིནམ་ད་ཞབས་ཏོག་འདི་དེ་སྦེ་ཕུལ་ནི། དེ་མེན་མི་གི་རིགས་མི་ངོམ་ག་ར་ལུ་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཨ་ནི་ཁྱད་ཡོན་ཚད་གཞི་གཉིསཔོ་འདི་ཨིན་ཅི་མིན་ཅི་མཐའ་འཁྱོལ་དགོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ཁྲིམས་ཀྱི་སྟེགས་སུ་འདི་ཕུལ་འབདཝ་ད་ལུ་གནང་འབདཝ་ད་ལུ་ཁྲིམས་ཀྱི་སྟེགས་སུ་ཅིག་རྒྱབ་མི་གིས་སྦེ་གནང་དགོ་པས་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གནངམ་ད་ལུ་དེ་གི་རབ་དང་རིམ་པ་ཅིག་ག་དེ་སྦེ་སྒྲིག་སྟེ་གིས་སྦེ་ཕྱག་ཞུ་དོ་ག་ཅིག། ད་ད་ལྟོ་ནཱ་འབྲུག་རྒྱལ་ཡོངས་ཁྲིམས་སྡེ་གཙོ་སྡེ་གི་ཁ་ཐུག་ལས་ཏེ་མེ་ཌམ་ཚེ་རིང་གིས་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་ཡི་ཞབས་ཏོག་གི་ཡིག་ཚང་གི་ཏེ་གཞི་བཙུགས་འདི་མར་ཏེ་འབྲུག་རྒྱལ་ཡོངས་ཁྲིམས་སྡེ་གཙོ་སྡེ་གིས་ནཱ་སྦེ་ཏེ་མར་ལས་བདག་འཛིན་འདི་མར་ལས་འཐབ་སྟེ་གིས་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ལགས། ད་མི་ནང་ལུ་ཡང་དོ་རུང་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་ཞུ་མི་འདི་ལེ་ཤ་ཅིག་ར་ཐོན། ཏེ་ཁོང་གིས་མར་ཏེ་མི་སྟོབས་ལས་འབད་དེ་འབད་ས་ཅིག་རུང་ཏེ་ག་ཡང་ང་བཅས་ཀྱི་རྒྱབ་མི་ཏེ་ཐོ་བཀོད་གྲུབ་མི་གི་ཏེ་ཡར་དང་ང་བཅས་དང་འཁྲིལ་དགོ་པས། ཏེ་མར་མ་དངུལ་གྱི་རྒྱབ་སྐྱོར་གནམ་མེད་ས་མེད་ཅིག་ཐོབ་མ་ཚུགས་པས། འབདཝ་ད་ལུ་ཏེ་མར་ལས་ཐོབ་པ་ངེས་ཏེ་འདི་ཏེ་ད་ཅི་ནཱ་མེ་ཌམ་གྱིས་ནཱ་གསལ་དོ་བཟུམ་སྦེ་ཏེ་གིས་སྦེ་ག་ཐོབ་ཨིན་ན་ག་ལུ་མ་ཐོབ་ཨིན་ན་ཏེ་ཨ་ནི་ཚུ་མར་ལས་བལྟ་ཞིནམ་ལས་ཏེ་དེ་ལས་མར་ལས་ཁོང་གིས་མར་ལས་ཡི་གུ་ཅིག་ང་བཅས་ཡར་ལུ་བཏང་འབདཝ་ད་ལུ་ཏེ་ང་བཅས་ཡར་རྒྱབ་མི་ཐོ་བཀོད་ནང་ཡོད་མི་ཚུ་ལུ་དེ་ལས་ང་བཅས་ཀྱིས་ཁོང་ལུ་ཏེ་ཡི་གུ་ནང་སྦེ་ཏེ་ང་བཅས་ཀྱིས་ཨི་མེལ་ཐོག་ཏེ་གིས་སྦེ་ཏེ་ཁོང་ལུ་ག་དང་ག་ལུ་ཏེ་ད་དེ་སྦེ་དང་དུ་བསྐྱེད་དེ་གིས་སྦེ་ཏེ་ག་གིས་ཕྱག་ཞུ་ཞུ་ནི་ཨིན་ན་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ཡི་གུ་རེ་ཏེ་ཁོང་ལུ་བཏང་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་འདི་ཁོང་གི་ཁ་ཐུག་ལས་རུང་ཏེ་དང་དུ་བསྐྱེད་དེ་གིས་ར་ཏེ་ད་མར་ལུ་མི་ལྔ་དང་ཅིག་དགོ་པ་ཅིན་ཡོདཔ་10དེ་ཅིག་ར་ཏེ་ཁོང་གིས་ང་བཅས་ཀྱིས་ཕྱག་ཞུ་ཞུ་གེ་ཟེར་ཏེ་ཨ་ནི་སྦེ་དེ་གིས་སྦེ་ཞུ་སྟེ་ར་ཡོད། ཏེ་འདི་ད་ལྟོ་ཚུན་ཚོད་འདི་ཏེ་ང་བཅས་འདི་གི་ཏེ་གདོང་ལེན་སྦོམ་ཅིག་ག་ནི་ཏེ་མ་འོང་། ཏེ་མ་འོངས་པ་ལུ་ཡང་ད་རུང་ང་བཅས་ཡང་ད་ཏེ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ད་རིན་མེད་སྟོང་པ་ཟེར་ཡོད་ག་ལས་མ་པ་ལས་ཏེ་ཁྲིམས་ཀྱི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་ནི་གི་འབདཝ་ད་ལུ་འདི་གི་ཡིག་ཚང་ཅིག་ཏེ་ང་བཅས་ཨ་ནི་རྒྱབ་མི་ཚུ་ཐོ་བཀོད་གྲུབ། དེ་ནང་ལུ་ག་དང་ག་དེ་སྦེ་འབད་དེ་ཡོདཔ་ཨིན་ན་དེ་གིས་ག་དེ་ཅིག་ནང་ལོ་གཅིག་ནང་ལུ་ཏེ་རྒྱབ་མི་གི་ཏེ་ཞབས་ཏོག་འདི་ཏེ་སྟེགས་སུ་གི་ཞབས་ཏོག་འདི་ག་དེམ་ཅིག་རིན་མེད་སྟོང་པ་སྦེ་ཕུལ་ཚུགས་ག། ཏེ་དེ་ཚུ་ཡང་ང་བཅས་ཡང་ཐོ་བཀོད་ཅིག་ང་བཅས་བཞག་ནི་གི་དོན་ལས་ཏེ་ང་བཅས་ཡང་ཡིག་ཚང་ཅིག་གཞི་བཙུགས་རྐྱབ། ཏེ་གཞི་བཙུགས་རྩ་བ་གཞི་བཙུགས་འབད་བ་གིས་མི་བཏུབ་པས་ལགས། ཏེ་གོང་ལས་དུམ་གྲ་ཅིག་ང་བཅས་ཏེ་སྦྱོང་བརྡར་འདི་ཚུ་འབད་ནི་གི་ཏེ་ད་ཁོང་ཨ་ནི་སྦེ་ལྟ་བུ་ན་བུ་རུང་ཕྱག་ལཱ་ཨ་ནི་སྦེ་གནང་མི་ཚུ་ལུ་ང་བཅས་ཀྱིས་དོ་རུང་དེ་ལས་ཕར་ད་ཏེ་ཁོང་གི་ཤེས་རིག་ཏེ་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱིས་དོ་རུང་ཨ་ནཱ་ལུ་ད་མ་དངུལ་རྒྱབ་སྐྱོར་ལུ་འཚོལ་སྦེ་ཏེ་ཁོང་ལུ་སྦྱོང་བརྡར་རེ་ཏེ་ད་དུས་ཚོད་ཁར་ཏེ་ང་བཅས་ཀྱིས་ཨ་ནི་སྦེ་བྱིན་ནི་གི་ཏེ་ང་བཅས་ཡང་ལས་རིམ་ཚུ་ཨ་ནི་སྦེ་བཟོ་སྟེ་གིས་སྦེ་ཏེ་ཡིག་ཚང་ཅིག་ང་བཅས་ཡང་ཏེ་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས། ལགས། ནཱ་ལས་ཁ་སྐོང་གནང་ནི་ལགས། མེདཔ་འདྲཝ་ཅིག་འབད་བ་ཅིན་ད་ཅི་ནི་ང་བཅས་ ནང་འགྲིག་གི་ཞབས་ཏོག་རྣམ་པ་གཉིས་སྦེ་འདུག་སྨོ་ལགས། ཁྲིམས་དོན་ནང་འགྲིག་ལེ་སེན་ཟེར་མི་ཅིག་དང་དེ་ལས་མི་སྡེ་ནང་འགྲིག་ཞབས་ཏོག་ཟེར་མི་གཉིས། ཨ་ནི་ཞབས་ཏོག་གཉིས་ཀྱི་རིམ་པ་ལས་མཇུག་བསྡུ་སྟེ་གི་སྦེ་དེ་ནང་ལས་འཁྲུན་ཆོད་གྲོས་ཆོད་བཏོན་ཚར་མི་འདི་མཐོ་གཏུགས་ཀྱི་ལམ་ལུགས་ཅིག་ཡོད་ག་ལགས། ལོག་ཁེ་གྱོང་མ་བཏུབ་འདྲཝ་ཅིག་འབད་བ་ཅིན་མཐོ་གཏུགས་འགྱོ་ཐངས་ཀྱི་ལམ་ཅིག། སྤྱིར་བཏང་ང་བཅས་ནང་འགྲིག་གི་གཞི་རྩ་དང་འཁྲིལ་བ་ཅིན་མཐོ་གཏུགས་འདི་འབད་མ་ཆོགཔ་སྦེ་ར་ཨིན། ཏེ་འབད་མ་ཆོག་མི་འདི་ཡང་ག་ཅི་ལས་བརྟེན་ཏེ་གི་སྨོ་ཟེར་བ་ཅིན་རྩ་བ་གཉིས་ཏེ་མི་མཐུན་གྱི་དོན་ལས་སྦེ་ཁ་སླབ་སྟེ་གི་སྦེ་ཏེ་གན་རྒྱ་བཟོ་བཟོཝ་འབད་ནི་དེ་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་ནང་ལུ་འབད་བ་ཅིན་གན་རྒྱ་འབད་དོ་བ་ལགས། མཇུག་འདི་གན་རྒྱ་གིས་སྦེ་མཇུག་བསྡུ་འོང་ལགས། ཏེ་ནང་འགྲིག་པ་འདི་གིས་སྦེ་ཏེ་ནང་འགྲིག་འདི་ལེགས་ཤོམ་སྦེ་མ་རྐྱབ། ཏེ་དེ་ནང་ལུ་གཡོ་སྒྱུ་དང་མགུ་སྐོར་ཏེ་འཇིགས་སྣང་བང་བཙོང་སྟེ་གི་སྦེ་ཏེ་གན་རྒྱ་འདི་ཚུ་བཟོ་བཟོཝ་བཟུམ་ཅིག་འབད་བ་ཅིན་ཏེ་ཉིན་གྲངས་10གྱི་ནང་ན་ལུ་ཏེ་གན་རྒྱ་ལུ་དགག་བྱ་ཞུ་ནི་གི་གོ་སྐབས་འདི་ཟེར་ཞུ་ནི་སྦེ་ཨིན། ཏེ་ཅོག་ར་འཐདཔ་སྦེ་ང་བཅས་ནང་འགྲིག་གི་ལེ་ཚན་ནང་ལུ་ཡང་ལགས། ཁྲིམས་དོན་ནང་འགྲིག་ལེ་ཚན་ནང་ལུ་ཡང་ག་དེམ་ཅིག་སྦེ་ཏེ་ནང་འགྲིག་འདི་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་སྙན་སེང་འདི་འཕྲོ་མཐུད་དེ་གི་སྦེ་མཛད་འོང་ལགས། དེ་འབདཝ་ད་ནང་འགྲིག་འདི་གྲུབ་སྟེ་གི་སྦེ་གན་རྒྱ་འདི་ཏེ་ཁྲིམས་མཐུན་གྱི་གན་རྒྱ་སྦེ་ཏེ་བཟོ་ཡར་སོང་པ་ཅིན་ཏེ་དེ་ལུ་མཐོ་གཏུགས་ཕུལ་ནི་གི་གོ་སྐབས་འདི་མིན་འདུག། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ནང་འགྲིག་འདི་བང་བཙོང་སྟེ་གི་སྦེ་གཡོ་སྒྱུ་ཏེ་འཇིགས་སྣང་གི་ཐོག་ལས་སྦེ་འབད་དེ་གི་སྦེ་འབད་ཡར་སོངམ་བཟུམ་ཅིག་འབད་བ་ཅིན་ཏེ་གན་རྒྱ་ལུ་དགག་བྱ་བཀལ་ནི་གི་ཏེ་ཐོབ་དབང་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་རྩོད་གཞི་རྩ་ཕན་འདི་ཚུ་གི་བསམ་པ་རྫོགས་ཧིང་ཅིག་གཟིགས་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ནང་འགྲིག་འབད་མི་འདི་ཞུན་དག་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་ཐོན་སྲིད་ནི་མས། དེ་ཅིག། ལགས་སོ། མ་པ་གཙོ་བོ་ར་བར་མི་ལུ་རག་ལས་པས་ལགས། ད་བར་མི་འདི་གིས་ཁོ་ར་གི་ལཱ་འགན་ཁོ་ར་གི་ཁྱད་ཚད་ཏེ་ནང་འགྲིག་པ་གི་ནང་འགྲིག་གི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་གི་སྦེ་ལེགས་ཤོམ་སྦེ་འབད་ད་པ་ཅིན་ཏེ་ནང་འགྲིག་གི་བྱ་རིམ་འདི་ཞུན་དག་ཏོག་ཏོ་སྦེ་བརྩིཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བསམ་པ་རྫོགས་ཏོག་ཏོ་སྦེ་ཨིན་ཟེར་ཞུ་ནི་སྦེ། ཏེ་བསམ་རྫོགས་ཏོག་ཏོ་ཞུན་དག་ཏོག་ཏོ་ཟེར་མི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྩ་ཕན་ཁོང་ར་བར་ན་བློ་སླབ་སྟེ་གི་སྦེ་གྲོས་ཐག་ཁོང་ར་བཅད་དེ་གི་སྦེ་མཇུག་གན་རྒྱ་བཟོ་སྟེ་གི་སྦེ་འབད་མི་འདི་ལུ་ཏེ་བསམ་པ་རྫོགས་ཏོག་ཏོ་ཟེར་གཉིས་ཆ་ར་དགེ་བའི་གི་གྲངས་སུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཨིན་རུང་ཡང་ཏེ་རེ་རེ་གཉིས་གཉིས་ཏེ་ད་རོགས་བར་མི་ཤེས་ཡོན་ཆུང་། ཏེ་ཉམས་མྱོང་འདི་མེད་འབདཝ་ད་ཏེ་དུམ་གྲ་རེ་ནང་འགྲིག་རྐྱབ་ད་ལུ་ཏེ་ལེགས་ཤོམ་རྐྱབ་དང་མ་རྐྱབ་ཀྱི་ཁྱད་པར་ཅིག་ཨིན་མོ་ཟེར། ཨིན་རུང་ཡང་ད་ལྟོ་སྤྱིར་བཏང་འདི་ག་ར་གིས་ནང་འགྲིག་འདི་ལེགས་ཤོམ་སྦེ་ར་རྐྱབ་སྟེ་ཏེ་བསམ་པ་ཡང་རྫོགས་སྦེ་ཏེ་ལེགས་ཤོམ་སྦེ་རྐྱབ་མས་ཟེར་སླབ་མི་ཙང་ཙ་ར་ཏེ་ཨིན་རུང་ཡང་རེ་རེ་གཉིས་གཉིས་ཏེ་བྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་དོན་ལས་ང་བཅས་གཙུག་སྡེ་གི་ཁ་ཐུག་ལས་སྦྱོང་བརྡར་འདི་ཚུ་འཕྲོ་མཐུད་དེ་སྦེ་ར་ཏེ་ང་བཅས་ཀྱིས་ཕུལ་དང་ཕུལ་བཞིན་དུ་ཡོད། ཏེ་ལོ་གཅིག་གི་བར་ན་ལུ་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་སྟབས་བདེཝ་མ་བདེཝ་འདི་ཚུ་ག་ར་དམངས་མི་ཚོགས་པ་རྒཔོ་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་སྟེ་གི་སྦེ་ཏེ་སྟབས་བདེཝ་མ་བདེཝ་འདི་ཚུ་སེལ་ཏེ་གི་སྦེ་ཏེ་ང་བཅས་ཁ་ཐུག་ལས་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་དེ་སྦེ་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ལོག་སྟེ་ར་ད་རུང་ཁྲིམས་ཀྱི་སྟེགས་སུ་གི་ནང་འོང་དགོ་ནི་མས་ཟེར། ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁྲིམས་ཀྱི་གནས་སྟངས་ག་བཟུམ་ཅིག་ནང་ལུ་ཕུལ་དོ་ག་ཟེར་མི་ཅིག་མཁྱེན་དགོ་ནི་མས་ཟེར། དེ་མེན་པ་ཅིན་ག་ར་གིས་ཐོབ་འདྲས་ཟེར། ང་ལུ་ཡང་ཐོབ་ལམ་ཡོདཔ་འདྲས་ཟེར། མ་གཞི་ད་ཅི་ག་དང་ག་ལུ་ཐོབ་ག་གི་རིམ་པ་སྦེ་གསུངས་གནང་སྟེ། ཨིན་རུང་ཡང་ད་ལྟོ་ཁྲིམས་ཀྱི་གནས་སྟངས་ག་བཟུམ་རྩོད་གཞི་གི་གནས་སྟངས་ག་བཟུམ་ཅིག་ནང་ལུ་འདི་ཐོབ་ག་ཟེར། ལགས་ལགས། ད་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་ཟེར་སྒང་ལས་རིན་མེད་སྟོང་པ་སྦེ་སྦེ་གཞུང་གི་ཁ་ཐུག་ལས་རིན་མེད་སྟོང་པ་སྦེ་གནང་མས་ཟེར་སྒང་ལས་ཏེ་མི་སེར་ག་ར་ཏེ་ང་ལུ་ཡང་ཐོབ་འདྲས་ཟེར་མནོ་བའི་གི་ཐུགས་བཞེད་གནང་སྟེ་སྦེ་ཏེ་ག་ར་ཏེ་སྤྱོད་ནི་གི་ཉེན་ཁ་ཡང་འདུག་ལགས། ཏེ་ལེ་ཤ་སྦེ་འོང་མི་སྒང་ལས་ཏེ་ནཱ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་ནང་ལུ་ཡང་གདོང་ལེན་བྱུང་ནི་ཨིན་པས་ལགས། ཏེ་དེ་དང་ཅོག་འཐདཔ་སྦེ་ད་ཞབས་ཏོག་འདི་ད་ད་ཅི་གོང་ལས་ཞུ་དོ་བཟུམ་སྦེ་གཞི་རྩ་དང་ནུས་རྩལ་གཉིས་ཆ་ར་ལུ་ཨིན་ཟེར་ཞུ་ནི་ལགས། ཏེ་དེ་ཐོབ་དགོ་ཨ་ནི་ཞབས་ཏོག་འདི་ཐོབ་དགོ་པ་ཅིན་ཏེ་ཁྱད་ཚད་ཀྱི་ཚད་ཡོན་གྱི་ཁྱད་ཚད་འདི་ད་ཅི་ཞུ་དོ་བཟུམ་སྦེ་མིནསི་ཊེསཊ་དང་མེ་རིཊ་ཊེསཊ་ཨིན་ལགས། ཨ་ནི་གཉིས་མཐར་འཁྱོལ་དགོ་ཟེར་ཞུ་ནི། དེ་གི་ནང་དེ་གཉིས་ལས་ད་རུང་རྩོད་གཞི་གི་གནས་སྟངས་ག་ར་ནང་ལུ་ཐོབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ད་གཞི་རྩའི་གི་རིགས་ནང་ལུ་འབད་བ་ཅིན་ད་རྩོད་གཞི་མཇུག་བསྡུ་འཁྲུན་ཆོད་ཐོན་ཚར་སྦེ་སྦེ་ཏེ་བསྟར་སྤྱོད་ཀྱི་རིགས་ཀྱི་ཨིན་པ་ཅིན་ཏེ་དེ་ཚུ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་རྩོད་གཞི་ཆུད་དགོཔ་ཅིག་ཏེ་འཁྲུན་ཆོད་ཐོན་དགོཔ་ཐོན་སྦེ་སྦེ་བསྟར་སྤྱོད་ཀྱི་ནང་ལུ་རྐྱངམ་ཅིག་ལྷོད་ནི་དེ་གིས་ལགས། ཏེ་དེ་དང་ཅོག་འཐདཔ་སྦེ་ད་བཙག་འཐུ་གི་རིགས་ཀྱི་རྩོད་གཞི་དང་ཏེ་དེ་ལས་ མ་རྩ་རྩ་སྟོང་གི་རིགས་འདི་ཚུ་ཏེ་འདི་ཚུ་ནང་ལུ་ཏེ་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། དེ་མེན་པའི་གི་རིགས་ཏེ་གཞན་མི་འདི་ཚུ་ནང་འདི་ང་བཅས་ཀྱིས་ཞབས་ཏོག་འདི་ད་ཡར་གྱི་ཚད་གཞི་གཉིས་ནང་ལུ་མཐར་འཁྱོལ་འབད་བ་ཅིན་ཏེ་ཞབས་ཏོག་འདི་ག་ར་ནང་ཐོབ་ཟེར་ཞུ་ནི་ལགས། ད་མང་ཆེ་ཤོས་ཅིག་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་རྩོད་གཞི་མཇུག་བསྡུ་ག་ར་འབད་ཚརཝ་ད་ལུ་ཁྱེད་ཀྱིས་མ་བཏུབ་ཟེར་ཞབས་ཏོག་འདི་ལེན་སྤྱོད་པར་འོང་མི་དེ་སྦེ་འོངམ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་སྒྲིག་གཞི་དང་འཁྲིལ་བ་ཅིན་ཏེ་ཞབས་ཏོག་འདི་མ་ཐོབ་པས་ཨིན་ཟེར་ཞུ་ནི་ལགས། བསྟར་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ལགས། ལགས། རྒྱབ་མི་ཚོགས་སྡེ་གི་ཐད་ཁར་ད་རྒྱབ་མི་ཟེར་བའི་སྒང་ལས་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་མི་ཅིག་དགོ་པས་ལགས། དེ་བཟུམ་སྦེ་ཁྲིམས་དྲུང་འབད་རུང་ཡང་ཐོ་བཀོད་གྲུབ་མི་ཅིག་དགོ་པས་ཟེར། ཨིནམ་ད་ལུ་མི་སྡེ་ནང་ལུ་རྫོང་ཁ་གི་ཡི་གུ་འབྲི་ལྷག་ཡོད་མི་ཅིག་གིས་བཤེར་ཡིག་འདི་ཚུ་ཁྲིམས་ཀྱི་འདུན་ས་ལུ་ཕུལ་ནི་གི་བཤེར་ཡིག་འདི་ཚུ་བཟོ་གན་རྒྱ་འདི་ཚུ་བཟོ་སྦེ་འདི་ཚུ་ཆོགཔ་དང་མ་ཆོག་པའི་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། འདི་ཚུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འདི་ལུ་ལྟ་རྟོག་ཅིག་ག་དེ་སྦེ་ར་གནང་དོ་ག་ཟེར། ང་བཅས་ཀྱི་རྒྱབ་མི་བཅའ་ཁྲིམས་དང་ཏེ་འཁྲིལཝ་ད་ལུ་ད་རྒྱབ་མི་ཅིག་མར་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་སྦེ་ཏེ་རྩོད་གཞི་ནང་བཅའ་མར་གཏོགས་པར་འགྱོ་དགོ་པ་ཅིན་ཏེ་རྒྱབ་མི་གི་ལག་ཁྱེར་འདི་ཏེ་ཡར་སྤྲོད་ཞིནམ་ད་ཏེ་ཡར་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་དེ་མེན་པའི་གི་རིགས་ཅིག་དོ་རུང་ང་བཅས་ར་གི་ཏེ་ད་ཤེས་ཡོན་ལྡུམ་ར་ལས་ཨ་ནི་སྦེ་ཐོབ་སྦེ་འབད་མི་གི་ཏེ་ད་ཁྲིམས་དྲུང་ཟེར་སྔོན་མ་ཁྲིམས་དྲུང་ཟེར་སླབ་མས། ཏེ་ད་ཨ་ནི་ཚུ་ཏེ་སྔོན་མ་ལས་ཁག་ཅིག་ཧེ་མ་ལས་ཁོང་ཏེ་ལག་ཁྱེར་སྤྲོད་དེ་གི་སྦེ་ཏེ་དེ་ཚུ་ལཱ་འཕྲོ་མཐུད་དེ་ར་འབད་དེ་གི་སྦེ་འདུག། ཏེ་དེ་མེན་པའི་གི་རིགས་ཅིག་འདི་འདི་ཚུ་ཏེ་ད་ལག་ཁྱེར་ང་བཅས་ལས་ལག་ཁྱེར་གནང་བའི་ཁར་ལུ་ཏེ་ཕར་ཏེ་ཧེང་སྐལ་ཁ་ཐུག་ལས་ཏེ་འདི་དང་འདྲ་བའི་གི་ཚོང་འབྲེལ་འབད་ཆོག་པའི་གི་ཏེ་ཁོང་དོ་རུང་ལག་ཁྱེར་ཅིག་ལའི་སེནསི་ཅིག་ལེན་ཏེ་གི་སྦེ་ཏེ་འདི་ལཱ་འདི་དེ་སྦེ་ཁོང་འབད་དེ་ར་ཡོད་ཟེར། ད་དེ་མེན་པའི་གི་རིགས་ཅིག་འདི་དོ་རུང་ད་ང་བཅས་ར་གཡུས་ཁ་ལུ་ཨིན་རུང་འདྲ་ཏེ་ཁྲོམ་ནང་ཨིན་རུང་འདྲ་ཏེ་ཨ་ནི་སྦེ་ད་ཡི་གུ་འབྲི་ཤེས་མི་གི་ཏེ་འདི་ཚུ་ཏེ་ཨ་ནི་སྦེ་ནང་ཁང་ནང་གི་ཏེ་ནང་འགྲིག་གི་བློ་རིག་རྐྱབ། ཏེ་དེའི་མཇུག་བསྡུ་ས་ཡོད་ཤུལ་མ་དེ་གུ་རེ་ཏེ་བྲིས། ཏེ་དེ་ལས་ཏེ་གན་རྒྱ་རེ་ཨ་ནི་སྦེ་བཟོ་འབད་མི་ཚུ་ཏེ་ང་བཅས་ཡང་འདི་ཚུ་འདི་ང་བཅས་ཀྱིས་ཡར་ལས་ཏེ་ཐོ་བཀོད་ཏེ་ང་བཅས་ཀྱིས་དེ་སྦེ་ད་ལྟོ་མེད། ཏེ་ཨིན་ཅང་འདི་རུང་འདི་ནང་ལུ་འབད་མི་ཆོག་ཟེར་བའི་གི་འདི་རྩ་ལས་ར་མིན་འདུག་ཟེར་ཞུ་ནི་ལགས། ད་འབད་མ་ཆོག་མི་འདི་ཏེ་ཁོང་གིས་ཚོང་སྒྱུར་འཐབ་སྟེ་གི་སྦེ་གན་རྒྱ་ཅིག་བཟོ་རུང་འདི་ཁོང་གིས་ཏེ་གོང་ཚད་རྐྱབ། ཏེ་ནཱ་ལས་འདི་ཏེ་དངུལ་ཅིག་མ་དངུལ་ཅིག་ལེན། ཏེ་དེ་ལས་ཡི་གུ་ཅིག་བཟོ་རུང་ཏེ་ཞུ་ཚིག་ཅིག་བཟོ་རུང་དེ་ལས་ཡི་གུ་ལེན་ཆོག་པ་ཅིན་ཏེ་འདི་ཏེ་རྩ་ལས་ར་ཏེ་མི་ཆོག་ཟེར་ཞུ་ནི། ཏེ་གཞན་མི་གི་ཡི་གུ་གན་རྒྱ་བཟོ་ས་ཅིག་འདི་ཏེ་ང་བཅས་ར་གན་རྒྱ་གི་རྣམ་གཞག་དང་འཁྲིལ་ཏེ་གི་སྦེ་ཏེ་འོས་འབབ་ལྡན་པའི་ཡར་སོང་པ་ཅིན་ཏེ་འདི་ཚུ་འདི་ཁོང་ར་རིན་མེད་གཏོང་འབད་བ་ཅིན་ཏེ་འདི་ཁོང་ར་འབད་ཆོག་ཟེར་ཞུ་ནི་ལགས། གཞུང་འབྲེལ་ཡི་གུ་གི་རྣམ་གཞག་དང་མཐུནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་རྒྱབ་མི་ར་འབད་མི་དགོ་ཁྲིམས་དྲུང་ར་འབད་མི་དགོ་ཟེར། ཨིནམ་ད་ལུ་འཐུས་སྤྲོད་ལེན་གྱི་ཐད་ཁར་འདི་མནོ་བསམ་བཏང་དགོ་ཟེར་བའི་ལོ་རྒྱུས་མས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་ནཱ་ཁྲིམས་དོན་གཙོ་འཛིན་འགོ་དཔོན་ངོམ་ལུ་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་བའི་སྒང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། མི་སྡེ་ནང་ལུ་ག་ནི་བ་དགོས་མཁོ་ཆེ་བའི་གི་ཁྲིམས་ཀྱི་ཞབས་ཏོག་ཅིག་ཨིན་པས། རིན་མེད་སྟོང་པ་སྦེ་གནང་ནི་འདུག། ཏེ་གཞུང་གི་ཁ་ཐུག་ལས་འཐུས་སྤྲོད་དེ་གི་སྦེ་རྒྱབ་མི་ཚུ་དེ་ནང་ལུ་བཅའ་མར་གཏོགས་བཅུགཔ་ཨིན་པས་ཟེར། ཨིནམ་ད་ལུ་དེ་གི་སྐོར་ལས་ཧ་གོ་མི་ཅ་ཅིག་མས། ཧ་མ་གོ་མི་ཅ་ནི་དེ་ཅིག་འདུག་ཟེར། གོ་མི་ཚུ་གིས་ཏེ་མགུ་འཐོམ་སུ་ཅིག་སྦེ་སྡོད་པའི་གི་གནས་སྟངས་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ཁྲིམས་ཀྱི་སྟེགས་སུ་གི་རིམ་པ་ཚུ་ཧ་ཐེབས་སྦེ་གོ་ནི་གི་དོན་ལུ་ནཱ་ལས་ཕར་གྱི་འཆར་གཞི་དང་ཐབས་ལམ་ཅིག་ག་ཅི་ར་སྒྲིག་དོ་ག་ཟེར། ལགས་སོ་ལགས། ད་མ་པ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ལྟེ་བ་འདི་འགོ་བཙུགས་ཞིནམ་ད་ཏེ་ཞབས་ཏོག་འདི་གི་སྐོར་ལས་གོ་བ་བརྡ་སྤྲོད་སྤེལ་དགོཔ་འདི་ཁག་ཆེ་ཤོས་ཅིག་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ལྟེ་བ་འདི་འགོ་བཙུགས་ཞིནམ་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་གི་སྐོར་ལས་གོ་བ་བརྡ་སྤྲོད་འདི་མ་བཏུབ་བཏུབ་སྦེ་ང་བཅས་ར་ཁ་ཐུག་ལས་འབད་ཡི་ཟེར་ཞུ་ནི་ལགས། ཏེ་ཁྲིམས་ཀྱི་འདུན་ས་ལུ་དྲང་ཁྲིམས་ནང་ལུ་ཕྱག་ཞུ་མི་གི་དྲང་དཔོན་ལས་ར་འགོ་བཙུགས་ཏེ་རྩོད་སྲུང་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་ཅི་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་མི་སྡེ་གི་འགོ་ཁྲིདཔ་ཏེ་རྫོང་ཁག་གཉིས་ནང་ལུ་འབད་ཚར་ཡི་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་རྒྱབ་མི་འདི་ཚུ་རྒྱབ་མི་ཚོགས་སྡེ་གི་ནང་ལུ་ཐོ་བཀོད་གྲུབ་སྟེ་ཡོད་མི་གི་རྒྱབ་མི་འདི་ཚུ་ལས་ཁོང་གིས་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཕུལཝ་ད་ལུ་ཏེ་ག་ཅི་ག་ཅི་ར་ཁོང་གི་ཆ་རྐྱེན་འདི་ག་ཅི་ར་ཨིན་ན་དེ་ཚུ་ནང་ལུ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་དེ་གི་སྐོར་ལས་གོ་བ་བརྡ་སྤྲོད་སྤེལ་ཡི་ཟེར་ཞུ་ནི་ལགས། དེ་ཚུ་ད་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་དགོཔ་ད་འབད་བ་ཅིན་དེ་ཚུ་ཡང་ཁག་ཆེ་ལགས། ད་ད་ལྟོ་ཚུན་ཚོད་སྦེ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་སྟེ་ར་འབད་ཟེར་ཞུ་རུང་ད་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་ཡོད་མི་ད་དངུལ་གྱི་ཁ་ཐུག་ལས་རྒྱུ་དངོས་ཀྱི་ཁ་ཐུག་ལས་སྦེ་ཏེ་མི་ཉམ་ཆུང་ཏེ་ཁྲིམས་ཀྱི་ཏེ་ཚུ་གི་ཞབས་ཏོག་དགོ་མི་འདི་ཚུ་མང་ཤོས་ཅིག་ར་ཏེ་གཡུས་མཐའ་ཟུར་ནང་ལས་ཕར་འབད་ནི་འདི་གིས་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ག་དེམ་ཅིག་ར་འབད་དེ་ར་འབད་ཟེར་ཞུ་རུང་ཁྱབ་ ཆེ་དྲགས་སྦེ་འགྱོ་མ་ཚུགསཔ་ལས་བརྟེན་ཏེ་ཏེ་མ་འོངས་པའི་འཆར་གཞི་འབད་རུང་ཏེ་དང་པ་གོ་བ་བརྡ་སྤྲོད་འདི་ཁག་ཆེ་ཟེར་ཞུ་ནི་ལགས། ཁྲིམས་ཀྱི་གཏད་སོ་འདི་གཞི་བཙུགས་སྦེ་ལྟེ་བ་ནང་ལས་ཞབས་ཏོག་ཕུལ་མི་ཡོད་དེ་ར་འབད་ཟེར་ཞུ་རུང་གཙོ་བོ་ར་ཞབས་ཏོག་སྤྱོད་མི་འདི་ཁག་ཆེ་ཟེར་ཞུ་ནི་ལགས། ཞབས་ཏོག་སྤྱོད་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་འདི་ཏེ་ལེགས་ཤོམ་ཅིག་སྦེ་སྤེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ཀྱི་ཞབས་ཏོག་ང་བཅས་ཀྱི་དམིགས་ཡུལ་འདི་འགྲུབ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་དང་ཅོག་འཐདཔ་སྦེ་ད་དེ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་གི་དོན་ལུ་ཏེ་གཅིག་འདི་ཏེ་ང་བཅས་ཞབས་ཏོག་ཕུལ་མི་ཏེ་རྒྱབ་མི་འདི་ཚུ་གི་ཡོན་ཏན་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་ཕུལ་དགོཔ་གལ་ཆེ། ཏེ་འདི་ཚུ་ང་བཅས་ད་རུང་མ་པ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འཆར་གཞི་ཡང་འདུག། ཏེ་ད་ལྟོ་ཚུན་ཚོད་ང་བཅས་གཙུག་སྡེ་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་མ་དངུལ་རྒྱབ་སྐྱོར་འཚོལ་སྦེ་སྦེ་ཏེ་ང་བཅས་སྦྱོང་བརྡར་འདི་ཚུ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་དེ་དང་ཅོག་འཐདཔ་སྦེ་ཁག་ཆེ་ཤོས་ཅིག་ག་ཅི་མཇལཝ་མས་ཟེར་བ་ཅིན་ལགས། ད་ང་བཅས་དྲང་ཁྲིམས་ཀྱི་ནང་ལུ་ཁག་ཆེ་ཤོས་ཅིག་ཏེ་གཙུག་སྡེ་ལེ་ཤ་ད་ཅི་ནཱ་གིས་གསལ་ཏེ་གསུངས་དེ་སྨོ་ལགས། གཙུག་སྡེ་ལེ་ཤ་ཡོད་ནི་འདི་གིས་ཏེ་འདི་ཚུ་ཞབས་ཏོག་གཙུག་སྡེ་གཅིག་དང་གཉིས་ཀྱིས་སྦེ་སྒྲུབ་ཚུགས་པར་ལཱ་ཁག་དམིགས་ཡུལ་འདི་སྒྲུབ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཙོ་བོ་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་གཙུག་སྡེ་གཞན་མི་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཞབས་ཏོག་ཕུལ་ནི་གི་ནང་ལུ་བརྩོན་ཤུགས་བསྐྱེད་དགོཔ་འདི་གལ་ཆེ་ཟེར་ཞུ་ནི་ལགས། རྒྱབ་མི་ཚོགས་འདུ་ལུ་ཅིག་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་འཐུས་སྤྲོད་ལེན་གྱི་ཐད་ཁར་འབད་རུང་ཏེ་དེ་ལས་ཀུན་སྤྱོད་རྣམ་གཞག་རྒྱབ་མི་དང་ཁྲིམས་དྲུང་ཚུ་གི་ཀུན་སྤྱོད་རྣམ་གཞག་གི་ཐད་ལས་འབད་རུང་ལྟ་རྟོག་ཚུ་དམ་དམ་གནང་བ་གིས་མ་ཚད་ད་ལུ་འཐུས་ཤོར་མི་ཚུ་ཁྲིམས་ཡང་བཀལ་གྱི་ཡོད་ཀྱི་ལོ་རྒྱུས་སྦེ་གསུངས་གནང་དེས་ཟེར། ཨིན་དེ་གིས་འབད་རུང་མི་སྡེ་ནང་ལུ་འདི་ཚུ་གི་ཁྲིམས་དྲུང་གི་ཁ་ཐུག་ལས་ཡི་གུ་ཅིག་བཟོ་སྟེ་འབད་རུང་རྒྱབ་མི་ཚུ་གིས་ཡང་རྩོད་གཞི་གི་རིམ་པ་ནང་བཅའ་མར་གཏོགས་ཏེ་འབད་རུང་ཁོང་གི་ཁ་ཐུག་ལས་ཨིན་པ་ཨིནམ་དང་མེན་པ་མེནམ་ཅིག་མེད་པས་ཟེར་གྱི་ཉག་ཉོག་བརྡུང་མི་རེ་ཐོན་ནི་འདུག་ག་ཟེར། དེ་ཚུ་ཉོག་བཤད་བཀོད་མི་རེ་ག་དེ་སྦེ་ཐོན་དོ་ག་ཟེར། ལགས་སོ་བཀའ་དྲིན་ཆེ་ལགས། ད་དེ་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱི་རྒྱབ་མི་དང་ཏེ་རྩ་ཕན་གཙོ་བོ་རྒྱབ་མི་ཆོད་མི་གི་ཏེ་ད་གཙོ་བོ་འདི་ཨིན་པས་ལགས། ད་ཨ་ནི་རྩོད་རྙོག་འདི་ཐོན་འབདཝ་ད་ཏེ་ཕྲང་ཕྲང་ར་ཏེ་ད་ང་བཅས་འབད་བ་ཅིན་ལས་མི་བཟུམ་སྦེ་འཚོལ་དགོ་པས་རྒྱབ་མི་འདི་ལགས། ད་ཨ་ནི་འབད་སྒོ་ལས་ཏེ་གླ་ཆ་གི་སྐོར་ལས་ཨིན་པས་ལགས། གླ་དངུལ་ལགས། རྒྱབ་མི་གི་གླ་དངུལ། ཏེ་ཨ་ནི་རྒྱབ་མི་གི་གླ་དངུལ་འདི་གི་ཐད་ལུ་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ཏེ་ང་བཅས་རྒྱལ་སྤྱི་ནང་བལྟ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ཚད་འཛིན་ཅིག་བཟོ་དགོ་པས་ཟེར་ང་བཅས་ཧེ་མ་ལས་ར་ཏེ་གསུང་གྲོས་ལེ་ཤ་ཅིག་ར་བྱུང་ཡི། ཏེ་ཞིབ་འཚོལ་ལེ་ཤ་ཅིག་ར་འབད་ད་ཡི། དེ་འབདཝ་ད་ལུ་ཙམ་ཏེ་རྒྱལ་སྤྱི་ནང་ལུ་ཏེ་ག་ཏེ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བཟོ་ཐབས་ཡང་མིན་འདུག། ཅིག་འབད་ཚུགས་ད་ལུ་ཏེ་བཟོ་མ་ཚུགས་མི་དེ་རུང་ཚོང་འབྲེལ་འབདཝ་ལས་བརྟེན་ཏེ་གིས་སྦེ་ཁོང་ར་གཉིས་ཀྱི་རྩ་ཕན་གཉིས་ཀྱི་བར་ན་འབད་ནི་དེ་གིས་ཏེ་ང་བཅས་ཀྱིས་འདི་ཏེ་བཟོ་ནི་གི་དེམ་ཅིག་ཏེ་ཐབས་ཤེས་གནས་སྐབས་ཅིག་ད་ལྟོ་ཚུན་ཚོད་ང་བཅས་ཀྱིས་མ་ཐོབ་ཟེར་ཞུ་ནི་ལགས། ད་ཨིན་རུང་འདི་གི་ཉོག་བཤད་བཀོད་མི་འདི་ཏེ་ད་ད་ཅི་ལས་ང་ཞུ་དོ་བཟུམ་སྦེ་ཧ་ལམ་ཡར་ལུ་ཏེ་གྱངས་ཁ་འབད་བ་ཅིན་ད་ད་རེས་ཀྱི་ཚུན་ཚོད་ཀྱི་ནང་འཁོད་ལུ་རྩོད་རྙོག་50་ལྷག་ཙམ་ཅིག་ཏེ་ང་བཅས་ཀྱིས་ཡར་ལུ་ཏེ་སྒྲིག་གཞི་ཚོགས་པ་གིས་སྦེ་ཏེ་སྙན་སེང་མཛད། ཏེ་སྙན་སེང་མཛད་གྲོས་ཆོད་བཏོན། དེ་ལས་ང་བཅས་ཡར་རྒྱབ་མི་ཚོགས་སྡེ་གི་འཐུས་མི་ཚུ་གིས་སྦེ་ཏེ་ཁོང་གིས་བཏུབ་མི་འདི་ཁོང་གིས་ཡར་ཕུལ་མི་འདི་གྲོས་འབུལ་ཕུལ་མི་འདི་བཏུབ་ཨིན་ན་མ་བཏུབ་ཨིན་ན་ཏེ་ཉིན་རྒྱབ་ཚུ་ང་བཅས་ཀྱིས་ད་ཤར་ཤར་སྦེ་ར་ཨ་ནི་སྦེ་བཀོད་དོ་ཟེར་ཞུ་ནི་ལགས། ད་འདི་གཙོ་བོ་ར་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་རྒྱབ་མི་འདི་ལས་མི་སྦེ་འཚོལ་བར་འགྱོ་བའི་སྐབས་སུ་ལུ་ཏེ་ང་བཅས་ར་གི་ད་འཛོལ་བ་འདི་ཏེ་རྒྱབ་མི་འཚོལ་བར་འགྱོ་མི་གི་ཏེ་མི་ངོམ་འདི་ལུ་ཏེ་བཅོལ་ས་འདི་ལུ་གནམ་མེད་ས་མེད་ཏེ་ཁོ་གི་འགན་ཁུར་དང་འགན་འཁྲི་འབག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོ་གིས་ཐོབ་ལམ་མེད་པའི་གི་ཐོབ་ལམ་བྱིན་གེ་ཟེར། ལགས། འོས་འབབ་མེད་པའི་གི་འོས་འབབ་བྱིན་གེ་ཟེར། ཏེ་ད་ཅི་ང་ལོག་ཅི་ར་ཞུ་ཡི། ད་གློ་བུར་གྱི་ཟེར་བརྒྱ་ཆ་རྩོད་གཞི་འདི་རྒྱལ་སོང་པ་ཅིན་ང་བརྒྱ་ཆ་50་བྱིན་གེ་ཟེར། ཡང་ཅིན་མ་ང་གིས་ས་ཅིག་ཞུ་རུང་དེ་ལས་ང་གིས་འཁྲུན་ཆོད་འདི་ཏེ་ངེའི་ཁ་ཐུག་ལས་སྦེ་ཏེ་ང་རྩོད་གཞི་འདི་ང་རྒྱལ་སོངམ་འདྲཝ་ཅིག་འབད་བ་ཅིན་ང་གིས་ཁྱོད་ལུ་ས་ཐིག་ཐེབས་སྤྲོད་གེ་ཟེར་མི་འདི་ང་བཅས་ཀྱི་བཅའ་ཁྲིམས་ནང་གསལ་ཏོག་ཏོ་སྦེ་ར་ཡོད། ལགས། ཏེ་འདི་རྩ་ལས་ར་འདི་ལེན་ཐབས་མི་ཆོག། འདི་ང་བཅས་ཀྱིས་ཉིན་རྒྱབ་བཀོད་ཡི་ཟེར་ཞུ་ནི་ལགས། ཁོང་རྒྱབ་མི་གཅིག་གཉིས་ཅིག་ང་བཅས་ཀྱིས་ལག་ཁྱེར་ཏེ་ཆ་མེད་བཏང་སྟེ་གིས་མ་འདི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ང་བཅས་ར་ད་ཁྲིམས་དྲུང་འདི་ཚུ་གི་ཁ་ཐུག་ལས་ཨིན་པས། ཏེ་ད་ང་ནཱ་ཐད་ཀར་དུ་ཕྲང་སྟེ་ར་ཞུ་དགོ་པས། ཏེ་ད་ཨ་ནི་ཚུ་གིས་ཏེ་ཁོང་གི་འགན་ཁུར་དང་འགན་འཁྲི་འདི་བཞེས་ཞུ་རྩིས་ཅིག་བ་བཞེས་མི་ཆོག་ལགས། ཞུ་རྩིས་བཞེས། ཏེ་འདི་དང་བསྟུན་པའི་གི་ཏེ་ཤོག་གྲངས་ཀྱི་གླ་ཅིག་ཁོང་ར་གི་གླ་ཐུབ་ཅིག་ཁོང་ར་ལེན་པའི་ཨིན་རུང་ད་རེ་རེ་གཉིས་གཉིས་ཀྱིས་ཏེ་འབུམ་5་བཙུགས་ད་ཏེ་ཁྱོད་ཀྱི་ཡིག་ཆ་ལེ་ཤ་ཅིག་ར་བཟོ་དགོ་པས། འབུམ་10་བཙུགས་ད་ཟེར། ཏེ་ཨ་ནི་བཟུམ་མའི་གི་ད་རྩོད་རྙོག་ལེ་ཤ་ཅིག་ར་ཐོནམ་མས། ཏེ་འདི་ཚུ་ཡང་ང་བཅས་ཀྱིས་ད་ཡར་ང་བཅས་ཡར་ལུ་རྩོད་རྙོག་ནང་ལུ་ཏེ་ཡར་བཙུགས་ཏེ་གིས་སྦེ་མཐོང་པ་ཅིན་ཏེ་འདི་ང་བཅས་ཀྱིས་གདོང་ལེན་འབད་ར་འབད་ནི་ཨིན་ཟེར་ཞུ་ནི། འབད་དེ་ར་ཡོད་ཟེར་ཞུ་ནི། ལགས། དེ་ལས་འདི་གིས་མ་ཚད་པར་ད་གཅིག་འདི་ད་མི་མང་ལུ་གོ་བརྡ་སྤྲོད་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འཁྲུན་ཆོད་གནང་ཚར་བའི་གི་ཏེ་རྗེས་སུ་ལུ་ཏེ་ང་བཅས་ཡར་སྒྲིག་གཞི་ཚོགས་པ་ཅིག་འདུག་ཟེར་ཁོང་ཧ་གོཝ་མས་ལགས། ཏེ་དེ་ལས་ང་བཅས་ཡར་གྱི་ལྟ་རྟོག་པ་ཡང་ང་བཅས་ཨིན་པས། ཏེ་དེ་ལས་ཀུན་སྤྱོད་རྣམ་དག་དང་མ་འཁྲིལ་བའི་གི་ལཱ་ཡང་ད་འབད་བ་ཅིན་ཉེས་བྱ་བཀལཝ་མས་ཟེར་མི་འདི་ད་ཧ་ལམ་ཅིག་ཏེ་མང་ཤོས་ཀྱིས་ཧ་གོཝ་མས་ལགས། ཏེ་རྩོད་གཞི་འདི་ག་ར་མཐའ་མཇུག་གི་འཁྲུན་ཆོད་འདི་ཡར་མངོན་མཐོ་ཁྲིམས་ཀྱི་འདུན་ས་ལས་དྲངས་གནང་ཚརཝ་ད་ལུ་ད་ང་བཅས་ཁྲིམས་ཀྱི་ང་བཅས་ཡར་ལུ་ཏེ་རྒྱབ་མི་ཚོགས་སྡེ་གི་སྒྲིག་གཞི་ཚོགས་པ་ནང་ལུ་ཏེ་ཁོང་གིས་རྩོད་རྙོག་བཙུགས་པར་འོངམ་མས་ལགས། ད་ ཁོང་གི་རེ་བ་ལུ་ག་ཅི་སྨོ་ཟེར་བ་ཅིན་ད་ཐ་ཆུ་འཁྲུན་ཆོད་འདི་རྒྱ་མི་གི་ཀུན་སྤྱོད་རྣམ་ཐར་ལས་འགལ་མི་འདི་ཁོང་གིས་ཏེ་སྒྲུབ་བྱེད་ཐོབ་སྟེ་གི་སྦེ་འདི་ཁུངས་བཀལ་ད་པ་ཅིན་ཏེ་ཁོང་ལུ་ཏེ་འཁྲུན་ཆོད་འདི་བསྒྱུར་བཅོས་རྐྱབ་ཚུགས་པས་ཟེར། ཏེ་ཨ་ནི་འདི་ང་བཅས་ཀྱིས་ཏེ་རྩ་ལས་ར་མི་ཆོག། རྩ་ལས་ར་ཏེ་ང་བཅས་ཀྱིས་འབད་ཐབས་ར་མི་ཆོག་ཟེར་ཞུ་ནི་ལགས། ཐ་ཆུ་གི་འཁྲུན་ཆོད་འདི་གནང་ད་ཞིནམ་ལས་ད་ཨིན་རུང་ཁོ་གིས་ཀུན་སྤྱོད་རྣམ་ཐར་ལས་འབད་བའི་གི་ཏེ་ད་ལཱ་རེ་འབདཝ་ཏེ་ལ་ལུ་ཅིག་ཉུང་ཤས་ག་དེ་སྦེ་ཐོནམ་སྨོ་ཟེར་བ་ཅིན་ད་ང་ནཱ་ཁ་ཙ་སྦེ་ཞུ་དགོ་པས། ལ་ལུ་ཅིག་གིས་ད་རྒྱ་མི་མེན་མི་གིས་རྒྱ་མི་ཨིན་ཟེར་ཏེ་གི་སྦེ་ཏེ་ད་ལ་ལུ་མི་ཨོསི་ཊྲེ་ལི་ཡ་ཨིན་པས་ལགས། ལ་ལུ་ཕར་ཡུ་ཨེསི་ཨེ་ཨིན་པས་ལགས། ཏེ་ནཱ་རྒྱ་མི་ཨིན་ཟེར་ང་རྒྱ་མི་གི་ལག་ཁྱེར་ཡོད་ཟེར་ཏེ་ཨ་ནི་སྦེ་རྫུན་ཧམ་ཤེད་མགུ་སྐོར་འབད་དེ་གི་སྦེ་ཏེ་ཁོང་གིས་ཏེ་ཏི་རུ་འབུམ་ལྔ་འབག་ཤོག་ཟེར་དྲུག་འབག་ཤོག་ཟེར་ཏེ་བཙོན་ནང་ལ་ལུ་ཅིག་ཁྲིམས་ཁང་ནང་ལུ་འགྱོ་འགྱོཝ་མིན་འདུག་ལགས། ཏེ་ལ་ལུ་ཅིག་གིས་ཁྲིམས་ཁང་ནང་འགྱོ་སྟེ་འབད་ས་ཅིག་རུང་ཏེ་རྩོད་གཞི་བཙུགས་ས་ཅིག་ཁར་ཏེ་གྲོས་མཐུན་ག་ནི་ཡང་མེད་པར་ཏེ་མཐའ་ཁོ་ར་དང་མོ་ར་གིས་སྦེ་བཅད་དེ་གི་སྦེ་ཏེ་མཐོ་གཏུགས་ཞུ་ནི་འདི་མཐོ་གཏུགས་ཞུ་མ་བཏུབ། ཨ་ནི་གི་རྩོད་ནི་འདི་ཚུ་ཏེ་ལེ་ཤ་ཅིག་ར་ཐོན་མས། ཨ་ནི་འབདཝ་ད་རྒྱ་མི་འདི་ཏེ་འཚོ་བའི་གི་སྐབས་སུ་ལུ་ཏེ་ད་འབྲུག་ལུ་མི་ང་བཅས་ར་མི་གི་གྱངས་ཁ་ལས་བཅད་སོང་པ་ཅིན་ཏེ་མི་འདི་གྱངས་ཁ་ཤོར་འགྱོཝ་མིན་འདུག། ཨ་ནི་འབདཝ་ད་ལུ་རྒྱ་མི་གི་ཡིག་ཚང་འདི་ཚུ་ག་ཏེ་ལེགས་ཤོམ་ཡོདཔ་ཨིན་ན། ཏེ་རྒྱ་མི་གི་ལག་ཁྱེར་ཡོད་དེ་གི་སྦེ་ཐོ་བཀོད་གྲུབ་པའི་རྒྱ་མི་འདི་ག་ཨིན་ན། ཏེ་ཨ་ནི་ཚུ་ད་ལེགས་ཤོམ་སྦེ་འཚོལ། ཏེ་ཁོང་ར་གཉིས་ཀྱི་བར་ན་ལུ་ཏེ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ད་སར་བིསི་པོ་རོ་ཝའི་ཌར་ཨེག་རི་མེནཊ་ཟེར་ཏེ་ཁོང་ཡི་གུ་ཅིག་བཟོ་ནི་ཡོད། ད་གླ་འཐུས་ཀྱི་གན་རྒྱ་འདི་བཟོ་ཡི། ཏེ་ཨ་ནཱ་གསལ་རི་རི་སྦེ་ད་བརྒྱ་ཆ་འདི་རྩ་ལས་ར་བཙུགས་གནང་མ་ད་ཏེ་འདི་ང་བཅས་ལུ་ཉེས་བྱ་སྦོམ་ར་བཀལ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གླ་འཐུས་འདི་ད་འབུམ་གཅིག་འབད་འབུམ་གཅིག་གཉིས་འབད་གཉིས་བཅུ་ཐམ་འབད་བཅུ་ཐམ་ཁོ་ར་གི་ཏེ་ཁོང་ར་གཉིས་ཀྱི་བར་ན་ཏེ་མོས་མཐུན་ འགོ་བཙུགས་ཏེ་གི་གན་རྒྱ་ནང་ར་བཀོད་དགོ་ཟེར། འདི་ནང་གན་རྒྱ་དང་འཁྲིལ་ཏེ་གི་སྦེ་ཏེ་ཤུལ་ལས་རུང་མ་འགྲིག་པར་འགྱོ་སྟེ་འབད་ས་ཅིག་རུང་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་འགྱོ་སྟེ་ར་འབད་ས་ཅིག་རུང་འདི་ཡར་ལས་ཏེ་བསྟར་སྤྱོད་ངོས་ལེན་མཛད་དེ་ར་ཏེ་འདི་བསྟར་སྤྱོད་དེ་སྦེ་ར་ཏེ་གནང་མི། ཏེ་ཉུང་ཤས་ཅིག་ད་ང་བཅས་ཡར་ལུ་ག་དེ་སྦེ་འོངམ་སྨོ་ཟེར་བ་ཅིན་ཅིག་ཐད་ཀར་དུ་ཁོང་ར་ཏེ་ད་རྩོད་གཞི་གཙོ་བོ་ཚུ་གི་ཁ་ཐུག་ལས་ཏེ་རྒྱ་མི་ཚུ་ལུ་ཨ་ནི་སྦེ་བཙུགས་ཏེ་གི་སྦེ་འོངམ་མས་ལགས། ཏེ་གཅིག་འདི་ད་དྲང་དཔོན་ཚུ་དྲང་ཁྲིམས་ནང་ལུ་ད་ཏེ་དོ་རུང་རྒྱ་མི་འདི་ཚུ་འཛུལ་ལ་ལུ་ཅིག་གིས་འཛོམས་དཔང་མེད་པའི་གི་འཛོམས་དཔང་ནང་ཡོད་ཟེར་ཏེ་འཛོམས་དཔང་རྫུན་མ་ཟེར་ཨ་ཙི་རེ་ཡར་ཏེ་ཁྲིམས་ཀྱི་འདུན་ས་ལུ་བཏོན་འོངམ་ད་ལུ་ཏེ་ཡར་ལས་ང་བཅས་ཀྱིས་འདི་གི་འདི་ཞིབ་དཔྱད་འདི་ང་བཅས་ཏེ་ད་རྒྱ་མི་ཚོགས་སྡེ་ཁ་ཐུག་ལས་མཛད་གནང་ཟེར་ཏེ་ང་བཅས་ཀྱི་ཁ་ཐུག་ལས་བཀའ་རྒྱ་རེ་ཏེ་ཨ་ནི་སྦེ་ཏེ་ཡོདཔ་མས། ཏེ་འདི་ཚུ་ཡང་ང་བཅས་ཀྱིས་ཞིབ་དཔྱད་རྐྱབ་ད་ར་ཏེ་ང་བཅས་ཡར་ལུ་ཏེ་ཉེས་བྱ་ཏེ་ད་བཀལ་ད་ར་ད་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་སྦེ་བཞག་དགོ་ནི་མེན་ན། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ད་དྲང་ཁྲིམས་ཀྱི་ཞབས་ཏོག་ཟེར་བའི་སྒང་ལས་དྲང་ཁྲིམས་ལྷན་སྡེ་རྐྱངམ་ཅིག་མེན་པས་ཟེར། ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་ག་ར་དྲང་ཁྲིམས་ཀྱི་གཙུག་སྡེ་ཞབས་ཏོག་ཕུལ་མི་གི་གཙུག་སྡེ་སྦེ་བཞག་དགོ་ནི་མས་ལགས། ཨ་ནི་འབདཝ་ད་གྲུབ་འབྲས་ཅིག་ཐོན་དགོ་དྲང་ཁྲིམས་ཅིག་གཅོད་དགོཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་དགོ་པས་ཟེར། ཨ་ནི་འབདཝ་ད་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གི་གཙུག་སྡེ་ཚུ་གི་ནང་འཁོད་ནང་ལུ་མཉམ་འབྲེལ་ཅིག་ག་དེ་སྦེ་ར་མཛད་དོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ལགས། དེ་ཅིག། དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ལེ་ཤ་ཅིག་ར་ཡོད་ལགས། ཨ་ནི་ག་ར་གིས་མཁྱེན་དགོཔ་འདི་ཁག་ཆེ་ལགས། ཏེ་མང་ཤོས་ཅིག་གིས་དྲང་ཁྲིམས་ལྷན་སྡེ་རྐྱངམ་ཅིག་ཨིནམ་འདྲས་ཟེར་མནོ་བསམ་བཏངམ་མས་ལགས། དྲང་ཁྲིམས་ལྷན་སྡེ་འདི་མཇུག་ལུ་རྐྱངམ་ཅིག་ཨིན་ལགས། ང་བཅས་ཀྱིས་འདི་སྒང་ལས་རྩོད་གཞི་ཕྱེ་སྟེ་གི་སྦེ་དབྱེ་བ་བདེན་རྫུན་གྱི་དབྱེ་བ་དཔྱད་དེ་གི་སྦེ་ཏེ་ང་བཅས་ཀྱིས་འཁྲུན་ཆོད་གནང་བའི་སྒང་ལས་མཇུག་བསྡུཝ་མས་ལགས། ང་བཅས་འདི་མཇུག་ཨིན་ལགས། གཙུག་སྡེ་གི་མཇུག་ཨིན་ཟེར། ཨ་ནི་གི་ཧེ་མ་ཕྱག་ལཱ་གནང་མི་གཙུག་སྡེ་ཁག་དག་པ་ཅིག་ཏེ་དང་པ་ར་ང་བཅས་ཀྱི་དྲང་ཁྲིམས་ལྷན་སྡེ་སྦེ་བཞག་དགོ་ནི་མས། ཏེ་མཇུག་སྦེ། ཏེ་ད་གཉིས་པ་འདི་རྒྱལ་གཞུང་འབྲུག་གི་འགག་སྡེ་ཨིན་མས། ཏེ་གསུམ་པ་འདི་རྩོད་དཔོན་ཡོངས་ཁྱབ་ཡིག་ཚང་། ཏེ་བཞི་པ་འབད་བ་ཅིན་འབྲུག་གི་རྒྱ་མི་ཚོགས་སྡེ། དེ་ལས་ལྔ་པ་འདི་ངན་ལས་བཀག་སྡོམ་ལྷན་ཚོགས། ཏེ་དྲུག་པ་འདི་རྒྱལ་ཡོངས་ཁྲིམས་དོན་གཙུག་སྡེ། ཏེ་བདུན་པ་འདི་འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་ཟེར་ཅིག། དེ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཏེ་ཁྲིམས་ཀྱི་སྟེགས་སོ་ལྟེ་བ། ཏེ་པདྨ་ལྟེ་བ་ཟེརཝ་ད་ལུ་བསྡོམས་ཀྱིས་གཞུང་མིན་ལས་ཚོགས་མ་བརྩི་བར་བསྡོམས་ཀྱིས་ཏེ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གཙུག་སྡེ་ཏེ་ཁག་11དེ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཧེ་མ་གི་གནས་སྟངས་འདི་ནང་ལུ་འབད་བ་ཅིན་དུམ་གྲ་ཅིག་ཏེ་གཙུག་སྡེ་འདི་ཚུ་གི་བར་ན་ལུ་ལཱ་འབདཝ་ད་ལུ་ཏེ་མཉམ་འབྲེལ་འདི་ཨ་ཙི་ཅིག་མེདཔ་བཟུམ་ཅིག་སྦེ། ཏེ་ད་གཅིག་གིས་ལཱ་འབདཝ་ད་ལུ་གཅིག་གིས་མ་ཤེསཔ་སྦེ། ཏེ་ང་བཅས་ཀྱི་འདྲ་མཉམ་ཟེར་གཙུག་སྡེ་གཅིག་གིས་ལཱ་འབད་མི་འདི་དོ་རུང་གཙུག་སྡེ་འདི་གིས་ལོག་སྟེ་ར་ལཱ་འབད་དེ་གི་སྦེ་སྡོད་ནུག་པ་ལགས་ནི། ད་ཨ་ནི་འདི་ཚུ་ཡང་ཏེ་ག་ར་ང་བཅས་མཉམ་འབྲེལ་གྱི་ཐོག་ལས་འབད་དགོ་པས་ཟེར། ཞབས་ཏོག་འདི་དྲང་ཁྲིམས་ཀྱི་ཞབས་ཏོག་བཅའ་དགོ་པ་ཅིན་ག་ར་གཙུག་སྡེ་ག་ར་ཆ་མཉམ་གྱིས་ཏེ་མཉམ་འབྲེལ་གྱི་ཐོག་ལས་སྦེ་སྤྲོད་པ་ཅིན་དྭངས་གསལ་ཡང་འགྱོ་ནི་མས་ཟེར། དེ་གིས་ལེགས་ཤོམ་ཡང་འགྱོ་ནི་མས་ཟེར། ཨ་ནི་ལུ་དམིགས་ཏེ་གི་སྦེ་ད་ང་བཅས་འཆར་གཞི་13པ་ནང་ལུ་འབད་བ་ཅིན་ད་ཨ་ནི་གཙུག་སྡེ་འདི་ཚུ་གི་བར་ན་ལུ་ཏེ་ག་ར་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་འབད་ནི་གི་དོན་ལས་ཏེ་ང་བཅས་ཐབས་ཇུས་སྤྱི་ལོ་2024ལས་འགོ་བཙུགས་ཏེ་གི་སྦེ་29གི་བར་ན་ལུ་ཏེ་ཐབས་ཇུས་ཀྱི་ཏེ་ཡིག་ཆ་ཅིག་ཡང་ཏེ་དེ་སྦེ་ཟིན་བྲིས་ཅིག་ཡང་དེ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་སྦེ། གཙོ་བོ་ར་ཨ་ནི་འདི་ཚུ་ཡང་གཙུག་སྡེ་གི་བར་ན་ལུ་ཏེ་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ ལཱ་སྟབས་བདེ་ཏོག་ཏོ་འབད་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རེས་དུས་ཚོད་བཏོན་ཁྲིམས་དང་འབྲེལ་བའི་གི་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། དེ་བཟུམ་སྦེ་ལས་རིམ་དེ་སྦེ་འགོ་འདྲེན་འཐབ་མི་ལས་བརྟེན་ཏེ་གིས་སྦེ་ང་བཅས་མི་སྡེ་དང་དེ་གི་ནང་དོན་ནི་ལས་ལས་རིམ་གཟིགས་མི་ཚུ་གིས་མཁྱེན་ཚུགསཔ་ཅིག་ཡོད་པ་ཅིན་ནཱ་ལས་ཕར་ཁྲིམས་དང་འབྲེལ་བའི་གི་ཞབས་ཏོག་ལེན་དགོ་རུང་སྤྱོད་དགོ་རུང་ཁེ་ཕན་ཐེབས་འབྱུང་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཝའེ་ཨ་ཅོ། གཞེས་ནི་ཅིག་ཁྱོད་རྡོག་མ་རྟ་ཆ་མོ་འདི་མུ་དེ་སྦེ་ཏེ། ད་རིས་འདི་ཁྱོད་མ་རོགས་ཅིག་ཟ་འདུག་ས། ག་ཅི་ར་ཟ་འོང་སྨོ། ཡ་ཨ་ནཱ་སྡོད་ཤིག། ཨ་ནི་ཟ་ད་ཤིག་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་འདི་སིང་ག་པུར་ལས་གཞན་རྒྱལ་ཁབ་80དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་འདི་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022དང་24གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་20ནང་ཚོང་ཁང་ག་ཏེ་ལུ་ཡང་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཀེ་སྦེ་སྡོད་དགོ་པ་ཅིན་ཨོ་ཀེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཆུང་བའི་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་པའི་ཁར་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་སྤྱི་ཟླ་6པའི་སྤྱི་ཚེས་27གྱི་ནང་འཁོད་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ཞུ་ཡིག་བཙུགས་ནི་གི་དོན་ལུ་http://thegateway.bt/index ནང་ལུ་ཨེབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77319381དང་17488774དེ་ལས་17479749གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025གི་ནང་རྒྱལ་སྲུང་སྦྱོང་བརྡར་འདི་སྤྱི་ཟླ་4པའི་སྤྱི་ཚེས་1ལས་འགོ་བཙུགས་ནི་ཟེར་ཨིན་མས། འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་13པ་ལྟར་དུ་འོས་འབབ་ལྡན་པའི་འབྲུག་མི་ཚུ་གིས་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། ཁྱབ་བསྒྲགས་འདི་གི་ཁྱབ་ཚད་ཡང་འབྲུག་མི་སྤྱི་ལོ་2006ལུ་སྐྱེས་མི་དང་སྤྱི་ལོ་2006གི་ཤུལ་ལས་སྐྱེས་མི་དེ་ཡང་སྤྱི་ལོ་2024ལོའི་ནང་སློབ་རིམ་12པ་ནང་ཨིན་མི་སློབ་ཕྲུག་ཚུ་གིས་འགྱོ་ཚུགས་པའི་ཐོ་བཀོད་འབད་ནི་དང་འདོད་ཡོད་མི་ཚུ་དེ་ལས་སྤྱི་ལོ་2005ལུ་སྐྱེས་མི་མི་ངོམ་ཨིན་རུང་སྤྱི་ལོ་2024ནང་རྒྱལ་སྲུང་སྦྱོང་བརྡར་ནང་ལས་ཕར་ཕུད་རྐྱབ་སྟེ་བཞག་མི་མི་ངོམ་ཚུ་ལུ་ཨིན་མས། གོང་འཁོད་གནད་དོན་ནང་ལུ་ཚུད་མི་ངོ་རྐྱང་ཚུ་གིས་སྤྱི་ཟླ་6པའི་སྤྱི་ཚེས་21ལས་ལམ་ལུགས་ལྟར་དུ་ཐོ་བཀོད་འབད་དགོ་ཟེར་ཨིནམ་ད་དེ་གི་དོན་ལུ་མི་ངོམ་ཚུ་གིས་ཧེ་མ་ལས་རྒྱལ་སྲུང་གི་ཐོ་བཙུགས་དང་ཐོ་བཀོད་འབད་དེ་མེད་པ་ཅིན་www.portal.galsung.bt གི་ཐོག་ལས་འབད་དགོ་ཟེར་ཨིན་མས། དགོས་མཁོའི་གནད་དོན་ཚུ་བཙུགས་ཐོག་ལས་ཐོ་བཀོད་འབད་དགོ་ནི་དང་རྒྱལ་སྲུང་གི་སྐོར་ལས་ཧ་གོ་ཐབས་ལུ་www.galsung.bt དང་རྒྱལ་སྲུང་གི་ཕེསི་བུཀ་པེཇ་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཚུ་ནང་ལུ་གཟིགས་གནང་ཟེར་ཨིན་མས། ངོ་རྐྱང་ཚུ་གིས་སྤྱི་ཟླ་12པའི་སྤྱི་ཚེས་2ཀྱི་ནང་འཁོད་ངོས་འཛིན་འབད་དེ་ཡོད་པའི་སྨན་ཁང་ནང་ལས་གསོ་བའི་ལྟ་ཞིབ་འབད་དགོཔ་དང་རྒྱལ་སྲུང་ཡིག་ཚང་ནང་ལས་བཀའ་རྒྱ་གནང་བཞིན་དུ་མངའ་ཁོངས་ཀྱི་ཐོ་བཀོད་དང་ཡང་ན་གྲ་སྒྲིག་གི་ལས་དོན་གང་རུང་ནང་ལུ་བཅའ་མར་གཏོགས་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་སྡོད་གནས་དང་ཁ་བྱང་ཚུ་སོར་བ་ཅིན་དེ་ཚུ་ངེས་པར་དུ་བསྒྱུར་བཅོས་འབད་དེ་དུས་མཐུན་བཟོ་དགོཔ་དང་མི་ངོམ་ཚུ་གིས་སྦྱོང་བརྡར་འདི་ཕར་འགྱངས་དང་དེ་ནང་ལས་ཕྱིར་འཐེན་འབད་ནི་ཨིན་པ་ཅིན་འོས་འབབ་དང་འཁྲིལ་ཏེ་ཡིག་ཆ་དང་སྦྲགས་https://galsung.bt/གི་ཐོག་ལས་བཙུགས་དགོ་ཟེར་ཨིན་མས། ཐོ་བཀོད་ཚེས་གྲངས་དེ་ཡང་སྤྱི་ཟླ་6པའི་སྤྱི་ཚེས་21ལས་ཞག་གྲངས་90གི་ནང་འཁོད་སྤྱི་ཟླ་9པའི་སྤྱི་ཚེས་18ཀྱི་ནང་འཁོད་འབད་དགོ་ཟེར་ཨིན་མས། སྤྱི་ལོ་2025ལོའི་རྒྱལ་སྲུང་སྦྱོང་བརྡར་ཐེངས་རིམ་དང་པ་དེ་ཡང་སྤྱི་ཟླ་4པའི་སྤྱི་ཚེས་1ལས་སྤྱི་ཟླ་6པའི་སྤྱི་ཚེས་30ཚུན་དང་ཐེངས་རིམ་གཉིས་པ་དེ་སྤྱི་ཟླ་8པའི་སྤྱི་ཚེས་1ལས་སྤྱི་ཟླ་10པའི་སྤྱི་ཚེས་30ཚུན་ཟླ་ངོ་གསུམ་གྱི་རིང་འགོ་འདྲེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཆོས་ཡོན་ཏན་སྦྱང་མི་དང་ཡང་ན་ལཱ་གཡོག་འབད་མི་ཚུ་རྒྱལ་སྲུང་སྦྱོང་བརྡར་2025ལས་ཡངས་ཆག་འབད་ཆོག་ནི་ཨིནམ་ད་དེ་གི་དོན་ལུ་ཐོ་བཙུགས་དང་ཐོ་བཀོད་འབད་ཐོག་ལས་ཡངས་ཆག་གི་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། ཐོ་བཀོད་ཚུ་ཚུལ་མཐུན་སྦེ་འབད་ཞིནམ་ལས་ངོ་རྐྱང་ཚུ་གསོ་བའི་ལྟ་ཞིབ་འབད་དགོཔ་དང་དེ་གི་ཤུལ་ལས་རྐྱངམ་ཅིག་མིང་ཐོ་ཚུ་གསལ་བསྒྲགས་འབད་འོང་ཟེར་ཨིན་མས། ཐོ་བཀོད་བརྟག་ཞིབ་འབད་བའི་སྐབས་དུས་བརྡ་འདི་ཚུ་ངོ་བཅར་དང་ཡང་ན་མི་མང་གསལ་བསྒྲགས་འབད་ནི་གོ་སྐབས་ཡོདཔ་ལས་ག་ར་གིས་བརྡ་དོན་དུས་མཐུན་སྦེ་བཞག་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་10་ཚུན་དཔྱ་ཁྲལ་དགོངས་ཡངས་ཨང་2*24་དང་གློག་འཕྲིན་ཁ་བྱང་info@ns.bt ཡང་ན་www.gyalsung.bt དེ་ལས་ཝཊསི་ཨེཔ་ནང་ལུ་ཨིན་པ་ཅིན་17112350་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7་པའི་སྤྱི་ཚེས་8་ལས་28་ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176125་དང་17733722་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་160,000་སྦེ་ཉིན་གྲངས་82་ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་6་པའི་སྤྱི་ཚེས་30་ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་6་པའི་སྤྱི་ཚེས་30་ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་མྱོང་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་6་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱོད་ཀྱིས་ད་རེས་ནངས་པ་གཞུང་གི་ཞབས་ཏོག་ཐོབ་ནི་འདི་འཇམ་ཏོང་ཏོ་འགྱོ་ནུག་ཟེར་ཤེས་ག། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་བྷུ་ཊཱན་G2C་ལྟེ་བ་འདི་གཞུང་གི་ཞབས་ཏོག་ལྟེ་བ་ཚུ་གི་དོན་ལུ་འཇམ་ཏོང་ཏོ་དང་གོ་སྐབས་ཐོབ་ཚུགས་པའི་ཡོངས་འབྲེལ་གྱི་ཞབས་ཏོག་བྱིན་ཐོག་ལས་མི་མང་ཞབས་ཏོག་སྤྲོད་ནི་ཡར་རྒྱས་གཏང་ནི་ལུ་བཟོ་ཡོད་པའི་ཨང་གྲངས་ཀྱི་ལྟེ་བ་ཅིག་ཨིན། ད་རེས་གཞུང་གི་ཞབས་ཏོག་170་དེ་ཅིག་ལས་རིམ་འདི་བརྒྱུད་དེ་ཐོབ་ཚུགས་པས། མི་སེར་གྱི་ཞབས་ཏོག་འགོ་ཁྲིད་འདི་གཅིག་མཚམས་ལྟེ་བ་ཕྱེ་མི་གི་འགོ་ཁྲིད་ཅིག་ཨིནམ་ལས་ཁྱོད་ཀྱིས་གཞུང་གི་ཞབས་ཏོག་དང་བརྡ་དོན་ལེ་ཤ་ཅིག་ལྟེ་བ་གཅིག་ལས་ཐོབ་ཚུགས། ཟུར་ཁ་གི་ཐོ་ཡིག་འདི་ནང་ལས་ཞབས་ཏོག་སྤྱོད་མི་ཚུ་གིས་ཞབས་ཏོག་ག་ར་ཁ་གསལ་སྦེ་ཐོབ་ཚུགས། ནཱ་བུ་གི་ཞབས་ཏོག་ཚུ་ག་ར་ཌེཤ་བོཌ་མེ་ནུ་གི་ཡིག་ཐོག་ཁ་གསལ་ནང་ལས་ཐོབ་ཚུགས། འདི་གིས་མི་སེར་ཚུ་གིས་གཞུང་གི་ཡོངས་འབྲེལ་འཆར་སྒོ་དང་ཡིག་ཚང་ལེ་ཤ་ནང་འགྱོ་མ་དགོ་པར་དུས་ཚོད་དང་ལཱ་ཁག་ག་ནི་ཡང་མེད་པར་འབད་ཚུགས། སྤྱིར་བཏང་གཞུང་གི་ཡིག་ཚང་ཚུ་བཟུམ་སྦེ་ར་དུས་ཡུན་ཆུ་ཚོད་24་གི་རིང་ལུ་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས། མི་སེར་གྱི་ཞབས་ཏོག་འགོ་ཁྲིད་འདི་ག་དེ་སྦེ་ཐོབ་ནི་ཨིན་ན་ཟེར་ཐེ་ཚོམ་ཟཝ་མས་ག། འདི་འཇམ་ཏོང་ཏོ་ཨིན། ང་བཅས་ཀྱི་ཡོངས་འབྲེལ་འཆར་སྒོ་ www.citizenservices.gov.bt ནང་ལས་ཁྱོད་ཀྱིས་གདམ་ཁ་རྐྱབ་པའི་འཕྲུལ་ཆས་ག་ཅི་ར་ཨིན་རུང་ཞབས་ཏོག་ཚུ་ལག་ལེན་འཐབ་ཚུགས། ཁྱོད་ཀྱིས་ལག་ལེན་འཐབ་ནི་ཨིན་པའི་ཞབས་ཏོག་འདི་གུ་ཨེབ་གནང་། ཨེཔ་ལའི་བ་ཊོན་གུ་ཨེབ་གནང་། དེ་ལས་ཁྱོད་ཁྱོད་རའི་གི་ལོག་ཨིན་པེཇ་གུ་བསྐྱལ་འོང་། ནཱ་ལུ་ཁྱོད་ཀྱི་གསང་ཚིག་མེད་པའི་བྷུ་ཊཱན་NDI་འཛུལ་སྒོ་དང་གཅིག་ཁར་འཛུལ་ཚུགས། ནཱ་གིས་བྷུ་ཊཱན་NDI་ཌི་ཇི་ཊལ་ཝ་ལེཊ་དང་གཅིག་ཁར་ཐོ་བཀོད་མ་འབད་བ་ཅིན་ནཱ་གིས་ཐོ་བཀོད་འབད་དགོཔ་འདི་ཁག་ཆེ། ནཱ་བུ་ཆ་རོགས་དགོ་པ་ཅིན་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚོད་བཅོས་ཁྲལ་རིན་མེད་ཨང་1199་ནང་ལུ་འབྲེལ་བ་འཐབ་དགོ། གལ་སྲིད་ཁྱོད་ར་ལུ་རིག་རྩལ་གྱི་རིག་པ་མེད་པ་ཅིན་ཚ་གྱང་མ་ལང་། ཁྱོད་ཀྱིས་བརྒྱུད་ལམ་བརྒྱུད་དེ་ཞུ་ཡིག་གི་བྱ་རིམ་ཚུ་མཇུག་བསྡུ་ནི་གི་དོན་ལུ་ཁྱོད་ར་གི་ཆ་རོགས་བཟའ་ཚང་མི་སྡེ་འཐུས་མི་ཚུ་ལས་ཆ་རོགས་འཚོལ་ཚུགས། ཁྱོད་ཀྱི་རྒྱབ་སྐྱོར་དང་འགོ་ཁྲིད་ལག་ལེན་འཐབ་ནི་གི་ལམ་སྟོན་གྱི་དོན་ལུ་ཉེ་འདབས་ཀྱི་མི་སྡེ་ཞབས་ཏོག་ལྟེ་བ་ཚུ་ནང་འགྱོ་ཚུགས་ཟེར་ཞུ་ནི། ཁྱོད་ཀྱིས་ཁྱོད་ར་གི་རྒེད་འོག་ཡིག་ཚང་ནང་ལས་དབང་ཚད་ཕྱིར་སྤེལ་གྱི་ཞབས་ཏོག་ཚུ་ཡང་ལེན་ནི་གི་གོ་སྐབས་ཐོབ། ད་ང་བཅས་ཀྱིས་མི་སེར་ཞབས་ཏོག་གི་འགོ་ཁྲིད་ཀྱི་ཁྱད་ཆོས་ཚུ་འཚོལ་བལྟ་གེ། སྟོན་ཏེ་ནང་ལུ་ཁྱོད་ར་གི་མི་ཚེ་འཁོར་ལོ་ནང་ལུ་སྤྱིར་བཏང་ཐོབ་མི་ཞབས་ཏོག་ཚུ་ཡོད་པའི་གི་ལའིཕ་ཨི་ཝེནཊ་གི་ལས་རིམ་ཟེར་བའི་གི་ཆ་ཤས་ཅིག་མཐོང་འོང་། ཞབས་ཏོག་ཚུ་ཁྱོད་ལུ་མགྱོགས་དྲགས་དང་ག་ཅི་དགོ་མི་འདི་འཚོལ་ནི་ལུ་ཆ་རོགས་འབད་ནི་གི་དོན་ལུ་དབྱེ་ཁག་ལེགས་ཤོམ་སྦེ་བཀོད་ནུག། ཞབས་ཏོག་རེ་རེ་ལུ་ཁ་གསལ་བློ་རིག་གི་ཞུ་ཡིག་ལམ་ལུགས་ཡིག་ཆ་དང་འོས་འབབ་ཀྱི་ཚད་གཞི་ཚུ་དགོ་པའི་གི་གདམ་ཁ་གི་དུས་ཚོད་དང་གདམ་ཁ་ཅན་གྱི་འཐུས་དང་འབྲེལ་བ་གི་གནས་ཚུལ་བཟུམ་གལ་ཆེན་གྱི་གནས་ཚུལ་ཚུ་ཡོད། འཚོལ་ཞིབ་ཀྱི་གདམ་ཁ་འདི་གིས་ཁྱོད་ཀྱི་མགྱོགས་དྲགས་དང་དམིགས་གཏད་ཅན་གྱི་འཚོལ་ཞིབ་ལུ་གོ་སྐབས་བྱིན་མི་དམིགས་བསལ་གྱི་ཀི་ཝོརཌ་བཙུགས་ཏེ་ གོ་སྒྲིག་ནང་ལུ་གནས་ཚུལ་དང་ཞབས་ཏོག་ཚུ་ལེགས་ཤོམ་སྦེ་འཚོལ་ནི་ལུ་ཆ་རོགས་འབདཝ་ཨིན། ཐབས་ལམ་ལག་ལེན་གྱི་གདམ་ཁ་འདི་གིས་ལག་ལེན་པ་ཚུ་ལུ་ཁོང་ར་གིས་ཕུལ་མི་གི་ལག་ལེན་མཐར་འཁྱོལ་དང་གནས་སྟངས་བལྟ་ནི་ལུ་གོ་སྐབས་བྱིན་ཏེ་བཀོད་སྒྲིག་གི་ལམ་འགྲུལ་ལུ་དུས་ཚོད་ངོ་མ་ནང་གསར་བཅོས་ཚུ་བྱིན་འོང་། ནཱ་བུ་གིས་ཁྱོད་ར་གི་ཞུ་ཡིག་གི་ཨང་འདི་མ་གོ་པོར་ཊལ་ཊེཀ་ཨེཔ་ལི་ཀེ་ཤཱན་ནང་བཙུགས་པའི་སྒང་ལས་ཁ་གསལ་ཚུ་ལེན་ཚུགས། ལའིབ་ཅེཊ་ལུ་འབྲེལ་བ་མཐུད་ཡོད་པའི་འཕྲུལ་ཆས་འདི་གིས་མི་སེར་ཚུ་ལུ་འདི་འཕྲུལ་ལས་ར་ཞབས་ཏོག་དང་གནས་སྐབས་ཀྱི་གསལ་བཤད་དང་རྒྱབ་སྐྱོར་ཚུ་དུས་ཚོད་ནང་ཐོབ་ནི་གི་གོ་སྐབས་བྱིན་ཚུགས། དུས་ནམ་ར་འབད་རུང་ཕྲ་སྡོམ་འདི་ལག་ལེན་འཐབ་སྟེ་ཞབས་ཏོག་ལྟེ་བ་དང་འབྲེལ་བ་འཐབ་སྟེ་རྒྱབ་སྐྱོར་དང་ཞབས་ཏོག་ཚུ་ལེན་དགོ། སྤྱིར་བཏང་གི་ལམ་ལུགས་ཡར་དྲག་གཏང་ནི་གི་དོན་ལུ་སྤྱིར་བཏང་བསྐྱར་ཞིབ་ལམ་ལུགས་ལག་ལེན་འཐབ་སྟེ་གོ་སྒྲིག་ཞབས་ཏོག་ཡར་དྲག་གཏང་ནི། ཁྱོད་ར་གི་བསམ་འཆར་ག་ཅི་ར་ཡོད་རུང་ང་བཅས་ལུ་བཀོད་དེ་ང་བཅས་ཞབས་ཏོག་གི་ལམ་ལུགས་ཡར་དྲག་གཏང་ནི་ནང་ལུ་ཆ་རོགས་འབད་གནང་། མི་སེར་ཚུ་གིས་གཞུང་གི་འཆར་གཞི་ཁྱབ་བསྒྲགས་ལེགས་བཅོས་གོ་བ་ཁག་ཆེ་ཏོག་ཏོ་ཚུ་ཧ་གོ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་ཕེསི་བུཀ་ཨིནསི་ཊ་གརམ་ཡུ་ཊུབ་ནང་ལས་ཁ་གསལ་སྦེ་མཁྱེན་ཚུགས། དེ་མ་ཚད་ཁྱོད་ར་གི་བསམ་འཆར་ག་ཅི་ར་བཀོད་ནི་ཡོད་རུང་དེ་ནང་ལུ་བཀོད་གནང་། པེ་ར་ཤུཊ་ནེ་ཅུ་ར་ལི་ཤེམ་པུ་ལུ་ངེ་གི་སྐྱ་གིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཀླིན་ཏེ་སྦེ་བཞགཔ་ཨིན། པེ་ར་ཤུཊ་ནེ་ཅུ་ར་ལི་ཤེམ་པུ། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཐིམ་ཕུག་དགོངས་རྫོགས་མཆོད་རྟེན་ཆེན་མོའི་ནང་ལུ་སྦེ་གུ་རུའི་དུས་ཆེན་རང་ཟླ་ལྔ་པའི་ཚེས་14ལས་23ཚུན་ཉིན་གྲངས་དགུ་གི་རིང་ལུ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་ཁབ་ཀྱི་འབྱུང་བཞིའི་གནོད་པ་ཞི་ནི་དེ་ལས་རྒྱལ་ཁབ་ནང་གཡང་ཆགས་ཏེ་དཔལ་འབྱོར་གོང་དུ་འཕེལ་ཐབས་དང་དེ་བཟུམ་སྦེ་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་དང་སྐུ་འཁོར་ལྷན་རྒྱས་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེའི་བར་ཆད་ཞི་ཞིང་ཐུགས་བཞེད་ལྷུན་གྱིས་གྲུབ། རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་དང་དད་ལྡན་སྦྱིན་བདག་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་ཚེ་བསོད་དབང་ཐང་རླུང་རྟ་དར་བསམ་དོན་འགྲུབ་པའི་ཐབས་ལུ་དམིགས་ཏེ་འཛམ་གླིང་སྤྱི་བསང་དང་གེ་སར་རླུང་རྟ་ཨོ་རྒྱན་ནོར་ལྷའི་གཡང་སྒྲུབ་ས་ཡི་སྙིང་པོའི་ཕྱྭ་གཡང་འགུགས་པ་ཞི་བའི་སྦྱིན་སྲེག་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་བརྟན་དབང་བསྐུར་དང་མིང་བྱང་བསྲེག་གནང་ནི་ཕྱི་དྲོ་ཆུ་ཚོད་3དང་སྐར་མ་20ལས་ཉིན་ལྟར་བཞིན་དུ་དད་ལྡན་ཕོ་མོ་ཚུ་ལུ་བྱིན་རྟེན་མཇལ་ཁ་དང་དབང་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་4TB SSD ཧཱརཌ་ཌའིབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་2དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་ཁ་ཙ་ན་གཞོན་གོང་འཕེལ་མ་དངུལ་གཞི་བཙུགས་འབད་དེ་ལོ་25འཁོར་བའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། སྲིད་དོན་ཚོགས་པ་ཚུ་གིས་བཀོད་སྒྲིག་གི་སྐབས་ལུ་ཤེས་རིག་གི་ལམ་ལུགས་འདི་སྲིད་ཀྱི་དབང་ལུ་ཐད་དོ་ཡོདཔ་ལས་ཤེས་རིག་གི་དཔྱད་ཡིག་ཅིག་དགོ་པའི་གྲོས་འདེབས་ཕུལ་ནུག། མི་སེར་སོ་ནམ་གྱི་ལཱ་འབད་མི་ཚུ་གིས་ཁོང་ར་གི་ལོ་ཐོག་ཚུ་རི་དྭགས་སེམས་ཅན་དང་རང་བཞིན་གྱི་རྐྱེན་ངན་གྱི་གནོདཔ་བཀལ་བའི་སྐབས་ལུ་རྒུད་འཐུས་ཚུ་ཐོབ་ཚུགས་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་ཁ་ཙ་ན་གཞོན་གོང་འཕེལ་མ་དངུལ་གཞི་བཙུགས་འབད་དེ་ལོ་25འཁོར་བའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། ཏེ་དུས་སྟོན་འདི་ཡང་ཐིམ་ཕུག་ལུ་ཡོད་པའི་ན་གཞོན་གོང་འཕེལ་མ་དངུལ་གྱིས་ན་གཞོན་དཔལ་རི་ལུ་སྦེ་འགོ་འདྲེན་འཐབ་ནུག། དུས་སྟོན་འདི་གི་སྐབས་ལུ་མི་དབང་རྒྱལ་ཡུམ་མཆོག་གིས་གྲོགས་རམ་འབད་མི་ལས་སྡེ་ཚུ་ལུ་གསོལ་རས་དང་ ན་གཞོན་གྱི་རྟགས་མ་ཐོབ་མི་ཚུ་ལུ་སློབ་གཉེར་གྲོགས་རམ་ཚུ་གནང་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་གསུང་བཤད་ཅིག་གནང་པའི་སྐབས་ན་གཞོན་གོང་འཕེལ་མ་དངུལ་ལུ་མི་ལོ་25འཁོར་བའི་དུས་སྟོན་ལུ་བཀྲ་ཤིས་བདེ་ལེགས་ཡོད་ཟེར་གསུངས་གནང་ནུག། Let us continue to pioneer change, inspire vision, and champion hope. My dear YTF family, congratulations on reaching 25 years. We have come this far together. It has been a collective effort. And I'll always be there for all of you through all times. ན་གཞོན་གོང་འཕེལ་མ་དངུལ་གྱིས་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལས་འབྲུག་པའི་ན་གཞོན་ཚུ་སྒྲིང་སྒྲིང་བཟོ་ནི་ཟེར་བའི་ཁས་ལེན་འབད་ཡོདཔ་ཨིན་པས། དེ་བཟུམ་སྦེ་འགོ་དཔོན་ཚུ་གིས་སླབ་མི་ནང་ན་གཞོན་ཚུ་གིས་ར་འབད་རུང་རྒྱལ་ཁབ་གོང་འཕེལ་གྱི་ལས་རིམ་ནང་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་དགོཔ་ཁག་ཆེ་ཟེར་ཨིན་པས། ད་རུང་མི་དབང་རྒྱལ་ཡུམ་མཆོག་གིས་ན་གཞོན་གོང་འཕེལ་མ་དངུལ་ལུ་གྲོགས་རམ་འབད་དེ་ར་ཡོད་མི་ནང་འཁོད་དང་རྒྱལ་སྤྱིའི་ལས་སྡེ་ཚུ་ལུ་མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་གསོལ་རས་ཚུ་གནང་ནུག། དེ་བཟུམ་སྦེ་ན་གཞོན་གསེར་གྱི་རྟགས་མ་ཐེངས་16པའི་སྐབས་ན་གཞོན་གསེར་གྱི་རྟགས་མ་ཐོབ་མི་ཚུ་ལུ་UWC་མ་ཧིན་དྷ་ར་མཐོ་རིམ་སློབ་གྲྭ་ནང་སློབ་གཉེར་གྲོགས་རམ་ཚུ་ཡང་གནང་ཡོདཔ་ཨིན། བཅའ་མར་གཏོགསཔ་ད་ལུ་ཏེ་ད་ནང་རང་གི་ནང་ན་གི་སྤོབས་སླབ་མས་སྨོ་ལགས། ཨ་ནི་འདི་ཨ་ཙི་ཨ་ནི་ཡར་སེང་བྱུང་ཡོདཔ་ལགས། ཨ་ནི་བཟུམ་འགྱོཝ་ད་ར་ཏེ་ད་ང་བཅས་རའི་ན་གཞོན་འདི་ཚུ་ཤུལ་ལས་དྲག་ཤོས་དང་ཨ་ནི་ཚུ་འབད་བའི་སྐབས་སུ་ལུ་རང་གི་མི་སེར་འདི་ཚུ་ལུ་ཨ་ནི་རྒྱལ་ཁབ་དང་མི་སེར་འདི་ཚུ་ལུ་ཕྱག་ཕྱིད་ཞབས་ཏོག་ག་དེ་དྲག་དྲག་ལེགས་ཤོམ་སྦེ་ཞུ་ཚུགས་པས་ཟེར་མནོཝ་མས་ལགས། ཏེ་ད་ང་རའི་བསམ་འཆར་ལས་འབད་བ་ཅིན་ང་ར་ཡང་དང་ཤ་དང་ཤ་ཏེ་ད་ན་གཞོན་གསེར་གྱི་རྟགས་མ་ནང་ལུ་བཅའ་མར་གཏོགས་ཏེ་གིས་སྦེ་དེ་གི་ནང་ལས་རྒྱལ་ཁ་ཐོབ་སྟེ་གིས་སྦེ་འབདཝ་ད་ལུ་ཏེ་ད་ང་ར་ལུ་འགྱུར་བ་གནམ་མེད་ས་མེད་འོང་ཡི་ཟེར་ཞུ་ནི་སྦེ། ན་གཞོན་མ་དངུལ་གོང་འཕེལ་ལུ་བཀའ་དྲིན་ཆེ་ཞུ་ནི་ལགས། དེ་ཡང་YTF་གིས་ན་གཞོན་གསེར་གྱི་རྟགས་མ་བཟུམ་མའི་ལས་རིམ་ཅིག་འགོ་འདྲེན་འཐབ་གནང་མི་འདི་ལུ་སེམས་ཀྱི་གཏིང་ལས་བཀའ་དྲིན་དགའ་ཚོར་སྦོམ་སྦེ་ཞུ་ནི་ལགས། དེ་ཡང་ན་གཞོན་གསེར་གྱི་རྟགས་མ་གི་དང་པ་ལུ་སྨོ་ལགས། རང་ལུ་ཡོན་ཏན་གསརཔ་དང་གཉིས་པ་རང་ལུ་ཡོན་ཏན་གསརཔ་དང་རང་ལུ་མི་སེར་ལུ་ཁག་ཆེ་བའི་ལས་རིམ་སྣ་ཚོགས་ཅིག་འབདཝ་ལས་བརྟེན་འདི་གིས་ང་ལུ་ཕན་ཐོགས་ལེ་ཤ་ཅིག་ར་བྱུང་ཡི་ཞུ་ནི་ལགས། ན་གཞོན་གོང་འཕེལ་མ་དངུལ་འདི་ཡང་སྤྱི་ལོ་1999ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་གཞི་བཙུགས་མཛད་གནང་ཡོདཔ་ཨིན་པས། ཞི་བའི་མི་སྡེ་ལས་ཚོགས་འདི་གིས་འབྲུག་པའི་ན་གཞོན་ག་ར་ལུ་ཤེས་ཡོན་དང་ལཱ་གཡོག་དེ་ལས་གོ་སྐབས་ཚུ་འདྲ་མཉམ་སྦེ་བྱིན་ཏེ་ཁོང་རའི་རིག་རྩལ་ཚུ་གོང་འཕེལ་བཏང་ནི་ནང་རྒྱབ་སྐྱོར་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། སོ་ནམ་གྱི་ལཱ་འབད་དགོ་པ་ཅིན་ལས་མི་ལངམ་སྦེ་དགོཔ་ཡོད་རུང་རྒྱལ་ཁབ་ནང་ལུ་སོ་ནམ་གྱི་ལཱ་འབད་མི་ལེ་ཤ་མེདཔ་ལས་ལས་མི་ཐོབ་ནི་འདི་དཀའ་ངལ་ཡོདཔ་ཨིན། དེ་གིས་སྦེ་མི་མང་ཤོས་ཅིག་གིས་ར་སོ་ནམ་གྱི་ལཱ་འབད་ནི་ལུ་དང་འདོད་མི་བསྐྱེད་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་གནས་སྟངས་འདི་ཆུ་ཁ་རྫོང་ཁག་བསམ་འཕེལ་རྒེད་འོག་གི་གཡུས་ཚན་ལེ་ཤ་ཅིག་ནང་ལུ་ཐོན་ཏེ་འདུག། དེ་ཡང་ནད་ཡམས་ཀྱིས་བྱེལཝ་མཇུག་བསྡུ་བའི་གི་ཤུལ་གཡུས་ཚན་འདི་ཚུ་ནང་ལུ་ལས་མི་ལངམ་སྦེ་མེདཔ་ལས་ས་གཞི་ས་བཅུད་མ་འབད་བར་བཞག་མི་འདི་ཡར་སེང་འགྱོ་སྟེ་ཡོདཔ་སྦེ་བཤད་ཅི། ད་རེས་དུས་ཚོད་ཨ་ནེམ་ཅིག་ཁར་སྦྱང་གཞི་ཚུ་གླང་རྨོ་སྟེ་ལྕང་ལཱ་གི་དོན་ལུ་གྲ་སྒྲིག་འབད་བཞག་དགོཔ་ཨིན་མས། ཨིན་རུང་ལས་མི་གི་དཀའ་ངལ་ལུ་བརྟེན་སོ་ནམ་ཐང་དང་ཁེམ་པའི་ཐང་པ་ན་བར་གཡུས་ཚན་ཚུ་ནང་ཆུ་ཞིང་ཨེ་ཀར་ལེ་ཤ་ཅིག་ར་ས་བཅུད་མ་འབད་བར་བཞག་ནུག། དེ་ཡང་གཡུས་ཁ་ལུ་མི་མང་ཤོས་ཅིག་རྒན་ཤོས་ཚུ་སྡོད་དོ་ཡོདཔ་ལས་ཁོང་ཕམ་རྒན་ཤོས་ཚུ་གིས་ལས་མི་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ལས་སོ་ནམ་གྱི་ལཱ་འབད་ནི་འདི་བཞག་སྟེ་ལོ་དག་པ་ཅིག་སོང་ནུག། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་གཡུས་ཚན་གསུམ་ནང་ལུ་ས་བཅུད་འབད་བཏུབ་པའི་ས་གཞི་ཨེ་ཀར་100ལས་ལྷག་སྟེ་ས་བཅུད་མ་འབད་བར་བཞག་ནུག་ཟེར་ཨིན་མས། ཏེ་ནད་ཡམས་མ་ཐོན་པའི་ཧེ་མ་མི་ཚུ་གིས་ལས་མི་ཚུ་རྒྱ་གར་གྱི་ས་མཚམས་ཕྱི་ཁ་ལས་གླ་ཁར་ལེན་དོ་ཡོད་རུང་ད་རེས་རྒྱ་གར་གྱི་ལས་མི་ཚུ་གྲོང་གསེབ་ནང་ལས་ཕར་ལཱ་འབད་མ་ཆོགཔ་སྦེ་ཡོདཔ་ཨིན་མས། अहिले चाहिँ गाउँमा त्यति नानीहरू छैन। གཡུས་ཁ་ལུ་མི་མང་ཤོས་ཅིག་ར་རྒན་ཤོས་ཚུ་ཡོད། ན་གཞོན་ཚུ་ལ་ལུ་སློབ་གྲྭ་ནང་ལས་ཕར་དང་ལ་ལུ་ཅིག་ཕྱི་ཁ་ལས་ཕར་ལཱ་གཡོག་གི་གོ་སྐབས་ལེགས་ཤོམ་འཚོལ་ཏེ་སྦེ་ཡར་སོང་ནུག། सकेको छैन, सबै त्यस्तै बसेको छ। ང་བཅས་ལས་མི་མི་ཐོབ་པས། ང་བཅས་ད་རེས་ནངས་པ་ཨིན་ཌོར་བན་འགྱོ་ཞིནམ་ལས་ང་བཅས་ནཱ་ལས་གཞོན་དེ་ར་ང་བཅས་མར་ཨིན་ཌོར་ལས་ལས་མི་ཨ་ཙི་རེ་ཐོབ་པས། ཏེ་མར་ལས་ནཱ་ཨ་ཙི་རེ་ལས་མི་ཨ་ཙི་རེ་བཙུགས་མི་འདི་ད་མར་ལས་ལོག་ཌའུན་རྐྱབ་སྦེ་ང་བཅས་ནཱ་ལས་མི་མི་ཐོབ་པས། ཀོ་བིཌ་19གི་ཤུལ་ལས་འདི་ད་ལྟོ་ང་བཅས་ཌེ་ཝར་ཀར་ཟེར་ང་བཅས་ནཱ་རུ་རལ་སའིཌ་ནང་ལུ་འདི་ཐོབ་ནི་མེད་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་ད་ལྟོ་ལེ་བར་མ་ཐོབ། ཏེ་ནཱ་གཡུས་སྒོ་ནང་ལས་ཕར་ནཱ་སྡོད་རུང་མ་སྡོད་རུང་ནཱ་ད་ཁོ་ར་ཨ་པ་ཅིག་དང་ཨའི་ཅིག་ཙམ་ཅིག་མས་ལགས། ཏེ་ཨ་ནི་འབད་ནི་དེ་གིས་ལ་ལུ་གིས་མ་པ་ལས་ར་ ལཱ་འབད་མི་ཚུ་འབད་ཟེར་ཁོ་ར་གི་ད་ཞིང་ལཱ་འདི་ཚུ་ག་ར་ཞིང་འདི་ཚུ་སྟོངམ་སྦེ་ད་ལྟོ་ཡང་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་གཞུང་གི་འགོ་དཔོན་ཚུ་རྒེད་འོག་ནང་གཟིགས་སྐོར་བྱོན་པའི་སྐབས་རྒེད་འོག་གི་འགོ་དཔོན་དང་ས་གནས་ཀྱི་མི་སེར་ཚུ་གིས་ས་གནས་ནང་ལས་མི་གི་དཀའ་ངལ་ཡོད་པའི་སྐོར་ལས་ཞུ་བ་ཕུལ་ནུག། དེ་དང་གཅིག་ཁར་འདེམས་ཁོངས་དེ་ནང་གི་སྤྱི་ཚོགས་ཀྱི་འཐུས་མི་ཅིག་གིས་གནད་དོན་དེ་གི་སྐོར་ལས་ད་ལྟོ་གསུང་གྲོས་གནང་དོ་ཡོདཔ་བཤད་ཅི། ཏེ་བསམ་འཕེལ་གླིང་རྒེད་འོག་བདག་སྐྱོང་དང་འཁྲིལཝ་ད་རྒེད་འོག་དེ་གིས་སོ་ནམ་ཐང་དང་ཁེན་ཕི་ཐང་པ་ན་བར་གཡུས་ཚན་གསུམ་ནང་ཆུ་ཞིང་ཨེ་ཀར་125ལྷགཔ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒེད་འོག་དེ་ནང་ཆུ་ཞིང་བསྡོམས་ཨེ་ཀར་145ལྷགཔ་ཅིག་ཡོད་ས་ལས་ད་རེས་ཆུ་ཞིང་ཨེ་ཀར་55ལྷགཔ་ཅིག་བཟའ་སྤྱོད་མ་འབད་བར་སྟོངམ་སྦེ་བཞག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་ནང་ལུ་འཕྲལ་ཁམས་ཅིག་ཁར་ལུ་ཤིང་སྨན་པའི་ཐོན་སྐྱེད་ཚུ་རིན་བསྡུར་འབད་བའི་སྐབས་ལུ་ནོར་བུ་སྒང་ཤིང་སྨན་ཐོན་སྐྱེད་སྡེ་ཚན་ཟེར་མི་སོ་ནམ་པའི་སྡེ་ཚན་གྱིས་གོང་ལེགས་ཤོམ་ཐོབ་ནུག། མ་གཞི་མི་སེར་ཚུ་གིས་འོང་འབབ་བཟོ་ནི་གི་དོན་ལས་ཤིང་སྨན་གྱི་ཐོན་སྐྱེད་ཚུ་བསྡུ་སྟེ་ར་ཡོད་རུང་ད་ལྟོ་ཚུན་ཚོད་གོང་ཚད་ལེགས་ཤོམ་སྦེ་ཐོབ་མ་ཚུགས་པར་ཡོདཔ་ཨིན་མས། ཏེ་རིན་བསྡུར་དེ་ཡང་རྫོང་ཁག་ནང་ལུ་ཡོད་པའི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་གླིང་འཛིན་ཡིག་ཚང་གིས་འགོ་འདྲེན་འཐབ་ཡོདཔ་ད་མི་སྡེ་ནང་ལུ་དེ་སྦེ་རིན་བསྡུར་འགོ་འདྲེན་འཐབ་མི་དེ་ད་རེས་འགོ་དང་པ་ཨིན་མས། ནོར་བུ་སྒང་ཤིང་སྨན་ཐོན་སྐྱེད་སྡེ་ཚན་འདི་ནགས་ཚལ་ཚུ་ནང་ལས་ཤིང་སྨན་གྱི་ཐོན་སྐྱེད་བསྡུ་མི་སོ་ནམ་པའི་སྡེ་ཚན་ཅིག་ཨིན་མས། ཏེ་སྡེ་ཚན་འདི་ཡང་ལོ་10དེ་ཅིག་གི་ཧེ་མ་པིབ་ལ་མུལ་ཟེར་མི་སྔོ་སྨན་ཚུ་བསྡུ་ནི་འགོ་བཙུགས་ཏེ་གཞི་བཙུགས་འབད་ཡོདཔ་ཨིན་མས། དེ་ལས་ལོ་དག་པ་ཅིག་གི་རྒྱབ་ལས་སྡེ་ཚན་འདི་གིས་སྲོག་ཆགས་ཀྱི་རིགས་ཅིག་ཨིན་མི་པོ་ཟོལ་ཟི་ཡ་ཟེར་མི་དང་རྩྭ་ཀུ་ཤ་དེ་ལས་གཙོད་དང་ས་གནས་དེ་ནང་ལུ་དུར་ཁ་ཟེར་སླབ་མི་སྔོ་སྨན་གྱི་རིགས་ཚུ་བསྡུ་ནི་འགོ་བཙུགས་ནུག། ཏེ་ད་ལྟོ་ཚུན་ཚོད་མི་ཚུ་གིས་ཐོན་སྐྱེད་ཚུ་ཡང་ཁྱིམ་ཚང་རྒྱལ་ཁབ་ཚུ་ལུ་བཙོང་དོ་ཡོད་རུང་གོང་ཚད་ཚུ་རེ་བ་བསྐྱེད་དོ་བཟུམ་ཅིག་ཐོབ་མ་ཚུགས་པར་འདུག། ང་བཅས་ཀྱི་སྡེ་ཚན་གྱིས་པདྨ་དགའ་ཚལ་གྱི་རིན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་ཡི། ཏེ་རིན་བསྡུར་འདི་ནང་ཚོང་ལཱ་འབད་མི་མི་ལེ་ཤ་སྦེ་ཡོད་པ་ཅིན་གོང་ཚད་འདི་བ་ཡང་ལྷགཔ་སྦེ་ཐོབ་ཐོབ་འོང་། ཨིན་རུང་ད་རེས་གོང་ལེགས་ཤོམ་ཐོབ་ཡོདཔ་ལས་སེམས་དགའ་ཡི། ཏེ་འཐུས་མི་ཚུ་གིས་འོང་འབབ་ལེགས་ཤོམ་བཟོ་ཚུགས་ཅི། རིན་བསྡུར་གྱི་སྐབས་ལུ་སྡེ་ཚན་འདི་གིས་པིབ་ལ་མུལ་ཀེ་ཇི་རེ་ལུ་དངུལ་ཀྲམ་235དང་པོ་ཟོལ་ཟི་ཡ་ཀེ་ཇི་རེ་ལུ་དངུལ་ཀྲམ་65ལྷགཔ་ཅིག་དེ་ལས་དུར་ཁ་ཀེ་ཇི་གང་ལུ་དངུལ་ཀྲམ་135དེ་རེ་ཐོབ་ནུག། ད་རུང་སྡེ་ཚན་གྱི་ཁྲི་འཛིན་དང་འཁྲིལཝ་ད་ད་རེས་རྩྭ་ཀུ་ཤ་གི་ཆངམ་རེ་གིས་དངུལ་ཀྲམ་35ལྷགཔ་ཅིག་ཐོབ་མི་དེ་ཡང་གོང་ཚད་ལེགས་ཤོམ་ཐོབ་པའི་གྲངས་སུ་ར་ཨིན་ཟེར་བཤད་ཅི། ན་ཧིང་ང་བཅས་ཀྱིས་པར་ཤིང་170དེ་ཅིག་བཙུགས་ཡོདཔ་མ་ཚད་ད་རེས་ཨ་སྒོར་ཤིང་50དང་60དེ་ཅིག་ཡང་བཙུགས་ཡི། སྡེ་ཚན་འདི་གིས་ན་ཧིང་ལས་ཤིང་སྨན་གྱི་སྔོ་ཤིང་ཚུ་ཐོན་སྐྱེད་བསྡུ་སའི་ལྟེ་བ་གི་ཉེ་འདབས་ལས་ཕར་བཙུགས་ནི་འགོ་བཙུགས་ནུག། ད་རུང་སྡེ་ཚན་འདི་གིས་ཤིང་སྨན་གྱི་ཐོན་སྐྱེད་ཚུ་ཡུན་བརྟན་སྦེ་བསྡུ་ནི་གི་དོན་ལས་གཞུང་ས་ཚུ་གླ་ཁར་ལེན་ཏེ་སྔོ་ཤིང་གི་རིགས་མ་འདྲཝ་ཚུ་བཙུགས་ནི་གི་འཆར་གཞི་ཡོདཔ་ཨིན་མས། སྡེ་ཚན་འདི་གིས་འོང་འབབ་ཡར་སེང་འབད་དེ་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་ཚྭ་གི་ཐོན་སྐྱེད་བཟོ་ཐངས་ཚུ་ཡང་ལྷབ་དོ་ཡོདཔ་ཨིན་མས། ད་རེས་ཐོན་སྐྱེད་ཚུ་ལེགས་ཤོམ་སྦེ་བཙོང་ཚུགས་ཏེ་ཡོདཔ་ལས་མི་ཚུ་ལཱ་མང་སུ་སྦེ་འབད་ནི་ནང་སེམས་ཤུགས་ཐོབ་སྟེ་སྦེ་ཡོད། ཏེ་སྡེ་ཚན་འདི་གིས་པིབ་ལ་མུལ་ཀེ་ཇི་35དང་པོ་ཟོལ་ཟི་ཡ་ཀེ་ཇི་620ལྷགཔ་ཅིག་དེ་ལས་དུར་ཁ་ཀེ་ཇི་55དང་རྩྭ་ཀུ་ཤ་གི་ཆངམ་900མ་ལངམ་ཅིག་བཙོང་ནུག། ད་རེས་ནོར་བུ་སྒང་ཤིང་སྨན་ཐོན་སྐྱེད་སྡེ་ཚན་ནང་ལུ་འཐུས་མི་20ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་འདུ་ནང་ལུ་ལྷོ་ཐིམ་ཕུག་འདེམས་ཁོངས་ཀྱི་འཐུས་མི་གིས་གཞུང་ལུ་ཤེས་རིག་གི་དཔྱད་ཡིག་ཅིག་ཟིན་བྲིས་བཏབ་སྟེ་གསུང་གྲོས་ཀྱི་དོན་ལུ་ཕུལ་དགོ་པའི་གི་གྲོས་དོན་ཕུལ་ཡོདཔ་ཨིན། དེ་ཡང་འཐུས་མི་དེ་གིས་ཞུ་མི་ནང་ལུ་ད་རེས་དེ་བཟུམ་གྱི་ཁྲིམས་ལུགས་ཅིག་མེདཔ་ལས་སྲིད་དོན་ཚོགས་པ་ཚུ་གིས་བསྐུལ་བསྒྲགས་ཚུ་འབད་བའི་སྐབས་ལུ་ཤེས་རིག་གི་ལམ་ལུགས་འདི་སྲིད་ཀྱི་དབང་ལུ་ཐལ་དོ་ཡོདཔ་ལས་སློབ་དཔོན་དང་སློབ་ཕྲུག་ཚུ་ལུ་ཐོ་ཕོགཔ་མས་ཟེར་ཨིན་མས། ལྷོ་ཐིམ་ཕུག་གི་འཐུས་མི་གིས་ཞུ་མི་ནང་ད་རེས་ཤེས་རིག་ལེགས་བསྒྱུར་འབད་བའི་དུས་ཚོད་ཁར་ཤེས་རིག་གི་ལམ་ལུགས་འདི་སྒྲིང་སྒྲིང་བཟོ་ནི་གི་དོན་ལས་ཁྲིམས་ཅིག་བརྩམ་དགོཔ་འདི་ཁག་ཆེ་བས་ཟེར་ཨིན་མས། སྲིད་དབང་དུ་མ་བཏངམ་རྒྱལ་ཁབ་ཀྱི་མཐའ་དོན་ལུ་དང་མ་འོངས་བུ་གཞི་འདི་ཚུ་གི་རྒྱུད་ལུ་ང་བཅས་ར་གི་སྤུས་ཚད་ཅན་གྱི་ཡོན་ཏན་འདི་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་བདེ་སྐྱིད་དང་ངང་བདེ་ལུ་ཡང་ཕན་ཐབས་སྦོམ་སྦེ་ར་འབྱུང་ནི་ཨིན་པས་ཟེར་མནོ་སྦེ་སྦེ་ཏེ་ད་རེས་ཚོགས་དམངས་ཀྱི་སྐུ་མདུན་ལུ་ཏེ་ང་བཅས་ར་ཤེས་རིག་གི་དཔྱད་ཡིག་ཅིག་བརྩམ་གནང་དགོ་པའི་གི་ གྲོས་འདོན་སྦེ་ཕུལ་དོ་ཟེར་ཞུ་ནི། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་བཅའ་ཁྲིམས་ལེ་ཤ་སྦེ་བརྩམས་མི་དེ་གིས་ཤེས་རིག་གི་ལམ་ལུགས་ནང་རིག་པ་གསརཔ་ཚུ་བཏོན་ནི་ལས་བཀག་རྐྱབ་ནི་ཨིནམ་ལས་ཤེས་རིག་ལེགས་བསྒྱུར་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ད་རེས་རྒྱལ་ཡོངས་ཤེས་རིག་སྲིད་བྱུས་2024ཅན་མ་གིས་ཡང་ཤེས་རིག་ལེགས་བསྒྱུར་དེ་ཆ་ཚང་སྦེ་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་མས། དེ་གིས་སྦེ་བློན་པོ་གིས་ཞུ་མི་ནང་ད་རེས་ཀྱི་བརྟག་ཞིབ་ཚུ་ལུ་གཞི་བཞག་པ་ཅིན་ཤེས་རིག་གི་དཔྱད་ཡིག་དེ་དེ་འཕྲོ་ལས་ར་དགོཔ་མིན་འདུག་ཟེར་ཨིན་མས། སློབ་གྲྭའི་སློབ་དཔོན་དང་སློབ་ཕྲུག་དེ་ལས་འཛིན་སྐྱོང་པ་ཚུ་ཁྲིམས་ལུགས་ནང་ཁག་ལེ་ཤ་གི་དགོངས་དོན་ཐུབ་དགོ་ནི་དེ་གིས་དཀའ་ངལ་དང་གདོང་ལེན་ལེ་ཤ་ར་འབྱུང་སྲིད་པ་གིས་མ་ཚད་དེ་གིས་རིག་པ་གསརཔ་བཏོན་ནི་ལུ་བཀག་རྐྱབ་སྟེ་ཤེས་རིག་ལེགས་བསྒྱུར་གྱི་ལམ་ལུགས་ལུ་ཡང་ཐོ་ཕོག་ནི་ཉེན་ཁ་འདུག། ད་རུང་དངུལ་རྩིས་བློན་པོ་གིས་ཞུ་མི་ནང་བཅའ་ཁྲིམས་ལེ་ཤ་སྦེ་བརྩམས་ནི་མེན་པར་ད་རེས་ཡོད་པའི་སྲིད་བྱུས་ཚུ་ལེགས་བཅོས་འབད་བ་ཅིན་དྲག་དོ་འོང་ཟེར་ཨིན་མས། མ་པ་ཏེ་ང་བཅས་ཀྱི་ཤེས་རིག་སྤུས་ཚད་ཅན་བཟོ་ནི་གི་དོན་ལས་ཏེ་ང་བཅས་འཆར་དངུལ་དང་འདི་ཚུ་ག་ར་ང་བཅས་གཞུང་གིས་སྦེ་ར་ད་ལྟོ་རྒྱབ་སྐྱོར་འབད་ག་ར་ཡོད། ཏེ་དེ་བཟུམ་སྦེ་ར་ང་བཅས་བཅའ་ཁྲིམས་འདི་མ་དགོ་པར་ཏེ་ང་བཅས་སྲིད་བྱུས་ལེགས་ཤོམ་ཅིག་ད་ལྟོ་དང་ཤ་ཏེ་ཤེས་རིག་བློན་པོ་གིས་ཞུ་དོ་བཟུམ་སྦེ་ཏེ་ཤེས་རིག་གི་སྲིད་བྱུས་འདི་ཡང་ད་ལྟོ་ཨིན་པིརིན་སི་པཱལ་ཅིག་ང་བཅས་ཆ་འཇོག་གནང་སྟེ་ཡོད། དེ་རུང་ཡང་ཨ་ནི་ལུ་ཧེང་སྐལ་སྦེ་བསྒྱུར་བཅོས་འབད་དེ་གིས་སྦེ་ལེགས་བཅོས་བཟོ་བ་ཅིན་མི་བཏུབ་པས་ག་ཟེར་ཏེ་ང་ར་གི་གྲོས་འདེབས་འདི་ཏེ་ཤེས་རིག་བློན་པོ་གིས་ཞུ་དོ་བཟུམ་སྦེ་ར་ཏེ་ཨ་ནི་སྦེ་འབད་གནང་ཟེར། ཏེ་འཐུས་མི་ཚུ་གིས་ཁྲིམས་ལུགས་ཅིག་དགོཔ་ཡོད་མི་ལུ་རྒྱབ་སྐྱོར་ཕུལ་ཡོད་རུང་ཁྲིམས་འདི་གནས་སྟངས་དང་འཁྲིལ་ཏེ་བརྩམ་དགོཔ་འདུག་ཟེར་ཨིན་མས། དུས་ཚོད་ཀྱི་སྔ་ཕྱི་ནང་ལུ་ཏེ་ད་ལྟོ་ཏེ་ཨ་ཙི་ཧ་མ་དྲག་ག་ཟེར། དགོ་ནི་འདི་དགོཔ་འདུག། ཏེ་ནཱ་ང་བཅས་ར་འབྲུག་གི་ཤེས་རིག་བློན་པོ་གིས་གསུང་དོ་བཟུམ་སྦེ་ད་ལྟོ་ང་བཅས་ར་ཏེ་གཞི་བསྒྱུར་གྱི་ལས་རིམ་དང་བསྟུན་ཏེ་གིས་སྦེ་དེ་གི་བཀའ་སློབ་དང་ལམ་སྟོན་དང་འཁྲིལ་ཞིནམ་ལས་ཏེ་ལེགས་བསྒྱུར་འདི་ཚུ་མ་བཏུབ་བཏུབ་མ་ཚང་ཚངམ་དེ་ལས་སློབ་གྲྭ་ནང་ཕར་གཞི་རྟེན་གྱི་མཁོ་ཆས་འདི་ཚུ་ཏེ་ག་ར་མ་བཏུབ་བཏུབ་སྦེ་སྤྲོད་ཚར་བའི་གི་རྗེས་སུ་ལུ་ཏེ་དཔྱད་ཡིག་འདི་ཏེ་བཙུགས་པ་ཅིན་མི་དྲག་ག་ཟེར། ཏེ་རྒྱལ་ཡོངས་ཚོགས་འདུ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་རྒྱལ་ཡོངས་ཤེས་རིག་སྲིད་བྱུས་2024ཅན་མ་འདི་འཐུས་མི་ཚུ་ལུ་བཀྲམ་དགོ་པའི་བཀོད་རྒྱ་གནང་མི་དང་བསྟུན་གྲོས་འདེབས་འདི་གུ་ལུ་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་དར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་མི་སེར་སོ་ནམ་གྱི་ལཱ་འབད་མི་ཚུ་གིས་ཁོང་ར་གི་ལོ་ཐོག་ཚུ་རི་དྭགས་སེམས་ཅན་དང་རང་བཞིན་གྱི་རྐྱེན་ངན་གྱིས་གནོདཔ་བཀལ་བའི་སྐབས་ལུ་རྒུད་འཐུས་ཚུ་ཐོབ་ཚུགས་ནི་ཨིན་མས། གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་པ་ཚུ་ལུ་གྲོགས་རམ་འབད་བྱིན་ནི་གི་དོན་ལུ་རྒུད་འཐུས་ཀྱི་བློ་གཏད་མ་དངུལ་གཞི་བཙུགས་གནང་དགོ་པའི་ཆ་འཇོག་གནང་ཡོདཔ་ཨིན། ཀྲོང་གསར་ལུ་ནོར་སེམས་ཅན་ཚུ་གཅན་གཟན་སྟག་གི་ཁ་ལུ་ཤོར་མི་དང་ལྷོ་ཕྱོགས་རྫོང་ཁག་ཚུ་ནང་ལོ་ཐོག་ཚུ་གླངམོ་ཆེ་གིས་གནོདཔ་བཀལ་བའི་སྟབས་མ་བདེཝ་ཚུ་བྱུང་ཡོད་པའི་སྙན་ཞུ་ཚུ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ལོ་ཐོག་ཚུ་ཆརཔ་དང་སེརཝ་གིས་མེདཔ་བཏང་མི་དང་ཆརཔ་དེ་ཚད་ཁར་རྐྱབ་མ་བཏུབ་མི་དེ་ལས་རང་བཞིན་གྱི་རྐྱེན་ངན་ཚུ་གིས་མེདཔ་བཏང་དོ་ཡོདཔ་ཨིན་མས། དེ་གིས་སྦེ་དཀྱིལ་འཁོར་ཐང་མཎྜལ་སྒང་གི་འཐུས་མི་ཀ་མལ་བྷ་དུར་གུ་རུང་གིས་མི་སེར་ཚུ་ལུ་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་པའི་སྐབས་གཞུང་གི་ཁ་ཐུག་ལས་རྒུད་འཐུས་ཚུ་སྤྲོད་དགོ་པའི་སྲིད་བྱུས་དང་བཅའ་ཁྲིམས་ཚུ་ཡོད་དེ་འབད་རུང་མི་ཚུ་ལུ་རྒུད་འཐུས་ག་ནི་ཡང་མ་ཐོབ་པར་འདུག་ཟེར་ཞུ་ཡི། ང་བཅས་ལུ་ཡོད་པའི་གི་བཅའ་ཁྲིམས་དང་སྲིད་བྱུས་འདི་ཚུ་ཡང་ལེགས་ཤོམ་སྦེ་བལྟ་ཡི་ཟེར་ཞུ་དོ་ལགས། བཅའ་ཁྲིམས་ཀྱིས་འབད་བ་ཅིན་ཏེ་ཐོབ་སྦེ་ར་ཨིན་མས། ཏེ་གཞུང་གི་ཁ་ཐུག་ལས་ཧེ་བག་ཅན་གྱི་ལམ་ལུགས་ཅིག་བཏོན་ཏེ་གིས་སྦེ་མི་སེར་འདི་ཚུ་ལུ་གཞུང་གིས་ཕོགཔ་ད་ལུ་རྒུད་འཐུས་བྱིན་དགོ་པའི་གི་ཨ་ནི་ཡོད་ལགས། དེ་འབདཝ་ད་ལུ་ག་ལས་བྱིན་ནི་ཨིན་ན་ག་གིས་བྱིན་ནི་ཨིན་ན་ཨ་ནི་ཧིང་སངས་སངས་སྦེ་མེད་པ་ལས་བརྟེན་ཏེ་གིས་སྦེ་ཏེ་འདི་གི་ཐོ་འཇམ་འདི་ནཱ་མར་ང་བཅས་མི་སེར་འདི་ཚུ་ལུ་ཕོག་དོ་ཟེར་ཞུ་དོ་ལགས། དེ་ལུ་སོ་ནམ་དང་སྒོ་ནོར་གྱི་བློན་པོ་གིས་ཞུ་མི་ནང་ལྷན་ཁག་གི་ཁ་ཐུག་ལས་ལོ་ཐོག་དང་སྒོ་ནོར་དག་པ་ཅིག་གི་ངན་བྱུས་བཟུམ་ཅིག་སྦེ་མོ་བཏབ་ཀྱི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཞུ་ཡི། ད་རུང་བློན་པོ་གིས་ངན་བྱུས་ཀྱི་ལས་རིམ་འདི་ནང་གཞུང་གི་ཧོངས་ལས་རྒུད་འཐུས་བརྒྱ་ཆ་50དང་བརྒྱ་ཆ་50འདི་ཉམས་རྒུད་བྱུང་མི་མི་སེར་ཁོང་ར་གིས་འབག་དགོ་ཟེར་ཨིན་མས། ད་ལོ་ཐོག་གི་ཐད་ཁར་ལྷོདཔ་ད་ལུ་རས་དང་གེ་ཛ་དེ་ལས་ཀེ་བ་དང་དེ་ལས་ང་བཅས་ཚལ་ལུ་མས་ལགས། ཏེ་དངུལ་ཐོག་གི་ལོ་ཐོག་ལགས། དེ་ལས་གཅིག་འདི་ང་བཅས་ད་སྒོ་ནོར་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ནོར་དང་དེ་ལས་བྱ་དེ་ལས་ཕགཔ་ལགས། ད་བརྒྱ་ཆ་ལས་བརྒྱ་ཆ་འབད་བ་ཅིན་འདི་ཏེ་ང་བཅས་ར་ད་གཞུང་གིས་ག་ར་བརྒྱ་ཆ་ལས་བརྒྱ་ཆ་གཞུང་གིས་སྤྲོད་སྡོད་པ་ཅིན་འདི་ནང་ལུ་ཡང་ཏེ་འོས་འབབ་ཅིག་ག་དེ་སྦེ་ཡོད་ག་ཟེར། དེ་འབདཝ་ད་ང་བཅས་ར་གིས་ཏེ་ཉེན་ཁ་འདི་དུམ་གྲ་རེ་བགོ་བཤའ་རྐྱབ་སྟེ་གིས་འབག་སྟེ་གིས་སྦེ་ང་བཅས་ར་མི་སེར་གྱི་ཁ་ཐུག་ལས་དུམ་གྲ་ཅིག་འབག། ང་བཅས་ར་གཞུང་གི་ཁ་ཐུག་ལས་ཉེན་ཁ་དུམ་གྲ་ཅིག་འབག། འདི་ནང་ལུ་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ། ཏེ་འཐུས་མི་ཚུ་གིས་བློ་གཏད་མ་དངུལ་གཞི་བཙུགས་འབད་ནི་ལུ་རྒྱབ་སྐྱོར་ཡོདཔ་སྦེ་ཞུ་བ་ཕུལ་ཏེ་འདུག། ག་ར་ཏེ་སོ་ནམ་དང་ཏེ་སྒོ་ནོར་ལུ་བརྟེན་ཏེ་སྡོད་མི་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། ཏེ་ཨིནམ་ད་ལུ་ཁོང་གིས་ ཏེ་ལཱ་ལོ་གཅིག་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ལཱ་རྩ་འགེངས་སྦེ་ཏེ་འབད་བའི་གི་མཐའ་མ་ལུ་ང་བཅས་ཀྱིས་ཏེ་བློ་གཏད་མ་དངུལ་གྱི་ཏེ་ཐོག་ལས་སྦེ་ཅིག་ཏེ་རྒྱབ་སྐྱོར་ཕུལ་ཚུགས་པ་ཅིན་ཏེ་བརྒྱ་ཆ་50ཟེརཝ་ད་ལུ་ག་ར་གིས་ད་འདི་ནང་ལུ་ག་དེ་སྦེ་ཐོན་ཚུགས་ག་ཟེར་མནོ་བའི་གི་ཏེ་དོགས་པ་ཡོད་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ད་ཨིན་ཅི་མིན་ཅི་ད་ཉེན་བཅོལ་གྱི་ཁ་ཐུག་ལས་ར་མཛད་ནི་ཟེར་ར་འབད་བ་ཅིན་ད་ཏེ་བརྒྱ་ཆ་གི་ཐད་སུ་ལྷོདཔ་ད་ལུ་ཏེ་བརྒྱ་ཆ་70དང་30 ཡང་ཅིན་བརྒྱ་ཆ་60 40 ཨ་ནེམ་ཅིག་ཏེ་མཛད་ཚུགས་པ་ཅིན་འདི། ཏེ་གྲོས་འདེབས་འདི་ཡང་འཐུས་མི་བསྡོམས་43ཡོད་ས་ལས་34གིས་རྒྱབ་སྐྱོར་ཡོདཔ་སྦེ་ཚོགས་རྒྱན་14 ཆ་འཇོག་གནང་ཡོདཔ་ཨིན། ཨིན་རུང་འཐུས་མི་ལ་ལུ་ཅིག་གིས་མི་སེར་ཚུ་གི་ཧོངས་ལས་རྒུད་འཐུས་བརྒྱ་ཆ་50སྤྲོད་ཚུགས་མི་ཚུགས་དོགས་པ་ཡོད་ཟེར་ཞུ་བ་ཕུལ་ཡོདཔ་ཨིན། དེ་དང་གཅིག་ཁར་སོ་ནམ་དང་སྒོ་ནོར་ལྷན་ཁག་གིས་ལོ་ཐོག་དང་སྒོ་ནོར་སེམས་ཅན་ཚུ་གི་རྒུད་འཐུས་ཀྱི་དང་ལེན་སྙན་ཞུ་འདི་ཤུལ་མའི་ཚོགས་ཐེངས་ནང་སྙན་ཞུ་ཕུལ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་དང་བཀྲ་ཤིས་ཆོས་གླིང་གི་གཞུང་ལམ་བདའ་སྟེ་དང་དེ་གི་ནང་ལས་ཡང་དམ་དུམ་ལུ་ཡོད་མི་འབྲུག་ཚོང་འབྲེལ་ལས་འཛིན་གྱི་སོ་སྣུམ་བླུག་ས་གི་ས་གོ་ནང་ལུ་རྡོ་འབག་མི་སྣུམ་འཁོར་སྦོམ་ཚུ་གིས་སྣུམ་འཁོར་གཞན་མི་ཚུ་རྒྱུན་འགྲུལ་འཐབ་མ་ཚུགས་པར་བཀག་ལུས་ཏེ་ཡོདཔ་ལས་མི་ཚུ་ལུ་ཡང་ཉེན་ཁ་བྱུང་སྟེ་ཡོདཔ་ཨིན་མས། དེ་འབདཝ་ལས་ས་གནས་ནང་སྡོད་མི་ཚུ་གིས་སྣུམ་འཁོར་དང་འབྲེལ་བའི་ཐུག་རྐྱེན་ཚུ་བཀག་ནི་གི་དོན་ལས་དབང་འཛིན་ཚུ་ལུ་ལམ་འདི་རྒྱ་སྐྱེད་འབད་ནི་དང་སྣུམ་འཁོར་བརྡ་སྟོན་གྱི་འགོ་དཔོན་ཚུ་བཙུགས་ནི་དེ་ལས་སྣུམ་འཁོར་ཆེ་བ་ཚུ་གི་དོན་ལུ་དུས་ཚོད་ཅིག་ལོགས་སུ་སྦེ་བཟོ་དགོ་པའི་ཞུ་བ་འབདཝ་ཨིན་མས། ཆུ་རུ་ཁམས་སྤྱི་ལས་དམ་དུམ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་ས་གོ་ནང་ས་སྣུམ་བླུག་ས་ཁ་ཐུག་འགྱོ་མི་ལམ་འདི་བདའ་སྟེ་སྣུམ་འཁོར་རྩ་ཚུགས་མ་ཚུགས་པའི་ཐད་དུ་ཡོདཔ་ད་དེ་གི་ནང་ལས་ཡང་སྣུམ་འཁོར་སྦོམ་ཚུ་འོང་པའི་སྒང་ལས་སྣུམ་འཁོར་ཆུང་ཀུ་ཚུ་ཕར་ཚུར་འགྱོ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འཕྲལ་འཕྲལ་སྐབས་སྣུམ་འཁོར་རྩ་མ་ཚུགས་པར་དམ་དུམ་ཟམ་ཚུན་ཚོད་གནང་དོ་ཡོདཔ་ད་དེ་ཡང་སྣུམ་འཁོར་སྦོམ་རྡོ་དེད་མི་དང་ས་སྣུམ་བླུག་མི་ཚུ་འོང་དོ་ཡོདཔ་ཨིན་མས། यो बाटोमा चाहिँ हाम्रो ठुलो गाडीहरूले गर्दाखेरि अलिकति སྣུམ་འཁོར་སྦོམ་ཚུ་འོང་པའི་སྒང་ལས་ལམ་ཧྲིལ་བུམ་སྦེ་བཅད་དོ་ཡོདཔ་ལས་དེ་གིས་སྣུམ་འཁོར་ཆུང་བ་ཚུ་མ་ཐལ་བར་ཐོག་ལུས་མས། དེ་གུ་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ལཱ་ཁག་འདུག། ཏེ་ལམ་འདི་རྒྱ་སྐྱེད་བཏང་ས་གནས་ནང་སྣུམ་འཁོར་བརྡ་སྟོན་གྱི་འགག་སྡེ་ཚུ་བཙུགས་པ་ཅིན་དྲག་ནི་བཟུམ་ཅིག་འདུག། अनि हाम्रो यहाँनिर चाहिँ एउटा ट्राफिक ड्युटी बस्यो भने पनि धेरै राम्रो हुन्छ। ཨ་ནི་བཟུམ་སྦེ་ར་ང་བཅས་ཀྱིས་ནཱ་ཀོན་ཊི་ནིའུ་སྦེ་འགྱོ་བ་ཅིན་ད་ཕིའུ་ཅར་ནང་ལུ་ནེར་བའི་ད་ནངས་པ་འབད་རུང་གནངས་ཚེ་འབད་རུང་ཨ་ནི་བཟུམ་སྦེ་འབད་རུང་ད་ང་བཅས་ཀྱིས་ནཱ་ད་ཐུགས་འགན་སྦེ་བཟོ་ཨ་ནི་བཟུམ་སྦེ་འགྱོ་ནི་གི་འདུག་ལགས་ཅིག། ཏེ་ཅིག་འབདཝ་ད་འདི་ད་ང་བཅས་ད་ཕྱི་རུ་འབདཝ་ད་ལུ་ག་རི་ཆུང་ཀུ་ང་བཅས་ཁོང་ར་གིས་ད་ག་རི་གི་ལའིཊ་འདི་གིས་སྦེ་མ་པ་ལས་ལམ་མི་མཐོང་པས་ལགས། ཏེ་ཅིག་འབདཝ་ད་ད་རུང་ཁོང་གིས་ད་ལམ་ནང་ལུ་ད་བོཐ་སའིཌ་ཁོང་གིས་པཱརཀ་འབད་བཞག། ད་ཅིག་འབདཝ་ད་ལུ་ལམ་མི་བཏང་པས་ལགས། བསམ་རྩེ་ལུ་ཡོད་པའི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་གིས་བཀོད་མི་ནང་ཁོང་གི་ཁ་ཐུག་ལས་གནས་སྟངས་འདི་ལེགས་ཤོམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཏེ་དབང་འཛིན་གྱིས་སྣུམ་འཁོར་བརྡ་སྟོན་གྱི་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཡང་འགོ་བཙུགས་ནུག། ད་རུང་ཡིག་ཚང་འདི་གི་ཧོངས་ལས་དམ་དུམ་གྱི་ས་གོ་ནང་སྣུམ་འཁོར་གྱི་གྱངས་ཁ་མར་ཕབ་འབད་ནིའི་དོན་ལུ་སྣུམ་འཁོར་ཆེ་བ་དང་རྒྱ་གར་གྱི་སྣུམ་འཁོར་ཆུང་བ་ཚུ་ལུ་ས་སྣུམ་འདི་ཁྲོམ་ཁ་ལུ་ཡོད་པའི་ས་སྣུམ་བླུག་ས་ལས་བླུག་གནང་ཟེར་བཤད་དོ་ཡོདཔ་ཨིན་མས། དེ་བཟུམ་སྦེ་བསམ་རྩེ་གི་འགག་སྡེ་གིས་བཤད་མི་ནང་ས་གནས་དེ་ཁར་སི་སི་ཊི་བི་པར་ཆས་དང་སྣུམ་འཁོར་བརྡ་སྟོན་གྱི་འགག་སྡེ་ཚུ་བཙུགས་ཞིནམ་ལས་སྣུམ་འཁོར་བརྡ་སྟོན་དང་འབྲེལ་བའི་གནད་དོན་ཚུ་ལྟཝ་ལྟ་ས་ཡོད་ཟེར་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འབད་བ་ཅིན་ནོར་བུ་སྒང་བཟོ་གྲྭ་ས་གོ་གི་ལཱ་དང་འབྲེལ་བསམ་རྩེ་ལས་ནོར་བུ་སྒང་ལུ་ཌའི་ན་ཟམ་ཚུན་ཚོད་ལམ་བཅོ་ཁ་རྐྱབ་ནི་གི་ལཱ་འདི་ཁག་འབགཔ་ཚུ་ལུ་སྤྲོད་དེ་ཡོདཔ་ལས་ལཱ་ཚུ་ཡང་སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་ཁ་ཙ་ན་གཞོན་གོང་འཕེལ་མ་དངུལ་གཞི་བཙུགས་འབད་དེ་ལོ་25འཁོར་བའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། སྲིད་དོན་ཚོགས་པ་ཚུ་གིས་བསྐུལ་བསྒྲགས་ཀྱི་སྐབས་ལུ་ཤེས་རིག་གི་ལམ་ལུགས་འདི་སྲིད་ཀྱི་དབང་ལུ་ཐལ་དོ་ཡོདཔ་ལས་ཤེས་རིག་གི་དཔྱད་ཡིག་ཅིག་དགོ་པའི་གྲོས་འདེབས་ཕུལ་ནུག། མི་སེར་སོ་ནམ་གྱི་ལཱ་འབད་མི་ཚུ་གིས་ཁོང་ར་གི་ལོ་ཐོག་ཚུ་རི་དྭགས་སེམས་ཅན་དང་རང་བཞིན་གྱི་རྐྱེན་ངན་གྱིས་གནོདཔ་བཀལ་བའི་གི་སྐབས་ལུ་རྒུད་འཐུས་ཚུ་ཐོབ་ཚུགས་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཝའེ་ཨ་ཅོ། གཞན་དེ་ཅིག་ཁྱོད་རྡོག་མ་རྟ་ཆ་མོ་དེ་མུ་དེ་སྦེ་ཏེ་ད་རིས་འདི་ཁྱོད་མ་རོགས་ཅིག་ཟ་ནི་འདུག་ས། ག་ཅི་ར་ཟཝ་སྨོ། ཡ་ཨ་ནཱ་སྡོད་ཤིག། ཨ་ནི་ཟ་ད་ཤིག་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་འདི་སིང་ག་པུར་ལས་གཞན་རྒྱལ་ཁབ་80དེ་ཅིག་ལུ་ཕྱི་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་འདི་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022དང་24གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་20ནང་ཚོང་ཁང་ག་ཏེ་ལུ་ཡང་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཀེ་སྦེ་སྡོད་དགོ་པ་ཅིན་ཨོ་ཀེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཆུང་བའི་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་པའི་ཁར་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་སྤྱི་ཟླ་6པའི་སྤྱི་ཚེས་27གྱི་ནང་འཁོད་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ཞུ་ཡིག་བཙུགས་ནི་གི་དོན་ལུ་http://thegateway.bt/index ནང་ལུ་ཨེབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77319381དང་17488774དེ་ལས་17479749གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025གི་ནང་རྒྱལ་སྲུང་སྦྱོང་བརྡར་འདི་སྤྱི་ཟླ་4པའི་སྤྱི་ཚེས་1ལས་འགོ་བཙུགས་ནི་ཟེར་ཨིན་མས། འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་13པ་ལྟར་དུ་འོས་འབབ་ལྡན་པའི་འབྲུག་མི་ཚུ་གིས་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། ཁྱབ་བསྒྲགས་འདི་གི་ཁྱབ་ཚད་ཡང་འབྲུག་མི་སྤྱི་ལོ་2006ལུ་སྐྱེས་མི་དང་སྤྱི་ལོ་2006གི་ཤུལ་ལས་སྐྱེས་མི་དེ་ཡང་སྤྱི་ལོ་2024ལོའི་ནང་སློབ་རིམ་12པ་ནང་ཨིན་མི་སློབ་ཕྲུག་ཚུ་གིས་འགྱོ་ཚུགས་པའི་ཐོ་བཀོད་འབད་ནི་དང་འདོད་ཡོད་མི་ཚུ་དེ་ལས་སྤྱི་ལོ་2005ལུ་སྐྱེས་མི་མི་ངོམ་ཨིན་རུང་སྤྱི་ལོ་2024ནང་རྒྱལ་སྲུང་སྦྱོང་བརྡར་ནང་ལས་ཕར་ཕུད་རྐྱབ་སྟེ་བཞག་མི་མི་ངོམ་ཚུ་ལུ་ཨིན་མས། གོང་འཁོད་གནད་དོན་ནང་ལུ་ཚུད་མི་ངོ་རྐྱང་ཚུ་གིས་སྤྱི་ཟླ་6པའི་སྤྱི་ཚེས་21ལས་ལམ་ལུགས་ལྟར་དུ་ཐོ་བཀོད་འབད་དགོ་ཟེར་ཨིནམ་ད་དེ་གི་དོན་ལུ་མི་ངོམ་ཚུ་གིས་ཧེ་མ་ལས་རྒྱལ་སྲུང་གི་ཐོ་བཙུགས་དང་ཐོ་བཀོད་འབད་དེ་མེད་པ་ཅིན་www.portal.རྒྱལ་སྲུང.btགི་ཐོག་ལས་འབད་དགོ་ཟེར་ཨིན་མས། དགོས་མཁོའི་གནད་དོན་ཚུ་བཙུགས་ཐོག་ལས་ཐོ་བཀོད་འབད་དགོ་ནི་དང་རྒྱལ་སྲུང་གི་སྐོར་ལས་ཧ་གོ་ཐབས་ལུ་www.རྒྱལ་སྲུང.btདང་རྒྱལ་སྲུང་གི་ཕེསི་བུཀ་པེཇ་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཚུ་ནང་ལུ་གཟིགས་གནང་ཟེར་ཨིན་མས། ངོ་རྐྱང་ཚུ་གིས་སྤྱི་ཟླ་12པའི་སྤྱི་ཚེས་2ཀྱི་ནང་འཁོད་ངོས་འཛིན་འབད་དེ་ཡོད་པའི་སྨན་ཁང་ནང་ལས་གསོ་བའི་ལྟ་ཞིབ་འབད་དགོཔ་དང་རྒྱལ་སྲུང་ཡིག་ཚང་ནང་ལས་བཀའ་རྒྱ་གནང་བཞིན་དུ་མངའ་ཁོངས་ཀྱི་ཐོ་བཀོད་དང་ཡང་ན་གྲ་སྒྲིག་གི་ལས་དོན་གང་རུང་ནང་ལུ་བཅའ་མར་གཏོགས་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་སྡོད་གནས་དང་ཁ་བྱང་ཚུ་སོར་བ་ཅིན་དེ་ཚུ་ངེས་པར་དུ་བསྒྱུར་བཅོས་འབད་དེ་དུས་མཐུན་བཟོ་དགོཔ་དང་མི་ངོམ་ཚུ་གིས་སྦྱོང་བརྡར་འདི་ཕར་འགྱངས་དང་དེ་ནང་ལས་ཕྱིར་འཐེན་འབད་ནི་ཨིན་པ་ཅིན་འོས་འབབ་དང་འཁྲིལ་ཏེ་ཡིག་ཆ་དང་སྦྲགས་https://རྒྱལ་སྲུང.bt/གི་ཐོག་ལས་བཙུགས་དགོ་ཟེར་ཨིན་མས། ཐོ་བཀོད་ཚེས་གྲངས་དེ་ཡང་སྤྱི་ཟླ་6པའི་སྤྱི་ཚེས་21ལས་ཞག་གྲངས་90གི་ནང་འཁོད་སྤྱི་ཟླ་9པའི་སྤྱི་ཚེས་18ཀྱི་ནང་འཁོད་འབད་དགོ་ཟེར་ཨིན་མས། སྤྱི་ལོ་2025ལོའི་རྒྱལ་སྲུང་སྦྱོང་བརྡར་ཐེངས་རིམ་དང་པ་དེ་ཡང་སྤྱི་ཟླ་4པའི་སྤྱི་ཚེས་1ལས་སྤྱི་ཟླ་6པའི་སྤྱི་ཚེས་30ཚུན་དང་ཐེངས་རིམ་གཉིས་པ་དེ་སྤྱི་ཟླ་8པའི་སྤྱི་ཚེས་1ལས་སྤྱི་ཟླ་10པའི་སྤྱི་ཚེས་30ཚུན་ཟླ་ངོ་གསུམ་གྱི་རིང་འགོ་འདྲེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཆོས་ཡོན་ཏན་སྦྱང་མི་དང་ཡང་ན་ལཱ་གཡོག་འབད་མི་ཚུ་རྒྱལ་སྲུང་སྦྱོང་བརྡར་2025ལས་ཡངས་ཆག་འབད་ཆོག་ནི་ཨིནམ་ད་དེ་གི་དོན་ལུ་ཐོ་བཙུགས་དང་ཐོ་བཀོད་འབད་ཐོག་ལས་ཡངས་ཆག་གི་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། ཐོ་བཀོད་ཚུ་ཚུལ་མཐུན་སྦེ་འབད་ཞིནམ་ལས་ངོ་རྐྱང་ཚུ་གསོ་བའི་ལྟ་ཞིབ་འབད་དགོཔ་དང་དེ་གི་ཤུལ་ལས་རྐྱངམ་ཅིག་མིང་ཐོ་ཚུ་གསལ་བསྒྲགས་འབད་འོང་ཟེར་ཨིན་མས། ཐོ་བཀོད་ལྟ་ཞིབ་འབད་བའི་སྐབས་དེ་དང་དེ་ཚུ་ངོ་རྐྱང་དང་ཡང་ན་མི་མང་གསལ་བསྒྲགས་འབད་ནི་གོ་སྐབས་ཡོདཔ་ལས་ག་ར་གིས་བརྡ་དོན་དུས་མཐུན་སྦེ་བཞག་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་10ཚུན་དཔྱ་ཁྲལ་དགོངས་ཡངས་ཨང་24དང་གློག་འཕྲིན་ཁ་བྱང་info@ns.bt ཡང་ན་www.རྒྱལ་སྲུང.btདེ་ལས་ཝཊསི་ཨེཔ་ནང་ལུ་ཨིན་པ་ཅིན་1711235ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་160,000སྦེ་ཉིན་གྲངས་82ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འགྱངས་ཀྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་དྲུག་པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕར་འགྱངས་ཀྱི་ཞབས་ཏོག་ལེན་མྱོང་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འགྱངས་ཀྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། འདི་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕྱི་ཁ་དོག་བཀྲ་བའི་སྔོ་ཤིང་ཚུ་གིས་བསྐོར་བའི་ནང་ན་གསུང་སྐད་ཧན་པའི་བྱ་དང་བྱིའུ་ཅུང་ཚུ་གིས་ཧན་པའི་གླུ་དབྱངས་འཐེན། ཕྱོགས་བཞི་མཚམས་བཞི་ག་ར་བྱིན་ཅན་གྱི་གནས་དང་དགོན་བཟང་ཚུ་གིས་མཐའ་བསྐོར། མཐོང་ཚད་ལྷ་ཡི་ཁང་བཟང་སྡོད་ཚད་དགའ་བའི་ཞིང་ཁམས། སྟེང་ལས་བལྟ་ཚད་ས་གཞི་གི་བཀོད་པ་མཐོང་གསལ་ཆེ་བའི་བྱ་ཡི་མིག་ཏོ་གི་དབྱིབས་མཛེས་པའི་ཁར། ནང་ན་གི་ཁང་བཟང་ཚུ་པ་ཏྲ་དང་རི་མོ་སྣ་ཚོགས་བརྒྱན་པའི་ཐོག་ལས་སྔར་སྲོལ་གྱི་ཞིང་བཀོད་དང་དེང་སང་གི་བཟོ་བཀོད་གཉིས་ཟུང་འབྲེལ་གྱི་ཐོག་ལས་རྐྱབ་སྟེ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དེ་སྤ་རོ་རྫོང་ཁག་ལུགས་གཉིས་རྒེད་འོག་གཏེར་སྟོན་ཤེས་རབ་མེ་འབར་གྱིས་གདན་ས་བཏབ་གནང་བའི་གནས་བཟང་སྤང་པའི་ས་ལུ་ནོར་ལྷ་སྤང་དཀར་བཙན་གྱི་རྩེད་ཐང་ནང་འོག་ལས་མཇལ་ཚེ་ས་ཡི་བཀོད་པ་རིན་ཆེན་གྱི་ནོར་བུ་སྤུངས་སྤུངསམ་དང་འདྲ་བའི་སྤོག་ཏོ་ཅིག་གུ་ག་ནི་བ་བྱིན་ཆགས་ཏོག་ཏོ་ཅིག་སྦེ་ཆགས་ཏེ་ཡོདཔ་ཨིན། ཏེ་ཁྲིམས་ཀྱི་སློབ་སྡེ་དེ་སྤྱི་ལོ་2015ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་པོའི་བཀའ་ཁྲིམས་གནང་བའི་ཤུལ་ལུ་མི་དབང་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་སྐྱབས་འཛིན་གྱི་ཐོག་ལུ་ཁྲིམས་ཀྱི་སློབ་སྡེ་དང་པ་སྦེ་གཞི་བཙུགས་གནང་སྟེ་ཡོདཔ་ད། དེ་ཡང་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་མཆོག་གིས་ཁྱད་ཆོས་མཚུངས་ཟླ་མེད་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་རྩ་ཁྲིམས་ཆེན་མོ་དང་དམངས་གཙོའི་རིང་ལུགས་ཀྱི་གཞི་འགྱམ་ཚུ་སྒྲིང་སྒྲི་སྦེ་བཙུགས་གནང་མི་ལུ་གུས་བཏུད་ཕུལ་བའི་བརྡ་མཚོན་ཅིག་ཨིནམ་ལས་མཚན་ཡང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ཟེར་གསོལ་གནང་ཡོདཔ་ཨིན། ཏེ་རུང་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཁྲིམས་ཀྱི་གཙུག་སྡེ་ཅིག་ཏེ་ཞིབ་འཚོལ་དང་དེ་ཚུ་འབད་ཚུགས་པའི་གི་གཙུག་སྡེ་ཅིག་བཙུགས་དགོ་པའི་གི་ཐུགས་བཞེད་གནང་འབད་ཞིནམ་ལས་ཏེ་དེ་ལས་ལས་འགུལ་ཅིག་བརྩམས་གནང་ནུག་ཟེར་ཞུ་ནི་སྦེ་ཡོད་ལགས། ཏེ་དེ་དང་འབྲེལ་ཏེ་སྦེ་2009ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་པོའི་སྲསམོ་བསོད་ནམས་བདེ་ཆེན་ལུ་ཏེ་ལས་འགུལ་འདི་བདག་འཛིན་འཐབ་དགོ་པའི་བཀའ་གནང་བཞིན་དུ་ཏེ་རྒྱལ་པོའི་སྲསམོ་གིས་ཏེ་ལས་འགུལ་འདི་ཏེ་གཞི་བཙུགས་གནང་ནུག་ཟེར་ཞུ་ནི་སྦེ་ཡོད་ལགས། ཏེ་ཨ་ནཱ་ལུ་ལཱ་འགོ་བཙུགས་ཞིནམ་ལས་ཏེ་དེ་ལས་འབད་ནི་ང་བཅས་ཀྱི་རྒྱལ་ཁབ་ནང་ལུ་ཁྲིམས་ཀྱི་ལམ་ལུགས་འདི་ཚུ་སྒྲིང་སྒྲི་བཟོ་ནི་དང་ཏེ་ཁྲིམས་དང་འབྲེལ་བ་གི་ཞིབ་འཚོལ་འདི་ཚུ་མ་ཐུབ་ཐུབ་སྦེ་བཟོ་ནི་གི་ཐུགས་བཞེད་གནང་ནུག་ཟེར་ཞུ་ནི་སྦེ་ཡོད་ལགས། ཏེ་ཨ་ནི་ལས་འབད་ཞིནམ་ལས་ཏེ་2009ལས་2012ཚུན་ཚོད་ཏེ་མར་ཁོང་སྡེ་ཚན་ཅིག་གིས་སྦེ་མི་དབང་ཨ་ཞེ་གིས་དབུ་ཁྲིད་པའི་འོག་ལུ་ཕྱག་ལཱ་འདི་ཚུ་འགོ་བཙུགས་ནུག་ཟེར་ཞུ་ནི་སྦེ་ཡོད་ལགས། ཏེ་2013ལས་འབད་བ་ཅིན་ཏེ་ང་བཅས་ལས་འགུལ་གྱི་ཡིག་ཆ་ཅིག་ཏེ་གཏན་འཇགས་སྦེ་བཙུགས་ཏེ་སྦེ་ཏེ་ལཱ་འགོ་བཙུགས་སྦེ་ཏེ་2013ལས་2017གྱི་རིང་ལུ་ཏེ་ག་ར་གྲ་སྒྲིག་འབད་དེ་སྦེ་ཏེ་2017ལུ་གཞི་བཙུགས་འབད་ཚུགསཔ་ཅིག་ཨིན་ཟེར་ཞུ་ནི་སྦེ་ཡོད་ལགས། ནགས་ཚལ་ལྗོན་ཤིང་གང་བའི་སྤ་རོ་སྤང་པའི་ས་གི་ས་གོ་འདི་སློབ་སྡེ་ཆགས་པའི་ས་གནས་ཅིག་སྦེ་ངོས་འཛིན་གནང་བའི་ཤུལ་ལུ་སྤྱི་ལོ་2016སྤྱི་ཟླ་ལྔ་པའི་སྤྱི་ཚེས་29ལུ་མི་དབང་མངའ་བདག་རིན་པོ་ཆེ་དབུ་བཞུགས་ཀྱི་ཐོག་ལུ་ས་དང་ས་ཡི་ལྷ་མོ་ཚུ་ལུ་མཆོད་པ་རྒྱས་ཤིང་རྒྱསཔ་སྦེ་ཕུལ་ཏེ་ས་བླང་གི་རྟེན་འབྲེལ་མཛད་གནང་སྟེ་ཡོདཔ་ཨིན། ཏེ་ཁྲིམས་ཀྱི་སློབ་སྡེ་འདི་སྤྱི་ལོ་2017ལོའི་སྤྱི་ཟླ་བདུན་པའི་ནང་རྒྱལ་ཁབ་ནང་འཁོད་ལས་སློབ་ཕྲུག་དྲག་ཤོས་25གདམ་འཐུ་འབད་དེ་འགོ་དང་པ་ར་ཐིམ་ཕུག་ལུ་གནས་སྐབས་ཀྱི་ས་གོ་ཅིག་ནང་ལས་ཉམ་ཆུང་གི་སྒོ་ལས་གཞི་འགྱམ་བཙུགས་ཏེ་ཡོདཔ་ཨིན། ཏེ་དེ་གི་ཤུལ་ལས་ད་རེས་ཆགས་ཏེ་ཡོད་པའི་གཏན་འཇགས་ཀྱི་ས་གོ་འདི་ནང་མི་དབང་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་དུས་རྒྱུན་བཀའ་སློབ་དང་ལམ་སྟོན་ འདི་བཟུམ་སྦེ་དངོས་སུ་བྱོན་ཐོག་ལས་ཞལ་བཀོད་དང་ལས་སྣ་ཚུ་ག་ཅི་དེ་སྙིང་རུས་ཆེན་པོའི་སྒོ་ལས་མཛད་གནངམ་ལས་སློབ་སྡེའི་ཕྱིའི་མཐུན་རྐྱེན་དང་ནང་གི་གཞི་རྟེན་ག་ར་གསར་སྒྲུབ་གནང་ཚར་ཏེ་སྤྱི་ལོ་2022སྤྱི་ཟླ་གསུམ་པའི་ནང་སློབ་སྡེ་འདི་ཐིམ་ཕུག་ལས་སྤ་རོ་ཁ་ཐུག་སྤོ་བཤུད་མཛད་གནང་སྟེ་ཡོདཔ་ཨིན། ཏེ་སློབ་སྡེའི་ཤེས་རབ་ལྷ་ཁང་གི་གཙོ་བོ་བཀོད་པའི་དབུ་རྩེ་དང་སློབ་ཕྲུག་ཚུ་གི་སྡོད་ཁྱིམ་དེ་བཟུམ་སྦེ་སློབ་ཁང་དང་ཡིག་ཚང་དཔེ་མཛོད་དང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་ཀ་ཆེན་ཏེ་དེ་མ་ཚད་ཁྲིམས་ཀྱི་དངོས་གཞི་ཉམས་ལེན་གྱི་ས་གོ་ཚུ་ཡང་ག་ར་ནུས་ཤུགས་དང་ལྡན་པའི་ཁར་དུས་དང་མཐུན་པའི་དེང་སང་གི་མཐུན་རྐྱེན་ཆ་ཚང་བཙུགས་ཏེ་མཛེས་ཆ་དང་ལྡན་པའི་ས་གོ་འདི་གིས་སློབ་ཕྲུག་ཚུ་ལུ་འཚེར་སྣང་དང་མི་དགའ་མེད་པར་ཤེས་ཡོན་ལྷབ་སྦྱང་འབད་དེ་མི་ཚེ་ཡར་དྲག་བཏང་ནི་འོས་འབབ་ཡོད་པའི་ས་གོ་དགའ་ཏོག་ཏོ་ཅིག་ལུ་གྱུར་ཏེ་ཡོདཔ་མ་ཚད་འབྲུག་པའི་སྔར་སྲོལ་གྱི་ཁྱད་ཆོས་བཟངམ་གུ་གཙོ་རིམ་བཟུང་སྟེ་རྒྱལ་སྤྱིའི་ཁྱད་ཆོས་ཚུ་ཡང་ཚངམ་སྦེ་བཙུགས་ཏེ་འཛམ་གླིང་འདི་ནང་ཁྲིམས་ཀྱི་སློབ་སྡེ་གཞན་ག་དང་ཡང་མ་འདྲ་བའི་རྩ་གཞུང་འདི་ལུ་རིག་རྩལ་དང་ལྡན་པའི་ན་གཞོན་ཡོངས་ཀྱིས་ཐོས་བསམ་འབད་དེ་སློབ་སྡེ་ནང་ལས་ཐོན་རིམ་གཉིས་མཐར་འཁྱོལཝ་མ་ཚད་འདི་ལས་བརྟེན་པའི་རིག་རྩལ་གྱི་གྲུབ་འབྲས་ཚུ་ཡང་དཔེ་སྟོན་ཅིག་སྦེ་ཐོན་པའི་ཤུལ་ལུ་སློབ་སྡེའི་བཀྲ་ཤིས་རབ་གནས་འདི་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་5ལུ་གནང་ནི་སྦེ་གཏན་འཁེལ་བཟོ་སྟེ་བཅའ་སྒྲིག་ཚུ་ཡང་རྒྱས་ཤིང་རྒྱསཔ་སྦེ་གནང་ནི་འགོ་བཙུགས་ཏེ་ཡོདཔ་ཨིན། ཏེ་བྱང་དཀར་སྦིས་ལོགས་ལུ་ད་གན་དོ་བཟུམ་སྦེ་རང་བཞིན་གཙང་བའི་སློབ་སྡེ་གི་ས་ཁོངས་ཀྱི་བཀོད་པ་ཚུ་ཧེ་མ་ལས་ག་ནི་བ་མཛེས་ཆ་དང་ལྡན་པའི་ཁར་བྱིན་རླབས་ཅན་གྱི་ཆོས་གོས་དང་དར་དང་རིན་ཆེན་ཚུ་གིས་བརྒྱན་ཏེ་ཧེང་སྐལ་ར་མཛེས་པའི་རྣམ་རྒྱལ་ཁང་བཟང་ཅིག་ལུ་གྱུར་ཏེ་བཀྲ་ཤིས་པའི་དུས་དང་འབྲེལ་སྤྱི་ཟླ་10པའི་སྤྱི་ཚེས་4ལུ་གསུམ་ལྡན་རྡོ་རྗེ་འཛིན་པ་རྡོ་རྗེ་སློབ་དཔོན་མཆོག་ཞབས་བཅགས་གནངམ་མ་ཚད་རྒྱལ་སྲས་སྤྲུལ་སྐུ་མཆོག་དང་བཻ་རོ་ཙ་ན་རིན་པོ་ཆེ་རྣམ་གཉིས་ཡང་བྱོན་ཏེ་སློབ་སྡེའི་ཤེས་རབ་ལྷ་ཁང་ནང་ལུ་དགེ་འདུན་ཚོགས་པའི་གྲལ་ལུ་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་དང་སློབ་སྡེའི་གཙོ་འཛིན་འབྲེལ་ཡོད་འགོ་དཔོན་ཚུ་གིས་བཅའ་མར་གཏོགས་ཏེ་བླ་མ་གྲྭ་པའི་དཀྱིལ་འཁོར་ལུ་མཆོད་བསྟོད་དང་བསྐང་གསོ་ལ་སོགས་པའི་ཡོ་བྱད་ཚུ་ཕུལ་ཞིནམ་ལས་སྨོན་ལམ་རྣམ་པར་དག་པའི་སྒོ་ལས་བཀྲ་ཤིས་པའི་རབ་གནས་ཀྱི་སྟ་གོན་འདི་རྒྱས་སྤྲོས་དང་བཅསཔ་སྦེ་གནང་སྟེ་བཀྲ་ཤིས་རབ་གནས་དངོས་གཞི་གི་ཉིནམ་འདི་བར་ཆད་མེད་པའི་དུས་བཟང་ཅིག་སྦེ་བྱིན་གྱིས་བརླབས་གནང་སྟེ་ཡོདཔ་ཨིན། གཟའ་སྐར་དགེ་བའི་ཉིནམ་འཕྲོད་སྦྱོར་ལྡན་པའི་དུས་བཟང་རྟེན་འབྲེལ་འགྲིག་པའི་ཚེས་བཟང་གནམ་ལོ་ལྕགས་ཡོས་རང་ཟླ་8པའི་21སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་5ལུ་བཀྲ་ཤིས་དགའ་སྟོན་རྒྱས་པའི་ཁྲི་གདུགས་འདི་ཤར་རིའི་རྩེ་ལས་ངོམས་པའི་འོད་ཟེར་དང་ཆ། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་བཀྲ་ཤིས་རབ་གནས་དངོས་གཞི་འདི་གནམ་བཟང་པོའི་གུར་ཕུབ་ས་གཞི་གཙང་མའི་གདན་བཏིང་། སྐྱབས་གནས་ཀྱི་གཙོ་བོ་རྡོ་རྗེ་སློབ་དཔོན་མཆོག་གིས་གཙོས་པའི་དགེ་འདུན་ཡོངས་ཀྱིས་མཆོད་པའི་མཆོད་རྫས་བཤམས། མཆོད་པའི་མཆོད་རྔ་དང་རོལ་མོ་ལ་སོགས་པའི་སྒྲ་དབྱངས་དང་བཅས། མགོན་པོ་ཚེ་དཔག་ཏུ་མེད་པའི་དཀྱིལ་འཁོར་ལུ་གསོལ་བ་བཏབ་སྟེ་སློབ་སྡེ་འདི་ཇི་སྲིད་འཁོར་བ་མ་སྟོངས་ཀྱི་བར་དུ་བརྟན་པའི་རབ་གནས་ཀྱི་གསུང་ཆོས་གནང་ནི་འགོ་བཙུགས་གནང་སྟེ་ཡོདཔ་ཨིན། ཏེ་ཁྲིམས་ཀྱི་སློབ་སྡེ་འདི་མི་དབང་མངའ་བདག་རྒྱལ་པོའི་ཐུགས་འདུན་གྲུབ་པའི་ཞབས་ཕྱི། གཞུང་སྐྱོང་ལེགས་ལྡན་གཙང་མའི་གཞི་རྟེན་མི་སེར་དྲང་བདེན་ཐོབ་པའི་རྒྱབ་སྣོན་ངོ་མ་ཅིག་འབདཝ་ལས་འདི་ཚེ་བཀྲ་ཤིས་པའི་དུས་བཟང་འདི་ནང་མི་དབང་སྐུ་འཁོར་ལྷན་རྒྱས་རྣམས་དང་གཞུང་སྐྱོང་གི་བློན་ཆེན་དང་བློན་པོ། རྒྱལ་སྤྱིའི་གཞུང་ཚབ། ཆེ་མཐོའི་དཔོན་ཁག་དང་འགོ་དཔོན། ཏེ་དེ་བཟུམ་སྦེ་འབྲེལ་ཡོད་སྐུ་མགྲོན་ཡོངས་ཚད་མེད་པའི་དགའ་སྤྲོའི་འཛུམ་མདངས་དང་བཅས་པའི་སློབ་སྡེའི་ས་ཁོངས་འདི་ནང་འཛོམས་གནང་སྟེ་ཡོདཔ་ཨིན། བཀའ་དྲིན་མཚུངས་ཟླ་མེད་པའི་ཡབ་རྗེ་མ་འོངས་མངོན་གཟིགས་ཅན་གྱི་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་མཆོག་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ཞབས་བཅགས་གནང་སྟེ་སློབ་སྡེའི་གཙོ་འཛིན་གྱིས་གཙོས་པའི་ཆེ་མཐོའི་དཔོན་ཁག་དང་འབྲེལ་ཡོད་འགོ་དཔོན་ཡོངས་ལུ་ཞལ་མཇལ་གསུང་ཐོས་པའི་བགོ་སྐལ་གནང་བའི་མཐོང་སྣང་འདི་སློབ་སྡེའི་དོན་ལུ་རྒྱལ་རབས་ཅན་གྱི་དུས་ཚོད་ཅིག་དང་མཇལ་བར་ཕངས་པའི་དགའ་སྟོན་འགྲན་ཟླ་མེད་པའི་གུས་འདུད་ངོ་མ་ཅིག་ཨིན་པའི་ཚོར་སྣང་འདི་མ་བསྒྲིགས་ལྷུན་གྱིས་གྲུབ་པའི་སྙིང་གི་རི་མོ་ཅིག་ལུ་གྱུར་ཏེ་ཡོདཔ་ཨིན། ཏེ་སྤང་སྦིས་ས་སློབ་སྡེ་ས་ཁོངས་ནང་གི་རྒེད་འོག་འགོ་ཁྲིདཔ་དང་མི་སེར་ཡོངས་ཀྱི་ཁ་ཐུག་ལས་རིན་ཆེན་གྲུ་ཡི་སྙིང་པོ་མཛེས་པའི་བང་ཆུ་ཕྲ་མོ་གང་གསུམ་ཆ་ལྷ་ཡི་བདུད་རྩི་ཡངས་པའི་པ་ལ་ནང་ལུ་བསྡད་དེ། མི་དབང་མཆོག་གིས་སྤྱིར་ཁྲིམས་ཀྱི་སློབ་སྡེ་འདི་ཁོང་རའི་ས་གོ་ནང་ལུ་གཞི་བཙུགས་གནང་ཡོད་པའི་དགའ་ཚོར་དང་ད་རེས་བཀྲ་ཤིས་པའི་དུས་བཟང་འདི་ནང་ས་སྐྱོང་མི་ཡི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་སྲས་ཡིད་བཞིན་ནོར་བུ་རྣམ་གཉིས་བྱོན་པའི་དགའ་སྤྲོ་ལུ་བྱོན་པའི་བྱོན་ལམ་ཁ་སྦེ་ཕེབས་བསུ་ཞུ་སྟེ་རྟེན་འབྲེལ་གྱི་ཉིནམ་འདི་ཕུད་གཙང་མའི་ལྷ་ཡི་བདུད་རྩི་དྲངས་ཏེ་འགོ་བཙུགས་པའི་སྐལ་བཟང་གི་དགའ་སྟོན་ཅིག་སྦེ་བྱུང་སྟེ་ཡོདཔ་ཨིན། ཕྱི་ལས་འཛུལ་ཚེ་སེམས་གནས་པའི་ཐབས་དགུའི་རི་མོ་དང་པ་ཏྲ་མཛེས་པའི་ཁར། ནང་ལས་ཐོན་ཚེ་བྱ་དང་རྒྱུ་ཆུ་དང་རི་དྭགས་སྣ་ཚོགས་དགའ་བའི་དགའ་ཉམས་འགྱུ་བའི་རི་མོ་དངོས་སུ་གསལ། ཏེ་འདི་གིས་མ་ཚད་ནང་ན་ལུ་ཆོས་འཁོར་ཆེན་པོ་འབྲུག་དཀར་པོས་བསྐོར་ཏེ་སློབ་སྡེ་ནང་འཛུལ་མི་སློབ་སྦྱོང་པ་དང་སྐུ་མགྲོན་ཡོངས་ལུ་བྱོན་པ་ལེགས་སོ་གི་ཕེབས་བསུ་འགོ་ཐོག་ཞུ་མི་ཀ་ཀ་མ་ཎི་འཛུལ་སྒོ་གི་རྩ་བ་ལས་བཀའ་དྲིན་ཅན་གྱི་མངའ་བདག་དཔོན་བཟང་ཆོས་ཀྱི་རྒྱལ་པོ་མི་དབང་འཇིགས་པ་མེད་པའི་གེ་སར་མིའི་རྒྱལ་པོ་མཆོག་དང་རྒྱལ་སྲས་ཡིད་བཞིན་ནོར་བུ་རྣམ་གཉིས་སློབ་སྡེའི་རབ་གནས་ཀྱི་དོན་ལུ་ཞིམ་པའི་བསང་དང་སྤོས་ཀྱི་སྣ་འདྲེན་བཀྲ་ཤིས་རྫས་བརྒྱད་དང་རྟགས་བརྒྱད་ལ་སོགས་པའི་མཆོད་རྫས་གདུགས་དང་རྒྱལ་མཚན་ཚུ་ནམ་མཁའ་གང་། སིལ་སྙན་སྒྲ་དང་རོལ་མོའི་མཆོད་དབྱངས་དྲུག། གཡས་སུ་སྤོ་ཡི་གར་འཆམ། གཡོན་དུ་དཔའ་མོའི་གླུ་ལེན། སྤ་རོ་འོ་ཆུ་པའི་གཞས་ལ་སོགས་པའི་བསུ་བ་དང་སེར་སྦྲེང་གི་ཐོག་ལས་ཁྲིམས་ཀྱི་སློབ་སྡེའི་བཀྲ་ཤིས་རབ་གནས་ཀྱི་དོན་ལུ་ཕེབས་བསུ་ཞུ་སྟེ་ཡོདཔ་ཨིན། ཏེ་མི་དབང་མངའ་བདག་རིན་པོ་ཆེ་མཆོག་ཆིབས་གྲལ་གྱི་ཐོག་ལས་སློབ་སྡེའི་འཛུལ་སྒོ་གི་རྩ་བར་ཕེབས་ཞིནམ་ལས་སློབ་སྡེའི་བརྩི་མཐོང་རྣམ་པ་གསུམ་གྱི་དར་སེར་ཕྱག་ཡོད་སའི་ས་གོ་ནང་མི་དབང་ཡབ་མེས་སྲས་གསུམ་ཞལ་འཛོམས་པའི་རྟེན་འབྲེལ་འགྲིགཔ་ལས་སློབ་སྡེ་འདི་གིས་དུས་གསུམ་འགྱུར་བ་མེད་པར་དྲང་བདེན་གཙོ་བོ་བཏོན་ཐོག་ལས་རྩ་བ་གསུམ་ལུ་ཕྱག་ཕྱི་གང་དྲག་ཞུ་ཚུགས་པའི་ཡིད་ཆེས་དཔག་ཏུ་མེདཔ་སྦེ་བྱུང་སྟེ་ཡོདཔ་ཨིན། ཏེ་མི་དབང་ཡབ་མེས་སྲས་གསུམ་སློབ་སྡེའི་དབུ་རྩེ་གི་མདུན་ཕྱོགས་ལུ་ཕེབས་ཞིནམ་ལས་ཐང་ལྷ་བདེ་བ་ལེགས་སོ་ཟེར་ལེགས་པའི་ལེགས་བཤད་ཀྱི་གླུ་དབྱངས་འཐེན། ཞི་བ་དང་ཁྲོ་བའི་ལེའུ་འཁྲབ་སྟེ་བརྗིད་པའི་སྤོ་ཡི་གར་འཆམ་འདི་སྤྱན་འབུལ་ཞུ་ཡི། ཏེ་བརྩམས་པའི་བྱ་བ་ག་ར་བར་ཆད་མེད་པར་འབད་མེད་ལྷུན་གྱིས་གྲུབ་པའི་རྟེན་འབྲེལ་ལུ་དམིགས་ཏེ་ཡང་སྤྲོས་དཀར་པོའི་རྒྱན་གྱིས་བརྒྱན་པའི་རིན་ཆེན་གྱི་སྣོད་བཟང་ཁ་དོག་སེར་པོའི་འཕྲོ་ནང་ལས་འབྲུ་བཅུད་རྫས་བརྒྱད་ཀྱི་བཅུད་ལྡན་གསུམ་ཆ་ཁང་མའི་བདུད་རྩི་གི་ཕུད་བཅས་ཏེ་མི་དབང་ཡབ་མེས་སྲས་གསུམ་ལུ་མ་ཆག་གཙང་མའི་མཆོད་པ་ཕུལ་ཏེ་ཡོདཔ་ཨིན། ཏེ་མི་དབང་མཆོག་གིས་མིང་དོན་ཆེ་བའི་འབྲུག་གི་རྒྱལ་དར་འདི་ཕྱག་ལུ་བསྣམས་ཏེ་ཐུགས་སྨོན་ཟབ་རྒྱས་སྦེ་གནང་བའི་མཐའ་མ་རོ་མཆོག་བྱ་ལྡན་གྱི་ཕེབས་ཕྱག་བཞེས་ཞིནམ་ལས་རབ་གནས་ཀྱི་གསུང་ཆོས་དོན་ལུ་དབུ་རྩེ་ནང་བྱོན་གནང་སྟེ་ཡོདཔ་ཨིན། ལྷག་པའི་ལྷ་མཆོག་འཕགས་པ་འཇམ་དཀར་གྱི་སྐུ་འདྲ་ཕྱག་དང་མཆོད་པའི་རྟེན་སྦེ་བཞུགས་ཏེ་ཡོད་པའི་ཤེས་རབ་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་ཕེབས་ཞིནམ་ལས་མུན་པ་སེལ་བའི་སྒྲོན་མེ་སྤར་ཕྱག་དང་ཐུགས་སྨོན་ཚུ་གནང་སྟེ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཆེ་མཐོའི་དཔོན་ཁག་དང་སྐུ་མགྲོན་ཡོངས་དཀྱིལ་འཁོར་གཅིག་ཏུ་ཚོགས་ཞིནམ་ལས་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལུ་བླ་སྤྲུལ་དང་དགེ་འདུན་ཡོངས་ཀྱིས་བཀྲ་ཤིས་པའི་རབ་གནས་ཀྱི་ཚིགས་སུ་བཅད་པ་འགོ་བཙུགས་ཏེ་ཡོདཔ་ཨིན། དེ་ལས་རིམ་པ་བཞིན་དུ་བཀྲ་ཤིས་པའི་ཚིག་དང་འཁྲིལ་རྟེན་འབྲེལ་གྱི་དབུ་ཞྭ་ནམ་མཁའ་གང་། བླ་མ་དང་ཡི་དམ་གྱི་དཀྱིལ་འཁོར་གསལ། སྔགས་དང་ཏིང་ངེ་འཛིན་གྱིས་བྱིན་གྱིས་བརླབས་ཏེ་ཡོད་པའི་རིན་ཆེན་གྱི་འབྲུ་མཆོག་ཕྱག་ལུ་བཀྲམ། རྟེན་དང་སྐྱབས་གནས་ཀྱི་གཙོ་བོ་དམ་པ་ཚུ་ལུ་ཙམ་པ་ཀའི་མེ་ཏོག་གི་ཕྲེང་བ་བརྒྱན་ཏེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་གདན་དྲངས། བློ་གཏད་དེ་ཇི་སྲིད་ནམ་གནས་ཀྱི་བར་དུ་འགྱུར་མེད་བརྟན་ཏོག་ཏོ་སྦེ་གནས་ཚུགས་པའི་སྡོང་གྲོགས་མཛད་དགོ་པའི་གསོལ་བཏབ་ཞུ་སྟེ་ཡོདཔ་ཨིན། ཏེ་དེ་ལས་རྔ་དང་རོལ་མོ་ལ་སོགས་པའི་མཆོད་པའི་མཆོད་དབྱངས་ཀྱིས་སྣ་འདྲེན་ཞིནམ་ལས་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་གཙོས་པའི་བླ་སྤྲུལ་དང་དགེ་འདུན་ཡོངས་ཀྱིས་བཀྲ་ཤིས་པའི་ཚིག་བརྗོད། མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས། ཆེ་མཐོའི་དཔོན་ཁག་དང་སྐུ་མགྲོན་ཡོངས་ཀྱིས་གཡང་ཆགས་པའི་ཐུགས་སྨོན་གནང་། རིན་ཆེན་གྱི་འབྲུ་དང་མེ་ཏོག་གི་མཆོད་པ་བར་སྣང་སྟོང་པའི་དབྱིངས་སུ་གཏོར་ཏེ་བཀྲ་ཤིས་པའི་སྐོར་ར་འདི་རྒྱས་ཤིང་རྒྱསཔ་སྦེ་གནང་སྟེ་ཡོདཔ་ཨིན། ཏེ་རྟེན་འབྲེལ་གྱི་སྐོར་ར་འདི་མཇུག་བསྡུ་བའི་ཤུལ་ལུ་ལོག་སྟེ་ར་རྟེན་འབྲེལ་གྱི་འཇའ་ཚོན་སྣ་ལྔའི་རི་མོ་རྒྱན་གྱིས་བརྒྱན། མི་དབང་ཡབ་སྲས་གཉིས་ཀྱི་མཛད་བཟང་གི་དྲན་རྟེན་ལྡེབས་རིས་ཚུ་གིས་གང་བའི་ཤེས་རབ་ལྷ་ཁང་ནང་ཕེབས་ཞིནམ་ལས་བདུད་རྩི་མར་ཆང་གི་ཕུད་གཏོར་ཞབས་དྲུང་ཕུན་སུམ་ཚོགས་པའི་གསོལ་འདེབས་ཀྱི་བསྟོད་དབྱངས་བརྗོད། རྟེན་འབྲེལ་གྱི་རྫས་སུ་རིམ་པ་བཞིན་དུ་དྲང་ནི་འགོ་བཙུགས་ཏེ་བཞུགས་གྲལ་ཕུན་སུམ་ཚོགས་པའི་མཛད་རིམ་ཚུ་རིམ་པ་བཞིན་དུ་གནང་ཡོདཔ་ཨིན། ཏེ་མི་དབང་ཡབ་སྲས་གཉིས་ང་བཅས་རའི་འབྲུག་རྒྱལ་ཁབ་ཀྱི་དོན་ལུ་ཇི་སྲིད་ནམ་གནས་ཀྱི་བར་དུ་བཞུགས་པ་ཅིན་མི་སེར་བདེ་སྐྱིད་ཀྱི་ཉིམ་ནུབ་མེད་ཤར་ནི་ཨིན་པའི་དགོས་པ་ལུ་གཙོ་བོ་བཟུང་སྟེ་ཁྲིམས་ཀྱི་སློབ་སྡེའི་གཙོ་འཛིན་མི་དབང་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་དང་རྒྱལ་སྲས་མཆོག་སྤྲུལ་མི་རྗེ་ཁྲིམས་སྤྱི་བློན་པོ་ཏེ་དེ་བཟུམ་སྦེ་སློབ་སྡེའི་སྒྲིག་འཛིན་གྱིས་གཙོས་པའི་ལས་བྱེདཔ་ཡོངས་ཀྱིས་རི་རབ་གླིང་བཞིའི་རྒྱན་གྱིས་བརྒྱན་པའི་མཎྜལ་གྱི་ཚོམ་བུ་བཀོད་དེ་མི་འགྱུར་གཡུང་དྲུང་མི་ནུབ་རྒྱལ་མཚན་མི་ཤིགས་རྡོ་རྗེ་ལྟ་བུ་བཞུགས་པའི་སྨོན་ལམ་བཏབ་སྟེ་མི་དབང་ཡབ་སྲས་གཉིས་ལུ་སྐུ་གསུང་ཐུགས་རྟེན་གྱི་མཎྜལ་ཕུལ་ཏེ་ཡོདཔ་ཨིན། ཏེ་ཤེས་རབ་ལྷ་ཁང་ནང་གི་མཛད་རིམ་ཚུ་གྲོལ་ཞིནམ་ལས་མི་དབང་ཡབ་སྲས་གཉིས་ཀྱིས་ལྷ་ཁང་འདི་གི་རྟེན་དང་བཀོད་པ་ཚུ་གཟིགས་ཞིབ་གནང་སྟེ་སྤྲོ་སྟོན་གྱི་ལས་རིམ་གྱི་དོན་ལུ་སློབ་སྡེའི་དཔེ་མཛོད་ཀྱི་མདུན་ཕྱོགས་ལུ་བྱོན་གནང་སྟེ་ཡོདཔ་ཨིན། ཏེ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སློབ་སྡེའི་དཔེ་མཛོད་ཀྱི་ས་གོ་ནང་ཕེབས་ཞིནམ་ལས་སློབ་སྡེའི་ཁ་ཐུག་ལས་ཐུགས་སྤྲོའི་ལས་རིམ་ཚུ་ཕུལ་ནི་འགོ་བཙུགས་ཏེ་ཡོདཔ་ཨིན། མི་དབང་སེང་གེ་མཆོག་ནང་གི་ནོར་བུ་ཨིན། བཀའ་དྲིན་ཧེ་ལས་ཆེ། བཀའ་དྲིན་ཧེ་ལས་ཆེ། གངས་རི་དཀར་པོའི་དཀྱིལ་འཁོར་ན། བར་སྤང་ལྗོངས་ལྗོན་ཤིང་མཛེས་པའི་སྐུ། མཛེས་པའི་སྐུ། བྱང་ཁོག་གུ་ལུ་མི་དབང་རྒྱལ་པོའི་སྐུ་པར་ས་ལམ་ལ། དུ་ཧི་ན་ལུ་མི་དབང་རྒྱལ་པོའི་ཁ་ལོ་ཁྲ་ལམ་ལ། མི་དབང་ རྒྱལ་པོའི་ཞལ་འཛུམ་ཡལ་མ་བྱུང་། ཏེ་ལས་རིམ་ཚུ་ཡང་མི་དབང་ཡབ་རྗེ་དམ་པའི་མཛད་བཟང་མི་དབང་ཆོས་རྒྱལ་ཆེན་པོའི་བསྟོད་དབྱངས་བློ་བདེ་ཆགས་པའི་ཆགས་རབས་ཚུ་ཧན་པའི་སྐད་དང་མཛེས་པའི་ལེའུ་ཚུ་གིས་བརྒྱན་ཏེ་ཕུལ་ཡོདཔ་ཨིན། དགའ་བ་སྒྲུབ་པའི་ཚོགས་ཞིང་མི་དབང་ཡབ་སྲས་སེམས་ཁ་འགྲན་ཅན་མ། མི་འཇིགས་སེང་གེས་བཏེགས་པའི་བློ་བདེའི་སྲོག་ཤིང་། ཆོས་དུང་དཀར་པོ་གཡས་སུ་འཁྱིལ་བ་བཞི་ལྡན་གྱི་རྟེན་བཟང་། མཛེས་པའི་རི་མོ་དང་བཀོད་བཟང་རྒྱན་གྱིས་བརྒྱན་པའི་ཁྲིམས་ཀྱི་ཀ་ཆེན་འདི་ཕྱོགས་བཞི་གསལ་བའི་པོག་ཏོ་ཅིག་གུ་ག་ནི་བ་མཛེས་ཏོག་ཏོ་སྦེ་བཞེངས་ཏེ་ཡོདཔ་མ་ཚད། ཐབས་དང་ཤེས་རབ་མཚོན་པའི་ཐར་པའི་ཐེམ་སྐས་དང་འདྲ་བའི་འདོན་ཁྲིད་ཁག་གཉིས་སྦེ་བྲིས་ཏེ་ཡོདཔ་ཨིན། ཏེ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཡོངས་འདོན་ཁྲིད་སུ་བརྒྱུད་དེ་བློ་བདེའི་ས་ཁོངས་ནང་ལས་ཁྲིམས་ཀྱི་ཀ་ཆེན་གྱི་རྩ་བར་བྱོན་པའི་མཐོང་སྣང་འདི་མཇལ་ཚེ། མི་དབང་ཆོས་རྒྱལ་བཞི་པ་མཆོག་གིས་འབྲུག་པའི་མི་སེར་ཡོངས་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཡང་དག་པའི་ལམ་སྟོན་གནངམ་ལས་ད་རེས་ང་བཅས་ག་ར་ཡང་དག་པའི་ལམ་འདི་བདའ་སྟེ་དགའ་བཞིན་སྤྲོ་བཞིན་གྱི་ངང་ལུ་འགྱོ་དོ་ཡོད་པའི་བརྡ་མཚོན་དངོས་སུ་སྟོནམ་ལས་བློ་བདེའི་སྲོག་ཤིང་གཙོ་བོ་ཀ་ཆེན་འདི་མི་དབང་ཆོས་རྒྱལ་བཞི་པའི་མཛད་རྣམ་དྲན་པའི་གཞི་རྟེན་དངོས་སུ་ཅིག་ལུ་གྱུར་ཏེ་ཡོདཔ་ཨིན། ཏེ་ཆོས་དུང་དཀར་པོའི་དབྱངས་སྙན་གྱི་མགྲོན་བརྡ་ཕུལ་ཏེ་མི་དབང་ཡབ་མེས་སྲས་གསུམ་ཀ་ཆེན་གྱི་རྩ་བར་ཕེབས་ཞིནམ་ལས་སྙན་པའི་གླུ་ཡི་མཆོད་པ་དང་གཅིག་ཁར་མི་དབང་ཡབ་སྲས་གཉིས་ལུ་སྤྱིར་འབྲུག་མི་ཡོངས་ལུ་ཐུགས་བརྩེ་ཆེན་པོའི་སྒོ་ལས་ཞི་བདེ་བསྐྱངས་གནང་བའི་དགོས་འདུན་སྒོས་སུ་ཐུགས་དགོངས་ཟབ་རྒྱས་གནང་ཐོག་ལས་ཁྲིམས་ཀྱི་བློ་བདེ་འདི་གཞི་བཙུགས་ཀྱི་བཀའ་སློབ་དང་ལམ་སྟོན་བཟང་པོ་གནང་བའི་བཀའ་དྲིན། ཡང་སྒོས་སུ་གཟའ་སྐར་བཟང་པོའི་དུས་དང་བསྟུན་བཀྲ་ཤིས་རབ་གནས་གནང་སར་ཞབས་ཀྱིས་བཅགས་ཐུགས་སྨོན་ཟབ་རྒྱས་སྦེ་གནང་བའི་གཏང་རག་ལུ་དམིགས་ཏེ་བླ་ན་མེད་པའི་མཆོད་པ་དད་དམ་གཙང་བའི་འབུལ་བ་ཚུ་རིམ་པ་བཞིན་དུ་བསྒྲིགས་ཏེ་ཕུལ་ཡོདཔ་ཨིན། ཏེ་ཀ་ཆེན་གྱི་རྩ་བར་བློ་བདེའི་སྒྲིག་འཛིན་གྱི་ཁ་ཐུག་ལས་རྒྱ་གར་གཞུང་ཚབ་ལུ་སྤྱིར་རྒྱ་འབྲུག་གཉིས་ཀྱི་མཐུན་འབྲེལ་རྩ་བརྟན་དང་སྒོས་སུ་རྒྱ་གར་གཞུང་གིས་ཁྲིམས་ཀྱི་བློ་བདེ་གི་དོན་ལུ་རྒྱབ་སྐྱོར་གང་དྲག་མཛད་གནང་བའི་བཀའ་དྲིན་གྱི་གུས་འདུད་སྦེ་འཇམ་དཀར་གྱི་སྐུ་འདྲ་ཅིག་དགའ་ཚོར་མཆོད་པའི་རྟེན་སྦེ་ཕུལ་ཏེ་ཡོདཔ་ཨིན། ཏེ་མི་དབང་མངའ་བདག་རིན་པོ་ཆེ་མཆོག་ག་ནི་བ་གཟི་བརྗིད་དང་ལྡན་པའི་ཁྲིམས་ཀྱི་སྲོག་ཤིང་ཀ་ཆེན་གྱི་སྦོ་ལོགས་ཁར་ཐུགས་སྤྲོ་སྣང་གི་ངང་ལུ་ག་ནི་བ་བག་ཕེབས་ཏོག་ཏོ་སྦེ་བཞུགས་པའི་མཐའ་མ་ཆོས་དུང་དཀར་པོའི་སྒྲ་དབྱངས་ཕྱོགས་བཞི་ལུ་ཁྱབ་པའི་དགའ་སྟོན་དང་ཆ་བཀྲ་ཤིས་པའི་རབ་གནས་མཛད་སྒོ་འདི་རྟེན་འབྲེལ་བཟང་པོའི་མཛད་རིམ་ཅིག་སྦེ་མཇུག་བསྡུ་ཞིནམ་ལས་ལོག་སྟེ་བྱོན་ཡོདཔ་ཨིན། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་འདི་ཁར་གྲལ་གཏོགས་གནང་བའི་སྐུ་མགྲོན་ཡོངས་བྱོན་ཚར་ཞིནམ་ལས་སྐྱབས་གནས་ཀྱི་གཙོ་བོ་རྡོ་རྗེ་སློབ་དཔོན་མཆོག་གིས་ཤེས་རབ་ཀྱི་ལྷ་ཁང་ནང་སྦེ་དྲོ་པ་སྤྱན་འདྲེན་དང་མཆོད་བསྟོད་ཀྱི་སྒོ་ལས་འགོ་བཙུགས་གནང་བའི་རབ་གནས་ཀྱི་ཆོ་ག་འདི་མཆོག་དང་ཐུན་མོང་གི་དངོས་གྲུབ་བླངས་ཞིནམ་ལས་བཀྲ་ཤིས་པའི་སྨོན་ལམ་གྱིས་རྒྱས་བཏབ་སྟེ་མཇུག་བསྡུ་གནང་སྟེ་ཡོདཔ་ཨིན། རྒྱལ་བ་སྒོམ་ཚུ་གིས་ཁྲིམས་ནི་རྒྱུ་དང་མི་རྒྱུ་ས་བཞིན་དུ་ཡོན་ཏན་ཀུན་གྱི་གཞི་རྟེན་ཟེར་གསུངས་དོ་བཟུམ་སྦེ་སྤྱིར་བཏང་ཁྲིམས་འདི་ཡོན་ཏན་ཚུ་གི་གཞི་རྟེན་ཅིག་ཨིན་པའི་ཁར་ཞི་བདེ་གི་རྩ་བ་ངོ་མ་ཅིག་འབདཝ་ལས་བློ་བདེ་འདི་ཁྲིམས་དང་འབྲེལ་བའི་ཤེས་ཡོན་ཚུ་ལྷབ་སྦྱང་འབད་སའི་ས་གོ་ཁྱད་པར་ཅན་ཅིག་ཨིནམ་མ་ཚད་ ཆོས་ནང་ལས་ཡང་སོ་སོའི་གནས་ལ་སོ་སོ་མཁས་ཟེར་གསུངས་དོ་བཟུམ་སྦེ་རང་སོའི་ལུང་པའི་ཁྲིམས་ལུགས་འདི་དེ་ནང་སྡོད་མི་ཚུ་གིས་གསལ་ཏོག་ཏོ་སྦེ་ཧ་གོ་ཚུགསཔ་ལས་བརྟག་ཞིབ་འབད་དེ་དྲང་ཁྲིམས་ཀྱི་ཞབས་ཏོག་ཚུ་འབྲུག་པའི་གནས་སྟངས་དང་མཐུནམ་སྦེ་ཕུལ་ཚུགས་པའི་ཁེ་ཕན་ཅན་ཅིག་བཟོ་ནིའི་དམིགས་གཏད་བསྐྱེད་དེ་དྲང་བདེན་དང་ཞབས་ཏོག་ཤེས་རབ་གསུམ་འདི་བློ་བདེའི་བརྩི་མཐོང་ངོ་མ་ཅིག་སྦེ་ངོས་འཛིན་འབད་དེ་ཡོདཔ་ལས་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཆོས་རྒྱལ་ཡབ་རྗེ་དང་པོའི་རྒྱུད་སྟོད་མཁྱེན་རབ་བཟང་པོའི་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་མཛད་ཤུལ་བཟང་པོ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དེ་ནང་རིག་རྩལ་དང་ལྡན་པའི་ན་གཞོན་ཡོངས་ཀྱི་ཁྱད་དུ་འཕགས་པའི་ཁྲིམས་ཀྱི་ཤེས་ཡོན་ཚུ་ཉིན་མཚན་མེད་པར་ཐོས་བསམ་སྒོམ་གསུམ་གནང་བའི་ཁར་དེ་ལས་བརྟེན་གནས་སྐབས་འབྲུག་པའི་ཁྲིམས་འདི་སྔར་བ་ལྷག་པའི་རྩ་བརྟན་དང་ཡིད་ཆེས་ཅན་ཅིག་ལུ་འགྱུར་ནི་ཨིནམ་མ་ཚད་མཐར་ཐུག་ཉེ་རིང་གི་དྲི་མ་མེད་པའི་ཐོག་ལས་ཁྲིམས་ལས་བརྟེན་པའི་དགའ་སྐྱིད་ཀྱི་ཉིནམ་འདི་མི་ནུབ་གཏན་འཇགས་ཤར་བའི་རྟེན་འབྲེལ་བསྒྲིགས་ཏེ་དྲང་ཁྲིམས་བཟང་པོའི་ས་བོན་ས་ལུ་བཏབ། ཞི་བདེ་བཟང་པོའི་མེ་ཏོག་གནམ་ལུ་རྒྱས། ཆོས་རྒྱལ་ཆེན་པོའི་དགོངས་པ་ཡོངས་སུ་འགྲུབ། བློ་བདེ་བཟང་པོ་ཀུན་གྱི་དཔེར་གྱུར་ཅིག་ཟེར་བའི་སྨོན་ལམ་དང་གཅིག་ཁར་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་བཀྲ་ཤིས་རབ་གནས་ཀྱི་ལས་རིམ་འདི་མཛེས་པའི་སྤྱན་གྱི་མཆོད་པ་ཅིག་སྦེ་ཕུལཝ་ཨིན། ཁྱོད་ཀྱིས་ད་རེས་ནངས་པ་གཞུང་གི་ཞབས་ཏོག་ཐོབ་ནི་འདི་འཇམ་ཏོང་ཏོ་འགྱོ་ནུག་ཟེར་ཤེས་ག། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་བྷུ་ཊཱན་G2C་ལྟེ་བ་འདི་གཞུང་གི་ཞབས་ཏོག་ལྟེ་བ་ཚུ་གི་དོན་ལུ་འཇམ་ཏོང་ཏོ་དང་གོ་སྐབས་ཐོབ་ཚུགས་པའི་ཡོངས་འབྲེལ་གྱི་ཞབས་ཏོག་བྱིན་ཐོག་ལས་མི་མང་ཞབས་ཏོག་སྤྲོད་ནི་ཡར་རྒྱས་གཏང་ནི་ལུ་བཟོ་ཡོད་པའི་ཨང་གྲངས་ཀྱི་ལྟེ་བ་ཅིག་ཨིན། ད་རེས་གཞུང་གི་ཞབས་ཏོག་170་དེ་ཅིག་ལས་རིམ་འདི་བརྒྱུད་དེ་ཐོབ་ཚུགས་པས། མི་སེར་གྱི་ཞབས་ཏོག་འགོ་ཁྲིད་འདི་གཅིག་མཚམས་ལྟེ་བ་ཕྱེ་མི་གི་འགོ་ཁྲིད་ཅིག་ཨིནམ་ལས་ཁྱོད་ཀྱིས་གཞུང་གི་ཞབས་ཏོག་དང་བརྡ་དོན་ལེ་ཤ་ཅིག་ལྟེ་བ་གཅིག་ལས་ཐོབ་ཚུགས། ཟུར་ཁ་གི་ཐོ་ཡིག་འདི་ནང་ལས་ཞབས་ཏོག་སྤྱོད་མི་ཚུ་གིས་ཞབས་ཏོག་ག་ར་ཁ་གསལ་སྦེ་ཐོབ་ཚུགས། ནཱ་བུ་གི་ཞབས་ཏོག་ཚུ་ག་ར་ཌེཤ་བོཌ་མེ་ནུ་གི་ཡིག་ཐོག་ཁ་གསལ་ནང་ལས་ཐོབ་ཚུགས། འདི་གིས་མི་སེར་ཚུ་གིས་གཞུང་གི་ཡོངས་འབྲེལ་འཆར་སྒོ་དང་ཡིག་ཚང་ལེ་ཤ་ནང་འགྱོ་མ་དགོ་པར་དུས་ཚོད་དང་ལཱ་ཁག་ག་ནི་ཡང་མེད་པར་འབད་ཚུགས། སྤྱིར་བཏང་གཞུང་གི་ཡིག་ཚང་ཚུ་བཟུམ་སྦེ་ར་དུས་ཡུན་ཆུ་ཚོད་24་གི་རིང་ལུ་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས། མི་སེར་གྱི་ཞབས་ཏོག་འགོ་ཁྲིད་འདི་ག་དེ་སྦེ་ཐོབ་ནི་ཨིན་ན་ཟེར་ཐེ་ཚོམ་ཟཝ་མས་ག། འདི་འཇམ་ཏོང་ཏོ་ཨིན། ང་བཅས་ཀྱི་ཡོངས་འབྲེལ་འཆར་སྒོ་www.citizenservices.gov.bt་ནང་ལས་ཁྱོད་ཀྱིས་གདམ་ཁ་རྐྱབ་པའི་འཕྲུལ་ཆས་ག་ཅི་ར་ཨིན་རུང་ཞབས་ཏོག་ཚུ་ལག་ལེན་འཐབ་ཚུགས། ཁྱོད་ཀྱིས་ལག་ལེན་འཐབ་ནི་ཨིན་པའི་ཞབས་ཏོག་འདི་གུ་ཨེབ་གནང་། ཨེཔ་ལའི་བ་ཊོན་གུ་ཨེབ་གནང་། དེ་ལས་ཁྱོད་ཁྱོད་རའི་གི་ལོག་ཨིན་པེཇ་གུ་བསྐྱལ་འོང་། ནཱ་ལུ་ཁྱོད་ཀྱི་གསང་ཚིག་མེད་པའི་བྷུ་ཊཱན་NDI་འཛུལ་སྒོ་དང་གཅིག་ཁར་འཛུལ་ཚུགས། ནཱ་གི་བྷུ་ཊཱན་NDI་ཌི་ཇི་ཊལ་ཝ་ལེཊ་དང་གཅིག་ཁར་ཐོ་བཀོད་མ་འབད་བ་ཅིན་ནཱ་གིས་ཐོ་བཀོད་འབད་དགོཔ་འདི་ཁག་ཆེ། ནཱ་བུ་ཆ་རོགས་དགོ་པ་ཅིན་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚོད་བཅོས་ཁྲལ་རིན་མེད་ཨང་1199་ནང་ལུ་འབྲེལ་བ་འཐབ་དགོ། གལ་སྲིད་ཁྱོད་ར་ལུ་རིག་རྩལ་གྱི་རིག་པ་མེད་པ་ཅིན་ཚ་གྱང་མ་ལང་། ཁྱོད་ཀྱིས་བརྒྱུད་ལམ་བརྒྱུད་དེ་ཞུ་ཡིག་གི་བྱ་རིམ་ཚུ་མཇུག་བསྡུ་ནི་གི་དོན་ལུ་ཁྱོད་ར་གི་ཆ་རོགས་བཟའ་ཚང་མི་སྡེའི་འཐུས་མི་ཚུ་ལས་ཆ་རོགས་འཚོལ་ཚུགས། ཁྱོད་ཀྱི་རྒྱབ་སྐྱོར་དང་འགོ་ཁྲིད་ལག་ལེན་འཐབ་ནི་གི་ལམ་སྟོན་གྱི་དོན་ལུ་ཉེ་འདབས་ཀྱི་མི་སྡེ་ཞབས་ཏོག་ལྟེ་བ་ཚུ་ནང་འགྱོ་ཚུགས་ཟེར་ཞུ་ནི། ཁྱོད་ཀྱིས་ཁྱོད་ར་གི་རྒེད་འོག་ཡིག་ཚང་ནང་ལས་དབང་ཚད་ཕྱིར་སྤེལ་གྱི་ཞབས་ཏོག་ཚུ་ཡང་ལེན་ནི་གི་གོ་སྐབས་ཐོབ། ད་ང་བཅས་ཀྱིས་མི་སེར་ཞབས་ཏོག་གི་འགོ་ཁྲིད་ཀྱི་ཁྱད་ཆོས་ཚུ་འཚོལ་བལྟ་གེ། སྟོན་ཏེ་ནང་ལུ་ཁྱོད་ར་གི་མི་ཚེ་འཁོར་ལོ་ནང་ལུ་སྤྱིར་བཏང་ཐོབ་མི་ཞབས་ཏོག་ཚུ་ཡོད་པའི་གི་ལའིཕ་ཨི་ཝེནཊ་གི་ལས་རིམ་ཟེར་བའི་གི་ཆ་ཤས་ཅིག་མཐོང་འོང་། ཞབས་ཏོག་ཚུ་ཁྱོད་ལུ་མགྱོགས་དྲགས་དང་ག་ཅི་དགོ་མི་འདི་འཚོལ་ནི་ལུ་ཆ་རོགས་འབད་ནི་གི་དོན་ལུ་དབྱེ་ཁག་ལེགས་ཤོམ་སྦེ་བཀོད་ནུག། ཞབས་ཏོག་རེ་རེ་ལུ་ཁ་གསལ་བློ་རིག་གི་ཞུ་ཡིག་ལམ་ལུགས་ཡིག་ཆ་དང་འོས་འབབ་ཀྱི་ཚད་གཞི་ཚུ་དགོ་པའི་གི་གདམ་ཁ་གི་དུས་ཚོད་དང་གདམ་ཁ་ཅན་གྱི་འཐུས་དང་འབྲེལ་བ་གི་གནས་ཚུལ་བཟུམ་གལ་ཆེན་གྱི་གནས་ཚུལ་ཚུ་ཡོད། འཚོལ་ཞིབ་ཀྱི་གདམ་ཁ་འདི་གིས་ཁྱོད་ཀྱི་མགྱོགས་དྲགས་དང་དམིགས་གཏད་ཅན་གྱི་འཚོལ་ཞིབ་ལུ་གོ་སྐབས་བྱིན་མི་དམིགས་བསལ་གྱི་ཀི་ཝོརཌ་བཙུགས་ཏེ་འགོ་ཁྲིད་ནང་ལུ་གནས་ཚུལ་དང་ཞབས་ཏོག་ཚུ་ལེགས་ཤོམ་སྦེ་འཚོལ་ནི་ལུ་ཆ་རོགས་འབདཝ་ཨིན། ཐབས་ལམ་ལག་ལེན་གྱི་གདམ་ཁ་འདི་གིས་ལག་ལེན་པ་ཚུ་ལུ་ཁོང་ར་གིས་ཕུལ་མི་གི་ལག་ལེན་མཐར་འཁྱོལ་དང་གནས་སྟངས་བལྟ་ནི་ལུ་གོ་སྐབས་བྱིན་ཏེ་བཀོད་སྒྲིག་གི་ལམ་འགྲུལ་ལུ་དུས་ཚོད་ངོ་མ་ནང་གསར་བཅོས་ཚུ་བྱིན་འོང་། ནཱ་བུ་གིས་ཁྱོད་ར་གི་ཞུ་ཡིག་གི་ཨང་འདི་མ་གོ་པོར་ཊལ་ཊེརེཀ་ཨེཔ་ལི་ཀེ་ཤཱན་ནང་བཙུགས་པའི་སྒང་ལས་ཁ་གསལ་ཚུ་ལེན་ཚུགས། ལའིབ་ཅེཊ་ལུ་འབྲེལ་བ་མཐུད་ཡོད་པའི་འཕྲུལ་ཆས་འདི་གིས་མི་སེར་ཚུ་ལུ་འདི་འཕྲུལ་ལས་ར་ཞབས་ཏོག་དང་གནས་སྐབས་ཀྱི་གསལ་བཤད་དང་རྒྱབ་སྐྱོར་ཚུ་དུས་ཚོད་ནང་ཐོབ་ནི་གི་གོ་སྐབས་བྱིན་ཚུགས། དུས་ནམ་ར་འབད་རུང་ཁྲ་དུམ་འདི་ལག་ལེན་འཐབ་སྟེ་ཞབས་ཏོག་ལྟེ་བ་དང་འབྲེལ་བ་འཐབ་སྟེ་རྒྱབ་སྐྱོར་དང་ཞབས་ཏོག་ཚུ་ལེན་དགོ། སྤྱིར་བཏང་གི་ལམ་ལུགས་ཡར་དྲག་གཏང་ནི་གི་དོན་ལུ་སྤྱིར་བཏང་བསྐྱར་ཞིབ་ལམ་ལུགས་ལག་ལེན་འཐབ་སྟེ་འགོ་ཁྲིད་ཞབས་ཏོག་ཡར་དྲག་གཏང་ནི། ཁྱོད་ར་གི་བསམ་འཆར་ག་ཅི་ར་ཡོད་རུང་ང་བཅས་ལུ་བཀོད་དེ་ང་བཅས་ཞབས་ཏོག་གི་ལམ་ལུགས་ཡར་དྲག་གཏང་ནི་ནང་ལུ་ཆ་རོགས་འབད་གནང་། མི་སེར་ཚུ་གིས་གཞུང་གི་འཆར་གཞི་ཁྱབ་བསྒྲགས་ལེགས་བཅོས་གོ་བ་ཁག་ཆེ་ཏོག་ཏོ་ཚུ་ཧ་གོ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་ཕེསི་བུཀ་ཨིནསི་ཊ་གརམ་ཡུ་ཊུབ་ནང་ལས་ཁ་གསལ་སྦེ་མཁྱེན་ཚུགས། དེ་མ་ཚད་ཁྱོད་ར་གི་བསམ་འཆར་ག་ཅི་ར་བཀོད་ནི་ཡོད་རུང་དེ་ནང་ལུ་བཀོད་གནང་། པེ་ར་ཤུཊ་ནེ་ཅུ་ར་ལི་ཤེམ་པུ་ལུ་ངེ་གི་ཅ་གིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ཅ་འཇམ་ཅུག་ཅུ་དང་ཀླིན་ཏེ་སྦེ་བཞགཔ་ཨིན། པེ་ར་ཤུཊ་ནེ་ཅུ་ར་ལི་ཤེམ་པུ། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཐིམ་ཕུག་དགོངས་རྫོགས་མཆོད་རྟེན་ཆེན་མོའི་ནང་ལུ་སྦེ་གུ་རུའི་དུས་ཆེན་རང་ཟླ་ལྔ་པའི་ཚེས་14ལས་23ཚུན་ཉིན་གྲངས་དགུ་གི་རིང་ལུ་སྟག་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་ཁབ་ཀྱི་འབྱུང་བཞིའི་གནོད་པ་ཞི་ནི་དེ་ལས་རྒྱལ་ཁབ་ནང་གཡང་ཆགས་ཏེ་དཔལ་འབྱོར་གོང་དུ་འཕེལ་ཐབས་དང་དེ་བཟུམ་སྦེ་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་དང་སྐུ་འཁོར་ལྷན་རྒྱས་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེའི་བར་ཆད་ཞི་ཞིང་ཐུགས་བཞེད་ལྷུན་གྱིས་གྲུབ། རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་དང་དད་ལྡན་སྦྱིན་བདག་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་ཚེ་བསོད་དབང་ཐང་རླུང་རྟ་དར་བསམ་དོན་འགྲུབ་པའི་ཐབས་ལུ་དམིགས་ཏེ་འཛམ་གླིང་སྤྱི་བསང་དང་གེ་སར་རླུང་རྟ་ཨུ་རྒྱན་ནོར་ལྷའི་གཡང་སྒྲུབ་ས་ཡི་སྙིང་པོའི་ཕྱྭ་གཡང་འགུགས་པ་ཞི་བའི་སྦྱིན་སྲེག་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་ཕྱི་དྲོ་ཆུ་ཚོད་3དང་སྐར་མ་20ལས་ཉིན་ལྟར་བཞིན་དུ་དད་ལྡན་ཕོ་མོ་ཚུ་ལུ་བྱིན་རྟེན་མཇལ་ཁ་དང་དབང་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་4TBSSD ཧཱརཌ་ཌའིབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་2དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། Kuzuzangpo, you are watching the English news of the BBS with me, Pupken. In the headlines. Her Majesty Queen Mother Tshering Pem Wangchuck graces YDF's 25th anniversary celebrations. National Assembly passes motion to establish Crop and Livestock Compensation Trust Fund. And need for education bill to strengthen country's education system deliberated among members of the National Assembly. Her Majesty Queen Mother Tshering Pem Wangchuck graced the Bhutan Youth Development Fund's 25th anniversary celebrations yesterday. The event was held at the Narjan Pelri YDF Hall in Thimphu. As part of the celebrations, Her Majesty presented awards to donor agencies and scholarships to the winners of the Golden Youth Award. Her Majesty Queen Mother Tshering Pem Wangchuck, in her address, congratulated the YDF on their silver jubilee. Let us continue to pioneer change, inspire vision, and champion hope. My dear YDF family, congratulations on reaching 25 years. We have come this far together. It has been a collective effort. And I'll always be there for all of you through all times. The YDF also reaffirmed their commitment to building a brighter future for Bhutanese youth. On this day, the YDF pledge our commitment and rededicate to fulfill your aspirations, to continue fulfilling His Majesty's vision. I also submit the pledge of our young volunteers in action, our scholar students, to participate in nation building as productive citizens. May we all aspire to be like you, Your Majesty, the quiet hero who changed the world. Her Majesty also presented the Queen Mother Tshering Pem Wangchuck Award to several local and international organizations that have been supporting the YDF. Additionally, scholarships to UWC Mahindra College were awarded to the winners of the 16th Golden Youth Award. YDF helps the youths to become better versions of themselves, because at the end we all know that the youths of today are the stakeholders of our future and they will determine where our country will reach in the future. So I think YDF plays indeed a really important role in shaping the future of our country, and YDF is what makes the youths into the future leaders of our country. Thank you. YDF has been such a good and a great part of my life, and it gave me a lot of opportunities and skills to be learned in the GYA camp last time held la. So also on top of that, the Golden Youth Award has let me gain some new knowledges and skills for my life la. His Majesty the Fourth Druk Gyalpo established the Bhutan Youth Development Fund in 1999. The civil society organization aims to empower all young Bhutanese by ensuring equal access to education, meaningful employment, and opportunities to develop their full potential. Karma Samten Wangda, BBS News. In Pemagatshel, a farmers group has earned better prices for non-wood forest products this time at a recently held auction. Although the farmers there have been collecting non-wood forest products as a source of income, they were unable to fetch good prices until now. The Department of Forests and Park Services Divisional Range Office in the district held the auction for the first time in the community. Nobugang Shingmen Thinke Detsen is a farmers group that collects non-wood forest products. The group, formed about a decade ago, started by collecting piplamul, a traditional Ayurvedic herb derived from the roots of long pepper plant. A few years later, they also began collecting Pouzolzia, a flowering plant of the nettle family, soft broom, rubia, locally known as tse, and nima plant, locally known as durkha, known for medicinal properties. Until now, they have been selling the products to buyers from the neighboring countries, but were unable to fetch the expected rates. Our group participated for the first time in the auction in Pemagatshel. We could have earned even better rates if more businessmen took part in the auction. Nonetheless, we are happy that we could fetch good prices for our products. Our members could make a good income. During the auction, the group earned 235 ngultrum for a kilogram of piplamul, more than 65 ngultrum for a kilogram of Pouzolzia, and 135 ngultrum for a kilogram of durkha. The group's chairperson said even the soft broom earned a good price this time. They fetched 36 ngultrum for a bundle of soft broom. We planted 170 bamboo and yula plants last year. Currently, we have cultivated 50 to 60,000 agarwood plants. Since last year, the group has started nurturing non-wood plants near the collection center. To ensure it remains a sustainable venture, the group plans to continue planting different types of plants on leased state land. In addition, they are also learning how to weave bamboo products to increase their income and improve their livelihood. When we made the payment, everyone was happy and said that if we could sell a product like this, it would motivate us in collecting more. The group sold 35 kilograms of piplamul, more than 620 kilograms of pauzolzia, 55 kilogram of durka, and close to 900 bundles of soft broom. There are more than 20 members in the group. For Thinley Dorji in Pemagatshel, Devika Pradhan for BBS News. Farming is a labor-intensive job, and the shortage of workers remains one of the biggest challenges for farmers in the country. As a result, many people are giving up on farming. It is the same in Chhukha, where several villages in Sampheling Gewog are seeing an increase in fields being left fallow due to the shortage of workers, especially since the COVID-19 pandemic. It is almost time to plough the fields and get them ready for paddy cultivation. But given the current situation, it is certain several acres of wetland will remain uncultivated in Sonamthang, Khenpethang and Panabar villages. Many people in these villages have given up farming in recent years. With mostly the elderly residing in the villages, finding helpers to work in the fields has become difficult. According to sources, more than 100 acres of cultivable land remain fallow in the three villages. Prior to the pandemic, farmers would hire Indian villagers across the border who would work in the fields on daily charges. However, Indian day workers are now not allowed in rural areas. It is mostly the elderly people in the villages. The youths are either in school or have moved out for better opportunities. It has become really difficult to get laborers since Indian workers are not allowed here. Usually we get workers from there, but after the pandemic, it has been stopped. COVID-19 གི་ལས་འདི་ད་ད་ལྟོ་ང་བཅས། After the COVID-19 pandemic, Indian day workers are not allowed here in rural areas, and that's why it is very difficult to get laborers. Only the elderly people are left here, and they are not able to work in the fields, resulting in the fields being left fallow. ལ་ལུ་གིས་མ་པ་ལས་ར་ལཱ་འབད་མི་ཚུགས་པས། Local leaders and residents raised this issue with government officials who visited the Gewog recently. A member of parliament shared that talks are currently ongoing. Sonamthang, Khenpethang and Panabar have more than 125 acres of wetland. According to data with the Sampheling Gewog office, the Gewog has more than 145 acres of wetland, of which more than 55 acres are fallow. For Kinley Dem in Chhukha, this is Singye Dema for BBS News. Farmers across the country can now get compensated for any damage to livestock and crops from wildlife and natural calamities. In today's session of the Parliament, the National Assembly passed the motion on the establishment of the Crop and Livestock Compensation Trust Fund. There have been numerous reports of farmers in Trongsa losing their cattle to tiger depredation and elephants frequenting agriculture fields, damaging crops in the southern districts. In addition, farmers in some parts of the country lose their harvest to untimely rainfall, while some report crop damages due to lack of rainfall and other natural calamities. According to Gyalkhoruthang Mendrega MP Kamal Bahadur Gurung, in all these instances, farmers do not receive any monetary compensation despite policies and acts requiring the government to compensate farmers during such crises. Highlighting these issues, the MP moved the motion to establish the Crop and Livestock Compensation Trust Fund. ང་བཅས་ལུ་ཡོད་པའི་གི་བཅའ་ཁྲིམས་དང་སྲིད་བྱུས་འདི་ཚུ་ཡང་ལེགས་ཤོམ་སྦེ་བལྟ་ཡི་ཟེར་ཞུ་དོ་ལགས། I read the existing acts and policies which state that farmers will get the compensation, but it is not clear who is responsible for providing the compensation, and this has affected our farmers. འཇམ་འདི་ནཱ་མར་ང་བཅས་མི་སེར་འདི་ཚུ་ལུ་ཕོག་དོ་ཟེར་ཞུ་དོ་ལགས། To this, the Minister for Agriculture and Livestock said that the ministry is currently working on developing crop and livestock insurance for selected commodities. The minister said in the insurance scheme, the government will provide 50% compensation and the affected farmers will bear the remaining 50%. ད་ལོ་ཐོག་གི་ཐད་ཁར་ལྷོདཔ་ད་ལུ་རས་དང་གེ་ཛ་དེ་ལས་ཀེ་བ་དང་དེ་ལས། The priority crops include rice, maize, potato and orange. Likewise, priority livestock includes cattle, poultry and piggery. The government cannot solely take the financial responsibility, so it would be beneficial to all if it is divided such as 50-50 compensation from the government and the farmers. ང་བཅས་ར་གཞུང་གི་ཁ་ཐུག་ལས་ཉེན་ཁ་དུམ་གྲ་ཅིག་འབག་དེ་ནང་ལུ་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ། Meanwhile, most of the MPs supported the establishment of the Compensation Trust Fund. ག་ར་ཏེ་སོ་ནམ་དང་ཏེ་སྒོ་ནོར་ལུ་བརྟེན་ཏེ་སྡོད་མི་ཙང་ཙང་ར་ཨིན་ཟེར་ཞུ་ནི་ཨིན་ལགས། Farmers are dependent on farming activities and livestock rearing. They work hard the whole year and it would benefit them if there is a trust fund for them. However, it is worrisome if the farmers will be able to bear the funding ratio of 50%. It would be helpful to the farmers if the funding ratio is adjusted so that they will bear less than 50% and the government will bear the majority of the compensation. བརྒྱ་ཆ་60 40 ཨ་ནེམ་ཅིག་ཏེ་མཛད་ཚུགས་པ་ཅིན་འདི། The motion was adopted with 34 members voting for it, one abstaining, and eight members voting against the motion. However, regarding the government's insurance scheme, some members expressed doubts over whether the farmers can bear the 50% compensation cost. The Ministry of Agriculture and Livestock will submit an implementation report of the Compensation Trust Fund in the next session of the National Assembly. This is Deki Lhazom for BBS News. The National Assembly today discussed on the need for an education bill to improve the quality of education in the country. MP Tshewang Rinzin said the absence of such a legal framework allows political parties to use education system as political tools during campaigns, leading to inconsistent policies impacting teachers and students. The South Thimphu Member of Parliament said it is timely to enact a law to strengthen the education system given the ongoing education reform. སྲིད་དབང་དུ་མ་བཏངམ་རྒྱལ་ཁབ་ཀྱི་མཐའ་དོན་ལུ་དང་མ་འོངས་བུ་གཞི་འདི་ཚུ་གི་རྒྱུད་ལུ། If we can avoid politicization of education, focus on the country's welfare and our children getting good education, I think it will benefit the country. That is why I would like to present the need for the education bill in the National Assembly. སྐུ་མདུན་ལུ་ཏེ་ང་བཅས་ར་ཤེས་རིག་གི་དཔྱད་ཡིག་ཅིག་བརྩམས་གནང་དགོ་པའི་གི་གྲོས་འདེབས་སྦེ་ཕུལ་དོ་ཟེར་ཞུ་ནི། In response, the Education and Skills Development Minister said that coming up with many acts will restrict new ideas in the education system and might affect education reform. The minister added that ongoing policies and the National Education Policy 2024 aims for comprehensive education reform. She said that based on current evaluations, an education bill is not necessary immediately. སློབ་གྲྭའི་སློབ་དཔོན་དང་སློབ་ཕྲུག་དེ་ལས་འཛིན་སྐྱོང་པ་ཚུ། If there are a lot of acts, it will be very difficult for the system to work. This will in turn make things difficult for the teachers and students as well. Moreover, it might also hinder coming up with new ideas in the future. བཀག་རྐྱབ་སྟེ་ཤེས་རིག་ལེགས་བསྒྱུར་གྱི་ལམ་ལུགས་ལུ་ཡང་ཐོ་ཕོག་ནིའི་ཉེན་ཁ་འདུག། The finance minister said that improving existing policies could be a solution instead of enacting many acts. མ་པ་ཏེ་ང་བཅས་ཀྱི་ཤེས་རིག་སྤུས་ཚད་ཅན་བཟོ་ནི་གི་དོན་ལས་ཏེ་ང་བཅས་འཆར་དངུལ་དང་འདི་ཚུ་ག་ར་ང་བཅས་གཞུང་གིས་སྦེ་ར། The government has been working to improve the quality of education so far. Like the Education and Skills Development Minister, my suggestion is improving the existing policies rather than coming up with more acts. ང་བཅས་ཆ་འཇོག་གནང་སྟེ་ཡོད། དེ་རུང་ཡང་ཨ་ནི་ལུ་ཧེང་སྐལ་སྦེ་བསྒྱུར་བཅོས་འབད་དེ་གིས་སྦེ་ལེགས་བཅོས་བཟོ་བ་ཅིན་མི་བཏུབ་པས་ག་ཟེར། ཏེ་ང་ར་གི་གྲོས་འདེབས་འདི་ད་ཅི་ཤེས་རིག་བློན་པོ་གིས་ཞུ་དོ་བཟུམ་སྦེ་ར་ཏེ་ཨ་ནི་སྦེ་འབད་གནང་ཟེར། Other members supported the need for the law but were divided on its timing. དུས་ཚོད་ཀྱི་ཧབ་ཆི་ནང་ལུ་ཏེ་ད་ལྟོ་ཏེ་ཨ་ཙི་ཧ་མ་དྲག་ག་ཟེར། དགོ་ནི་འདི་དགོཔ་འདུག། ཏེ་ནཱ་ང་བཅས་ར། I want to ask if it is not too early for the enactment of the Act. I agree that the Act is important, but as the Education and Skills Development Minister pointed out, it would be better if we do that after we have all the required facilities in place. མ་བཏུབ་བཏུབ་སྦེ་སྤྲོད་ཚར་བའི་གི་རྗེས་སུ་ལུ་ཏེ་ཅིག་འདི་ཏེ་བཙུགས་པ་ཅིན་མི་དྲག་ག་ཟེར། The National Assembly directed the Ministry of Education and Skills Development to provide the National Education Policy 2024 to the members. After that, further discussions on the motion will be held. Karma Samten Wangda, BBS News. Heavy vehicles carrying boulders on the Samtse-Tashichhoeling Secondary National Highway, particularly near the STCBL fuel depot in the Damdum area, are causing frequent traffic jams and posing significant risks to commuters. Residents concerned are urging authorities to widen the roads, deploy traffic officials, and establish specific travel times for heavy vehicles to prevent potential accidents. As dusk falls over the Damdum STCBL area, the two-way lane next to the fuel depot becomes increasingly congested, with heavy vehicles causing persistent difficulties for smaller vehicle drivers. At times, the congestion extends to the Damdum Bridge, which gets occupied by heavy vehicles waiting to load and refuel. यो बाटोमा चाहिँ हाम्रो ठुलो गाडीहरूले गर्दाखेरि अलिकति डिस्टर्ब हुन्छ। The heavy vehicles block the entire stretch, causing frequent traffic jams and making it very difficult for small vehicles like ours to pass through. Moreover, the condition of the road is very poor. Widening the road would help, and having traffic police monitor the situation would improve it further. अनि हाम्रो यहाँनिर चाहिँ एउटा ट्राफिक ड्युटी बस्यो भने पनि धेरै राम्रो हुन्छ। ད་ང་བཅས་ཀྱིས་ནཱ་ད་ཐུགས་འགན་སྦེ་བཟོ་ཨ་ནི་བཟུམ་སྦེ་Heavy vehicles not only block the entire stretch but also use high beam lights, worsening the situation. Although there have been no accidents so far, if this continues, frequent accidents are likely to occur. སའིཌ་ཁོང་གིས་པཱརཀ་འབད་བཞག་ད་ཅིག་འབདཝ་ད་ལུ་ལམ་མི་བཏང་པས་ལགས། The Bhutan Construction and Transport Authority's office in Samtse said that they are closely monitoring the situation. The authority has started issuing fines to heavy vehicles that violate traffic rules, such as carrying overloads and being unfit for the road. The office also added that they are directing and encouraging heavy vehicles and Indian light vehicles to refuel at the town's fuel depot to minimize the number of vehicles going to Damdum. Similarly, the Samtse police said they are constantly monitoring traffic-related issues through surveillance cameras and deploying traffic police to manage congestion as needed. Meanwhile, the Department of Surface Transport said the contract for road repairs from Samtse to Diana Bridge in Norbukang, part of the ongoing development of Norbukang Industrial Park, has been awarded to contractors, with work expected to begin by August. For Passang Dorji in Samtse, this is Tashi Dekar for BBS News. A reminder of the headlines. Her Majesty Queen Mother Tshering Pem Wangchuck graces YDF's 25th anniversary celebrations. National Assembly passes motion to establish Crop and Livestock Compensation Trust Fund. And need for education bill to strengthen country's education system deliberated in the National Assembly. In the weather updates from the National Centre for Hydrology and Meteorology, the next three days will be mostly cloudy with light rain across the country and moderate rainfall over southern and southeastern parts. Gusty winds are likely over isolated places of the country. That brings us to the end of tonight's news bulletin. All our stories are on our website, bbs.bt, and on our social media platforms. Thank you for watching. The Gyalsung Training 2025 will commence on 1st April 2025. In accordance with Section 13 of the Gyalsung Act of Kingdom of Bhutan 2022, every eligible Bhutanese citizen is legally obliged to register for Gyalsung. In particular, this notification applies to the following: individuals born in 2006, students born after 2006 who are in class 12 in 2024 wishing to apply for early enlistment, and individuals born in 2005 who have received a deferment from Gyalsung training 2024. Required actions. Those individuals who fit the above age and education bracket or have received deferment in 2024 are required to undertake the following actions from 21st June 2024 onwards. Sign up. Access Gyalsung portal at www.portal.gyalsung.bt to create your Gyalsung account, if not done already. Register. Access the Gyalsung portal and complete the registration process. Submit information. Ensure all mandatory and relevant details are up to date. Understand the Gyalsung program. Visit the Gyalsung website, www.gyalsung.bt, and social media pages, Facebook, Instagram, and TikTok. Medical examination. Shall undergo medical examination following announcement at one of the designated hospitals no later than 2nd December 2024. Pre-enlistment activities. Participate in any pre-enlistment or preparatory activities as may be announced by the Gyalsung headquarters on a periodic basis. Update personal information. Update all personal details, including postal address and contact information, on a regular basis if you change your address or contact information, including, among others, phone, mobile number, or email address. Deferment or exemption. If eligible, submit a deferment or exemption application with supporting documents through the Gyalsung portal, http://gyalsung.bt/. Registration deadline. The registration formalities should be completed no later than 18th September 2024, 90 days from registration call starting on 21st June 2024. Gyalsung Training 2025. The Gyalsung Training 2025 is scheduled to be conducted in two cohorts for a period of 3 months each. First cohort from 1st April to 30th June 2025, and second cohort from 1st August to 30th October 2025. Exemption eligibility. As an exceptional measure, eligible youth who are pursuing further studies or are employed shall be exempted from Gyalsung Training 2025. However, an individual shall be required to sign up and register on Gyalsung portal and apply for an exemption. Medical examination and placement. Following successful registration, the individual shall be required to undergo a mandatory medical examination. Upon successful completion of the medical examination, the individual shall receive an enlistment notice. The Gyalsung headquarter advises all eligible individuals to stay up to date with any forthcoming public or individual notifications and information released during the review of your registration. For further assistance or queries, you may contact toll-free helpline 2024 or email info@ns.bt, WhatsApp 17112350, or their website www.gyalsung.bt. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. The Bhutan Broadcasting Service would like to invite bids from eligible firms for supply of 4 TB SSD hard drive. Tender documents must be submitted within 2nd of July 2024 before 10:30 a.m., and it will open on the same day at 11 a.m. For further clarification, please contact procurement section at 02 322 600 during office hours, or you may log on to www.bbs.bt. Kuzuzangpo la. Here's what's coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Inteza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients. Seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིངམ་སྒང་ལོ་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jitchu Draki, and several other high mountains of the Himalayas, gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jitchu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ། ཏེ་དང་པ་ཇོ་མོ་ལྷ་རི། ཏེ་གཉིས་པ་ཇོ་དགོན་ཟེར། ཏེ་དེ་ལས་ཚེ་རིང་སྒང་ཟེར། ཏེ་སྒང་གསུམ་འདི་ང་བཅས་ཡར་ཏེ་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་དགོན་ཟེར། ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་མའི་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མཁར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མཁར་མཚོ་ཟེར་མི་འདི་ཨིན། དང་པ་ཅིག་གིས་གཉིས་པ་ཅིག་གིས་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་མཇུག་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་སྟེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མཁར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བ་ར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ནི་འོ་ད་ཨ་ནི་ལུ་ཏེ་མེན་དོ་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ཨིན་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tshogar Tsho flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་དྲན་རྟེན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟུམ་འདུག་ལགས། ཕམ་གིས་བང་སོང་སོང་སླབ་ད་རུང་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་སྦྱོང་ནང་སྡོདཔ་ད། ཕམ་གིས་སི་ཀུལ་ནང་སོང་། སི་ཀུལ་ནང་འཛུལ་བ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་བྱུང་ཟེར། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ཏེ་འདི་ནི་སང་ཚེ་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་པ་འགྲུལ་ཅི་ལགས། ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲུལ་པ་འགྲུལ་ཅི་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡོད་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནང་ཤོད་མེད་པར་གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཆག་ལོ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་པ་སྦེ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་སྦེ་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་རྩ་བ་བཅག་མི་ཚུ་འདི་ཡར་ལས་གི་ར་སྤར་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་སྤར་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་སྦེ་སྤར་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within a story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Gyalsung Training 2025 will commence on 1st April 2025. In accordance with Section 13 of the Gyalsung Act of Kingdom of Bhutan 2022, every eligible Bhutanese citizen is legally obliged to register for Gyalsung. In particular, this notification applies to the following: individuals born in 2006, students born after 2006 who are in class 12 in 2024 wishing to apply for early enlistment, and individuals born in 2005 who have received a deferment from Gyalsung Training 2024. Required actions. Those individuals who fit the above age and education bracket or have received deferment in 2024 are required to undertake the following actions from 21st June 2024 onwards. Sign up. Access Gyalsung portal at www.portal.gyalsung.bt to create your Gyalsung account, if not done already. Register. Access the Gyalsung portal and complete the registration process. Submit information. Ensure all mandatory and relevant details are up to date. Understand the Gyalsung program. Visit the Gyalsung website, www.gyalsung.bt, and social media pages, Facebook, Instagram, and TikTok. Medical examination. Shall undergo medical examination following announcement at one of the designated hospitals no later than 2nd December 2024. Pre-enlistment activities. Participate in any pre-enlistment or preparatory activities as may be announced by the Gyalsung headquarters on a periodic basis. Update personal information. Update all personal details, including postal address and contact information, on a regular basis if you change your address or contact information, including, among others, phone, mobile number, or email address. Deferment or exemption. If eligible, submit a deferment or exemption application with supporting documents through the Gyalsung portal, http://gyalsung.bt/. Registration deadline. The registration formalities should be completed no later than 18th September 2024, 90 days from registration call starting on 21st June 2024. Gyalsung Training 2025. The Gyalsung Training 2025 is scheduled to be conducted in two cohorts for a period of 3 months each. First cohort from 1st April to 30th June 2025, and second cohort from 1st August to 30th October 2025. Exemption eligibility. As an exceptional measure, eligible youth who are pursuing further studies or are employed shall be exempted from Gyalsung Training 2025. However, an individual shall be required to sign up and register on Gyalsung portal and apply for an exemption. Medical examination and placement. Following successful registration, the individual shall be required to undergo a mandatory medical examination. Upon successful completion of the medical examination, the individual shall receive an enlistment notice. The Gyalsung headquarter advises all eligible individuals to stay up to date with any forthcoming public or individual notifications and information released during the review of your registration. For further assistance or queries, you may contact toll-free helpline 2024 or email info@ns.bt, WhatsApp 17112350, or their website www.gyalsung.bt. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. The Bhutan Broadcasting Service would like to invite bids from eligible firms for supply of 4 TB SSD hard drive. Tender documents must be submitted within 2nd of July 2024 before 10:30 a.m. and it will open on the same day at 11 a.m. For further clarification, please contact procurement section at 02-322-600 during office hours, or you may log on to www.bbs.bt. Kuzuzangpo la, here's what's coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Kuzuzangpo, you are watching the English news of the BBS with me, Pupken. In the headlines. Her Majesty Queen Mother Tshering Pem Wangchuck graces YDF's 25th anniversary celebrations. National Assembly passes motion to establish Crop and Livestock Compensation Trust Fund. And need for education bill to strengthen country's education system deliberated among members of the National Assembly. Her Majesty Queen Mother Tshering Pem Wangchuck graced the Bhutan Youth Development Fund's 25th anniversary celebrations yesterday. The event was held at the Nazon Pelri YDF Hall in Thimphu. As part of the celebrations, Her Majesty presented awards to donor agencies and scholarships to the winners of the Golden Youth Award. Her Majesty Queen Mother Tshering Pem Wangchuck, in her address, congratulated the YDF on their silver jubilee. Let us continue to pioneer change, inspire vision, and champion hope. My dear YDF family, congratulations on reaching 25 years. We have come this far together. It has been a collective effort. And I'll always be there for all of you through all times. The YDF also reaffirmed their commitment to building a brighter future for Bhutanese youth. On this day, the YDF pledge our commitment and rededicate to fulfill your aspirations, to continue fulfilling His Majesty's vision. I also submit the pledge of our young volunteers in action, our scholar students, to participate in nation building as productive citizens. May we all aspire to be like you, Your Majesty, the quiet hero who changed the world. Her Majesty also presented the Queen Mother Tshering Pem Wangchuck Award to several local and international organizations that have been supporting the YDF. Additionally, scholarships to UWC Mahindra College were awarded to the winners of the 16th Golden Youth Award. YDF helps the youths to become better versions of themselves, because at the end we all know that the youths of today are the stakeholders of our future and they will determine where our country will reach in the future. So I think YDF plays indeed a really important role in shaping the future of our country, and YDF is what makes the youths into the future leaders of our country. Thank you. YDF has been such a good and a great part of my life, and it gave me a lot of opportunities and skills to be learned in the GYA camp last time held la. So also on top of that, the Golden Youth Award has let me gain some new knowledges and skills for my life la. His Majesty the Fourth Druk Gyalpo established the Bhutan Youth Development Fund in 1999. The civil society organization aims to empower all young Bhutanese by ensuring equal access to education, meaningful employment, and opportunities to develop their full potential. Karma Samten Wangda, BBS News. In Pema Gatshel, a farmers group has earned better prices for non-wood forest products this time at a recently held auction. Although the farmers there have been collecting non-wood forest products as a source of income, they were unable to fetch good prices until now. The Department of Forests and Park Services Divisional Range Office in the district held the auction for the first time in the community. Nobukang Shingmen Thinke Detsen is a farmers group that collects non-wood forest products. The group, formed about a decade ago, started by collecting piplamul, a traditional Ayurvedic herb derived from the roots of long pepper plant. A few years later, they also began collecting Pouzolzia, a flowering plant of the nettle family, soft broom, rubia, locally known as tse, and nima plant, locally known as durkha, known for medicinal properties. Until now, they have been selling the products to buyers from the neighboring countries but were unable to fetch the expected rates. Our group participated for the first time in the auction in Pema Gatshel. We could have earned even better rates if more businessmen took part in the auction. Nonetheless, we are happy that we could fetch good prices for our products. our members could make a good income. During the auction, the group earned 235 ngultrum for a kilogram of piplamul, more than 65 ngultrum for a kilogram of pauzolzia, and 135 ngultrum for a kilogram of durka. The group's chairperson said even the soft broom earned a good price this time. They fetched 36 ngultrum for a bundle of soft broom. We planted 170 bamboo and yula plants last year. Currently, we have cultivated 50 to 60,000 agarwood plants. Since last year, the group has started nurturing non-wood plants near the collection center. To ensure it remains a sustainable venture, the group plans to continue planting different types of plants on leased state land. In addition, they are also learning how to weave bamboo products to increase their income and improve their livelihood. When we made the payment, everyone was happy and said that if we could sell a product like this, it would motivate us in collecting more. The group sold 35 kilograms of piplamul, more than 620 kilograms of pauzolzia, 55 kilogram of durka, and close to 900 bundles of soft broom. There are more than 20 members in the group. For Thinley Dorji in Pemagatshel, Devika Pradhan for BBS News. Farming is a labor-intensive job, and the shortage of workers remains one of the biggest challenges for farmers in the country. As a result, many people are giving up on farming. It is the same in Chhukha, where several villages in Sampheling Gewog are seeing an increase in fields being left fallow due to the shortage of workers, especially since the COVID-19 pandemic. It is almost time to plough the fields and get them ready for paddy cultivation. But given the current situation, it is certain several acres of wetland will remain uncultivated in Sonamthang, Khenpethang and Panabar villages. Many people in these villages have given up farming in recent years. With mostly the elderly residing in the villages, finding helpers to work in the fields has become difficult. According to sources, more than 100 acres of cultivable land remain fallow in the three villages. Prior to the pandemic, farmers would hire Indian villagers across the border who would work in the fields on daily charges. However, Indian day workers are now not allowed in rural areas. अहिले चाहिँ गाउँमा त्यति नानी It is mostly the elderly people in the villages. The youths are either in school or have moved out for better opportunities. बस्ती खेतीमा गर्न सकेको छैन। It has become really difficult to get laborers since Indian workers are not allowed here. Usually we get workers from there, but after the pandemic, it has been stopped. COVID-19 གི་ཤུལ་ལས་འདི་ད་ལྟོ་ང་བཅས After the COVID-19 pandemic, Indian day workers are not allowed here in rural areas, and that's why it is very difficult to get laborers. Only the elderly people are left here, and they are not able to work in the fields, resulting in the fields being left fallow. ལ་ལུ་གིས་མ་པ་ལས་ར་ལཱ་འབད་མི་ཚུགས་པས། Local leaders and residents raised this issue with government officials who visited the Gewog recently. A member of parliament shared that talks are currently ongoing. Sonamthang, Khenpethang and Panabar have more than 125 acres of wetland. According to data with the Sampheling Gewog office, the Gewog has more than 145 acres of wetland, of which more than 55 acres are fallow. For Kinley Dem in Chhukha, this is Singye Dema for BBS News. Farmers across the country can now get compensated for any damage to livestock and crops from wildlife and natural calamities. In today's session of the Parliament, the National Assembly passed the motion on the establishment of the Crop and Livestock Compensation Trust Fund. There have been numerous reports of farmers in Trongsa losing their cattle to tiger depredation and elephants frequenting agriculture fields, damaging crops in the southern districts. In addition, farmers in some parts of the country lose their harvest to untimely rainfall, while some report crop damages due to lack of rainfall and other natural calamities. According to Gyalkhorthang Mendregang MP Kamal Bahadur Gurung, in all these instances, farmers do not receive any monetary compensation despite policies and acts requiring the government to compensate farmers during such crisis. Highlighting these issues, the MP moved the motion to establish the Crop and Livestock Compensation Trust Fund. ང་བཅས་ལུ་ཡོད་པའི་གི་བཅའ་ཁྲིམས་དང་སྲིད་བྱུས་འདི་ཚུ་ཡང་ལེགས་ཤོམ་སྦེ་བལྟ་ཡི་ཟེར་ཞུ་དོ་ལགས། I read the existing acts and policies which state that farmers will get the compensation, but it is not clear who is responsible for providing the compensation, and this has affected our farmers. ཇེམ་འདི་ནཱ་མར་ང་བཅས་མི་སེར་འདི་ཚུ་ལུ་ཕོག་དོ་ཟེར་ཞུ་དོ་ལགས། To this, the Minister for Agriculture and Livestock said that the ministry is currently working on developing crop and livestock insurance for selected commodities. The minister said in the insurance scheme, the government will provide 50% compensation and the affected farmers will bear the remaining 50%. ད་ལོ་ཐོག་གི་ཐད་ཁར་ལྷོདཔ་ད་ལུ་རས་དང་གེ་ཛ་དེ་ལས་ཀེ་བ་དང་དེ་ལས་ The priority crops include rice, maize, potato and orange. Likewise, priority livestock includes cattle, poultry and piggery. The government cannot solely take the financial responsibility, so it would be beneficial to all if it is divided such as 50-50 compensation from the government and the farmers. ང་བཅས་ར་གཞུང་གི་ཁ་ཐུག་ལས་ཉེན་ཁ་དུམ་གྲ་ཅིག་འབག་དེ་ནང་ལུ་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ། Meanwhile, most of the MPs supported the establishment of the Compensation Trust Fund. ག་ར་ཏེ་སོ་ནམ་དང་ཏེ་སྒོ་ནོར་ལུ་བརྟེན་ཏེ་སྡོད་མི་ཙང་ཙང་ར་ཨིན་ཟེར་ཞུ་ནི་ཨིན་ལགས། Farmers are dependent on farming activities and livestock rearing. They work hard the whole year and it would benefit them if there is a trust fund for them. However, it is worrisome if the farmers will be able to bear the funding ratio of 50%. It would be helpful to the farmers if the funding ratio is adjusted so that they will bear less than 50% and the government will bear the majority of the compensation. བརྒྱ་ཆ་60 40 ཨ་ནེམ་ཅིག་ཏེ་མཛད་ཚུགས་པ་ཅིན་འདི། The motion was adopted with 34 members voting for it, one abstaining, and eight members voting against the motion. However, regarding the government's insurance scheme, some members expressed doubts over whether the farmers can bear the 50% compensation cost. The Ministry of Agriculture and Livestock will submit an implementation report of the Compensation Trust Fund in the next session of the National Assembly. This is Deki Lhazom for BBS News. The National Assembly today discussed on the need for an education bill to improve the quality of education in the country. MP Tshewang Rinzin said the absence of such a legal framework allows political parties to use education system as political tools during campaigns, leading to inconsistent policies impacting teachers and students. The South Thimphu Member of Parliament said it is timely to enact a law to strengthen the education system given the ongoing education reform. སྲིད་དབང་དུ་མ་བཏང་མ། རྒྱལ་ཁབ་ཀྱི་མཐའ་དོན་ལུ་དང་མ་འོངས་བུ་གཞི་འདི་ཚུ་གི་རྒྱུད་ལུ། If we can avoid politicization of education, focus on the country's welfare and our children getting good education, I think it will benefit the country. That is why I would like to present the need for the education bill in the National Assembly. སྐུ་མདུན་ལུ་ཏེ་ང་བཅས་ར་ཤེས་རིག་གི་དཔྱད་ཡིག་ཅིག་བརྩམས་གནང་དགོ་པའི་གི་གྲོས་འདེབས་སྦེ་ཕུལ་དོ་ཟེར་ཞུ་ནི། In response, the Education and Skills Development Minister said that coming up with many acts will restrict new ideas in the education system and might affect education reform. The minister added that ongoing policies and the National Education Policy 2024 aims for comprehensive education reform. She said that based on current evaluations, an education bill is not necessary immediately. སློབ་གྲྭའི་སློབ་དཔོན་དང་སློབ་ཕྲུག་དེ་ལས་འཛིན་སྐྱོང་པ་ཚུ། If there are a lot of acts, it will be very difficult for the system to work. This will in turn make things difficult for the teachers and students as well. Moreover, it might also hinder coming up with new ideas in the future. བཀག་རྐྱབ་སྟེ་ཤེས་རིག་ལེགས་བསྒྱུར་གྱི་ལམ་ལུགས་ལུ་ཡང་ཐོ་ཕོག་ནིའི་ཉེན་ཁ་འདུག། The finance minister said that improving existing policies could be a solution instead of enacting many acts. མ་པ་ཏེ་ང་བཅས་ཀྱི་ཤེས་རིག་སྤུས་ཚད་ཅན་བཟོ་ནི་གི་དོན་ལས་ཏེ་ང་བཅས་འཆར་དངུལ་དང་འདི་ཚུ་ག་ར་ང་བཅས་གཞུང་གིས་སྦེ་ར། The government has been working to improve the quality of education so far. Like the Education and Skills Development Minister, my suggestion is improving the existing policies rather than coming up with more acts. ང་བཅས་ཆ་འཇོག་གནང་སྟེ་དེ་རུང་ཡང་ཨ་ནི་ལུ་ཧེང་སྐལ་སྦེ་བསྒྱུར་བཅོས་འབད་དེ་གིས་སྦེ་ལེགས་བཅོས་བཟོ་བ་ཅིན་མི་བཏུབ་པས་ག་ཟེར། ཏེ་ང་ར་གི་གྲོས་འདེབས་འདི་ད་ཅི་ཤེས་རིག་བློན་པོ་གིས་ཞུ་དོ་བཟུམ་སྦེ་ར་ཏེ་ཨ་ནི་སྦེ་འབད་གནང་ཟེར། Other members supported the need for the law but were divided on its timing. དུས་ཚོད་ཀྱི་ཧབ་ཆི་ནང་ལུ་ཏེ་ད་ལྟོ་ཏེ་ཨ་ཙི་ཧ་མ་དྲག་ག་ཟེར། དགོ་ནི་འདི་དགོཔ་འདུག། ཏེ་ནཱ་ང་བཅས་ར་ I want to ask if it is not too early for the enactment of the Act. I agree that the Act is important, but as the Education and Skills Development Minister pointed out, it would be better if we do that after we have all the required facilities in place. མ་བཏུབ་བཏུབ་སྦེ་སྤྲོད་ཚར་བའི་གི་རྗེས་སུ་ལུ་ཏེ་དཔྱད་ཡིག་འདི་ཏེ་བཙུགས་པ་ཅིན་མི་དྲག་ག་ཟེར། The National Assembly directed the Ministry of Education and Skills Development to provide the National Education Policy 2024 to the members. After that, further discussions on the motion will be held. Karma Samten Wangda, BBS News. Heavy vehicles carrying boulders on the Samtse-Tashi-Choling Secondary National Highway, particularly near the STCBL fuel depot in the Damdum area, are causing frequent traffic jams and posing significant risks to commuters. Residents concerned are urging authorities to widen the roads, deploy traffic officials, and establish specific travel times for heavy vehicles to prevent potential accidents. As dusk falls over the Damdum STCBL area, the two-way lane next to the fuel depot becomes increasingly congested, with heavy vehicles causing persistent difficulties for smaller vehicle drivers. At times, the congestion extends to the Damdum Bridge, which gets occupied by heavy vehicles waiting to load and refuel. यो बाटोमा चाहिँ हाम्रो ठुलो गाडीहरूले गर्दाखेरि अलिकति डिस्टर्ब हुन्छ। The heavy vehicles block the entire stretch, causing frequent traffic jams and making it very difficult for small vehicles like ours to pass through. Moreover, the condition of the road is very poor. Widening the road would help, and having traffic police monitor the situation would improve it further. अनि हाम्रो यहाँनिर चाहिँ एउटा ट्राफिक ड्युटी बस्यो भने पनि धेरै राम्रो हुन्छ। ད་ང་བཅས་ཀྱིས་ནཱ་ད་ཐུགས་ཀྱིན་སྦེ་བཟོ་ཨ་ནི་བཟུམ་སྦེ་ Heavy vehicles not only block the entire stretch but also use high beam lights, worsening the situation. Although there have been no accidents so far, if this continues, frequent accidents are likely to occur. སའིཌ་ཁོང་གིས་པཱརཀ་འབད་བཞག་ད་ཅིག་འབདཝ་ད་ལུ་ལམ་མི་བཏང་པས་ལགས། The Bhutan Construction and Transport Authority's office in Samtse said that they are closely monitoring the situation. The authority has started issuing fines to heavy vehicles that violate traffic rules, such as carrying overloads and being unfit for the road. The office also added that they are directing and encouraging heavy vehicles and Indian light vehicles to refuel at the town's fuel depot to minimize the number of vehicles going to Damdum. Similarly, the Samtse police said they are constantly monitoring traffic-related issues through surveillance cameras and deploying traffic police to manage congestion as needed. Meanwhile, the Department of Surface Transport said the contract for road repairs from Samtse to Diana Bridge in Norbugang, part of the ongoing development of Norbugang Industrial Park, has been awarded to contractors, with work expected to begin by August. For Passang Dorji in Samtse, this is Tashi Dekar for BBS News. A reminder of the headlines. Her Majesty Queen Mother Tshering Pem Wangchuck graces YDF's 25th anniversary celebrations. National Assembly passes motion to establish Crop and Livestock Compensation Trust Fund. And need for education bill to strengthen country's education system deliberated in the National Assembly. In the weather updates from the National Centre for Hydrology and Meteorology, the next three days will be mostly cloudy with light rain across the country and moderate rainfall over southern and southeastern parts. Gusty winds are likely over isolated places of the country. That brings us to the end of tonight's news bulletin. All our stories are on our website, bbs.bt, and on our social media platforms. Thank you for watching. The Gyalsung Training 2025 will commence on 1st April 2025. In accordance with Section 13 of the Gyalsung Act of Kingdom of Bhutan 2022, every eligible Bhutanese citizen is legally obliged to register for Gyalsung. In particular, this notification applies to the following: individuals born in 2006, students born after 2006 who are in class 12 in 2024 wishing to apply for early enlistment, and individuals born in 2005 who have received a deferment from Gyalsung Training 2024. Required actions. Those individuals who fit the above age and education bracket or have received deferment in 2024 are required to undertake the following actions from 21st June 2024 onwards. Sign up. Access Gyalsung portal at www.portal.gyalsung.bt to create your Gyalsung account, if not done already. Register. Access the Gyalsung portal and complete the registration process. Submit information. Ensure all mandatory and relevant details are up to date. Understand the Gyalsung program. Visit the Gyalsung website, www.gyalsung.bt, and social media pages, Facebook, Instagram, and TikTok. Medical examination. Shall undergo medical examination following announcement at one of the designated hospitals no later than 2nd December 2024. Pre-enlistment activities. Participate in any pre-enlistment or preparatory activities as may be announced by the Gyalsung headquarters on a periodic basis. Update personal information. Update all personal details, including postal address and contact information, on a regular basis if you change your address or contact information, including, among others, phone, mobile number, or email address. Deferment or exemption. If eligible, submit a deferment or exemption application with supporting documents through the Gyalsung portal, http://gyalsung.bt/. Registration deadline. The registration formalities should be completed no later than 18th September 2024, 90 days from registration call starting on 21st June 2024. Gyalsung Training 2025. The Gyalsung Training 2025 is scheduled to be conducted in two cohorts for a period of 3 months each. First cohort from 1st April to 30th June 2025, and second cohort from 1st August to 30th October 2025. Exemption eligibility. As an exceptional measure, eligible youth who are pursuing further studies or are employed shall be exempted from Gyalsung Training 2025. However, an individual shall be required to sign up and register on Gyalsung portal and apply for an exemption. Medical examination and placement. Following successful registration, the individual shall be required to undergo a mandatory medical examination. Upon successful completion of the medical examination, the individual shall receive an enlistment notice. The Gyalsung headquarter advises all eligible individuals to stay up to date with any forthcoming public or individual notifications and information released during the review of your registration. For further assistance or queries, you may contact toll-free helpline 2024 or email info@ns.bt, WhatsApp 17112350, or their website www.gyalsung.bt. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. The Bhutan Broadcasting Service would like to invite bids from eligible firms for supply of 4 TB SSD hard drive. Tender documents must be submitted within 2nd of July 2024 before 10:30 a.m., and it will open on the same day at 11 a.m. For further clarification, please contact procurement section at 02 322 600 during office hours, or you may log on to www.bbs.bt. སྐུ་གཟུགས་བཟང་པོ་ལགས། Here's what's coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients. Seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wachu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་གངས་ལོ་ཟེར། ད་ཨ་ནི་ཚུ་གི་གངས་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི་ལགས། Just like a mother, the Jitchu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jitchu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན་ཟེར་ཏེ་དེ་ལས་ཚེ་རིང་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་དགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་མའི་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་གི་གངས་ཀྱི་རྩ་བ་ལུ་ཏེ་མཚོ་མཁར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མཁར་མཚོ་ཟེར་མི་འདི་ཨིན། དང་པ་ཅིག་གི་གཉིས་པ་ཅིག་གི་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་རྒྱུ་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་སྟེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མཁར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕི་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་དེ་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་སྒོ་ད་དེ་བཟུམ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་སྒོ་མེན་འདོད་ཟེར་སླབ་ཨིན་ལགས། ཏེ་མེན་འདོད་ཟེར་སླབ་ཨིན། ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེན་འདོད་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ཨིན་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་དྲག་དྲག་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogar Tso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་སྟན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟུམ་འདུག་པས་ལགས། ཕམ་གིས་བང་སོང་སོང་ཟེར་སླབ་ད་རུང་ཕམ་གིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་སྦྱོང་ནང་སྡོདཔ་ད། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་རུང་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚད་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚད་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚད་འདི་ར་འཐུ་ཏེ་སང་ཚད་འདི་ར་བཙོང་ཏེ་འདི་ནི་སང་ཚད་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཅིག་ཆུང་ཀུ་ཁར་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་ཅམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་སྐྱོ་ཏི་རུ་སྐྱོ་ཨ་ནི་སྦེ་ར་ཟ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནི་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནི་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནང་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་ས་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤི་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཆུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡོད་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལུ་འདི་ཞོ་ཤུལ་ཟེར་སླབ་ཨིན། ཏེ་དེ་ལས་དེ་ཚུར་ལུ་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་འབད་ལོ་ཟེར་ནཱ་ཤོད་མེད་པར་གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་ཅིག་ཤུལ་ལས་ཏེ་མཐར་ར་ལོག་རྡོ་ཚོགས་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབག་པས་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་པས་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཐོག་རྐྱབ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Gyalsung Training 2025 will commence on 1st April 2025. In accordance with Section 13 of the Gyalsung Act of Kingdom of Bhutan 2022, every eligible Bhutanese citizen is legally obliged to register for Gyalsung. In particular, this notification applies to the following: individuals born in 2006, students born after 2006 who are in class 12 in 2024 wishing to apply for early enlistment, and individuals born in 2005 who have received a deferment from Gyalsung Training 2024. Required actions. Those individuals who fit the above age and education bracket or have received deferment in 2024 are required to undertake the following actions from 21st June 2024 onwards. Sign up. Access Gyalsung portal at www.portal.gyalsung.bt to create your Gyalsung account, if not done already. Register. Access the Gyalsung portal and complete the registration process. Submit information. Ensure all mandatory and relevant details are up to date. Understand the Gyalsung program. Visit the Gyalsung website, www.gyalsung.bt, and social media pages, Facebook, Instagram, and TikTok. Medical examination. Shall undergo medical examination following announcement at one of the designated hospitals no later than 2nd December 2024. Pre-enlistment activities. Participate in any pre-enlistment or preparatory activities as may be announced by the Gyalsung headquarters on a periodic basis. Update personal information. Update all personal details, including postal address and contact information, on a regular basis if you change your address or contact information, including, among others, phone, mobile number, or email address. Deferment or exemption. If eligible, submit a deferment or exemption application with supporting documents through the Gyalsung portal, http://gyalsung.bt/. Registration deadline. The registration formalities should be completed no later than 18th September 2024, 90 days from registration call starting on 21st June 2024. Gyalsung Training 2025. The Gyalsung Training 2025 is scheduled to be conducted in two cohorts for a period of 3 months each. First cohort from 1st April to 30th June 2025, and second cohort from 1st August to 30th October 2025. Exemption eligibility. As an exceptional measure, eligible youth who are pursuing further studies or are employed shall be exempted from Gyalsung Training 2025. However, an individual shall be required to sign up and register on Gyalsung portal and apply for an exemption. Medical examination and placement. Following successful registration, the individual shall be required to undergo a mandatory medical examination. Upon successful completion of the medical examination, the individual shall receive an enlistment notice. The Gyalsung headquarter advises all eligible individuals to stay up to date with any forthcoming public or individual notifications and information released during the review of your registration. For further assistance or queries, you may contact toll-free helpline 2024 or email info@ns.bt, WhatsApp 17112350, or their website www.gyalsung.bt. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. The Bhutan Broadcasting Service would like to invite bids from eligible firms for supply of 4 TB SSD hard drive. Tender documents must be submitted within 2nd of July 2024 before 10:30 a.m. and it will open on the same day at 11 a.m. For further clarification, please contact procurement section at 02 322 600 during office hours, or you may log on to www.bbs.bt. Kuzuzangpo la, his was coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something.